སྦེ་རྒྱལ་ཁ་ནང་། ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། བུམ་ཐང་ལུ་ཡོད་པའི་དབང་འདུས་ཆོས་གླིང་ཕོ་བྲང་གི་འགྲེམས་སྟོན་ཁང་འདི་ཊའིམ་མེ་ག་ཛིན་ཟེར་མི་ཨ་མི་རི་ཀ་གི་གནས་ཚུལ་དུས་དེབ་ནང་ལུ་སྤྱི་ལོ་2025ལོ་གི་འཛམ་གླིང་གི་ས་གནས་དྲག་ཤོས་ཀྱི་ཐོ་ནང་ལུ་ཚུད་དེ་འདུག། ཏེ་དབང་འདུས་ཆོས་གླིང་ཕོ་བྲང་འདི་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་སྐུ་འཁྲུངས་ས་འབདཝ་ལས་འབྲུག་ལུ་ཕོ་བྲང་རྙིང་ཤོས་ཅིག་ཨིན་མས། ཉམས་གསོ་ཞུ་མི་འགྲེམས་སྟོན་ཁང་འདི་ནང་ལུ་རྒྱལ་ཁབ་ཀྱི་སྲོལ་རྒྱུན་རྫམ་ཚུ་ཡ་མཚན་ཅན་སྦེ་མཇལ་ཚུགསཔ་ཨིན་མས། ཏེ་ཕོ་བྲང་འདི་ནང་ན་ཧིང་ཉམས་གསོ་ཞུ་སྟེ་གི་སྦེ་འགྲེམས་སྟོན་ཁང་དང་ལམ་སྲོལ་ལྟེ་བ་ལུ་བསྒྱུར་བཅོས་འབད་ཡོདཔ་ད་འདི་ནང་ལུ་སྐྱོན་བྲག་ཅན་གྱི་ཅ་རྙིང་དང་ཡིག་ཆ་དེ་ལས་སྒྱུ་རྩལ་གྱི་འགྲེམས་སྟོན་ཁང་27ཡོདཔ་ཨིན་མས། དུས་དེབ་འདི་གིས་ལོ་ལྟར་བཞིན་དུ་ར་ཞུ་ཡིག་བཙུགས་ཏེ་སྦེ་འཛམ་གླིང་ནང་འཁོད་ཀྱི་གནས་ཚུལ་བསྡུ་ལེན་པ་དང་རྒྱབ་སྐྱོར་འབད་མི་ཚུ་ལས་ཟ་ཁང་དང་འགྲེམས་སྟོན་ཁང་དེ་ལས་གླིང་ག་ཚུ་གི་གདམ་ཁ་ཚུ་བསྡུ་ལེན་འབདཝ་ཨིན་མས། དེ་ཡང་ལས་སྡེ་འདི་གིས་ཉམས་མྱོང་གསརཔ་དང་སྤྲོ་བ་ཆེ་བའི་གི་ས་གནས་ཚུ་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་དབང་འདུས་ཆོས་གླིང་གི་ཕོ་བྲང་འདི་དུས་ཅི་ས་གནས་དྲག་ཤོས་100གི་གྲངས་སུ་ཚུད་དེ་ཡོདཔ་ཨིན་མས། དུས་ཅི་ཊའིམསི་མེ་ག་ཛིན་ཟེར་བའི་གི་རྒྱལ་སྤྱི་གི་གནས་ཚུལ་ཅིག་ནང་ལུ་ཏེ་ང་བཅས་ར་དབང་འདུས་ཆོས་གླིང་རྫོང་གི་འགྲེམས་སྟོན་ཁང་དང་ལམ་སྲོལ་ལྟེ་བ་འདི་ཁྱད་འཕགས་ཅན་གྱི་ས་གོ་ཅིག་སྦེ་དབྱིན་ལོ་2025གི་ནང་འཁོད་ལུ་ངེས་པར་དུ་ལྷོད་དགོ་པའི་གི་ས་གོ་ཅིག་སྦེ་ངོས་འཛིན་འབད་དེ་གི་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་གིས་ང་བཅས་ར་ནཱ་དབང་འདུས་ཆོས་གླིང་རྫོང་གི་ལས་འགུལ་ནང་ལུ་ལཱ་འབད་མི་ག་ར་གནམ་མེད་ས་མེད་སེམས་དགའ་སྟེ་ཡོད་ལགས། ད་ཨ་ནི་ངོས་འཛིན་འདི་ང་བཅས་འགྲེམས་སྟོན་ཁང་དང་ལམ་སྲོལ་ལྟེ་བ་ལུ་རྐྱངམ་ཅིག་མེན་པར་སྤྱིར་བཏང་གི་ང་བཅས་འབྲུག་རྒྱལ་ཁབ་ལུ་ངོས་འཛིན་ཨིན་པས་ཟེར་ཞུ་ནི་ཨིན་ལགས། ང་བཅས་ར་ནཱ་གི་ལམ་སྲོལ་ལུ་ངོས་འཛིན་ཨིན་པས་ཟེར་ཞུ་ནི། ང་བཅས་ར་ནཱ་གི་ཁྱད་ཆོས་ཐུན་མོང་མ་ཡིན་པའི་གི་ལམ་སྲོལ་དེ་ཚུ་ལུ་ངོས་འཛིན་དང་ངོས་ལེན་སྦོམ་ཡོད་པའི་གི་རྟགས་མཚན་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་ངོས་འཛིན་ལས་བརྟེན་ཏེ་གི་སྦེ་ཁེ་ཕན་འདི་ག་ཅི་འོང་ཟེར་བ་ཅིན་ང་བཅས་ར་རྒྱལ་སྤྱི་གི་ལྟ་སྐོར་པ་ཚུ་གི་བར་ན་ལུ་ང་བཅས་ཀྱི་སྐོར་ལས་འབྲུག་རྒྱལ་ཁབ་ཀྱི་སྐོར་ལས་ཧ་གོ་ནི་གི་གོ་སྐབས་ཨིན་མས་པ་ལགས། ཁོང་ལུ་གོ་བརྡ་སྤྲོད་ནི་གི་གོ་སྐབས་ཨིན་མས། དེ་ལས་བརྟེན་ཏེ་གི་སྦེ་ང་བཅས་ར་འབྲུག་རྒྱལ་ཁབ་དང་ཏེ་ཁྱད་པར་དུ་ང་བཅས་བུམ་ཐང་ལུ་ཏེ་ལྟ་སྐོར་པ་མང་སུ་ཅིག་སྦེ་འོང་མནོ་བའི་རེ་བ་ཡོད་ལགས། སྤྱི་ལོ་2025ལོ་གི་ཧའི་ཌྲོ་ལིནསི་ཨ་ཝརཌ་ཟེར་མི་གི་དུས་སྟོན་ལས་རིམ་ནང་ལུ་འབྲུག་རྒྱལ་ཁབ་འདི་ལྟ་བཤལ་གྱི་ས་གོ་དྲག་ཤོས་ཅིག་སྦེ་ངོས་འཛིན་འབད་ནུག། ཏེ་སི་རན་ཌི་པེན་ཟེར་མི་གི་ལྟ་བཤལ་དང་འབྲེལ་བའི་གི་མི་སྡེ་ཚུ་གིས་ཚོགས་རྒྱན་བཙུགས་ཏེ་སྦེ་འབྲུག་རྒྱལ་ཁབ་ཀྱིས་དེ་བཟུམ་མའི་གི་ངོས་འཛིན་ཐོབ་མི་འདི་ད་རེས་འགོ་དང་པ་ཨིན་མས། མི་སྡེ་འདི་ཡང་འཛམ་གླིང་ནང་ལུ་ལྟ་བཤལ་གྱི་ས་གོ་དྲག་ཤོས་ཚུ་ངོས་འཛིན་འབད་མི་ཁྱད་དུ་འཕགས་པའི་གི་བཟོ་བཀོད་དང་ཁང་བཟང་གི་འཐུས་མི་སྡེ་ཚན་ཅིག་ཨིན་མས། ལྟ་བཤལ་ལས་ཁུངས་དང་འཁྲིལཝ་ད་ལུ་དེ་བཟུམ་མའི་གི་ངོས་འཛིན་ལུ་བརྟེན་ཏེ་སྦེ་འབྲུག་རྒྱལ་ཁབ་འདི་འཛམ་གླིང་ནང་ལྟ་བཤལ་གྱི་ས་གོ་ཡོངས་གྲགས་ཅན་ཅིག་དང་དགའ་ཤོས་ཅིག་སྦེ་བཟོ་ཚུགས་ཟེར་བཤད་ཅི། ང་བཅས་འབྲུག་རྒྱལ་ཁབ་ལུ་སེ་རན་ཌི་པེན་ཟེར་ཁོང་གི་ལས་རིམ་རོགས་ལས་སྡེ་ཁག་ཅིག་ཡོདཔ་ལགས། དེ་གིས་དེ་ནང་ལུ་བཅའ་མར་གཏོགས་མི་འདི་ད་ལྟ་བཤལ་པ་ཚུ་རྒྱལ་ཁབ་མ་འདྲཝ་མ་འདྲཝ་ལུ་འགྱོཝ་ད་ལུ་ད་ཨ་རྟག་བཟུམ་སྦེ་དེ་སྦེ་ར་ཕར་འགྱོ་བལྟ་ནི་གི་མེན་པ་ལགས། ད་མ་འགྱོ་བའི་ཧེ་མ་ཁོང་གི་རེ་བ་ག་ཅི་ཨིན་ན་ཕར་ལུ་ དེ་ལས་ལས་རིམ་ནང་ལུ་ག་ཅི་ཏེ་ལེགས་ཤོམ་འདུག་ག་ཁོང་ར་གི་རེ་བ་དང་འཁྲིལ་ཏེ་གིས་སོ་ཨ་ནི་བཟུམ་གྱི་ནང་ལུ་ཤུགས་བཏོན་མི་ཅིག་མས་པ་ལགས། ཏེ་ངོས་འཛིན་འདི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་འབྲུག་རྒྱལ་ཁབ་ལུ་ཨ་ནི་བཟུམ་ངོས་འཛིན་གནང་མི་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་ངོས་འཛིན་འདི་ད་འདི་ནང་ལུ་བཅའ་མར་གཏོགས་མི་འདི་རོགས་རྒྱལ་ཁབ་ལེགས་ཤོམ་ཀོ་རི་ཡ་བཟུམ་སྦེ་ཇ་པཱན་བཟུམ་སྦེ་འདུག་ལགས། ཏེ་དེ་ནང་ལས་ང་བཅས་འབྲུག་རྒྱལ་ཁབ་ལུ་ངོས་འཛིན་དེ་སྦེ་གནང་མི་འདི་ཏེ་འབྲུག་ང་བཅས་ལྟ་བཤལ་གྱི་ལས་སྡེ་ཁག་དང་དེ་ལས་འབྲུག་རྒྱལ་ཁབ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ཨིན་ལགས། བསམ་རྩེ་ནོར་གྱི་སྒང་རྒེད་འོག་ལྟེ་བའི་གི་ལམ་འདི་གནས་སྟངས་སྐྱོ་དྲགས་སྦེ་ར་ལུས་ཏེ་སྦེ་ལོ་ལེ་ཤ་སོང་བའི་ཤུལ་མ་ད་རེས་ཉམས་བཅོས་འབད་ནི་འགོ་བཙུགས་ཏེ་འདུག། དེ་ཡང་འཕྲལ་ཁམས་ཅིག་ཁར་གཞུང་གིས་རྒེད་འོག་ལྟེ་བའི་གི་ལམ་ཉམས་བཅོས་ཀྱི་ལཱ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་མི་དང་བསྟུན་ཏེ་ཨིན་མས། དེ་གིས་སྦེ་རྒེད་འོག་ཚུ་ལུ་མ་དངུལ་དང་ཁྱད་རིག་གི་སྟབས་མ་བདེཝ་ཡོད་མི་ཚུ་བསལ་ཏེ་འདུག། ཀི་ལོ་མི་ཊར་17འབད་མི་ནོར་གྱི་སྒང་རྒེད་འོག་ལྟེ་བའི་ལམ་འདི་ལོ་ངོ་བདུན་ལྷགཔ་ཅིག་གི་རིང་ཉམས་བཅོས་ཀྱི་ལཱ་ག་ནི་ཡང་མ་འབད་བར་ལུས་སོཔ་ཨིན་མས། ཏེ་གནམ་བྱཱར་ལུ་ལམ་འདི་དང་དེའི་འདམ་པ་དང་ཧོ་ཀ་ཚུ་ལས་བརྟེན་ས་གནས་ཀྱི་མི་སེར་དང་རྒྱུན་འགྲུལ་འཐབ་མི་ཚུ་ལུ་དཀའ་ངལ་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། ཨིན་རུང་ད་རེས་རྩི་ནག་བཏང་ནི་གི་དོན་ལུ་ས་རུད་རྡོ་རུད་ཚུ་བླུགས་པའི་བསྒང་ཡོདཔ་ལས་མི་ཚུ་སེམས་དགའ་སྟེ་འདུག། एकदमै राम्रो खुसी छ हामीलाई चाहिँ यो। རྒེད་འོག་ལྟེ་བའི་ལམ་འདི་ལོག་རྩི་ནག་བཏང་སྟེ་སྦེ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ཏེ་གསོ་བའི་སློབ་བུ་དང་ཅ་ཆས་ཚུ་ཁྲོམ་ཁར་བསྐྱལ་ནི་གི་དོན་ལས་ལམ་འདི་མེད་ཐབས་མེདཔ་ཅིག་ཨིན། एउटा घोरेनमै जस्तो। यही रोड युज गर्छ हामीले चाहिँ बेसी नै। अब हाम्रो फार्म रोड छ छनु त, तर यसबाटै ब्रान्च ལམ་འདི་ཏིན་འབྲུག་རྒེད་འོག་གི་སྤྱི་འོག་དག་པ་ཅིག་གིས་ཡང་ལག་ལེན་འཐབ་ཨིན། ཏེ་གནམ་བྱཱར་གྱི་སྐབས་ལུ་འགྲོ་འགྲུལ་འབད་ནི་འདི་གནམ་མེད་ས་མེད་ལཱ་ཁག་འདུག། ཨིན་རུང་ད་རེས་ལཱ་ཚུ་འགོ་བཙུགས་ཏེ་ཡོདཔ་ལས་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་ཡོད། यो मेन्टेनेन्सले चाहिँ अब अझै राम्रो हुन्छ होला भन्ने हामीले एकदम आश राखेको छ। ད་ལྟོ་ཚུན་ཚོད་ཀྱི་བར་ན་འདི་ང་བཅས་ག་རི་ཆུང་ཀུ་འདི་གནམ་མེད་ས་མེད་ལཱ་ཁག་རྐྱབ་སྟེ་ཡོད་ལགས། མར་ལས་བརྡུང་ས་ལས་བརྡུང་གདོང་ཁ་ལས་བརྡུང་ས་ལས་བརྡུང་རྒྱབ་ཁ་ལས་བརྡུང་ས་ལས། དེ་ལས་མང་ཤོས་ཅིག་ར་ཨ་ནི་མོན་སུན་སི་ཛན་ཟེར་སླབ་ནི་འདུག་པ་ལགས། ཨ་ནི་གི་དུས་ཚོད་ནང་འདི་ང་བཅས་ག་རི་ཆུང་ཀུ་འདི་སྤར་ས་ར་མེད་ལགས། ད་སྦོ་ལོགས་ནང་འཛུལ་འགྱོ་ནི་ར་ཨིན་ལགས། ད་ད་ལས་ཕར་འདི་ང་བཅས་མི་སེར་ནཱ་སྤང་ར་གི་ནོར་གྱི་སྒང་རྒེད་འོག་གི་མི་སེར་ག་ར་ཕན་ཐོགས་མནོ་བའི་རེ་བ་བསྐྱེད་དེ་ར་ཨིན་ལགས། ད་ང་བཅས་ག་ར་རྩ་ལངས་ཏེ་ནམ་མཇུག་བསྡུ་འོང་ག་ཟེར་རྩ་ལངས་ཏེ་ར་ཡོད་ཟེར་ཞུ་ནི་ལགས། ཏེ་ལས་འགུལ་དེ་ནང་ལམ་རྩི་ནག་བཏང་ནི་དང་ཆུའི་ཡུར་བ་སེལ་ནི་དེ་ལས་རྩིགཔ་རྐྱབ་ནི་གི་ལཱ་ཚུ་ཚུད་དེ་ཡོདཔ་ཨིན་མས། ཨིན་རུང་ལམ་གྱི་རྒྱ་ཚད་འདི་མི་ཊར་ཕྱེད་དང་བཞི་ལས་བརྒལ་མེདཔ་ལས་ཉམས་བཅོས་ཀྱི་ལཱ་ཚུ་འབད་བའི་སྐབས་སྣུམ་འཁོར་ཚུ་རྒྱུན་འགྲུལ་འཐབ་མ་བཅུག་པར་བཞག་དགོཔ་ཐོན་ནི་བཟུམ་ཅིག་ཡོདཔ་ལས་མི་ཚུ་ལུ་སྟབས་མ་བདེཝ་ཐོན་ནི་ཨིན་མས། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་ས་གོ་ལ་ལུ་ཅིག་ནང་ལམ་རྒྱ་སྐྱེད་འབད་ནི་གི་ཞུ་བ་ཕུལ་ཏེ་ཡོདཔ་ལས་དབང་འཛིན་ཚུ་གནང་བ་སྤྲོད་ནི་ལུ་སྒུག་པའི་བསྒང་ར་འདུག། དེ་ཡང་ནོར་གྱི་སྒང་རྒེད་འོག་བདག་སྐྱོང་དང་འཁྲིལཝ་ད་ས་གོ་16ནང་ལམ་རྒྱ་སྐྱེད་འབད་དགོཔ་ཡོདཔ་ལས་ད་རེས་ཉམས་བཅོས་ཀྱི་ལཱ་ཚུ་འབད་བའི་སྐབས་གནད་དོན་འདི་ཚུ་སེལ་ཚུགས་ཟེར་བཤད་ཅི། ཏེ་ལམ་ཉམས་བཅོས་ཀྱི་ལཱ་འདི་ལོ་གཅིག་ལྷགཔ་ཅིག་འགོར་ནི་བཟུམ་ཅིག་ཡོདཔ་ད་ལཱ་འདི་མཇུག་བསྡུ་བའི་སྒང་ལས་ནོར་གྱི་སྒང་རྒེད་འོག་དང་ཏེན་འབྲུག་རྒེད་འོག་གི་ཁྱིམ་གུང་པ་600ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ཏུ་སྤྱི་ལོ་1998ལུ་ཁྱད་སྟོབས་མེདཔ་ཐལ་ཏེ་སྦེ་ཁྲག་ཟས་རྐྱབ་དགོཔ་ཐོན་མི་ནདཔ་གསུམ་ལས་བརྒལ་མེད་རུང་ད་རེས་ནདཔ་400ལྷགཔ་ཅིག་ལུ་ལྷོད་དེ་ཡོདཔ་ཨིན་མས། དེ་མ་ཚད་རྒྱལ་ཁབ་ནང་ལུ་ཁྱད་སྟོབས་དང་འབྲེལ་བའི་གི་ནད་གཞི་ཡོད་མི་ནདཔ་500ལྷགཔ་ཅིག་ཡོདཔ་ཨིན་མས། ཏེ་ཁ་ཙ་ཕུན་ཚོགས་གླིང་ལུ་འཛམ་གླིང་ཁྱད་སྟོབས་ཀྱི་ཉིནམ་བརྩི་སྲུང་འབད་མི་དང་བསྟུན་ཏེ་འབྲུག་ཁྱད་སྟོབས་གཞི་ཚོགས་ནང་ལས་འགོ་དཔོན་ཚུ་གིས་ཁྱད་སྟོབས་ཀྱི་ནདཔ་ཡར་སེང་འགྱོ་མི་དེ་ཚ་གྱང་ཆེ་བའི་གནད་དོན་ཅིག་ཨིན་ཟེར་བཤད་ནུག། ཆུ་ཁ་སོ་ནམ་སྒང་སློབ་གྲྭ་ཆུང་བ་ནང་སྦེ་ཉིནམ་བརྩི་སྲུང་འབད་བའི་སྐབས་གསོ་བའི་འགོ་དཔོན་དང་འབྲུག་ཁྱད་སྟོབས་གཞི་ཚོགས་ནང་ལས་འགོ་དཔོན་ཚུ་གིས་ཁྱད་སྟོབས་དང་འབྲེལ་བའི་ནད་གཞི་ཚུ་བཀག་ཐབས་འབད་ནི་དང་ཧ་སུབ་སྦེ་བརྟག་དཔྱད་འབད་དགོཔ་དེ་ལས་དེ་དང་འབྲེལ་བའི་ཉེན་ཁ་ཚུ་གི་སྐོར་ལས་ཤེས་དགོཔ་ཁག་ཆེ་ཟེར་ཨིན་མས། ད་ང་བཅས་རྒྱལ་ཁབ་ནང་ལུ་ཁྱད་སྟོབས་ཀྱི་ན་ཚ་གི་སྐོར་ལས་ཞུ་དགོཔ་ཅིག་འབད་བ་ཅིན་གནམ་མེད་ས་མེད་ཚ་གྱང་ཅན་གྱི་ས་གོ་ནང་ལྷོད་ཅི་ཟེར་ཞུ་ནི་ལགས། ཁྱད་སྟོབས་ཀྱི་ན་ཚ་འདི་ཡར་སེང་འགྱོཝ་ད་ར་ཏེ་ང་བཅས་རྒྱལ་ཁབ་ལུ་ར་སྐུ་གྱོང་སྦོམ་ཨིན་པས་ཟེར་ཞུ་ནི། འདི་ག་དེ་སྦེ་སྨོ་ཟེར་བ་ཅིན་སྨན་བཅོས་རྐྱབ་དགོ་པ་ལུ་ཕྱི་རྒྱལ་ཁབ་ལུ་མི་ཟད་འགྲོ་བཏང་དགོ་པ་ལུ་ཏེ་ཨ་ནི་འབདཝ་ད་ལུ་ཏེ་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་གནམ་མེད་ས་མེད་ཐོ་ཕོག་སྟེ་འདུག་ཟེར་ཞུ་ནི་ལགས། འདི་རྐྱངམ་ཅིག་མེན་ང་བཅས་ར་ན་ཚ་ཐོབ་མི་མི་ངོམ་དང་རང་གི་སྤུན་ཆ་འདི་ཚུ་ལུ་ཡང་གནམ་མེད་ས་མེད་ཏེ་སྟབས་མ་བདེཝ་སྦོམ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། འགོ་དཔོན་ཚུ་དང་འཁྲིལཝ་ད་འབུ་སྙིང་མེད་པའི་ནད་གཞི་ཐོབ་མི་ཡར་སེང་འགྱོ་མི་རྒྱུ་རྐྱེན་གཙོ་བོ་ཅིག་ཁྱད་སྟོབས་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ཏེ་ཨིན་ཟེར་བཤད་ཅི། ཏེ་འབྲུག་ཁྱད་སྟོབས་གཞི་ཚོགས་ཀྱིས་བཤད་མི་ནང་ཁྱད་སྟོབས་ཀྱི་ནད་གཞི་ཚུ་བཀག་ནི་དང་ཧ་སུབ་སྦེ་བརྟག་དཔྱད་འབད་དགོཔ་ཁག་ཆེ་བའི་སྐོར་ལས་གོ་བརྡ་ཚུ་སྤེལ་ནི་ལུ་གཙོ་བོ་བཟུང་དོ་ཡོདཔ་ཨིན་མས། རྒྱལ་ཁབ་ནང་ལུ་ཁྱད་སྟོབས་ཀྱི་ན་ཚ་གྱངས་ཁ་ཡར་སེང་འགྱོཝ་ད་ར་གོ་བརྡ་དེ་སྤེལ་དགོ་པས་ཟེར་བའི་གི་ཅིག་ང་བཅས་འབྲུག་ཁྱད་སྟོབས་གཞི་ཚོགས་ཀྱིས་ཐེམ་ཐད་ཁ་ལས་ཕར་ཏེ་གཡུས་བདའ་སྟེ་འགྱོ་སྟེ་གི་སྦེ་གོ་བརྡ་དེ་སྤེལ་ཡི་ཟེར་ཞུ་ནི་ལགས། ད་རེས་ནངས་པ་འགྱུར་བཅོས་དེ་འདུག་ཟེར་ཞུ་ནི་སྦེ་ཨིན་ལགས། མི་གིས་ཁྱད་སྟོབས་ཀྱི་སྐོར་ལས་ཧ་གོཝ་མས། དེ་ཐོག་ཁ་ལུ་ད་ཁྱད་སྟོབས་མེདཔ་འགྱོ་མི་གི་རྒྱུ་མཚན་འདི་ཏེ་མ་བུ་ཡི་གི་ནད་གཞི་ད་ཨ་ནི་ཁྲག་ཤུགས་དང་གུ་རམ་ན་ཚ་ཨ་ནི་ཚུ་གིས་ཨིན་པས་ཟེར་བའི་གི་ཧ་གོ་སྟེ་འདུག་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་མི་སྡེ་ནང་ལས་ཕར་མཁལ་རྡོ་གི་འཕྲོད་བསྟེན་དང་འབུ་ནད་མེད་པའི་ནད་གཞི་གི་སྐོར་ལས་གོ་བརྡའི་ལས་རིམ་ཚུ་ལོག་འགོ་འདྲེན་འཐབ་ནི་གི་དོན་ལུ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་འབད་དོ་ཟེར་ཨིན་མས། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་གོ་ནང་ལས་ནགས་ཚལ་འགོ་དཔོན་ཚུ་གིས་གླངམོ་ཆེ་ཕྱུ་གུ་ཅིག་སྲོག་སྐྱབས་འབད་ཚུགས་ཏེ་འདུག། དེ་ཡང་ཁ་ཉིནམ་མི་ངོམ་ཅིག་གིས་འགོ་དཔོན་ཚུ་ལུ་སྙན་ཞུ་འབད་བའི་ཤུལ་མ་སྲོག་སྐྱབས་སྡེ་ཚན་གྱིས་གླངམོ་ཆེ་འདི་དུས་ཚོད་ཁར་ལུ་སྲོག་སྐྱབས་འབད་ཚུགས་ནུག། ཏེ་གླངམོ་ཆེ་ཕྱུ་གུ་འདི་ཤོང་དོ་དྲགས་ཅིག་ནང་ལུ་འབབ་རིལ་ཡོད་རུང་ད་ལྟོ་ལེགས་ཤོམ་སྦེ་ར་ཡོདཔ་ཨིན་མས། ཏེ་སྲོག་སྐྱབས་སྡེ་ཚན་གྱིས་གླངམོ་ཆེ་འདི་ལམ་ཁར་བཏོན་ཞིནམ་ལས་སྣུམ་འཁོར་ནང་ལུ་ཇོ་མོ་གཙང་ཁ་ལུ་བསྐྱལ་ཏེ་སྦེ་སྨན་བཅོས་དང་ཨོམ་ཚུ་བྱིན་ནུག། འགོ་དཔོན་ཚུ་དང་འཁྲིལཝ་ད་ལུ་གླངམོ་ཆེ་གི་ཨའི་འདི་ཉེ་འདབས་ལས་ཕར་མཐོང་པ་ཅིན་ལོག་བཏང་ནི་སྦེ་ཡོད་ཟེར་ཨིན་མས། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཁ་མཐོ་ས་ལས་ཕར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འདི་དང་གཅིག་ཁར་ས་གནས་ལ་ལུ་ཅིག་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་16་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་བཞེངས་ནི་དང་རབ་གནས་དབང་བསྐུར་འབད་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་དགོཔ་ཁག་ཆེ་ནི་ཨིན་མས། ཨིན་རུང་ཁྱིམ་ལཱ་འགོ་བཙུགས་ནི་དང་ཀླུ་མཆོད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་10དང་སྐར་མ་1ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་དང་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་17་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་སྦྱིན་སྲེག་ཕུལ་ནི་ལྷ་གསོལ་གསོལ་ནི་དང་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་བྱེད་བསྟུན་གྲོས་འབད་ནི་བང་མཛོད་བཙུགས་ནི་དང་སྨན་བཟོ་ནི་དང་བསྟེན་ནི་གནམ་གཏོང་ལེན་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཟླཝ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་11དང་སྐར་མ་37ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་དེ་ལས་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་བཅུགཔ་ཨིན། གལ་སྲིད་ཏམ་ཁུ་འཐུང་མ་བཅུག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་བཅུག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཐེངས་21པ་འདི་རང་ཟླ་དང་པའི་ཚེས་15ལས་19་སྤྱི་ཟླ་3པའི་སྤྱི་ཚེས་14ལས་18ཚུན་ཉིན་གྲངས་ལྔའི་རིང་ལུ་གཡང་རྩེ་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་350ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་གོང་འཁོད་ཚེས་གྲངས་འདི་ཁར་ལྷག་བསམ་རྣམ་པར་དག་པའི་སྒོ་ལས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་དད་ཅན་ཡོངས་ཀྱིས་ཚོགས་རྫས་རེ་ཕུལ་ནིའི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བའི་ཁ་ཟས་ཀྱི་རིགས་ཚུ་ཕུལ་གནང་ཟེར་སྨོན་ལམ་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་རབ་སྡེ་སློབ་དྲུང་ཆེན་དང་གཅིག་ཁར་17992410དང་སྲོལ་འཛིན་འགོ་དཔོན་དང་གཅིག་ཁར་17495597གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་སྐུ་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ། མཛད་འཕྲིན་དར་ཞིང་རྒྱས། འབངས་འཁོར་རྣམས་དགའ་བདེའི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་རྒྱལ་བ་བྱམས་པའི་གདན་ས་བུམ་ཐང་བྱམས་པ་ལྷ་ཁང་ནང་རང་ཟླ་དང་པའི་22ལས་26ཚུན་ཉིན་གྲངས་ལྔའི་རིང་རྡོ་རྗེ་རྩེ་དགོན་པའི་སྤྲུལ་སྐུ་ངག་དབང་འཇིགས་མེད་རྣམ་རྒྱལ་དབུ་བཞུགས་ཐོག་22ལུ་མངོན་རྟོགས་ཚོགས་འཁོར་དང་23ལས་25ཚུན་འཕོ་བའི་ལུང་གནང་ནི་དང་26ལུ་གཏང་རག་གི་ཚོགས་འཁོར་གནང་ནི་ཨིནམ་ལས་དད་ལྡན་ཡོངས་ཞལ་ཕྱག་དང་ཞལ་རས་བསྣམས་ཏེ་བྱོན་གནང་ཟེར་དྷརྨ་མདོ་ཆོས་ཚོགས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17942965དང་178059535ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་དག་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་19ལས་29ཚུན་འབྲུག་འབངས་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་པ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་དུས་དངུལ་ཀྲམ་150,000 སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS online platform གི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་ཚུ་ནང་གྲོས་འཆར་གྱི་ཡི་གུ་ཚུ་སྤྱི་ཟླ་བཞི་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་ཐེངས་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་དེ་རང་ཟླ་དང་པའི་ཚེས་20དང་21་སྤྱི་ཟླ་གསུམ་པའི་སྤྱི་ཚེས་19དང་20ཚུན་ཉིན་གྲངས་གཉིས་ཀྱི་རིང་ཚོགས་ནི་སྦེ་གཏན་འཁེལ་སོང་ཡོདཔ་ལས་དེའི་སྐབས་རྩིས་ལོ་2025དང་26ལོའི་འཆར་དངུལ་དང་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2024དང་25ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒྱལ་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་བཅད་མ་ཚུགས་པའི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུ་གི་འཐུས་མི་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒྱལ་འོག་བདག་སྐྱོང་འགོ་དཔོན་གཞན་ཡང་འབྲེལ་ཡོད་འཐུས་མི་ཚུ་སྤྱི་ཟླ་གསུམ་པའི་སྤྱི་ཚེས་19དྲོ་པ་ཆུ་ཚོད་8ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་3G སིམ་ལག་ལེན་འཐབ་མི་ཚོང་མགྲོན་པ་ཚུ་གིས་4G དང་5G སིམ་གསརཔ་བཙུགས་ནི་གི་དོན་ལུ་འབྲུག་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1600ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེའི་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་ཧ་ཏི་སར་ལེནཌ་ཀཱས་ཊམསི་སི་ཊེ་ཤཱན་དང་བསམ་གྲུབ་ལྗོངས་མཁར་དྷ་རང་ག་ལེནཌ་ཀཱས་ཊམསི་སི་ཊེ་ཤཱན་ས་གོ་གཉིས་ལས་རྒྱ་གར་ལུ་རྒྱལ་ཁབ་ནང་ལས་རྡོག་མ་ཕྱིར་ཚོང་འཐབ་ཆོགཔ་བཟོ་ཡི་ཟེར་ཨིན་མས། དེ་འབདཝ་ལས་འབྲུག་མི་ཕྱིར་ཚོང་འཐབ་མི་ཚུ་གིས་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་ཚོང་ཟོག་ཐོ་ཡིག་རྡོག་མའི་ལྗིད་ཚད་ཚུ་མེ་ཊིག་ཊཱན་གྱི་ཐོག་ལུ་དགོཔ་དང་དེ་བཟུམ་སྦེ་ར་འབྲུག་བཟའ་ཆས་དང་སྨན་རིགས་དབང་འཛིན་ལས་ཕའི་ཊོ་སེ་ནི་ཊ་རི་ཆོག་ཐམ་དེ་ལས་ECMS་ཉོག་མེད་ལག་ཁྱེར་དེ་ལས་BTFN་ལས་ One Time Export Registration་ཚུ་དགོ་ཟེར་ཨིན་མས། དེ་བཟུམ་སྦེ་ར་རྒྱ་གར་གྱི་ནང་འདྲེན་པ་ཚུ་གིས་འབད་རུང་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་IGST་ཐོ་བཀོད་ལག་ཁྱེར་APEDA་ལག་ཁྱེར་Authorized Dealership Code་དེ་ལས་FSSAI་ནང་འདྲེན་ཆོག་ཐམ་དང་DGFT་ལས་Port Specific་ཐོ་བཀོད་ལག་ཁྱེར་ཚུ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་དགེ་ལེགས་ཕུག་དང་མོང་སྒར་ལུ་ཡོད་པའི་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེ་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཝའི་ཨ་པ་ལགས། ཝའི། ག་ཅི་འབད་དོ་སྨོ་ད། ག་རི་ནང་སྦུག་ན་ར་སྡོད་པས། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱི་ད་ཧང་ཙམ་ཅིག་ལས་མ་ཐོབ་བོ། ཝའི། ཏོག་ཙེ་མཁྱེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་ཝའི་ཟེར། ངེའི་ཕམ་གྱིས་ཤུལ་བཞག་འདི་ང་ཝའི། ཧ་ལས་ཟེར་ཏོག་ཙེ། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དེ་དུས་ར་ནཱ་ཁྱིམ་ནང་ཧེ་རེམ་ཅིག་རྐྱབ་རྐྱབ། དེ་ལས་ང་གད་བདར་རྐྱབ། མར་ས་ཁར་བུད་ཅིན་འབྲུག་སི་མེནཊ་འདི་ད་མར་ས་ཁར་རྐྱབ་རྐྱབ་སྦེ་ཕོ་ར་མ་བཏུབ་སྟེ། འབྲུག་སི་མེནཊ་འདི་ཡ། ཨའོ་མ་ཤེས་མས་ཁོ་ར། ད་འབདན་མི་ཧ་གོ། དོགས་པ་ཟ་མི་དགོ་མས་ད་འབདན། འབྲུག་སི་མེནཊ་འདི་དཔེ་ཆ་ལེན་ནི་འདི་གིས་ཝའི། ཡེབ་ད་ཅིག་ལས་འགྱོ་མས། ཆུ་རི་ལུ་མེད་པར་ས་ཆ་ཁོ་ཐག་ཐོབ་མས། དཀྲུག་ད་ཁྱོད་ར་དཀྲུག་ད། ཨིན་ན། ཡ་ཐུབ་ད་ཐུབ་ད། ཐུབ་ད། དཔེ་ཆ་མི་ཅ་ནུ་གོ་ཤི་ཝ། ཁོ་ར། ཨིན་མས་མས་ར་ཤིང་ན་མི་དེ་ལས་བདེན་མས་ཁོ་ར། ཨིན་མས་གོ་ཤི་ད་འབདན། འབྲུག་སི་མེནཊ་གིས་ཁྱིམ་རྐྱབ་པ་ཅིན་ཝའི། འདི་འདི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝའི། ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ནུས་པ་འདུག་མས། ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་སྤྱིར་བཏང་གཟའ་སྐར་གྱི་སྐོར་ལས་དང་ཏེ་དེ་གི་ནང་ལས་ཏེ་དུས་ཅི་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ནག་ཆེ་བ་ཕོགཔ་ཨིནམ་ལས་བརྟེན་ཏེ་གིས་སྦེ་ད་དེ་ནང་ལུ་ང་བཅས་ར་རྩིས་ཀྱི་ཁ་ཐུག་ལས་འབད་བ་ཅིན་ད་ལོ་ནག་དང་དེ་གི་བཟློག་ཐབས་ཚུ་ཏེ་ག་དེ་སྦེ་ར་ཡོད་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་སྤང་རི་ཟམ་པ་ཏེ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་ནང་ལས་ཏེ་སློབ་དབུ་འཛིན་འོགམ་བསོད་ནམས་རིན་ཆེན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་གཟའ་སྐར་བཟང་ངན་དང་འཁྲིལ་ཏེ་གིས་སྦེ་ལགས། ད་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལཱ་འབད་བ་ཅིན་ཁེ་ཕན་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ད་ག་དེམ་ཅིག་སྦེ་འདི་ནང་ལུ་ང་བཅས་ཀྱིས་ ད་གཟའ་སྐར་ལུ་ཏེ་མ་བལྟ་བར་སྦེ་དེ་ནང་ལུ་གནམ་མེད་ས་མེད་མ་གནས་པར་སྦེ་ལཱ་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་གནོད་པ་ཅིག་ག་ཅི་འབྱུང་ག་ཟེར་མི་ཅིག་ལགས། ལགས་སོ་ལགས། ད་དང་པ་ར་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་ཏེ་ཡར་སྤང་རི་ཟམ་པ་རྩིས་གཞུང་སློབ་གྲྭ་དང་དེ་བཟུམ་སྦེ་ང་བཅས་གཞུང་སྒེར་ཏེ་གྲྭ་ཚང་གི་ཏེ་ངོ་ཚབ་སྦེ་ཏེ་ད་རེས་ང་གིས་ནཱ་ལས་མར་ཏེ་ང་བཅས་ར་ལོ་ནག་དང་འབྲེལ་བའི་གི་ད་ལོ་རྒྱུས་དང་དེ་བཟུམ་སྦེ་ཏེ་ད་ང་བཅས་ར་གཟའ་སྐར་བཟང་ངན་དང་འབྲེལ་བའི་གི་ལོ་རྒྱུས་ཚུ་གི་སྐོར་ལས་གོ་བ་གསལ་ཤོས་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས། ཏེ་སྤྱིར་བཏང་ད་ང་བཅས་ར་གཟའ་སྐར་གྱི་རིགས་ཚུ་ད་བལྟ་བ་ཅིན་ཕན་པ་དང་མ་བལྟ་བ་ཅིན་གནོད་པ་ཟེར་ད་དེ་སྦེ་གསུངས་མི་མས། ད་འདི་ཚུ་ཏེ་ང་བཅས་ར་ད་གཟའ་སྐར་ཟེར་མི་ཚུ་ཡང་ཏེ་ང་བཅས་ར་སྤྱིར་བཏང་ད་འདི་ཚུ་རྟིང་མའི་རྟིང་ལས་བྱུང་བྱུངམ་མེན་པར་ང་བཅས་ར་ཧེ་མ་ད་སངས་རྒྱས་བཅོམ་ལྡན་འདས་ཀྱིས་ཆོས་གསུངས་པའི་སྐབས་ལས་ར་ད་ང་བཅས་ར་གཟའ་སྐར་གྱི་གཟའ་དང་སྐར་མའི་གི་རྣམ་གཞག་ད་ཕྱི་རོལ་དུ་གཟའ་དང་སྐར་མའི་གི་རྣམ་གཞག་ནང་རང་གི་ལུས་གནས་རྩ་འཁོར་གྱི་ནང་དུ་གཟའ་དང་སྐར་མའི་གི་རྣམ་གཞག་འགྱོ་ཚུལ་འདི་ཚུ་རྒྱས་ཤིང་རྒྱས་པ་སྦེ་ང་བཅས་ར་སངས་རྒྱས་ཀྱི་ད་ང་བཅས་ར་རྒྱུད་སྡེ་ཚུ་ནང་ལུ་ད་དེ་སྦེ་གསུངས་ཏེ་ཡོད། ལྷག་པར་དུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་ཆོས་འཁོར་རིམ་པ་གསུམ་བསྐོར་བའི་གི་ནང་ལས་ཆོས་འཁོར་ཐ་མ་ད་ང་བཅས་ར་ལེགས་པར་རྣམ་པར་ཕྱེ་བའི་ཆོས་ཀྱི་འཁོར་ལོ་བསྐོར་བའི་གི་གསུངས་མི་གི་གནས་སྐབས་ནང་ལུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱི་ཞལ་ཆེམས་བཟུམ་ཅིག་སྦེ་ད་ང་བཅས་ར་རྩིས་ཀྱི་དཔེ་དུས་ཀྱི་འཁོར་ལོ་གི་དགོངས་དོན་རྩིས་ཀྱི་ལྡེམ་སྟེ་ད་ང་བཅས་ཞལ་ཆེམས་བཟུམ་ཅིག་སྦེ་གསུངས་གསུངསམ་ཨིན་པས་ཟེར་ཞུ་ནི་ཨིན་ལགས། དེ་ཡང་གཙོ་བོ་ད་ང་བཅས་ར་མི་གི་ད་ང་བཅས་ར་ལ་ལུ་ད་བཀའ་དང་པ་བདེན་པ་བཞིའི་ཆོས་ཀྱི་འཁོར་ལོ་དང་བཀའ་བར་པ་ད་མཚན་ཉིད་མེད་པའི་ཆོས་ཀྱི་འཁོར་ལོ་ཁོང་གིས་བསྡུ་མ་ཚུགས་མི་ཚུ་ད་ང་བཅས་ར་རྩིས་ཀྱི་ཐོག་ལས་སྦེ་ད་བཟང་ངན་བསྟན་ཏེ་གིས་སྦེ་ད་ཨ་ནི་སྦེ་བསྡུ་བའི་གི་ཐབས་ལུ་དགོངས་ཏེ་གིས་སྦེ་དེ་སྦེ་གསུངས་གསུངསམ་ཨིན་པས་ཟེར། ད་ཕྱི་འབད་བ་ཅིན་ནམ་མཁའ་ལུ་གཟའ་སྐར་གནས་ཚུལ་ནང་རང་གི་ལུས་གནས་རྩ་འཁོར་ནང་གཟའ་གནས་ཚུལ་ཚུ་ཨ་ནི་སྦེ་ཡོད་ཟེར། ད་འདི་གི་འཁོར་ལོ་ཚུ་ནང་ལུ་རྒྱས་ཤིང་རྒྱས་པ་སྦེ་གསུངས་ཡོད་པ་ལས་བརྟེན་ཏེ་གིས་སྦེ་འདི་གི་རྗེས་སུ་འབྲངས་ཏེ་གིས་སྦེ་ད་ང་བཅས་ར་ད་རེས་གཟའ་སྐར་རྩིས་སྲོལ་བྱུང་མི་དེ་ཡང་དེ་ལས་བརྟེན་ཏེ་བྱུང་བྱུངམ་ཨིན་པས་ཟེར་ཞུ་ནི། ལགས། ད་ཨ་ནི་གཟའ་སྐར་འདི་ང་བཅས་ར་ད་ག་ཅི་སྨོ་ཟེར་བ་ཅིན་ད་མ་བརྩི་བ་ཅིན་ད་སྐྱོན་ག་ཅི་ཡོད་ག་ཟེར་བ་ཅིན་སྤྱིར་བཏང་ང་བཅས་ར་མི་འདི་གཟའ་དང་སྐར་མའི་གི་རྣམ་གཞག་ལུ་བརྟེན་ཏེ་སྡོད་སྡོདཔ་འབད་ནི་དེ་གིས་ད་རང་གི་གཟུགས་ཁ་ལུ་ཡང་གཟའ་དང་སྐར་མའི་གི་རྣམ་གཞག་ག་ར་ཚང་སྟེ་ཡོད་ལགས། ད་རང་གིས་མ་ཐོབ་སྨོ། ད་ནང་ན་མ་ཐོབ་ལས་བརྟེན་ཏེ་གིས་ཕྱིའི་ནམ་མཁའ་ལུ་གཟའ་དང་སྐར་མའི་གི་གནས་ཚུལ་འདི་ཚུ་ད་གཏན་ལ་ཕབ་སྟེ་གིས་སྦེ་ང་བཅས་ས་རིས་ཀྱི་རི་མོ་གི་ལམ་ལས་བརྟེན་ཏེ་གིས་སྦེ་གཟའ་ཨ་ནི་ཕོགཔ་མས་སྐརམ་ཨ་ནི་ཕོགཔ་མས་ཟེར་མི་འདི་ད་རང་གིས་ད་ཕར་འཕྲོད་སྦྱོར་འདི་ཚུ་སྟོན་ཏེ་གིས་སྦེ་ཏེ་རྩིཝ་ད་ལུ་ཕྱི་ཁ་གི་གཟའ་སྐར་རྐྱངམ་ཅིག་མེན་པར་ནང་གི་རང་གི་ལུས་ཀྱི་འབྱུང་བ་བཞི་ལུ་ཡང་གནམ་མེད་ས་མེད་ད་ཕན་པ་ཡོད་པས། ཏེ་འདི་མ་རྩིཝ་འདྲཝ་ཅིག་འབད་བ་ཅིན་ནང་ན་གི་འབྱུང་བཞི་ཚུ་ཡང་འཁྲུགས་ཏེ་གིས་སྦེ་ཏེ་ནངས་པ་ང་བཅས་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་འདི་ཚུ་ཡར་འཕེལ་མི་འདི་ཡང་གཙོ་བོ་ནང་ན་གི་གཟའ་དང་སྐར་མའི་གི་རྣམ་གཞག་འདི་ཚུ་འཁྲུགས་པ་ལས་བརྟེན་ཏེ་སྦེ་དེ་སྦེ་འབྱུངམ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་རྩིས་ཀྱི་གཞུང་ཚུ་ནང་ལས་ཏེ་བརྒྱུད་པའི་ཞལ་ལུང་མན་ངག་ཡི་གེར་སྤེལ། དེ་ཡང་རྩིས་ཀྱི་ཡོན་ཏན་མ་བརྩིས་སྐྱོན་ཟེར། གཟའ་སྐར་བརྩིས་པས་བྱེད་སྒོ་ཐམས་ཅད་གྲུབ་ཟེར། ད་ཨ་ནི་བལྟ་བ་ཅིན་ཏེ་ཕན་པ་འདི་ད་ང་བཅས་ར་སྤྱིར་བཏང་གི་ད་ང་བཅས་ར་གཟའ་སྐར་འདི་རྩིཝ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་ས་ཅིག་ག་ར་ཐམས་ཅད་གྲུབ་གྲུབ་ཡར་འོང་། ལགས། གྲུབ་མི་འདི་ག་ཅི་ལས་བརྟེན་གྲུབ་སྨོ་ཟེར་བ་ཅིན་ཕྱི་ནམ་མཁའ་གི་གཟའ་སྐར་འདི་ལས་བརྟེན་ཏེ་གིས་སྦེ་ནང་ན་རང་གི་ལུས་གནས་རྩ་འཁོར་གྱི་ནང་དུ་འདོད་ཆགས་ཀྱི་གཉེན་པོ་ཞེ་སྡང་གཏི་མུག་འདི་ཚུ་ག་ར་ཏེ་ཞི་སྟེ་གིས་སྦེ་ད་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རང་གི་བྱ་བ་ལམ་འགྲོ་འབད་དེ་ར་འབད་ས་ཅིག་རུང་གྲུབ་འགྱོ་མི་ཅིག་ད་ང་བཅས་ཨ་ནི་ཨིན་ཟེར། ད་ལྟོ་ད་ལས་རྒྱུ་འབྲས་དང་འབྲེལ་བ་ཡོད་པས། དེ་སྦེ་ད་གཟའ་སྐར་འདི་རྩིཝ་འདྲཝ་ཅིག་འབད་བ་ཅིན་ད་རང་གི་ལས་དང་ལས་རྒྱུ་འབྲས་དང་གཅིག་ཁར་ཡང་ད་འབྲེལ་བ་སྦོམ་སྦེ་ར་ཡོད་ཟེར། ད་ལྷག་པར་དུ་ད་ང་བཅས་ར་དང་སྔོན་གྱི་དུས་ལུ་འབད་བ་ཅིན་གཟའ་དང་སྐར་མའི་རྣམ་གཞག་ཟེར་མི་ཚུ་ད་ནམ་མཁའ་ལུ་དེ་སྦེ་མཐོང་ནི་མེད་ཟེར་སྨོ་པ་ལགས། ད་བསྐལ་པ་བཟང་པོའི་བསྐལ་པ་རྫོགས་ལྡན་གྱི་སྐབས་ལུ་ད་དེ་ནང་ང་བཅས་ར་གཟའ་སྐར་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ང་བཅས་ར་མི་གི་ལས་དང་ཉོན་མོངས་པ་འདི་ཚུ་ཤུགས་ཆེ་སུ་ཆེ་སུ་འགྱོཝ་ད་ད་ང་བཅས་ར་ནང་ན་གི་གཟུགས་ཀྱི་ད་འོད་མདངས་འདི་ཚུ་ཡང་ད་ཉམས། ད་འདི་བཟུམ་སྦེ་ནང་ན་གི་རང་གི་ད་བསོད་ནམས་འདི་ཚུ་ཡང་འགྲིབ་སྟེ་གིས་སྦེ་ཏེ་ཨ་ནི་སྦེ་ཏེ་ཕྱི་ནམ་མཁའ་ལུ་གཟའ་ཉི་མ་ལོ་ཟླ་བ་ལ་སོགས་པ་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར། ཧེ་མ་གི་བསྐལ་པ་བཟང་པོའི་གི་སྐབས་ལུ་འབད་བ་ཅིན་མི་འདི་ཚུ་ཡང་ཏེ་རང་གི་ད་འོད་འདི་ཚུ་ཡང་རང་ལུས་ལས་འཕྲོས་ཏེ་གིས་སྦེ་དེ་སྦེ་བྱུངམ་ཨིན་ཟེར། དེ་བཟུམ་སྦེ་ཉི་མ་དང་ཟླཝ་འདི་ཚུ་ཡང་ཏེ་རང་གི་ནང་ཁམས་དཀར་དམར་གཉིས་ལས་འཕྲོས་ཏེ་གིས་སྦེ་ད་མི་དགོ་ཟེར་ད་ཨ་ནི་སྦེ་བཤདཔ་ཨིན་མས། ཏེ་ལོག་སྟེ་མར་ཏེ་ཨ་ནི་ཚུ་འགྲིབ་སྟེ་གིས་སྦེ་ཏེ་རིམ་པ་བཞིན་དུ་འགྲིབ་སྟེ་འོངམ་ད་དེ་ལས་གནམ་མེད་ས་མེད་མུན་པ་ལུ་འགྱོ། མུན་པ་ལུ་འགྱོ་ཞིནམ་ལས་དེ་ལས་གནམ་མེད་ས་མེད་མི་འདི་ཚུ་ག་ཅི་འབད་ན་མ་ཤེས་པར་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ད་རང་གི་མི་གི་རང་སྲིད་ལས་དང་སྐལ་བ་ཅིག་གིས་སྦེ་ཏེ་ཉིནམ་ཅིག་ད་ཨ་ནི་སྦེ་ཐོན་ཐོནམ་ཨིན་ཟེར་མས་ལགས། ད་ཉིམ་ཐལ་ཁོ་ཁོ་ཡོད་མི་འདི། ལགས། ད་ཨ་ནི་ཐོན་ཏེ་གིས་སྦེ་ད་འབདན་ནུབ་མོ་མུན་པ་མེན་པའི་ཉི་མ་ཡར་སོ་ཡི་ཟེར། ད་ཨ་ནི་འབད་ནི་འདི་གིས་ནམ་མཁའ་གི་ཐལ་ཁོ་ཁོ་ད་ཉིམ་ ཉི་མ་ཤར་མི་འདི་ཉིམ་འདི་ལུ་ཉི་མ་ཟེར་སླབ་དགོ་མི་རྒྱུ་མཚན་ཨ་ནི་ཨིན། ལགས། དེ་ལས་ཉིམ་འདི་ཕར་འཛུལ་ཏེ་གི་སྦེ་ལོག་དེམ་སྦེ་ཉིམ་འདི་ཕར་འཛུལ་ཏེ་གི་སྦེ་ད་རུང་ཚར་གཅིག་ཕྱི་རུ་ཡར་སོང་མས་ལགས། ལགས། མུན་པ་ལུ་ད་རུང་ལོག་མུན་པ་ལུ་ཡར་སོངམ་ད་དེ་ལས་ཕར་ལས་མར་ད་རུང་སྐྱ་གོ་གོ་ཅིག་ཐོན་ཡི་ཟེར་མས་ལགས། ད་ཨ་ནི་འདི་ཟླཝ་ཟེར། ད་ལྟོ་ང་བཅས་གཟའ་ལ་ད་ཟླ་ཟེར་མི་འདི་ངོ་མ་འདི་ཆ་རོགས་ཅིག་སླབ་མས་ལགས། ད་ཨ་ནི་ཉིམ་འདི་གི་ཆ་རོགས་ཨིན་པས་ཟེར། ཡ་ད་ཨ་ནི་འདི་ད་ཅི་ཕར་ལས་མར་འཛུལ་མི་འདི་གི་ཆ་རོགས་ཨིན་པས་ཟེར། ད་ཨ་ནི་ལུ་ཁོ་ད་འདོད་རྒྱལ་སྦེ་ད་ཟླ་བ་ཨིན་པས་ཟེར། ད་ཨ་ནི་ཟླ་བ་ཟེར་མི་འདི་ང་བཅས་ཆ་རོགས་ཅིག་སླབ་མས། ཉིམ་གི་ཆ་རོགས་ཅིག་ལུ་ཟླ་བ་ཟེར། ད་ཨ་ནི་འབད་ནི་ཟླ་བ་ཟེར། ཏེ་དེ་སྦེ་ད་དེ་ལས་རིམ་པ་བཞིན་དུ་ང་བཅས་ར་ད་གཟའ་ད་མིག་དམར་ལྷག་པ་ཕུར་བུ་ལ་སོགས་རིམ་པ་བཞིན་དུ་སྐྱེས། དེ་ལས་སྐར་མའི་གི་རྣམ་གཞག་འདི་ཚུ་ཡང་སྐྱེས་ཏེ་གི་སྦེ་དེ་ལས་ཨ་ནཱ་ལས་བརྟེན་ཏེ་གི་སྦེ་ཏེ་ཕྱི་རོལ་གྱི་ནམ་མཁའ་གི་གཟའ་སྐར་འདི་ཚུ་ལུ་བརྟེན་དགོ་མི་འདི་ཚུ་ཨ་ནཱ་ལས་བརྟེན་ཏེ་ཏེ་ང་བཅས་ར་དེ་སྦེ་བྱུང་བྱུངམ་ཨིན་པས་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་གི་དུས་ཚོད་སྙིགས་མ་སྙིགས་མ་འགྱོཝ་ད་ལུ་ད་རུང་འདི་ཚུ་གི་ཡང་འཕྲོད་སྦྱོར་འདི་ཚུ་ཡང་ཏེ་ལེགས་ཤོམ་སྦེ་མ་ཤེསཔ་འདྲཝ་ཅིག་འབད་བ་ཅིན་དེ་གིས་ད་རུང་གནོད་པ་སྦོམ་ཡོད་ཟེར། སྔ་ཕྱི་ཐ་མ་འདི་ལ་ནི་དེ་དག་གི་ནི་ནུས་པ་ཡོད་ཟེར། ད་ལགས། ད་སྔ་ཕྱི་ཐ་མ་ད་དུས་མ་སྙིགས་མ་སྙིགས་མ་ལུ་འགྱོ་བའི་གི་གནས་སྐབས་ནང་ལུ་གཟའ་སྐར་འདི་ཚུ་ནུས་པ་ཆེ་རུ་ཆེ་རུ་འགྱོ་ཡི་ཟེར། དེ་ལས་མི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ཡང་ཆེ་རུ་ཆེ་རུ་འགྱོ་ཡི་ཟེར། ད་ཨ་ནི་སྒང་ལས་ཏེ་ང་བཅས་ར་བསྐལ་པ་ནུབ་པའི་གི་རྟགས་ཨིན་ཟེར། ད་ང་བཅས་ར་བསྐལ་པ་འདི་ནུབ་དགོ་པ་ཅིན་དང་པ་ར་གཟའ་དང་སྐར་མའི་རྣམ་གཞག་ཚུ་ནུབ་དགོ་ཟེར། ད་ཨ་ནི་བཤདཔ་ཨིན་པས་ཟེར་ཞུ་ནི། ཨ་ནི་འབད་ནི་གཟའ་སྐར་བརྟག་དང་མ་བརྟག་གི་ཁྱད་པར། འཕྲོད་སྦྱོར་འདི་ཚུ་ཏེ་ལེགས་ཤོམ་བརྟག་དང་མ་བརྟག་གི་ཁྱད་པར། ང་བཅས་ར་ད་ལྟོ་འཇིག་རྟེན་གྱི་ཁམས་འདི་ཡུན་རིངམོ་སྦེ་གནས་དགོ་པ་ཅིན་ཅིག་གཟའ་སྐར་བརྟག་པའི་གི་ཏེ་ཕན་པ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ལོ་གསརཔ་འདི་ནམ་བརྩིཝ་ཨིན་ན་ཟེར་མི་ཅིག་ཞུ་དགོ་པས་ལགས། ད་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ར་ཤར་ཕྱོགསཔ་འདི་ཚུ་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་12པའི་གི་ལོ་གསར་ནང་ལུ་ལོ་གསརཔ་ཨིན་ཟེར། ཏེ་ཧཱ་དང་སྤ་རོ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ལོམ་བ་དང་འདི་ཚུ་དུས་སྟོན་བརྩི་བའི་གི་ནམ་དུས་ལས་འགོ་བཙུགས་ཏེ་གི་སྦེ་ལོ་གསརཔ་ཟེར་བརྩིཝ་མས་ལགས། ད་རིས་ང་བཅས་ར་གི་ན་གཞོན་འདི་ཚུ་གིས་ཏེ་ག་དེ་སྦེ་བརྩིཝ་སྨོ་ཟེར་བ་ཅིན་ད་ང་བཅས་ར་ནིའུ་ཡར་ཟེར་ད་དབྱིན་ཟླ་དང་པ་ལས་འགོ་བཙུགས་ཏེ་གི་སྦེ་ད་འདི་ནང་ལུ་ང་བཅས་ར་གི་ལོ་གསརཔ་ཟེར་ཏེ་དེ་སྦེ་བརྩིཝ་མས། ད་ཨ་ནི་འབདཝ་ད་ལུ་ངོ་མ་ངོ་མ་ད་རང་ལུགས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ར་གི་ལོ་གསརཔ་འདི་ནམ་ལས་བརྩི་ནི་འགོ་བཙུགསཔ་སྨོ་ཟེར་མི་ཅིག་ལགས། ལགས་སོ་ལགས། གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ད་ད་རེས་ནངས་པའི་གི་དུས་ཚོད་ནང་ལུ་ག་ཅི་ར་འབད་རུང་གཅིག་གྱུར་གྱི་དུས་ཚོད་ནང་ལུ་ག་ར་གཅིག་སྦེ་འོང་དགོཔ་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་པས། ད་ཨ་ནི་འབདཝ་ད་ང་བཅས་ར་གི་ད་ལོ་གསར་གྱི་རྣམ་གཞག་འདི་ཚུ་ཡང་ད་ཁག་གཉིས་གསུམ་དེ་ཅིག་སྦེ་དེ་སྦེ་ཐོན་ཏེ་འདུག་ལགས། ནཱ་གིས་གསུངས་དོ་བཟུམ་སྦེ་ད་ཟླཝ་11པ་ནང་ལུ་གཅིག་འདུག། ཟླཝ་12པ་ནང་ལུ་གཅིག་ཐོནམ་མས། དེ་ལས་ཟླཝ་དང་པའི་ནང་ལུ་གཅིག་ཐོནམ་མས། དེ་ལས་རྩིས་ཀྱི་སྐར་རྩིས་ཀྱི་ལུགས་ལས་འབད་བ་ཅིན་ཟླཝ་གསུམ་པ་ཡང་ད་རུང་ད་ལོ་གསར་སྦེ་དེ་སྦེ་བཞག་ནི་ཡོད་ཟེར་ཞུ་ནི་ལགས། ད་ཏེ་འདི་ར་འབད་ཞུ་རུང་ད་ངོ་མ་ཁག་ཆེ་ཤོས་འདི་ད་ང་བཅས་རྩིས་ཀྱི་ཁ་ཐུག་ལས་འབད་བ་ཅིན་ལོ་གསརཔ་འདི་ནམ་བརྩིཝ་སྨོ་ཟེར་བ་ཅིན་ཟླཝ་11པའི་ཚེས་1ལས་འགོ་བཙུགས་ཏེ་གི་སྦེ་དེ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ད་ང་བཅས་རྩིས་ཀྱི་གཞུང་ནང་ལས་ཧོར་ལུགས་ཟླ་བ་11པ་དཔྱིད་ཟླ་ར་བ་རྟག་ཏུ་འདོད། ལོ་གསར་ཚེས་པ་1ནས་འཛིན་ཟེར། ད་ཨ་ནི་ལོ་གསར་འདི་ཟླཝ་11པའི་ཚེས་1ལས་ད་ང་བཅས་ཀྱི་ད་མི་ཤི་དེ་བཟུམ་སྦེ་ཨ་ལུ་སྐྱེས་ད་ག་ཅི་ར་འབད་དེ་ར་འབད་ཞུ་རུང་རྩིས་འཕྲོ་འདི་གནམ་ལོ་གསརཔ་འདི་ད་ཨ་ནི་ཟླཝ་11པའི་ཚེས་1ལུ་ད་ཨ་ལུ་སྐྱེཝ་འདྲཝ་ཅིག་འབད་བ་ཅིན་ཨ་ནི་གནམ་ལོ་གསརཔ་སྦེ་དེ་སྦེ་རྩིས་ཨ་ནི་སྦེ་བཏབ་ཨིན། ལགས། འདི་ང་བཅས་ནཱ་རྐྱངམ་ཅིག་མེན་ལགས། ད་རུང་བོད་ཀྱི་རྩིས་གཞུང་ཁ་ཐུག་ལས་བོད་ཀྱི་རྩིསཔ་ཚུ་གིས་དེ་སྦེ་ར་བརྩི་འོང་། ཟླཝ་11པའི་ཚེས་1ལས་ར་བརྩི་འོང་ལགས། ལགས། ད་ཨ་ནི་ད་ང་བཅས་ཟླཝ་ད་12པའི་གི་ནང་ལས་འབད་བ་ཅིན་ཟླཝ་11པའི་འདི་ང་བཅས་ནག་རྩིས་ཀྱི་ལུགས་ལས་ད་སྤྱིར་བཏང་ང་བཅས་ར་ལོ་བྱི་བ་གླང་སྟག་ཟེར་རྩིས་འགོ་རྩིས་མི་འདི་རྣམ་གཞག་འདི་ད་ང་བཅས་ཡོངས་གྲགས་སྦེ་ཡོད་པ་ལགས། ལགས། ད་ཨ་ནི་གི་ལྟར་དུ་འབད་བ་ཅིན་ཟླཝ་11འདི་ཏེ་ད་དེ་ར་འབད་རེ་ཟླཝ་11པའི་ཚེས་1ལས་ར་དེ་སྦེ་བརྩི་དགོ་ཟེར་ཞུ་ནི་ལགས། ལགས། ད་ང་བཅས་གནམ་ལོ་གི་ཁམས་འདི་ཡང་ད་དཔེར་ན་ད་རེས་ད་ཧེ་མ་གི་གནམ་ལོ་ཤིང་སྨོ་ལགས། ལགས། ཏེ་ད་ཧེ་མ་གི་འདི་གནམ་ལོ་ཤིང་མ་ཆུ་བཟུམ་ཅིག་ཨིན་པ་ཅིན་ད་ཨ་ནི་ཤིང་འདི་ཟླཝ་10པའི་གི་ཚེས་ག་ཅི་ལོ་30ལས་རྫོགས་པས་ལགས། ལགས། དེ་ལས་ཚེས་1ལས་གནམ་ལོ་ཁམས་འདི་ཆུ་སྦེ་ད་ཨ་ནི་སྦེ་སོང་སྟེ་གནམ་ལོ་འདི་གསརཔ་སྦེ་དེ་སྦེ་བཀོད་ནི་ཡོད་ཟེར་ཞུ་ནི། དེ་ལས་ཟླཝ་12འདི་ད་ང་བཅས་ར་སྤྱིར་བཏང་དགོངས་འདུས་རྩིས་གཞུང་གི་ལྟར་དུ་ལུ་ད་དེ་སྦེ་ག་ཅི་ལོ་ལོ་གསར་སྦེ་དེ་སྦེ་བཞགཔ་ཨིན་པས། དེ་ད་གནམ་མེད་ས་མེད་ཁྱབ་ཆེ་བ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ལགས། ཏེ་ད་སྤྱིར་བཏང་དེ་ཡང་ད་ལ་ལུ་ང་བཅས་ར་སྤུ་ན་ཁ་གི་ད་ང་བཅས་ར་རྫོང་ནང་གི་གཉེན་ལེ་ཚན་དང་དེ་བཟུམ་སྦེ་འབུལ་བ་ཕུལ་བའི་གི་སྔ་སེ་འབུལ་བ་ཕུལ་གྱི་ལོ་གསར་སྦེ་རྩིསཔ་མས། དེ་འབདཝ་ད་ད་ང་བཅས་ཀྱི་ལོ་དང་འཁྲིལ་བ་ཅིན་ཏེ་ལོ་གསར་ངོ་མ་འདི་ཟླཝ་12པ་ནང་ཡང་མི་ཕོགཔ་ཟེར་ཞུ་ནི། ལགས། དེ་ལས་ཟླཝ་དང་པ་འདི་ཡང་ད་ང་བཅས་གནམ་མེད་ས་མེད་ཡོངས་གྲགས་ཡར་སོང་ནུག་ལགས། ཨ་ནི་ཚུ། ལགས། གནམ་མེད་ས་མེད་ཨ་ནི་བདེན་པའི་ཡར་སོང་ནུག། ཏེ་ཟླཝ་དང་པ་འདི་ཡང་ཏེ་ཧོར་ཟླ་དང་པ་ཟེར་གི་ནུག། ད་ང་བཅས་ར་ཡང་བོད་འདི་ད་ཧོར་གྱི་ད་ཁམས་མི་ཉག་དང་ཧོར་ཇིང་གིར་གྱི་རྒྱལ་པོ་འཐབ་སྟེ་གི་སྦེ་ད་ཁམས་མི་ཉག་གི་རྒྱལ་པོ་ལས་ཧོར་ཇིང་གིར་གྱི་རྒྱལཔོ་འདི་གིས་ད་རྒྱལ་ཁ་ཐོབ་པའི་གི་ ལོ་གསར་སྦེ་གནམ་མེད་ས་མེད་རྩེ་ཞིང་རྒྱས་ཤིང་རྒྱས་སྦེ་ཞུ་ནུག་པ་ལགས། ཞུ་ནུག་པ་ལགས། ད་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ཁོ་ཤུལ་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ད་ཧོར་ཟླ་དང་པའི་ཚེས་1ལུ་ཟླཝ་དང་པའི་ལོ་གསར་ཟེར་ཨ་ནི་ཏེ་ལ་ལུ་གིས་རྒྱལ་པོའི་ལོ་གསར་ཟེར་སླབ་མས། རྒྱལ་པོའི་ལོ་གསར་ཟེར་མི་འདི་ང་བཅས་ར་གི་རྒྱལཔོ་མེན་པ་ལགས། རོགས་ཧོར་ཇིང་གིར་གྱི་རྒྱལ་པོའི་ལོ་གསར་མས། ལགས། ད་ཨ་ནི་འབདཝ་ད་ད་དེ་ཡང་གནམ་མེད་ས་མེད་ཅིག་ང་བཅས་ར་ནཱ་རྩི་ནི་འདི་མ་པ་ལས་ར་མི་ཐེབས་མ་ཐེབས་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་སྤྱིར་བཏང་གི་ལོ་གསར་གྱི་དུས་སྟོན་དང་དགའ་སྟོན་རྩི་བ་ལུ་ཁྱད་མིན་འདུག། དེ་འབདཝ་ལུ་གནམ་ལོ་གསར་ཚེས་ངོས་འཛིན་འབད་ནི་འདི་ཟླཝ་11པའི་ཚེས་1ལས་ར་འོང་དགོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ད་སྡེ་ཚན་གནམ་མེད་ས་མེད་ཅིག་མིན་འདུག་ལགས། ཨ་ནི་འབདཝ་ད་ལུ་ང་དྲི་བ་འདི་ཚུ་ཨ་ནི་སྦེ་ལོག་མངམ་སྦེ་བཀོད་དེ་གིས་སྦེ་ཏེ་ག་དེམ་ཅིག་ང་བཅས་ར་མི་འདི་ཚུ་ལུ་གོ་བ་བརྡ་སྤྲོད་འབད་ཚུགས་ཚུགས་ཅིག་འབད་གེ་ཟེར་ཞུ་ནི་ལགས། ད་ལོ་ན་གི་སྐོར་ལས་ཅིག་ཞུ་དགོ་པས་ལགས། ད་ལོ་ན་ཆེ་བ་ཟེར་དུས་ཅི་ང་བཅས་ར་ཏེ་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ན་ཆེ་བ་ཕོགཔ་ཨིན་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ན་ཆེ་བ་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་གོ་བ་ལེན་ནི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་སྤྱིར་བཏང་གི་ད་ང་བཅས་ཀྱི་ལོ་ན་ཆེ་བ་ཟེར་མི་འདི་ད་སྤྱིར་བཏང་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། དེ་ནང་ལུ་སྨེཝ་གཉིས་ནག་ཕོགཔ་ཨིན་ལགས། སྟག་སྤྲེལ་ཕག་སྦྲུལ་ལོ་བཞི་ལ། རེས་སྐོར་བབས་མི་གཉིས་ནག་སྟེ་ཟེར། ད་ཨ་ནི་རེ་དེ་ནང་ལུ་གནམ་ལོ་སྟག་སྤྲེལ་ཕག་སྦྲུལ། ལགས། ཨ་ནི་གི་ལོ་བཞི་འདི་ལུ་སྨེཝ་གཉིས་ནག་བབས་པའི་གི་གནས་སྐབས་ནང་ལུ་དེ་ལས་ད་ལོ་ན་ཚར་རེ་ཐོནམ་ཨིན་ཟེར། ད་ཨ་ནི་ལོ་ན་འདི་ང་བཅས་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། ད་མི་གིས་ད་རེས་ང་བཅས་གནམ་མེད་ས་མེད་ད་ཡོངས་གྲགས་བྱུང་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ད་ཡོངས་འབྲེལ་དང་དེ་བཟུམ་སྦེ་ད་ང་བཅས་ར་གི་ད་སོ་ཤལ་མི་ཌི་ཡ་ཟེར་སླབ་མས། ཨ་ནི་ཚུ་གནམ་མེད་ས་མེད་དར་ཁྱབ་ཅིག་ནི་འདི་གིས་མི་གིས་གནམ་མེད་ས་མེད་ད་རེས་གསརཔ་ཅིག་བཟུམ་སྦེ་མི་གི་རྣ་བ་ལུ་ཨ་ནི་འདུག་པ་ལགས། ད་ང་བཅས་ན་ཧིང་གཞེས་གནམ་ལོ་2016ལུ་ཡང་ལོ་ན་ཅིག་ཡོད། དེ་བཟུམ་སྦེ་2007ལུ་ཡང་ཏེ་ལོ་ན་ཡོད། ད་ཨ་ནི་བཟུམ་སྦེ་ལོ་དགུ་དགུ་བར་ན་ཚར་རེ་ཡོད་ལགས། ད་འདི་ཚུ་དར་ཁྱབ་མ་བྱུང་མི་འདི་ཨ་ནི་སྦེ་ད་རེས་དར་ཁྱབ་བྱུང་མི་འདི་ད་ནང་གི་ང་བཅས་ཧེ་མ་བརྡ་བརྒྱུད་མི་བརྒྱུད་བརྡ་བརྒྱུད་ལས་བརྟེན་ཏེ་གིས་སྦེ་ད་ཨ་ནི་སྦེ་དར་ཁྱབ་བྱུང་བྱུངམ་མས། སྤྱིར་བཏང་གི་ང་བཅས་ར་ལོ་དགུ་དགུ་བར་ན་ལོ་ན་ཚར་རེ་ཐོན་ཏེ་ར་སྡོད་འོང་ཟེར་ད་ཨ་ནི་སྦེ་ཞུ་ནི་ཨིན། ལགས། ད་ལོ་ན་ཕོག་པའི་གི་སྐབས་ལུ་ད་ང་བཅས་ར་གི་ད་ལོ་ན་གི་སྐབས་ལུ་ད་ག་ཅི་ག་ཅི་ཟེར་མི་འདི་ར་འབད་མ་བཏུབ་སྨོ་ལགས། ད་ལོ་གཅིག་མ་པ་ལས་འདི་ནང་ལུ་ཕྱག་ལཱ་ང་བཅས་ར་གིས་ག་ཅི་ཟེར་ནི་དེ་སྦེ་ཞུ་རུང་ཁག་ཆེ་ཏོག་ཏོ་ཚུ་འབད་མ་བཏུབ་ཨིན་ན། དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ལོ་ན་གི་སྐབས་ལུ་གཞན་ད་བཟློག་ཐབས་ཀྱི་དོན་ལས་རིམ་གྲོ་རེ་ཡོད་ག། དེ་ཚུ་ག་དེ་སྦེ་ཨིན་ན་ཅིག་ལགས། ལགས་སོ་ལགས། ད་ང་བཅས་ཀྱིས་ཨ་ནི་ད་ལོ་ན་སྐབས་ལུ་ཡང་ད་མང་ཤོས་ཅིག་གིས་ད་ཅི་ཞུ་དོ་བཟུམ་སྦེ་ད་ལོ་ན་འདི་ཁོ་ན་རྩིསཔ་ཚུ་གིས་ཨ་ནི་སྦེ་སྟོན་ཏེ་མས་ཟེར། ད་དེ་སྦེ་ཐད་ཀར་དུ་ང་བཅས་ར་སླབ་མི་དེ་སྦེ་ཐོན་ཡི་ལགས། ལགས། ད་འདི་ཚུ་ད་རང་ད་ང་བཅས་ར་ཅིག་ལུ་ཟེར་ཁག་མིན་འདུག། རྩིས་ཀྱི་ད་དེམ་ཚུ་ད་རྒྱུད་ལུ་མ་སྦྱངས་པའི་གི་རྟགས་མཚན་མེད་ལགས་ན། ལྷག་པར་དུ་ཡང་ད་ང་བཅས་ར་གི་ཆོས་གྲོགས་ཚུ་གིས་ཡང་ད་ཨ་ནི་སྦེ་ཤེས་མི་ལེ་ཤ་ཅིག་ར་ཡོད་ལགས། ད་འདི་ཚུ་ད་ང་བཅས་ཀྱིས་ད་རེས་གསརཔ་བཟོ་བཟོཝ་ཅིག་མ་པ་ལས་མེན། ལགས་ལགས། སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ཆོས་འཁོར་ནང་ལས་ར་དེ་སྦེ་གསུངས་ཏེ་ཡོད་ཟེར། ད་ཨ་ནི་འབད་ནི་འདི་རེས་གསརཔ་བཟོ་བཟོཝ་ཅིག་མེན། ད་ལོ་ན་གི་སྐབས་ལུ་ད་ང་བཅས་ར་འབད་མ་བཏུབ་འདི་སྤྱིར་བཏང་གི་ད་ཁ་ལས་ས་བརྐོ་རྡོ་སློག་ལ་སོགས་པ། དེ་བཟུམ་སྦེ་ད་རབ་གནས་དབང་བསྐུར་འབད་ནི་ལ་སོགས་པ། ད་ཨ་ནི་ཚུ་ག་དེ་དྲག་ར་འཛེམ་དགོ། ལྷག་པར་དུ་རང་གི་གལ་ཆེན་གྱི་ལཱ་གསརཔ་བརྩམ་ནི་ལ་སོགས་པ། ད་བྱ་བ་ད་གསརཔ་བརྩམ་ནི་འདི་ཚུ་ད་མ་པ་ལས་ར་ད་སྤང་འཛེམ་དགོ་པས་མས་ཟེར་ཞུ་ནི། ཏེ་ཨིན་དེ་གི་ར་འབད་ཞུ་རུང་འདི་ནང་ལུ་མ་པ་ལས་འཛེམ་དགོ་ག་ཟེར་བ་ཅིན་ད་འདི་གི་ག་ཅི་ལོ་བཟློག་ཐབས་འབད་དེ་གིས་སྦེ་ད་ང་བཅས་ར་ལཱ་འབད་བཏུབ་སྦེ་ཡོད་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལུ་ད་སངས་རྒྱས་བཅོམ་ལྡན་འདས་ཁོང་ཐབས་མཁས་ལ་ཐུགས་རྗེ་མཚུངས་པ་དང་བྲལ་བ་འབད་ནི་དེ་གིས་ཁོང་གིས་མ་བཏུབ་མི་བཏུབ་པས་ཟེར་ཞིནམ་ལས་དེ་ལུ་མ་བཏུབ་པའི་གི་ག་ཅི་ལོ་མ་བཏུབ་མི་འདི་བཏུབ་སྦེ་བཟོ་ནི་གི་དོན་ལས་ཐབས་རིམ་གྲོ་ཅིག་དེ་སྦེ་སྟོན་འདུག་པ། ད་ཨ་ནི་འབད་ནི་དེ་གིས་ད་ང་བཅས་ཀྱི་ལོ་ན་གི་སྐབས་ལས་ད་ལོ་ན་གི་སྒྲིབ་བྱེད་འདི་ཚུ་ད་རྒྱས་འབྲིང་བསྡུས་གསུམ་སྦེ་དེ་སྦེ་མཛད་དེ་ཡོད་ལགས། ད་ཨ་ནི་ཚུ་ད་ང་བཅས་སྐྱབས་རྗེ་རིན་པོ་ཆེ་ལུ་སྙན་ཞུ་ཕུལཝ་ད་སྐྱབས་རྗེ་རིན་པོ་ཆེ་གིས་བཟློག་ཐབས་འདི་འབད་བ་ཅིན་བཏུབ་ཟེར། ལགས། ད་ཨ་ནི་སྦེ་བཀའ་གནང་འབད་ཞིནམ་ལས་ད་ད་རེས་ང་བཅས་ཀྱིས་ཡར་ལས་བཟློག་ཐབས་འདི་ཚུ་འབད་དེ་གིས་སྦེ་ད་ལོ་ན་ཆེ་བ་ཨིན་རུང་ཆུང་བ་ཨིན་རུང་ད་བཟློག་ཐབས་འབད་དེ་གིས་སྦེ་དེ་འབད་བ་ཅིན་དེ་མ་བཏུབ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་ལགས། དེ་གིས་ཧ་ལམ་ཅིག་ང་བཅས་ལོ་ན་མེདཔ་བཟུམ་སྦེ་ར་ཨིན་ཟེར། ད་ཨ་ནི་ཚུ་ག་ར་མི་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། གནམ་མེད་ས་མེད་རྣམ་རྟོག་སྦོམ་སྦེ་ག་ནི་ཡང་ལང་དགོཔ་མེད། ད་ཐབས་མེད་པ་ཅིན་བཟློག་ཐབས་འབད་དེ་གིས་སྦེ་ཏེ་འཛེམ་ཚུགས་པ་ཅིན་ལེགས་ཤོམ་ཨིན་ལགས། ལགས། ད་ཨ་ནི་ཞུ་ནི་སྦེ་ཏེ་ལགས། ད་ཅི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་གི་ད་ཁག་ཆེ་ཤོས་ལཱ་འཇིག་རྟེན་པའི་གི་ནང་ལུ་བཟུམ་ཅིག་འབད་བ་ཅིན་ག་ཅི་འདུག་ཟེར་བ་ཅིན་དང་པ་མི་འདི་ཚུ་གིས་ཁྱིམ་རྐྱབ་ཨིན་པས་ལགས། གཉིས་པ་དེ་ལས་རང་གི་གཉེན་འདི་ཚུ་རྐྱབ་ནི་འདི་ཚུ་འདུག་ལགས། གསུམ་པ་འབད་བ་ཅིན་ད་རང་ཚོང་ལཱ་འདི་ཚུ་གསརཔ་འགོ་བཙུགས་ཨ་ནི་བཟུམ་མའི་གི་ལཱ་ཚུ་ཏེ་འདི་ཨ་རྟག་ཁོང་གི་ལཱ་འདི་ཚུ་དེ་སྦེ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལོ་ན་གི་སྐབས་ལུ་འདི་འབད་བ་ཅིན་ཏེ་ཤུལ་ལས་མ་འོངས་པ་ནང་ལུ་འདི་ཏེ་ང་བཅས་ར་དཀའ་ངལ་ཅིག་འབྱུང་ནི་བཟུམ་ཅིག་དེ་སྦེ་ཚོརཝ་ཨིན་པས་ལགས། ག་ཅི་སྦེ་ཟེར་བ་ཅིན་ད་རིས་ལོ་ན་ཨིན་ཟེར་མ་པ་ལས་ད་ཨ་ནི་བཟུམ་ཅིག་གི་དུས་ཚོད་ནང་ལུ་སངས་རྒྱས་ཀྱི་གསུང་ནང་ལས་བརྟེན་ནི་གི་སྦེ་ར་འདི་མ་བཏུབ་པའི་གི་ད་ང་བཅས་ར་རྩིས་ནང་ལས་དེ་སྦེ་བསྟན་ཨིན་རུང་འདི་ནང་ལུ་ང་བཅས་ར་གི་ད་མི་འདི་ཚུ་གི་ཁ་ཐུག་ལས་འདི་ཚུ་འབད་འབདཝ་ད་ལུ་འདི་ཚུ་ག་དེ་སྦེ་བཟློག་ཐབས་འབད་བ་ཅིན་སོ་སོ་སྦེ་ར་ཨ་ནི་བཟུམ་གྱི་ནང་ལུ་སོ་སོ་སྦེ་ར་འབད་ནི་གི་ས་གོ་ཅིག་ཡོད་ག་ལགས། ག་དེ་སྦེ་ཨིན་ན་ཅིག། ལགས་སོ་ལགས། ད་ཨ་ནི་གི་དོན་ལས་ད་ཅི་ཞུ་མི་འདི་ང་ཨ་ནི་ལགས། ད་ང་བཅས་ཀྱི་མི་གི་ ད་འདི་རང་གི་སེམས་ཀྱི་རྣམ་རྟོག་འདི་རྣམ་རྟོག་ཅིག་ཆགས་ཞིནམ་ལས་ད་ཏེ་ག་དེ་སྦེ་ན་ཟེར་དེ་སྦེ་ཐུགས་བཞེད་གནང་། ད་ཨ་ནི་ལུ་བཟློག་ཐབས་ལུ་ལོགས་སུ་སྦེ་ར་ད་ང་ཁོ་ར་རྩིས་གཞུང་ནང་ལས་ར་དེ་སྦེ་སྟོན་ཏེ་གི་སྦེ་ཡོད། ད་ཨ་ནི་སྦེ་འབད་ནི་འདི་གིས་འདི་ལུ་ཐེ་ཚོམ་ག་ནི་ཡང་ཆགས་མི་དགོ། གཙོ་བོ་བཟློག་ཐབས་འབདཝ་ད་ལུ་བཟློག་ཐབས་འདི་ཚུལ་བཞིན་དུ་འབད་དགོ་ཟེར་ཞུ་ནི་ལགས། ད་ལགས་ད་ད་ནངས་པ་ག་བཟློག་ཐབས་འདི་ད་ཧ་ལམ་ཅིག་མི་གིས་རང་རང་སོ་སོའི་བདེ་སྡུག་དང་འཁྲིལ། ལགས། དེ་བཟུམ་སྦེ་ད་བླམ་ཆོསཔ་ཚུ་གིས་རང་རང་སོ་སོ་གི་སྟབས་བདེ་ཏོག་དང་འཁྲིལ་ད་གང་བྱུང་མང་བྱུང་སྦེ་ལེ་ཤ་ཅིག་ར་མཛད་མི་འདུག། ད་ཨ་ནི་མེན་པར་རུང་རྩིས་གཞུང་ནང་ལས་ག་ཐོན་མི་ལྟར་དུ་སྦེ་ཚུལ་བཞིན་དུ་འབདཝ་འདྲཝ་ཅིག་འབད་བ་ཅིན་དཔེར་ན་ང་བཅས་ར་ནདཔ་ཅིག་ལུ་དྲུང་འཚོ་གིས་སྨན་བྱིན་པ་ཅིན་ཨ་ནི་སྨན་འདི་ད་ཚུལ་བཞིན་དུ་ཉི་མ་ཟ་དགོ་པ་ཅིན་ཉི་མ་སྦེ་ར་ཟ་དགོ་པས། ཕྱི་རུ་འབད་བ་ཅིན་ཕྱི་རུའི་སྨན་འདི་ར་ཟ་དགོ་པས། ད་ཨ་ནི་བཟུམ་སྦེ་ང་བཅས་ཀྱི་ལོ་ན་གི་བཟློག་ཐབས་འདི་ཡང་ད་ཁོ་ར་རྩིས་གཞུང་ནང་ལས་ག་ཐོན་མི་རྩིས་གཞུང་གི་དྲུང་འཚོ་འདི་གིས་ག་གསུངས་མི་ལྟར་དུ་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་དུས་གནོད་པ་ག་ནི་ཡང་མེད་ཟེར། ད་ད་ནཱ་མང་ཤོས་ཅིག་གིས་ད་ར་བཟློག་ཐབས་འདི་ཧ་ལམ་ཅིག་ཚུལ་མ་ཉམས་ཅིག་སྦེ་དེ་སྦེ་འབད་སྡོདཔ་མས། ད་དེ་སྦེ་མེན་པར་ད་ཁོ་ར་རྩིས་གཞུང་དང་འཁྲིལ་ཏེ་གི་སྦེ་ད་རུང་ད་རྩིས་དཔོན་སློབ་དཔོན་ཅིག་རུང་འདི་ཉམས་མྱོང་ཡོད་མི་ཅིག་ཞུ་སྟེ་གི་སྦེ་ར་དེ་འབད་ཚུགས་པ་ཅིན་ད་འདི་གནམ་མེད་ས་མེད་སྐྱོན་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་བཟློག་ཐབས་ཀྱི་རིམ་གྲོ་ཟེརཝ་ད་ལུ་འདི་བྱ་སྦོམ་སྦེ་ར་འབད་དགོ་ག་ག་དེ་སྦེ་ཟེར་མི་ཅིག་ད་ཟེར་འདི་བཟློག་ཐབས་འདི་རྒྱས་འབྲིང་བསྡུས་གསུམ་སྦེ་ཡོད་ལགས། ལགས། ད་སྤྱིར་བཏང་གི་ད་རེས་ང་བཅས་ད་མི་ག་ར་གི་སྟབས་བདེ་ཏོག་ཏོ་ད་ང་བཅས་ལོ་ན་གི་བུམ་པ་ཟེར་ད་དེ་སྦེ་བཙུགས་ཏེ་གི་སྦེ་དེ་འབད་ནི་ཅིག་ཡོད་ལགས། ད་ཨ་ནི་གནམ་མེད་ས་མེད་སྦོམ་ག་ནི་ཡང་མེད། མི་ག་གིས་འབད་མ་ཚུགསཔ་མེད། ལགས། ད་ཧ་ལམ་ག་ར་གིས་ར་འབད་ཚུགསཔ་ཨིན། ཏེ་ད་རྒྱས་ཤིང་རྒྱསཔ་འབད་བ་ཅིན་ད་མདོས་དང་གླུད་བཟོ་སྟེ་གི་སྦེ་ར་དེ་སྦེ་བསྐྱལ་དགོཔ་སྦེ་ཏེ་ཨ་ནི་སྦེ་འདུག། ད་འདི་ཚུ་འདི་ཨ་ཙི་རྒྱས་ཡང་རྒྱས་སྦེ་ཏེ་རུང་ད་ང་བཅས་ར་མི་ལུ་ད་དགོཔ་འདི་ད་ད་རུང་རྩིས་གཞུང་ནང་ལས་ད་རྒྱས་པ་ཅིན་རྒྱས་ཏེ་གི་སྦེ་ལེགས་ཤོམ་ཆ་ཚང་མི་ཚུགས། བསྡུས་པ་ཅིན་བསྡུས་ཏེ་གི་སྦེ་ཏེ་འདི་ནང་ལུ་གནམ་མེད་ས་མེད་གནས་སྐབས་ལུ་ལྷོད་མི་ཚུགས། ད་ཨ་ནི་འབད་ནི་འདི་འབྲིང་པོ་འདི་ད་ཨ་ནི་འབུམ་ཐེར་བཙུགས་ཏེ་སྦེ་འབད་བ་ཅིན་འདི་གིས་ད་ཉེས་པའི་གི་ཕྱོགས་ག་ར་བཟློག་ཐུབ་ཚུགས་ཟེར་ཏེ་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི། ལགས། ད་ཅི་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། དུས་ཅི་ང་བཅས་ར་ད་ལོ་ན་ཆེ་བ་འདི་ཕོག། ད་དེ་ནང་དོན་ནི་ལས་ཅིག་ང་བཅས་ར་རྩིས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ཆར་ཆུ་འདི་ཚུ་ཡང་དཀོན་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཆར་ཆུ་འདི་ལས་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གིས་ལྕང་ལཱ་འདི་ཚུ་རྐྱབ། ཏེ་ཆར་ཆུ་འདི་ལས་བརྟེན་ཏེ་གི་འབབ་ཁུངས་འདི་ཚུ་ཡང་འཚོ་བའི་གནས་སྟངས་ཡང་འདི་ལུ་བརྟེན་ཏེ་གི་སྦེ་དེ་སྦེ་ཨིན་ཟེར་ཞུ་ནི་ལགས། རྒྱལ་ཁབ་ཀྱི་འོང་འབབ་ལས་བརྟེན་ཏེ་གི་སྦེ་དེ་སྦེ་ཞུ་རུང་ཏེ་ང་བཅས་ར་གློག་མེ་འཕྲུལ་ཁང་འདི་ཚུ་ཏེ་ཆུ་ལས་བརྟེན་ཏེ་གི་སྦེ་བཟོ་བ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རྒྱལ་ཁབ་འདི་ཏེ་ཆར་ཆུ་ལུ་གནས་པའི་གི་རྒྱལ་ཁབ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྩིས་ཀྱི་ཁ་ཐུག་ལས་ཆར་ཆུ་འདི་ཚུ་དཀོན་ཟེར་དེ་སྦེ་གསུངས་འབདཝ་ད་ལུ་འདི་ཚུ་ཡང་ཏེ་བཟློག་ཐབས་དང་དེ་ལས་རིམ་གྲོ་འདི་ཚུ་ཡང་ག་དེ་སྦེ་ཅིག་ཏེ་མཛད་ནི་གི་མཛད་ཚུལ་ཅིག་ཡོད་ག་ཟེར་མི་ཅིག་ལགས། ལགས་ལགས་ལགས། ད་ང་བཅས་སྤྱིར་བཏང་གི་དུས་ཅི་གི་ད་ང་བཅས་ར་གནམ་ལོ་གི་འགྲེལ་བཤད་ལྟར་དུ་འབད་བ་ཅིན་ད་གླང་མདོག་དམར་ཤས་ཆེ་ནི་འདི་གིས་གླང་གི་མདོག་འདི་དམར་ཤས་ཆེ་ནི་འདི་གིས་ཨ་ཙི་ཐན་པ་ཆེ་སུ་ཆེ། ཐན་པ་ཟེར་བ་ཅིན་ད་ཨ་ཙི་ཅིག་ད་ང་བཅས་ར་ས་སྐམ་རྡོ་སྐམ་ཚར་ཅིག་སྦེ་ལགས། ད་ཨ་ནི་སྦེ་འོང་ནི་གི་ད་འགྲེལ་བཤད་འདི་ཚུ་དེ་སྦེ་ཐོནམ་ཨིན་པས། ད་ཨ་ནི་སྦེ་དེ་ར་འབད་ཞུ་རུང་ད་ང་བཅས་ར་ནཱ་འདི་ད་ད་ལྟོ་ཚུན་ཚོད་སྐྱབས་དཀོན་མཆོག་གསུམ་ལུ་བློ་གཏད་དེ་གི་སྦེ་སྡོད་པའི་གི་རྒྱལ་ཁབ་ཅིག། ད་ནང་པ་ཆོས་ལྡན་གྱི་རྒྱལ་ཁབ་ཆོས་ལུ་ཡིད་ཆེས་ཡོད་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ར་རྒྱལ་ཁབ་ནང་ག་ཅི་ར་འབད་རུང་ད་བརྒྱ་ཆ་ལས་50་ཐམ་པ་ང་བཅས་ར་གི་ལྷ་ཆོས་སྐྱོང་སྲུང་མ་ཚུ་གིས་རྒྱབ་སྐྱོར་འབད་ནི་འདི་གིས་ནམ་ར་འབད་དེ་ར་འབད་ཞུ་རུང་ད་དེ་སྦེ་ཐོནམ་འདྲཝ་ཅིག་འབད་བ་ཅིན་བཟློག་ཐབས་འདི་ཨ་ནི་སྦེ་འབད་ད་ཟེར། ལགས། ད་ཨ་ནི་འབད་བ་ཅིན་ད་འདི་གིས་འཐུས་ཟེར་ད་ཨ་ནི་སྦེ་ཐོན་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་ད་ང་བཅས་ར་གི་ད་དུས་ཅི་གནམ་ལོ་ཤིང་མོ་སྦྲུལ་ལི་གི་ལོ་ལུ་ཡང་ད་ང་བཅས་ཀྱི་ད་དཔེར་ན་ད་འཇིག་རྟེན་དབང་ཕྱུག་ལགས། ད་ག་དེ་མང་མང་བགྱང་ནི། འདི་བཟུམ་སྦེ་ད་གསོལ་འདེབས་ད་ག་ཅི་ལོ་ད་ང་བཅས་ར་ཚིག་བདུན་གསོལ་འདེབས། དེ་ལས་བཛྲ་གུ་རུ། འདི་ཚུ་ག་དེ་མང་མང་བགྱང་། ད་འདི་བཟུམ་སྦེ་ད་འདི་ད་འདྲཝ་ཅིག་སྦེ་ད་རང་རང་སོ་སོའི་གཡུས་སྒོ་ནང་ལུ་འབད་བ་ཅིན་ང་བཅས་ར་ནཱ་འདི་ཁྱད་ཆོས་ཐུན་མོང་མ་ཡིན་པ་རང་རང་སོ་སོའི་གཡུས་སྒོ་ནང་ལུ་ད་གཡུས་སྒོ་གི་ཡུལ་ལྷ་གཞི་བདག་རེ་རེ་ཡོད་ལགས། ད་ཨ་ནི་ཚུ་ལུ་ད་ང་བཅས་ར་གསོལ་མཆོད་འདི་ཚུ་ད་རྒྱས་ཤིང་རྒྱསཔ་སྦེ་མ་ཐུབ་ཐུབ་སྦེ་མ་རྒྱས་རྒྱསཔ་སྦེ་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་གི་གཡུས་སྒོ་ཚུ་ནང་ལུ་ཡང་ད་འདི་གི་ད་ཆརཔ་དང་ཨ་ནི་ཚུ་གི་ད་དཀོན་པ་དང་ཨ་ནི་ཚུ་གནམ་མེད་ས་མེད་མི་འབྱུང་། ག་ཅི་སྨོ་ཟེར་བ་ཅིན་ང་བཅས་ར་གཡུས་ཁ་ནང་ལུ་ལམ་སྲོལ་ཅིག་ར་ཡོད་པ་ལགས། ལགས། ད་རང་གི་གཡུས་ཁ་གི་ཡུལ་ལྷ་གཞི་བདག་ཅིག་ཡོད་ས་གོ་ཅིག་ནང་ལུ་དྲག་གྲིབ་ཅིག་ཕོག་ཅི་བ་ཅིན་གནམ་མེད་ས་མེད་ཆར་དང་རླུང་ཚུ་གིས་དེ་སྦེ་གནོད་པས་སྨོ་ཤིག་ལགས། ད་ཨ་ནི་བཟུམ་གྱི་རྣམ་ཤེས་ད་ལྟོ་ཡོད་ནི་འདི་གིས་ད་ང་བཅས་ར་གི་ད་རང་གི་གཡུས་སྒོ་ཚུ་ནང་ལུ་ཡུལ་ལྷ་གཞི་བདག་ཚུ་ལུ་ད་རང་གི་ལོ་ཐོག་བཏབ་པའི་གནས་སྐབས་ནང་ལས་ར་ད་རང་གི་ད་ཐེངས་པ་ཅིག་ང་བཅས་མི་ག་ཅི་འབད་འོང་ཟེར་བ་ཅིན་ཧེ་མ་འདི་མནོ་བསམ་མི་བཏང་བ་ལགས། ལགས། ད་ཧེམ་ཅིག་གནོད་པ་བྱུངམ་ད་ཙམ་ཅིག་ཏེ་དཀོན་མཆོག་འདྲེན་མས། ལགས། སྨོ་ཤིག་ལགས། ད་ཨ་ནི་མེན་པར་ད་རང་གི་ད་འགོ་བཙུགས་པའི་སྒང་ལས་ར་ད་ང་བཅས་ར་ཡུལ་ལྷ་གཞི་བདག་ལུ་བསང་དང་གསེར་སྐྱེམས་འདི་ཚུ་གཏོར་མ་འདི་ཚུ་འོང་ལགས། ལགས། ག་དེ་དྲག་དྲག་ཕུལ། ད་འདི་བཟུམ་སྦེ་ད་རང་གི་ལགས་གནས་ཁ་དང་འཁྲིལ་ཏེ་གི་སྦེ་ཁོང་ལུ་ད་བསང་དང་གསེར་སྐྱེམས་འདི་ཚུ་ ཕུད་འདི་བཟུམ་སྦེ་ཏེ་ད་ཕུད་ཚར་ཞིནམ་ལས་ལོག་ཤུལ་ལས་ལོ་ཐོག་འདི་ཚུ་བསྡུ་སྟེ་གི་འབད་དེ་ར་འབད་ཞུ་རུང་ས་ཕུད་འདི་ང་བཅས་ར་དང་པ་ད་ཡུལ་ལྷ་གཞི་བདག་འདི་ཚུ་ལུ་ཕུལ་འབད་བ་ཅིན་ད་འདི་ཚུ་གི་ད་བཟློག་ཐབས་འདི་ཐུབ་ར་ཐུབ། ད་སྤྱིར་བཏང་གི་ད་ང་བཅས་ར་རྒྱལ་ཁབ་ཀྱི་སྤྱིར་བཏང་གི་རིམ་གྲོ་འབད་བ་ཅིན་འཇིག་རྟེན་དབང་ཕྱུག་དང་ད་གསོལ་འདེབས་འཇིག་རྟེན་དབང་ཕྱུག་དང་ད་བཛྲ་གུ་རུ་ཚིག་བདུན་གསོལ་འདེབས་འདི་ཚུ་བགྱང་འབད་བ་ཅིན་ད་འདི་གིས་ཐུབ་ཡོད་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་ང་བཅས་ར་ཨ་ནི་བཟུམ་མའི་གི་གནས་སྟངས་ནང་ལུ་ད་སྤྱིར་བཏང་ང་བཅས་ར་འཇིག་རྟེན་རྐྱབ་སྟེ་མི་འབད་རུང་ད་རྒྱལ་ཁབ་ནང་ལུ་མི་སེར་ག་ར་གི་ཁ་ཐུག་ལས་གཟུངས་སྔགས་འདི་ཚུ་ང་བཅས་ར་ཏེ་སངས་རྒྱས་ཀྱི་གསུང་ནང་ལས་བསྟན་མི་གི་གཟུངས་སྔགས་འདི་ཚུ་ག་ཅི་ར་ས་གོ་ག་འདི་ཚུ་ཡང་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལོ་ན་དང་ཏེ་ལ་ལུ་ཐད་དེ་སྐབས་ད་ན་ཟེར་ཐོན་མི་མས་ལགས། འདི་ཚུ་ཡང་ག་དེ་སྦེ་ཨིན་ན་ཟེར་མི་ཅིག་ད་ང་བཅས་ར་སྤྱིར་བཏང་མི་སེར་གྱིས་ཧ་གོ་དགོ་པས་ལགས། དེ་ལས་དུས་ཚོད་འབད་བ་ཅིན་ད་རིས་ལོ་ན་འདི་དུས་ཚོད་ནམ་ལས་འབད་བ་ཅིན་ནམ་ལུ་ནམ་ཚུན་ཚོད་ཨིན་ན་འདི་ཚུ་ཡང་ཧིང་སངས་ས་ཅིག་གསུང་གནང་བ་ཅིན། ལགས་སོ་ལགས། ད་ང་བཅས་ཀྱི་ལོ་ན་འདི་འབད་བ་ཅིན་ད་རེས་ནཱ་ཟླཝ་11པའི་གི་ལོ་ན་ཆེ་བ་འདི་ཟླཝ་11པའི་ཚེས་1ལས་འགོ་བཙུགས་ཏེ་སྦེ་སང་ཕོད་ཟླཝ་10པའི་གི་གནམ་གང་ཚེས་30ཚུན་ཚོད་ད་ནཱ་ལོ་ན་སྦེ་སྡོད་འོང་ཟེར་ཞུ་ནི་ལགས། ལགས། ཏེ་ད་ནཱ་འདི་འབད་བ་ཅིན་ད་རེས་ཟླཝ་11པ་འདི་ད་ནཱ་ཨིན། ལགས། ཏེ་ད་ནཱ་ནང་ལས་ད་རེས་ད་ཚེས་10ཚུན་ཚོད་ད་ནཱ་ཤིན་ཏུ་ནག་པ་ཨིན། ད་དེ་བཟུམ་སྦེ་ཟླཝ་ལྔ་པ་འདི་ཡང་ད་ནཱ་ཕོགཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྐབས་ལུ་ཡང་ད་སྤྱིར་བཏང་གི་ད་ནཱ་ཨིན་ཟེར་འོང་ག་ལས་ད་ག་ནི་ཡང་འབད་མ་བཏུབ་སྦེ་མེན་པར་དེ་ནང་ལུ་ཡང་ད་ནཱ་གི་སྒྲུབ་བྱེད་ཚུ་ང་བཅས་ད་མ་བཏུབ་བཏུབ་སྦེ་ད་རེས་བཏོན་ཏེ་གི་སྦེ་ད་ཧ་ལམ་ཅིག་ཉམས་མྱོང་མེད་མི་ཚུ་གིས་ཧ་ལམ་ཅིག་འབད་ཚུགསཔ་སྦེ་ང་བཅས་ཀྱིས་ཏེ་ཡར་ལས་བྲིས་ཏེ་གོ་བ་གསལ་ཤོས་ཚུ་འབད་དེ་གི་སྦེ་ད་ཨ་ནི་སྦེ་བརྡ་བརྒྱུད་ཚུ་ནང་ལུ་ཡང་དེ་སྦེ་བཀྲམ་སྟེ་ཡོད། ད་ད་ནཱ་སྒྲུབ་བྱེད་ཡོད། ཨ་ནི་དང་འཁྲིལ་ཏེ་གི་སྦེ་ཏེ་མཛད་དགོ་པས། ཏེ་ང་བཅས་བསྐུལ་མ་ཚུ་ཡང་བསྐུལ་ད་ང་བཅས་ར་གི་ཡར་ལས་ཀྱི་ཏེ་ཡོངས་འབྲེལ་ད་སྤང་རི་ཟམ་པ་གི་ཡོངས་འབྲེལ་གྱི་ཕེསི་བུཀ་དང་མི་སྡེ་བརྡ་བརྒྱུད་ཚུ་ནང་ལུ་ཡང་ཏེ་ང་བཅས་ཀྱིས་དེ་སྦེ་བཀྲམ་སྟེ་ཡོད་ཟེར། ད་འདི་སང་ད་དཔེར་ན་ད་ད་རེས་ཨ་ནི་བཟུམ་ཅིག་ཀི་དེབ་ཨ་ནི་བཟུམ་ཅིག་བཀྲམ་སྟེ་ཡོད། ལགས། འདི་ནང་ལུ་མི་རང་རང་སོ་སོའི་ངོ་རྐྱང་གི་ད་བཟློག་ཐབས་རིམ་གྲོ་དེ་བཟུམ་སྦེ་ང་བཅས་ར་ལོ་གཅིག་ནང་ལུ་ད་ནཱ་ནམ་ཕོགཔ་ཨིན་ན་འདི་ཚུ་གི་ད་ད་ནཱ་གི་སྐབས་ལུ་ད་ནཱ་སྐབས་ལུ་ད་བཟློག་ཐབས་འདི་ཚུ་ག་དེ་འབད་དགོཔ་ཨིན་ན་ཨ་ནི་ཚུ་ཡང་ག་ར་བསྟན་ཏེ་སྦེ་ད་ཨ་ནི་སྦེ་ད་སང་ཕོད་ཀྱི་དོན་ལས་དུས་ཅི་ད་ཨ་ནི་འབད་བ་ཅིན་ད་ད་ང་བཅས་ཟླཝ་8 9ཅིག་ནང་ལུ་ཏེ་དེ་སྦེ་ཐོན་ཏེ་ཡོད་ཟེར། ད་ཨ་ནི་ཚུ་ཧེ་མ་ལས་ར་ང་བཅས་ཀྱིས་ད་ཁྱབ་སྤེལ་དེ་སྦེ་མཛད་དེ་ཡོད། ད་ཨ་ནི་དང་འཁྲིལ་ཏེ་གི་འབད་བ་ཅིན་ཏེ་གནོད་པ་མི་འབྱུང་ཟེར་ཞུ་ནི་ཨིན་ལགས། ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ང་བཅས་ར་ཏེ་དཔྱེ་གཏམ་ལུ་སླབ་དོ་བཟུམ་ཅིག་སྦེ་ད་འདི་ནང་ལུ་རྣམ་རྟོག་མེད་ཀུན་རྟོག་མེད་ཟེར་དོ་བཟུམ་ཅིག་སྦེ་ལགས། ད་འདི་ནང་ལུ་རང་གི་ད་ལོ་ན་འབད་དེ་འབད་ཞུ་རུང་ཡང་ད་ནཱ་གི་ཐད་ཁར་ལུ་འབད་དེ་འབད་ཞུ་རུང་འདི་ནང་ལུ་མི་གི་ཁ་ཐུག་ལས་རྣམ་རྟོག་ར་མ་སྐྱེས་པ་ཅིན་རྐྱེན་བར་ཆད་མི་འབྱུང་ནི་བཟུམ་ཅིག་སྦེ་མི་འདི་ཚུ་གིས་དེ་སྦེ་ཚོར་ཡི་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁག་ཆེ་ཅིག་ག་དེ་སྦེ་ཡོདཔ་ཨིན་ན་ཞུ་ཅིག་ལགས། ལགས། ད་འདི་ང་བཅས་ད་སྤྱིར་བཏང་གི་རྣམ་རྟོག་མེད་ཀུན་རྟོག་མེད་ཟེར་མི་འདི་ད་རྣམ་རྟོག་དང་འབྲེལ་བ་ཅིན་སངས་རྒྱས་ཅིག་འབད་དགོ་ལགས། ལགས། ད་ཨ་ནི་རྣམ་རྟོག་མེད་པ་ཅིན་ད་ཡང་སངས་རྒྱས་ར་འབད་དགོ། ད་ཡང་སོ་སོ་སྐྱེ་བོའི་གི་ད་ལས་འདས་པ་ཅིག་ར་འབད་དགོ་ལགས། ད་འདི་མེན། ང་བཅས་ར་ག་ར་ད་ལྟོ་སོ་སོ་སྐྱེ་བོའི་གི་ལམ་ལུ་འཇུག་པའི་གནས་སྐབས་ནི་ག་ར་ལུ་རྣམ་རྟོག་ཡོད་ལགས། ལགས། ད་ནི་རྣམ་རྟོག་མེད་ཟེར་མི་འདི་ཏེ་མི་གི་ཨ་ནི་སླབ་ཐངས་ཅིག་ཨིན་པས་ཟེར་ཞུ་ནི། ད་ང་བཅས་རྣམ་རྟོག་ལས་འདས་སོང་པ་ཅིན་སངས་རྒྱས་ཅིག་ར་འབད་དགོ། ད་རུང་ད་ང་བཅས་ར་རྩིས་གཞུང་ཚུ་ནང་ལས་ག་དེ་སྦེ་ཡོད་གོ་ཟེར་བ་ཅིན་རྣལ་འབྱོར་དག་པའི་སེམས་འཆང་བ། དེ་ལ་གདུག་པའི་གཟའ་སྐར་དང་། བགེགས་དང་ལོག་འདྲེན་ཐམས་ཅད་ཀྱིས། གནོད་པར་མི་ནུས་རྟོག་མེད་ཕྱིར་ཟེར་ཨ་ནི་སྦེ་གསུངས་ཏེ་ཡོདཔ་ལགས། ལགས། ད་རུང་ད་ང་བཅས་ར་རྣལ་འབྱོར་དག་པའི་གི་སེམས་འཆང་བ་རང་ཆོས་ཉིད་ཀྱི་དོན་མཐོང་བའི་གི་གང་ཟག་ཚུ་ལུ་འབད་བ་ཅིན་ད་འདི་ཚུ་ད་སྐྱོན་མེད་ཟེར། ལགས། སྐྱོན་མེད་མི་དེ་ག་ཅི་སྨོ་ཟེར་བ་ཅིན་གཟའ་སྐར་མེད་པ་ཨིན་ན་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། ལགས། དེ་འབདཝ་ད་རུང་ཁོང་གི་ནུས་པ་དང་ད་ག་ཅི་ལོ་དེམ་ལས་བརྟེན་ཏེ་གི་སྦེ་ད་འདི་ཚུ་གཟའ་དང་སྐར་མའི་གི་ནུས་པ་ཚུ་མར་ཨེབ་བཞག་པས་ཟེར། ལགས། ད་ང་བཅས་ར་རྣམ་རྟོག་ཅན་གྱི་གང་ཟག་སོ་སོ་སྐྱེ་བོའི་གི་གང་ཟག་འབད་བ་ཅིན་འདི་ཨེབ་བཞག་གཟའ་དང་སྐར་མའི་གི་ནུས་པ་ཚུ་བཀག་མི་ཚུགས་ཟེར། ད་ཨ་ནི་འབད་ནི་འདི་གིས་གཟའ་དང་སྐར་མའི་གི་ནུས་པ་འདི་རང་གི་ད་སོ་སོ་སྐྱེ་བོ་ཅིག་འབད་ཞིནམ་ལས་རྣམ་རྟོག་དང་མ་འབྲེལ་བའི་གང་ཟག་ཅིག་འབད་ཞིནམ་ལས་འདི་མ་པ་ལས་ར་ཡོད་ཟེར། ད་རྣམ་རྟོག་མེད་མེན་ཟེར་ཞུ་ནི་ལགས། ལགས། ད་ང་གིས་ཨ་ནི་ལུ་མ་པ་ལས་ར་རྒྱབ་སྐྱོར་མེད་ལགས། ལགས། རྣམ་རྟོག་མེད་ཀུན་རྟོག་མེད་ཟེར་མི་རྣམ་རྟོག་དང་ལྡན་སངས་རྒྱས་ར་འབད་དགོ། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་མི་ད་རྣམ་རྟོག་ཅིག་ཡོད་ཞིནམ་ལས་ད་འདི་ད་གཟའ་དང་སྐར་མའི་གི་ནུས་པ་འདི་མ་པ་ལས་ར་བཀག་མི་ཚུགས། ད་རུང་ཆོས་ཉིད་བདེན་པ་མཐོང་བའི་གི་སྐྱེས་བུ་ད་བླམ་རྣམ་སྦོམ་རུང་ཆོས་ཉིད་ཀྱི་དོན་རྟོགས་མི་ཚུ་འབད་བ་ཅིན་ཁོང་ལུ་གཟའ་སྐར་མེད་ག་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། དེ་འབདཝ་ད་ཁོང་གི་ནུས་པ་གཟའ་གི་ནུས་པ་དེ་ལས་བརྟེན་ཏེ་གི་སྦེ་གཟའ་སྐར་གྱི་ནུས་པ་ཚུ་མར་མནན་བཞག་པས་ཟེར་ཨ་ནི་སྦེ་བཤདཔ་ཨིན་ཟེར་ཞུ་ནི། ད་མཇུག་ཅིག་ལོག་སྟེ་ར་ད་ག་ཅི་ར་གསུང་ནི་རུང་ཞིནམ་ད་རིས་ལོ་ན་གི་སྐབས་ད་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ད་འདི་ཚུ་ག་དེ་ག་དེ་སྦེ་ཟེར་མི་འདི་འབད་དགོ་ག་མཇུག་ཅིག་ཕུལ་གེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་ད་ད་ཅི་ང་བཅས་ཀྱི་ལོ་གསར་གྱི་ཐ་སྙད་དང་འབྲེལ་ཏེ་གི་སྦེ་ད་མདོར་བསྡུས་ཅིག་ཞུ་དགོ་པས་ལགས། དེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག། ད་ང་བཅས་ལོ་གསར་འདི་ཟླཝ་11པའི་ནང་ལུ་ད་ང་བཅས་ར་ད་རེས་ནངས་པ་ང་བཅས་ཀྱི་རྩིས་ཀྱི་ད་ཁ་ཐུག་ལས་ཨིན་ན་ཟེར་བ་ཅིན་འདི་མེན་ལགས། རྩིས་གཞུང་ནང་ལས་ཧེ་མ་ལས་ར་ཡོད། དེ་ནང་དོན་ཉིད་ལས་ང་བཅས་ར་དཔལ་ལྡན་འབྲུག་པའི་གི་ཁྱད་ཆོས་ཅིག་ད་ང་གིས་ག་ཅི་མཇལ་ཡི་ཟེར་བ་ཅིན་ང་བཅས་ར་ཞབས་དྲུང་རིན་པོ་ཆེ་འདི་ནམ་འཁྲུངས་གོ་ཟེར་བ་ཅིན་སྤྱི་ལོ་1594། ད་ཨ་ནི་སྐབས་ལུ་ད་ཟླཝ་11པའི་ཚེས་11ལུ་ཨིན་མས་ལགས། ད་ཨ་ནི་ལུ་འཁྲུངས་ནུག། ད་ཨ་ནི་འདི་ཡང་གནམ་ལོ་གཞན་དེ་ཅིག་འབད་བ་ཅིན་ཏེ་གནམ་ལོ་ལུག་འོང་དགོ་མས་ལགས། ལགས། ད་གནམ་ལོ་དེ་ལུག་འོང་དགོ་མས། ཨིན་རུང་གནམ་ལོ་སྟག་སྦེ་དབྱུག་སྟག་སྦེ་བརྩི་ནུག་པ་ལགས། ལགས། ད་གནམ་ལོ་ལུག་མེན་པར་ད་གནམ་ལོ་སྦྲུལ་འོང་དགོ་པས་ལགས། ལགས། ད་སྤྱིར་བཏང་གི་ད་ད་རེས་ང་བཅས་ཟླཝ་དང་པའི་གི་དབང་དུ་བརྩི་བ་ཅིན། ལགས། དེ་འབདཝ་ད་ཟླཝ་11པའི་ཚེས་11ལུ་གནམ་ལོ་གསརཔ་གནམ་ལོ་ཤིང་རྟ་འདི་ད་ཨ་ནི་སྦེ་བརྩི་སྟེ་གི་སྦེ། དེ་སྒང་ལས་ར་ནཱ་ཟླཝ་11པའི་གི་ཚེས་11ལུ་ཨིན་མས། ད་ཟླཝ་11པའི་ནང་ལས་ར་ད་རུང་ཞབས་དྲུང་རིན་པོ་ཆེ་གི་དགུང་ལོ་ཚུ་གནམ་ལོ་གསརཔ་སྦེ་ར་དེ་སྦེ་བརྩི་ནུག་ལགས། ལགས། དེ་བཟུམ་སྦེ་ང་བཅས་ཅིག་ག་ཅི་འདུག་ག་ཟེར་བ་ཅིན་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་སྨོ་ཤིག་ལགས། ལགས། རྒྱལ་ཡོངས་དུས་ཆེན་གྱི་ཨ་ནི་ད་རུང་མར་ད་སྤུངས་ཐང་ཁ་རྫོང་ནང་ལུ་ད་ང་བཅས་ར་མི་སེར་ཚུ་གིས་ཡར་ཕུལ་བའི་གི་ཕྱག་ཐམ་ཅིག་འདུག་པ་ཏེ་སྨོ་ལགས། ལགས། ཕྱག་ཐམ་ལགས། དང་བཅས་པའི་གི་ཨ་ནཱ་ལུ་ཡང་ག་ཅི་ཚུད་དེ་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་ཟླཝ་11པའི་གི་ཚེས་13ཟེར་འདུག་པ། ལགས། ད་ཨ་ནི་འདི་ངོ་མ་འབད་བ་ཅིན་ད་ཟླཝ་དང་པའི་གི་དབང་དུ་བཏང་པ་ཅིན་ད་གནམ་ལོ་ལུག་ལུ་ཕོག་ནི་མས་ལགས། ལགས། ད་ཌི་སེམ་བར་17འདི་ཟླཝ་11པའི་ད་དེ་འབདཝ་ད་ད་ང་བཅས་ཀྱི་གནམ་ལོ་འདི་ནང་ལུ་བཀའ་ཤོག་ནང་ལུ་ར་དེམ་ནང་ལུ་ར་ག་ཅི་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་སྦེ་ཚུད་དེ་ནུག། ལགས། ད་ཟླཝ་11པའི་ཚེས་1ལས་ར་གནམ་ལོ་གསརཔ་སྦེ་དེ་སྦེ་རྩིས་དོ་ནི་དོ་ནུག་ཞུ་ནི་ལགས། ད་ཨ་ནི་ཚུ་ང་བཅས་གནམ་མེད་ས་མེད་ཁྱད་ཆོས་ཐུན་མོང་མ་ཡིན་པ་ང་བཅས་ད་རེས་ཟླཝ་11པའི་གི་ཚེས་1ལས་གནམ་ལོ་གསརཔ་རྩིས་ཀྱི་དབང་དུ་སྦེ་དེ་སྦེ་ཞབས་དྲུང་རིན་པོ་ཆེ་དགུང་ལོ་ཡང་དེ་སྦེ་བཞག་ནུག། ལགས། དེ་བཟུམ་སྦེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་དེ་གནམ་ལོ་ཨ་ནི་སྦེ་བཞག་ནུག། ད་ཨ་ནི་ད་ཁྲིད་དེ་སྦེ་བཞག་ནུག། ད་ཨ་ནི་འབདཝ་ད་ང་བཅས་ད་རེས་ནངས་པ་གསརཔ་བཟོ་བཟོཝ་ཅིག་མ་པ་ལས་ར་མེན། ཏེ་ད་མང་ཤོས་མི་ག་ཅི་སླབ་སྨོ་ཟེར་ཟླཝ་དང་པ་འདི་དང་ཕུ་ལས་ར་ཡོད་ཡོད་ཟེར། ད་དང་ཕུ་ཟེར་མི་འདི་ས་གོ་ག་དེམ་ཅིག་ལུ་ཡོད་སླབ་ཨིན་ན་ང་ཧ་མ་གོ། ང་བཅས་འབད་བ་ཅིན་ཧ་མི་གོ། ད་ང་བཅས་ཀྱིས་ཟླཝ་11པའི་ནང་ལས་རྩིས་མི་འདི་ཞབས་དྲུང་རིན་པོ་ཆེ་འབད་བ་ཅིན་མི་ལོ་400གི་ཧེ་མ་ཨིན་མས། ལགས། དེ་ལས་ད་རེས་ང་བཅས་རྒྱལ་ཡོངས་དུས་ཆེན་བཟུམ་འབད་བ་ཅིན་མི་ལོ་100གི་ཏེ་ཧེ་མ་ཨིན་མས་སྨོ། ལགས། ད་ཨ་ནི་ག་ལས་ར་དེ་སྦེ་རྩིས་དོ་འབདཝ་ཅིག་འབད་བ་ཅིན་ད་རེས་ང་བཅས་ཀྱིས་ངོ་མ་འབད་བ་ཅིན་ང་བཅས་རའི་ཟླཝ་དང་པ་འདི་ཆུ་ངལ་གསོ་འདི་བཞག་ནི་མེན་པར་ང་བཅས་གཞུང་གིས་ཞིབ་དཔྱད་མཛད་དེ་གི་སྦེ་ནང་སྲིད་ལྷན་ཁག་མས། ནང་སྲིད་ལྷན་ཁག་ཁ་ཐུག་ལས་འབད་དོ་འབད་དོ་ཞིབ་དཔྱད་མཛད་དེ་གི་སྦེ་ཟླཝ་དང་པ་ལུ་བཞག་དགོ་པའི་རྒྱུ་མཚན་ག་ཅི་ཨིན་ན། ད་ཟླཝ་11པ་ལུ་མ་བཞག་པའི་རྒྱུ་མཚན་ག་ཅི་ཨིན་ན། ཨ་ནི་ཚུ་ལེགས་ཤོམ་སྦེ་ར་བསལ་ཏེ་གི་སྦེ་ཆུ་དུས་ཚོད་ད་ང་བཅས་ར་ངལ་གསོ་དང་ཚུ་ག་ར་ནང་སྲིད་ལྷན་ཁག་ཁ་ཐུག་ལས་ཏེ་ཆ་འཇོག་མཛདཔ་ཨིན་མས་པ་ལགས། ལགས། ད་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གི་སྦེ་ད་དེ་འབདཝ་ད་ཅིག་འབད་བ་ཅིན་ད་ང་བཅས་ཟླཝ་11འདི་ད་ང་བཅས་ར་གི་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པའི་གི་ལོ་གསར་ཅིག་སྦེ་ད་གནས་ཚུགས་ནི་བཟུམ་ཅིག། དེ་ཡང་ང་བཅས་རྩིས་ཀྱི་ལམ་སྲོལ་དང་འཁྲིལ་ཏེ་གི་སྦེ་ད་གནས་ཚུགས་པའི་གི་ལོ་གསར་ཅིག་འགྱོ་ནི་ཨིན་པས། ད་དེ་མ་ཚད་ཟླཝ་11ནང་ལུ་ཧ་ལམ་ཅིག་ང་བཅས་ར་ཨིན་ལོ་གི་འབད་དེ་ར་འབད་ཟེར་རུང་ཧ་ལམ་ཅིག་ད་སྦོ་ལོགས་ཁར་ར་ཨིན་པས། ད་ཞག་གཉིས་གསུམ་དེ་ཅིག་གི་ལགས། ཁྱད་པར་ལས་མི་ཆགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་ལོ་གསར་འདི་ད་ང་བཅས་ར་རང་ལུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་གི་དྲིན་ཅན་གྱི་ཕམ་ཞབས་དྲུང་ངག་དབང་རྣམ་རྒྱལ་ཁོང་གི་དགུང་ལོ་ཡང་དེ་དང་འཁྲིལ་ཏེ་མས། དེ་བཟུམ་སྦེ་ང་བཅས་ཁྱད་ཆོས་ཐུན་མོང་མ་ཡིན་པའི་རྒྱལ་ཡོངས་དུས་ཆེན་གྱི་ཉིནམ་འདི་རྩ་ཆེ་ཏོག་ཏོ་སྦེ་བརྩི་སྲུང་ཞུ་དོ། ཨ་ནི་ཚུ་ཡང་དུས་ནམ་འགོ་བཙུགས་བཙུགསཔ་ཨིན་ན་གནམ་ལོ་གསརཔ་ཨིན་ན་རྙིངམ་ཨིན་ན་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གི་སྦེ་འབད་བ་ཅིན་ད་ང་བཅས་ར་གི་ལོ་གསར་འདི་དོན་དང་ལྡན་པ་ཁྱད་ཆོས་ཐུན་མོང་མ་ཡིན་པ་ཅིག་འགྱོ་ནི་མས་ཟེར་དེ་སྦེ་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་དུས་ཅི་ང་བཅས་ར་ཏེ་ལོ་ན་ཆེ་བ་ཕོགཔ་ལས་བརྟེན་ཏེ་གི་སྦེ་ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ད་ག་ཅི་ར་འབད་བཏུབ་ཨིན་ན་ཏེ་ག་ཅི་ར་འབད་མ་བཏུབ་ཨིན་ན་དེ་ཚུ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ཏེ་བཟློག་ཐབས་དེ་ཚུ་རིམ་གྲོ་དེ་ཚུ་འདི་འདུག་ཟེར་ཞུ་ནི་ལགས། ཨིན་རུང་ག་དེ་འབད་ཚུགས་ཚུགས་རང་གིས་དེ་འཛེམ་ཚུགས་པ་ཅིན་དེ་ལེགས་ཤོམ་ཨིན་ཟེར་ཏེ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་ཐེངས་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་དེ་རང་ཟླ་དང་པའི་ཚེས་20དང་21སྤྱི་ སྤྱི་ཟླ་གསུམ་པའི་སྤྱི་ཚེས་19དང་20ཚུན་ཉིན་གྲངས་གཉིས་ཀྱི་རིང་འཚོགས་ནི་སྦེ་གཏན་འཁེལ་སོང་ཡོདཔ་ལས་དེའི་སྐབས་རྩིས་ལོ་2025དང་26ལོའི་འཆར་དངུལ་དང་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2024དང་25ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒྱལ་ཡོངས་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་བཅད་མ་ཚུགས་པའི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུ་གི་འཐུས་མི་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒྱལ་ཡོངས་བདག་སྐྱོང་འགོ་དཔོན་གཞན་ཡང་འབྲེལ་ཡོད་འཐུས་མི་ཚུ་སྤྱི་ཟླ་གསུམ་པའི་སྤྱི་ཚེས་19དྲོ་པ་ཆུ་ཚོད་8ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་3G སིམ་ལག་ལེན་འཐབ་མི་ཚོང་མགྲོན་པ་ཚུ་གིས་4G དང་5G སིམ་གསརཔ་བཙུགས་ནི་གི་དོན་ལུ་འབྲུག་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་160000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེའི་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་ཧ་ཏི་སར་ལེནཌ་ཀཱས་ཊམསི་སི་ཊེ་ཤཱན་དང་བསམ་གྲུབ་ལྗོངས་མཁར་ད་རང་ག་ལེནཌ་ཀཱས་ཊམསི་སི་ཊེ་ཤཱན་ས་གོ་གཉིས་ལས་རྒྱ་གར་ལུ་རྒྱལ་ཁབ་ནང་ལས་རྡོག་མ་ཕྱིར་ཚོང་འཐབ་ཆོགཔ་བཟོ་ཡི་ཟེར་ཨིན་མས། དེ་འབདཝ་ལས་འབྲུག་མི་ཕྱིར་ཚོང་འཐབ་མི་ཚུ་གིས་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་ཚོང་ཟོག་ཐོ་ཡིག་རྡོག་མའི་ལྗིད་ཚད་ཚུ་མེ་ཊིག་ཊོན་གྱི་ཐོག་ལུ་བཀོདཔ་དང་དེ་བཟུམ་སྦེ་ར་འབྲུག་བཟའ་ཆས་དང་སྨན་རིགས་དབང་འཛིན་ལས་ཕའི་ཊོ་སེ་ནི་ཊ་རི་ཆོག་ཐམ་དེ་ལས་ECMS ཉུང་མའི་ལག་ཁྱེར་དེ་ལས་BTFN ལས་ One Time Export Registration ཚུ་དགོ་ཟེར་ཨིན་མས། དེ་བཟུམ་སྦེ་ར་རྒྱ་གར་གྱི་ནང་འདྲེན་པ་ཚུ་གིས་འབད་རུང་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་IGST ཐོ་བཀོད་ལག་ཁྱེར་APEDA ལག་ཁྱེར་ Authorized Dealership Code དེ་ལས་FSSAI ནང་འདྲེན་ཆོག་ཐམ་དང་DGFT ལས་ Port Specific ཐོ་བཀོད་ལག་ཁྱེར་ཚུ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་དགེ་ལེགས་ཕུག་དང་མོང་སྒར་ལུ་ཡོད་པའི་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེའི་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཝའི་ཨ་པ་ལགས། ཝའི། ག་ཅི་འབད་དོ་སྨོ་ད། ག་རི་ནང་སྦུག་ན་ར་སྡོད་པས། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱི་ད་ཧང་ཙམ་ཅིག་ལས་མ་ཐོབ་བོ། ཝའི། ཏོ་ཙ་ཁེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་ཝའི་ཟེར། ངེའི་ཕམ་གྱིས་ཤུལ་བཞག་འདི་ང་ཝའི། ཧ་ལས་ཟེར་ཏོ་ཙ། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དུས་དུས་ར་ནཱ་ཁྱིམ་ནང་ཧེ་རེམ་ཅིག་རྐྱབ་རྐྱབ། དེ་ལས་ང་གྱེས་ཐག་རྐྱབ། མར་ས་ཁར་བུད་ཅིན་འབྲུག་སི་མེནཊ་འདི་ད་མར་ས་ཁར་རྐྱབ་རྐྱབ་སྦེ་ཕོ་ར་མ་བཏུབ་སྟེ། འབྲུག་སི་མེནཊ་འདི་ཡ། ཨའོ་མ་ཤེས་མས་ཁོ་ར། ད་འབདན་ཡ་ག་དོགས་པ་ཟ་མི་དགོ་པས་ད་འབདན། འབྲུག་སི་མེནཊ་འདི་དཔེ་ཆ་ལེན་ནི་འདི་གིས་ཝའི་ཡོདཔ་ད་ཅིག་ལས་འགྱོ་མས། ཆུ་རི་ལུ་མེད་པར་ས་ཆ་ཁོ་ཐག་ཐོབ་མས། དཀྲུག་ད་ཁྱོད་ར་དཀྲུག་ད། ཨིན་ན། ཡ་དཀྲུག་ད་དཀྲུག་ད། དཀྲུག་ད། དཔེ་ཆ་མི་ཅན་ནུ་གོ་ཤི་ཡ། ཁོ་ར། ཨིན་མས་མས་ར་ཤིང་ན་མི་དེ་ལས་བདེན་པས་ཁོ་ར། ཨིན་མས་གོ་ཤི་ད་འབདན། འབྲུག་སི་མེནཊ་འདི་ཁྱིམ་ཆ་བ་ཅིན་ཝའི་འདི་འདི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝའི་ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ནུས་པ་འདུག་མས། ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་འབདཝ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། དབང་འདུས་ཆོས་གླིང་ཕོ་བྲང་གི་འགྲེམས་སྟོན་ཁང་འདི་ཊའིམ་མེ་ག་ཛིན་ཟེར་མི་དུས་དེབ་ནང་སྤྱི་ལོ་2025ལོ་གི་འཛམ་གླིང་གི་གསར་རྙེད་དྲག་ཤོས་ཀྱི་ཐོ་ནང་ཚུད་དེ་འདུག། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལས་འགུལ་ཚུ་ཞག་དུས་ཁར་མཇུག་བསྡུ་མ་ཚུགས་མི་ཁག་འབགཔ་ཚུ་ཤུལ་ལས་ཁག་འབག་པའི་གི་ལཱ་ཚུ་ནང་ལུ་བཅའ་མར་གཏོགས་མ་ཆོག་པའི་གྲོས་འདེབས་བཀོདཔ་ཨིན་མས། རྒྱལ་ཁབ་ནང་པེ་ལི་ཊིབ་ཀེར་ཟེར་མི་གི་གསོ་བའི་གི་རྒྱབ་སྐྱོར་ཞབས་ཏོག་ལས་རིམ་གྱིས་ལོ་བདུན་གྱི་ནང་འཁོད་ལུ་ནདཔ་དང་ཁོང་གི་བཟའ་ཚང་900ལུ་རྒྱབ་སྐྱོར་ཚུ་འབད་ནུག། ད་གནས་ཚུལ་ཁ་གསལ། བུམ་ཐང་ལུ་ཡོད་པའི་དབང་འདུས་ཆོས་གླིང་ཕོ་བྲང་གི་འགྲེམས་སྟོན་ཁང་འདི་ཊའིམ་མེ་ག་ཛིན་ཟེར་མི་ཨ་མི་རི་ཀ་གི་གནས་ཚུལ་དུས་དེབ་ནང་ལུ་སྤྱི་ལོ་2025ལོ་གི་འཛམ་གླིང་གི་གསར་རྙེད་དྲག་ཤོས་ཀྱི་ཐོ་ནང་ཚུད་དེ་འདུག། ཏེ་དབང་འདུས་ཆོས་གླིང་གི་ཕོ་བྲང་འདི་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་སྐུ་འཁྲུངས་ས་འབདཝ་ལས་འབྲུག་ལུ་ཕོ་བྲང་རྙིང་ཤོས་ཅིག་ཨིན་མས། ཉམས་གསོ་ཞུ་མི་གི་འགྲེམས་སྟོན་ཁང་འདི་ནང་ལུ་རྒྱལ་ཁབ་ཀྱི་སྲོལ་རྒྱུན་བཟངམ་ཚུ་ཡ་མཚན་ཅན་སྦེ་མཇལ་ཚུགསཔ་ཨིན་མས། ཏེ་ཕོ་བྲང་འདི་ན་ཧིང་ཉམས་གསོ་ཞུ་སྟེ་སྦེ་འགྲེམས་སྟོན་ཁང་དང་ལམ་སྲོལ་གྱི་ལྟེ་བ་ལུ་བསྒྱུར་བཅོས་འབད་ཡོདཔ་ད་འདི་ནང་ལུ་སྐྱོན་བྲལ་ཅན་གྱི་ཅ་རྙིང་དང་ཡིག་ཆ་དེ་ལས་སྒྱུ་རྩལ་གྱི་འགྲེམས་སྟོན་ཁང་27ཡོདཔ་ཨིན་མས། ཏེ་དུས་དེབ་འདི་གིས་ལོ་ལྟར་བཞིན་དུ་ར་ཞུ་ཡིག་ཚུ་བཙུགས་ཏེ་སྦེ་འཛམ་གླིང་ནང་འཁོད་ཀྱི་གནས་ཚུལ་བསྡུ་ལེན་པ་དང་རྒྱབ་སྐྱོར་འབད་མི་ཚུ་ལས་གཟའ་སྐར་དང་འགྲེམས་སྟོན་ཁང་དེ་ལས་གླིང་ག་ཚུ་གི་གདམ་ཁ་ཚུ་བསྡུ་ལེན་འབདཝ་ཨིན་མས། དེ་ཡང་ལས་སྡེ་འདི་གིས་ཉམས་མྱོང་གསརཔ་དང་སྤྲོ་བ་ཆེ་བའི་གི་གསར་རྙེད་ཚུ་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་དབང་འདུས་ཆོས་གླིང་གི་ཕོ་བྲང་འདི་དུས་ཅི་གསར་རྙེད་དྲག་ཤོས་100གི་གྲངས་སུ་ཚུད་དེ་ཡོདཔ་ཨིན་མས། དུས་ཅི་ཊའིམསི་མེ་ག་ཛིན་ཟེར་བའི་གི་རྒྱལ་སྤྱི་གི་གནས་ཚུལ་ཅིག་ནང་ལུ་ཏེ་ང་བཅས་ར་དབང་འདུས་ཆོས་གླིང་རྫོང་གི་འགྲེམས་སྟོན་ཁང་དང་ལམ་སྲོལ་ལྟེ་བ་འདི་ཁྱད་འཕགས་ཅན་གྱི་ས་གོ་ཅིག་སྦེ་ཨིན་ལོ་2025གི་ནང་འཁོད་ལུ་ངེས་པར་དུ་ལྷོད་དགོ་པའི་གི་ས་གོ་ཅིག་སྦེ་ངོས་འཛིན་འབད་དེ་གི་འདུག་ཟེར་ཞུ་ནི་ཨིན་ལགས། ད་འདི་གིས་ང་བཅས་ར་ནཱ་དབང་འདུས་ཆོས་གླིང་རྫོང་གི་ལས་འགུལ་ནང་ལུ་ལཱ་འབད་མི་ག་ར་གནམ་མེད་ས་མེད་སེམས་དགའ་སྟེ་ཡོད་ལགས། ད་ཨ་ནི་ངོས་འཛིན་འདི་ང་བཅས་འགྲེམས་སྟོན་ཁང་དང་ལམ་སྲོལ་ལྟེ་བ་ལུ་རྐྱངམ་ཅིག་མེན་པར་སྤྱིར་བཏང་གི་ང་བཅས་འབྲུག་རྒྱལ་ཁབ་ལུ་ངོས་འཛིན་ཨིན་པས་ཟེར་ཞུ་ནི་ཨིན་ལགས། ང་བཅས་ར་ནཱ་གི་ལམ་སྲོལ་ལུ་ངོས་འཛིན་ཨིན་པས་ཟེར་ཞུ་ནི་ཨིན། ང་བཅས་ར་ནཱ་གི་ཁྱད་ཆོས་ཐུན་མོང་མ་ཡིན་པའི་གི་ལམ་སྲོལ་དེ་ཚུ་ལུ་ངོས་འཛིན་དང་ངོས་ལེན་སྦོམ་ཡོད་པའི་གི་རྟགས་མཚན་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་ངོས་འཛིན་ལས་བརྟེན་ཏེ་གི་སྦེ་ཁེ་ཕན་འདི་ག་ཅི་འོང་ཟེར་བ་ཅིན་ང་བཅས་ར་རྒྱལ་སྤྱི་གི་ལྟ་སྐོར་པ་ཚུ་གི་བར་ན་ལུ་ང་བཅས་ཀྱི་སྐོར་ལས་འབྲུག་རྒྱལ་ཁབ་ཀྱི་སྐོར་ལས་ཧ་གོ་ནི་གི་གོ་སྐབས་ཨིན་མས་པ་ལགས། ཁོང་ལུ་གོ་བརྡ་སྤྲོད་ནི་གི་གོ་སྐབས་ཨིན་པས། དེ་ལས་བརྟེན་ཏེ་གི་སྦེ་ང་བཅས་ར་འབྲུག་རྒྱལ་ཁབ་དང་ཏེ་ཁྱད་པར་དུ་ང་བཅས་བུམ་ཐང་ལུ་ཏེ་ལྟ་སྐོར་པ་མང་སུ་ཅིག་སྦེ་འོང་མནོ་བའི་རེ་བ་ཡོད་ལགས། སྤྱི་ལོ་2025ལོ་གི་ཨའི་ཌོ་ལོནསི་ཨ་ཝཱརཌ་ཟེར་མི་གི་དུས་སྟོན་ལས་རིམ་ནང་ལུ་འབྲུག་རྒྱལ་ཁབ་འདི་ལྟ་བཤལ་གྱི་ས་གོ་དྲག་ཤོས་ཅིག་སྦེ་ངོས་འཛིན་འབད་ནུག། ཏེ་སི་རན་ཌི་པི་ཨེན་ཟེར་མི་གི་ལྟ་བཤལ་དང་འབྲེལ་བའི་མི་སྡེ་ཚུ་གིས་ཚོགས་རྒྱན་བཙུགས་ཏེ་སྦེ་འབྲུག་རྒྱལ་ཁབ་ཀྱིས་དེ་བཟུམ་མའི་གི་ངོས་འཛིན་ཐོབ་མི་འདི་ད་རེས་འགོ་དང་པ་ཨིན་མས། མི་སྡེ་འདི་ཡང་འཛམ་གླིང་ནང་ལུ་ལྟ་བཤལ་གྱི་ས་གོ་དྲག་ཤོས་ཚུ་ངོས་འཛིན་འབད་མི་ཁྱད་དུ་འཕགས་པའི་གི་བཟོ་བཀོདཔ་དང་གཟའ་སྐར་གྱི་འཐུས་མི་སྡེ་ཚན་ཅིག་ཨིན་མས། ལྟ་བཤལ་ལས་ཁུངས་དང་འཁྲིལཝ་ད་ལུ་དེ་བཟུམ་མའི་གི་ངོས་འཛིན་ལས་བརྟེན་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ལྟ་བཤལ་གྱི་ས་གོ་ཡོངས་གྲགས་ཅན་ཅིག་དང་དགའ་ཤོས་ཅིག་སྦེ་བཟོ་ཚུགས་ཟེར་བཤད་ཅི། ང་བཅས་འབྲུག་རྒྱལ་ཁབ་ལུ་སེ་རེན་ཌི་པི་ཨེན་ཟེར་ཁོང་གི་ལས་རིམ་རོགས་ལས་སྡེ་ཁག་ཅིག་ཡོད་པ་ལགས། དེ་གིས་དེ་ནང་ལུ་བཅའ་མར་གཏོགས་མི་འདི་ད་ལྟ་བཤལ་པ་ཚུ་རྒྱལ་ཁབ་མ་འདྲཝ་མ་འདྲཝ་ལུ་འགྱོཝ་ད་ལུ་ད་ཨ་རྟག་བཟུམ་སྦེ་དེ་སྦེ་ར་ཕར་འགྱོ་ལྟ་ནི་གི་མེན་པར་ལགས། ད་མ་འགྱོ་བའི་ཧེ་མ་ཁོང་གི་རེ་བ་ག་ཅི་ཨིན་ན་ཕར་ལུ་དེ་ལས་ལས་རིམ་ནང་ལུ་ག་ཅི་འདི་ལེགས་ཤོམ་འདུག་ག་ཁོང་ར་གི་རེ་བ་དང་འཁྲིལ་ཏེ་གི་སོ་ཨ་ནི་བཟུམ་གྱི་ནང་ལུ་ཤུགས་བཏོན་མི་ཅིག་མེན་པ་ལགས། དེ་ངོས་འཛིན་འདི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་འབྲུག་རྒྱལ་ཁབ་ལུ་ཨ་ནི་བཟུམ་ངོས་འཛིན་གནང་མི་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་ངོས་འཛིན་འདི་ད་འདི་ནང་ལུ་བཅའ་མར་གཏོགས་མི་འདི་རོགས་རྒྱལ་ཁབ་ལེགས་ཤོམ་ཀོ་རི་ཡ་བཟུམ་སྦེ་ཇ་པཱན་བཟུམ་སྦེ་འདུག་ལགས། ཏེ་དེ་ནང་ལས་ང་བཅས་འབྲུག་རྒྱལ་ཁབ་ལུ་ངོས་འཛིན་དེ་སྦེ་གནང་མི་འདི་ཏེ་འབྲུག་ང་བཅས་ལྟ་བཤལ་གྱི་ལས་སྡེ་ཁག་དང་དེ་ལས་འབྲུག་རྒྱལ་ཁབ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ཨིན་ལགས། ཞིབ་འཚོལ་གྱི་སྙན་ཞུ་དང་འཁྲིལཝ་ད་འབྲུག་ལུ་ན་ཧིང་ཚུན་ཚོད་དབང་པོ་ལུ་ཐོ་ཕོག་མི་ཨ་ལུ་70%མ་ལངམ་ཅིག་སློབ་གྲྭ་ནང་འགྱོ་མ་ཚུགས་པར་འདུག་ཟེར་ཨིནམ་ད་དེ་ཡང་ཨ་ལུ་2600ལྷགཔ་ཅིག་ཨིན་མས། ཏེ་ཤེས་རིག་གི་གྲོས་བསྡུར་ལས་རིམ་ཅིག་ནང་གསལ་ཞུ་འབད་མི་དང་འཁྲིལ་བ་ཅིན་ཁོང་མང་ཤོས་ཅིག་ར་དབང་པོ་ལུ་ཐོ་སྦོམ་སྦེ་ར་ཕོག་མི་ཚུ་ཨིན་མས་ཟེར་བཤད་ཅི། ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་ཉིནམ་གཉིས་ཀྱི་ཤེས་རིག་གྲོས་བསྡུར་ལས་རིམ་ནང་ཤེས་རིག་མཁས་མཆོག་ཚུ་གིས་གྲལ་ཁར་གཏོགས་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་ཤེས་རིག་སྤུས་ཚད་དང་འབྲས་བུ་ཡར་དྲག་གཏང་ནི་གི་ཐབས་ལམ་ཚུ་བསྟན་ནུག། ཏེ་གྲོས་བསྡུར་ལས་རིམ་འདི་ནང་ཞིབ་འཚོལ་གྱི་ལས་འགུལ་13གསལ་ཞུ་འབད་ནུག། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལཝ་ད་དབང་པོ་ལུ་ཐོ་ཕོག་མི་ཨ་ལུ་བརྒྱ་ཆ་70མ་ལངམ་ཅིག་སློབ་གྲྭ་ནང་མི་འགྱོ་དོ་ཡོདཔ་མ་ཚད་སློབ་གྲྭ་ནང་འགྱོ་མི་ སློབ་ཕྲུག་སྟོང་ཕྲག་བཞི་དེ་ཅིག་དབང་པོ་ལུ་ཐོ་ཕོག་མི་ཚུ་ཨིན་ཟེར་བཤད་ཅི། ཞིབ་འཚོལ་ཅིག་དང་འཁྲིལ་བ་ཅིན་དབང་པོ་ལུ་ཐོ་ཕོག་མི་ཨ་ལུ་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ལཱ་འབད་ནི་གི་དོན་ལས་ཁྱད་རིག་དང་ལྡན་པའི་ལས་བྱེདཔ་མ་ལང་པའི་དཀའ་ངལ་འདི་སྦོམ་སྦེ་ར་འདུག་ཟེར་ཨིན་མས། སྲིད་བྱུས་ཀྱི་ཐད་ཁར་འདི་ང་བཅས་ར་ད་མ་པ་ང་བཅས་ར་སྲིད་བྱུས་ཡོད་ལགས། ང་བཅས་ར་དབང་པོ་སྐྱོན་ཅན་གྱི་དོན་ལས་ལགས། ཨ་ལུ་དབང་པོ་སྐྱོན་ཅན་གྱི་དོན་ལས་སྤྱིར་བཏང་གི་སྲིད་བྱུས་ཅིག་ཡོད། དེ་འབདཝ་ད་ང་བཅས་ར་ད་ཨ་ལུ་དབང་པོ་སྐྱོན་ཅན་སློབ་གྲྭ་ནང་ལས་ཐོན་འགྱོ་མི་ཚུ་ལོག་སྟེ་ག་དེ་སྦེ་ལོག་སྟེ་སློབ་གྲྭ་ནང་ལུ་འོང་ཚུགས་ག། ཨ་ནི་གི་སྲིད་བྱུས་ཅིག་ཡོད་པ་ཅིན་གནམ་མེད་ས་མེད་ཕན་ནི་གི་གོ་སྐབས་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ཕམ་ལ་ལུ་ཅིག་གིས་ཁོང་རའི་ལཱ་གི་འགན་ཁུར་དང་མ་དངུལ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ཨ་ལུ་ཚུ་ལུ་ཤེས་ཡོན་བྱིན་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་དང་གཅིག་ཁར་ཞིབ་འཚོལ་དེ་གིས་སློབ་ཕྲུག་ཚུ་སློབ་གྲྭ་ནང་ལས་འཐོན་སྡོད་ནི་གི་ཉེན་ཁ་ཚུ་ཧ་སུ་ཅིག་སྦེ་ངོས་འཛིན་འབད་དེ་ཐབས་ལམ་ཚུ་བཏོན་དགོ་པའི་རྒྱབ་གཉེར་འབདཝ་ཨིན་མས། ཏེ་ཞིབ་འཚོལ་ཚུ་གིས་དབང་པོ་ལུ་ཐོ་ཕོག་མི་ཨ་ལུ་ཚུ་གི་དཀའ་ངལ་ཚུ་ངོས་འཛིན་འབད་དེ་ཐབས་ལམ་ཚུ་བཏོན་ཞིནམ་ལས་མི་ཚེ་གནས་སྟངས་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་བི་ཏ་དང་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་གྲོས་འདེབས་ཚུ་བཀོད་མི་དེ་ཆ་འཇོག་གྲུབ་པ་ཅིན་ལས་འགུལ་ཚུ་ཞག་དུས་ཁར་ལུ་མཇུག་བསྡུ་མ་ཚུགས་མི་གི་ཁག་འབག་ཚུ་གི་ཤུལ་ལས་ཁག་འབག་པའི་ལཱ་ཚུ་ནང་བཅའ་མར་གཏོགས་མི་ཆོག་ནི་མས། ཏེ་འབྲུག་བཟོ་སྐྲུན་གནས་ཡུན་གྱི་སྙན་ཞུ་དང་འཁྲིལཝ་ད་ལམ་ལུགས་དེ་ལས་བརྟེན་གནས་ཐོག་ལེགས་ཤོམ་མེད་མི་ཡོད་མི་གི་ཁག་འབག་ཚུ་གིས་རྐྱངམ་ཅིག་རིན་བསྡུར་ཚུ་ནང་ལུ་གྲལ་ཁར་གཏོགས་ཚུགས་ཟེར་ཨིན་མས། ཏེ་དེ་ཡང་ད་རེས་རྒྱལ་ཁབ་ནང་ལུ་ཁག་འབག་གི་ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པའི་གནད་དོན་དེ་ཡར་སེང་འགྱོ་དོ་ཡོདཔ་ལས་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ལས་འགུལ་གྱི་ཞག་དུས་ལུ་གནསཔ་མ་གནསཔ་ཚུ་ལྟ་རྟོག་འབད་ནི་གི་དོན་ལས་རང་དབང་བསྐྱར་ཞིབ་ཚོགས་ཆུང་གི་དབྱེ་ཞིབ་ལམ་ལུགས་ཅིག་བཟོ་དགོཔ་འདུག་ཟེར་ཨིན་མས། ཏེ་རང་དབང་བསྐྱར་ཞིབ་ཚོགས་ཆུང་གི་འཐུས་མི་ཚུ་ཡང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལས་ལས་འགུལ་འཛིན་སྐྱོང་པ་དང་འབྲུག་གི་གནས་ཚད་ལས་ཁང་ནང་ལས་སྤུས་ཚད་ལྟ་རྟོག་མཁས་མཆོག་དེ་ལས་དངུལ་རྩིས་ལྷན་ཁག་ནང་ལས་དངུལ་རྩིས་མཁས་མཆོག་དང་མཁོ་སྒྲུབ་དང་གཞུང་ཆེན་ལས་ཁུངས་ནང་ལས་མཁོ་སྒྲུབ་འགོ་དཔོན་དེ་བཟུམ་སྦེ་སྒེར་གྱི་ལས་སྡེ་ཅིག་ནང་ལས་བཟོ་བཀོདཔ་ཅིག་བརྩིས་ཏེ་འབྲེལ་ཡོད་ལས་སྡེ་གི་མི་ངོམ་ཚུ་འོང་ནི་ཨིན་མས། དེ་ཡང་ཚོགས་ཆུང་དེ་གིས་ཁག་འབག་གི་ལཱ་ཚུ་ནང་བཅའ་མར་གཏོགས་ནི་གི་ཁྱད་ཚད་ཚུ་ཚང་དོ་ཡོདཔ་ཨིན་ན་དང་མེན་ན་གི་ཐད་ཁར་དབྱེ་ཞིབ་འབད་ནི་ཨིན་མས། དེ་སྒང་ལས་འགུལ་ཚུ་ཞག་དུས་ཁར་མཇུག་བསྡུ་མ་ཚུགས་མི་དང་ཁྱད་ཚད་མ་ལྡན་མི་ཁག་འབག་ཚུ་འབད་བ་ཅིན་རིན་བསྡུར་ཚུ་ནང་གྲལ་ཁར་གཏོགས་མི་བཅུག་ནི་ཨིན་མས། ཏེ་གྲོས་འདེབས་དེ་ལས་བརྟེན་ཁག་འབག་གདམ་ཁ་གི་བྱ་རིམ་ཚུ་ནང་དྭངས་གསལ་དང་དྲང་བདེན་འོང་ནི་ཨིནམ་མ་ཚད་འགྲོ་སོང་ཐོབ་གནས་མི་དང་ལས་འགུལ་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པའི་དཀའ་ངལ་ཚུ་སེལ་ཚུགས་ནི་ཨིན་མས། ལམ་ལུགས་དེ་གིས་ཁག་འབག་ཚུ་ལུ་འགན་འཁྲི་བཀལ་ཚུགས་ནི་ཨིནམ་ལས་གཞི་རྟེན་མཐུན་རྐྱེན་གོང་འཕེལ་དང་མི་མང་ལཱ་གི་སྤུས་ཚད་ཚུ་ཡར་དྲག་གཏང་ཚུགས་པའི་རེ་བ་འདུག། ཏེ་འབྲུག་བཟོ་སྐྲུན་ཚོགས་པ་གིས་གྲོས་འདེབས་དེ་ཚུ་ལུ་རྒྱབ་སྐྱོར་དང་ངོས་ལེན་ཡོད་ཟེར་ཨིནམ་ད་དེ་ཡང་གནད་དོན་དེ་ལས་བརྟེན་དོ་འགྲན་དང་ལཱ་གི་གནས་སྟངས་དེ་ལེགས་ཤོམ་བཟོ་ཚུགས་ཟེར་བཤད་ཅི། ཁ་ཐུག་ལས་ཡང་ཐརཌ་པར་ཊི་མོ་ནི་ཊ་རིང་ཨེ་ཇེན་སི་ཟེར་ཏེ་གཞུང་ལུ་ཏེ་གཞུང་གིས་ང་བཅས་ལུ་ལཱ་གནངམ་ད་ལུ་གཞུང་དང་ང་བཅས་དེ་ལས་ཐརཌ་པར་ཊི་ཅིག་གཞི་བཙུགས་འབད་དེ་གིས་སྦེ་ཏེ་ང་བཅས་ཀྱིས་ལཱ་འབདཝ་ད་ལུ་ལཱ་འདི་ཚེ་ཁར་ག་དེ་སྦེ་འབད་ནི་ཨིན་ན། འཆར་གཞི་འདི་ཚུ་ག་དེ་སྦེ་བརྩམ་ནི་ཨིན་ན། ཏེ་དེ་གི་ནང་དེ་ལས་ཏེ་ལཱ་གི་སྤུས་ཚད་འདི་ཏེ་བཏུབ་ག་མི་བཏུབ་པས་ག་ཏེ་དེ་འདི་ཚུ་གཞི་བཙུགས་གནང་ཟེར་ང་བཅས་ཀྱིས་ཏེ་ཧེ་མ་ལས་ར་ཞུ་བ་ཕུལ་ཏེ་ཡོད་པས་ལགས་ཞུ་ནི། ཏེ་དེ་དང་ལྟ་སྟངས་འདི་གིས་སྦེ་ཏེ་ད་ལྟོ་ཡར་རྩིས་ཞིབ་དབང་འཛིན་གྱི་ཁ་ཐུག་ལས་དེ་སྦེ་ཏེ་བསམ་འཆར་གནངམ་ད་ལུ་ཏེ་ང་བཅས་ཀྱིས་ཡར་གཞུང་ལུ་བསམ་འཆར་ཕུལ་མི་དང་ལྟ་མཐུན་སྦེ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་འབད་བ་ཅིན་མི་མང་བཟོ་སྐྲུན་གྱི་ལཱ་ཚུ་ནང་སྐྱོན་ལེ་ཤ་ར་ཡོདཔ་མ་ཚད་བརྟག་ཞིབ་ཚུ་ཡང་ལེགས་ཤོམ་སྦེ་མ་འབད་བར་འདུག་ཟེར་ཨིན་མས། དེ་གིས་སྦེ་འགྲོ་སོང་ཐོབ་གནས་དོ་ཡོདཔ་མ་ཚད་ཞབས་ཏོག་ཚུ་ཡང་ལེགས་ཤོམ་སྦེ་བྱིན་མི་ཚུགས་དོ་ཡོདཔ་ལས་འཕྲལ་འཕྲལ་ར་ཉམས་བཅོས་ཚུ་འབད་དགོཔ་ཐོན་ཏེ་འདུག། ཏེ་གཞུང་གིས་ལོ་ལྟར་བཞིན་དུ་ར་མི་མང་བཟོ་སྐྲུན་ལས་སྡེ་ཚུ་ནང་དངུལ་ཀྲམ་ས་ཡ་ལས་བཅད་དེ་འགྲོ་སོང་བཏང་དོ་ཡོདཔ་ཨིན་མས། དེ་ཡང་རྩིས་ལོ་2020དང་2021ནང་གཞུང་གིས་འཁོར་ལམ་དང་ཟམ་དེ་ལས་ཞིང་ཆུ་དང་ཆུ་བཀྲམ་སྤེལ་ཚུ་བརྩིས་ཏེ་མི་མང་བཟོ་སྐྲུན་ནང་དངུལ་ཀྲམ་ཐེར་འབུམ་17ལྷགཔ་ཅིག་འགྲོ་སོང་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་རྩེ་ནོར་རྒྱས་སྒང་རྒེད་འོག་ལྟེ་བའི་གི་ལམ་འདི་གནས་སྟངས་སྐྱོ་དྲགས་སྦེ་ར་ལུས་ཏེ་སྦེ་ལོ་ལེ་ཤ་སོང་བའི་ཤུལ་མ་ད་རེས་ཉམས་བཅོས་འབད་ནི་འགོ་བཙུགས་ཏེ་འདུག། དེ་ཡང་འཕྲལ་ཁམས་ཅིག་ཁར་གཞུང་གིས་རྒེད་འོག་ལྟེ་བའི་ལམ་ཉམས་བཅོས་ཀྱི་ལཱ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་མི་དང་བསྟུན་ཏེ་ཨིན་མས། དེ་གིས་སྦེ་རྒེད་འོག་ཚུ་ལུ་མ་དངུལ་དང་ཁྱད་རིག་གི་སྟབས་མ་བདེཝ་ཡོད་མི་ཚུ་བསལ་ཏེ་འདུག། ཀི་ལོ་མི་ཊར་17འབད་མི་ནོར་རྒྱས་སྒང་རྒེད་འོག་ལྟེ་བའི་ལམ་འདི་ལོ་ངོ་བདུན་ལྷགཔ་ཅིག་གི་རིང་ཉམས་བཅོས་ཀྱི་ལཱ་ག་ནི་ཡང་མ་འབད་བར་ལུས་སོཔ་ཨིན་མས། ཏེ་གནམ་བྱཱར་ལུ་ལམ་འདི་དང་དེའི་འདམ་པ་དང་ཧོ་ཀ་ཚུ་ལས་བརྟེན་ས་གནས་ཀྱི་མི་སེར་དང་རྒྱུན་འགྲུལ་འཐབ་མི་ཚུ་ལུ་དཀའ་ངལ་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། ཨིན་རུང་ད་རེས་རྩི་ནག་བཏང་ནི་གི་དོན་ལུ་ས་རུད་རྡོ་རུད་ཚུ་བླུགས་པའི་བསྒང་ཡོདཔ་ལས་མི་ཚུ་སེམས་དགའ་སྟེ་འདུག། एकदमै राम्रो खुसी छ हामीलाई चाहिँ यो। རྒེད་འོག་ལྟེ་བའི་ལམ་འདི་ལོག་རྩི་ནག་བཏང་སྟེ་སྦེ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ཏེ་གསོ་བའི་སློབ་བུ་དང་ཅ་ཆས་ཚུ་ཁྲོམ་ཁར་བསྐྱལ་ནི་གི་དོན་ལས་ལམ་འདི་མེད་ཐབས་མེདཔ་ཅིག་ཨིན། एउटा घोरेनमै जस्तो। यही रोड युज गर्छ हामीले चाहिँ बेसी नै। अब हाम्रो फार्म रोड छ छनु त, तर यसबाटै ब्रान्च ལམ་འདི་ཏིན་འབྲུག་རྒེད་འོག་གི་སྤྱི་འོག་དག་པ་ཅིག་གིས་ལག་ལེན་འཐབ་ཨིན། ཏེ་གནམ་བྱཱར་གྱི་སྐབས་ལུ་འགྲོ་འགྲུལ་འབད་ནི་འདི་གནམ་མེད་ས་མེད་ལཱ་ཁག་འདུག། ཨིན་རུང་ད་རེས་ལཱ་ཚུ་འགོ་བཙུགས་ཏེ་ཡོདཔ་ལས་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་ཡོད། यो मेन्टेनेन्सले चाहिँ अब अझै राम्रो हुन्छ होला भन्ने हामीले एकदम आश राखेको छ। ད་ལྟོ་ཚུན་ཚོད་ཀྱི་བར་ན་འདི་ང་བཅས་ག་རི་ཆུང་ཀུ་འདི་གནམ་མེད་ས་མེད་ལཱ་ཁག་རྐྱབ་སྟེ་ཡོད་ལགས། མར་ལས་བརྡུང་ས་ལས་བརྡུང་། གདོང་ཁ་ལས་བརྡུང་ས་ལས་བརྡུང་། རྒྱབ་ཁ་ལས་བརྡུང་ས་ལས། དེ་ལས་མང་ཤོས་ཅིག་ར་ཨ་ནི་མོན་སུན་སི་ཛན་ཟེར་སླབ་ནི་འདུག་པ་ལགས། ཨ་ནི་གི་དུས་ཚོད་ནང་འདི་ང་བཅས་ག་རི་ཆུང་ཀུ་འདི་སྤར་ས་ར་མེད་ལགས། ད་སྦོ་ལོགས་ནང་འཛུལ་འགྱོ་ནི་ར་ཨིན་ལགས། ད་ད་ལས་ཕར་འདི་ང་བཅས་མི་སེར་ནཱ་སྤང་ར་གི་ནོར་སྦྱིས་སྒང་རྒེད་འོག་གི་མི་སེར་ག་ར་ཕན་ཐོགས་མནོ་བའི་རེ་བ་བསྐྱེད་དེ་ར་ཨིན་ལགས། ད་ང་བཅས་ག་ར་རྩ་ལངས་ཏེ་ནམ་མཇུག་བསྡུ་འོང་ག་ཟེར་རྩ་ལངས་ཏེ་ར་ཡོད་ཟེར་ཞུ་ནི་ལགས། ཏེ་ལས་འགུལ་དེ་ནང་ལམ་རྩི་ནག་བཏང་ནི་དང་ཆུའི་ཡུར་བ་སེལ་ནི་དེ་ལས་རྩིགཔ་རྐྱབ་ནི་གི་ལཱ་ཚུ་ཚུད་དེ་ཡོདཔ་ཨིན་མས། ཨིན་རུང་ལམ་གྱི་རྒྱ་ཚད་དེ་མི་ཊར་ཕྱེད་དང་བཞི་ལས་བརྒལ་མེདཔ་ལས་ཉམས་བཅོས་ཀྱི་ལཱ་ཚུ་འབད་བའི་སྐབས་སྣུམ་འཁོར་ཚུ་རྒྱུན་འགྲུལ་འཐབ་མ་བཅུག་པར་བཞག་དགོཔ་ཐོན་ནི་བཟུམ་ཅིག་ཡོདཔ་ལས་མི་ཚུ་ལུ་སྟབས་མ་བདེཝ་ཐོན་ནི་ཨིན་མས། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་ས་གོ་ལ་ལུ་ཅིག་ནང་ལམ་རྒྱ་སྐྱེད་འབད་ནི་གི་ཞུ་བ་ཕུལ་ཏེ་ཡོདཔ་ལས་དབང་འཛིན་ཚུ་སྣང་བ་འདྲོངས་ནི་ལུ་སྒུག་པའི་བསྒང་ར་འདུག། དེ་ཡང་ནོར་རྒྱས་སྒང་རྒེད་འོག་བདག་སྐྱོང་དང་འཁྲིལཝ་ད་ས་གོ་16ནང་ལམ་རྒྱ་སྐྱེད་འབད་དགོཔ་ཡོདཔ་ལས་ད་རེས་ཉམས་བཅོས་ཀྱི་ལཱ་ཚུ་འབད་བའི་སྐབས་གནད་དོན་འདི་ཚུ་སེལ་ཚུགས་ཟེར་བཤད་ཅི། ཏེ་ལམ་ཉམས་བཅོས་ཀྱི་ལཱ་འདི་ལོ་གཅིག་ལྷགཔ་ཅིག་འགོར་ནི་བཟུམ་ཅིག་ཡོདཔ་ད་ལཱ་འདི་མཇུག་བསྡུ་བའི་སྒང་ལས་ནོར་རྒྱས་སྒང་རྒེད་འོག་དང་ཏེན་འབྲུག་རྒེད་འོག་གི་ཁྱིམ་གུང་པ་600ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་སྤྱི་ལོ་1998ལུ་མཁལ་རྡོག་མེདཔ་ཐལ་ཏེ་སྦེ་ཁྲག་རྩ་རྐྱབ་དགོཔ་ཐོན་མི་གི་ནདཔ་གསུམ་ལས་བརྒལ་མེད་རུང་ད་རེས་ནདཔ་400ལྷགཔ་ཅིག་ལུ་ལྷོད་དེ་ཡོདཔ་ཨིན་མས། དེ་མ་ཚད་རྒྱལ་ཁབ་ནང་མཁལ་རྡོག་དང་འབྲེལ་བའི་ནད་གཞི་ཡོད་མི་ནདཔ་500ལྷགཔ་ཅིག་ཡང་ཡོདཔ་ཨིན་མས། ཏེ་ཁ་ཙ་ཕུན་ཚོགས་གླིང་ལུ་འཛམ་གླིང་མཁལ་རྡོག་གི་ཉིནམ་བརྩི་སྲུང་འབད་མི་དང་བསྟུན་འབྲུག་མཁལ་རྡོག་གཞི་ཚོགས་ནང་ལས་འགོ་དཔོན་ཚུ་གིས་མཁལ་རྡོག་གི་ནདཔ་ཡར་སེང་འགྱོ་མི་དེ་ཚ་གྱང་ཆེ་བའི་གནད་དོན་ཅིག་ཨིན་ཟེར་བཤད་ནུག། ཆུ་ཁ་བསོད་ནམས་སྒང་སློབ་གྲྭ་ཆུང་བ་ནང་སྦེ་ཉིནམ་བརྩི་སྲུང་འབད་བའི་སྐབས་གསོ་བའི་འགོ་དཔོན་དང་འབྲུག་མཁལ་རྡོག་གཞི་ཚོགས་ནང་ལས་འགོ་དཔོན་ཚུ་གིས་མཁལ་རྡོག་དང་འབྲེལ་བའི་ནད་གཞི་ཚུ་བཀག་ཐབས་འབད་ནི་དང་ཧ་སུབ་སྦེ་བརྟག་དཔྱད་འབད་དགོཔ་དེ་ལས་འདི་དང་འབྲེལ་བའི་ཉེན་ཁ་ཚུ་གི་སྐོར་ལས་ཤེས་དགོཔ་ཁག་ཆེ་ཟེར་ཨིན་མས། ད་ང་བཅས་རྒྱལ་ཁབ་ནང་ལུ་མཁལ་རྡོག་གི་ན་ཚ་གི་སྐོར་ལས་ཞུ་དགོཔ་ཅིག་འབད་བ་ཅིན་གནམ་མེད་ས་མེད་ཚ་གྱང་ཅན་གྱི་ས་གོ་ནང་ལྷོད་ཅི་ཟེར་ཞུ་ནི་ལགས། མཁལ་རྡོག་གི་ན་ཚ་འདི་ཡར་སེང་འགྱོཝ་ད་ར་ཏེ་ང་བཅས་རྒྱལ་ཁབ་ལུ་ར་སྐུ་གྱོང་སྦོམ་ཨིན་པས་ཟེར་ཞུ་ནི། འདི་ག་དེ་སྦེ་སྨོ་ཟེར་བ་ཅིན་སྨན་བཅོས་རྐྱབ་དགོ་པ་ལུ་ཕྱི་རྒྱལ་ཁབ་ལུ་མི་ཟད་འགྲོ་བཏང་དགོ་པ་ལུ་ཏེ་ཨ་ནི་འབདཝ་ད་ལུ་ཏེ་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་གནམ་མེད་ས་མེད་ཐོ་ཕོག་སྟེ་འདུག་ཟེར་ཞུ་ནི་ལགས། འདི་རྐྱངམ་ཅིག་མེན་ང་བཅས་ར་ན་ཚ་ཐོབ་མི་མི་ངོམ་དང་རང་གི་སྤུན་ཆ་འདི་ཚུ་ལུ་ཡང་གནམ་མེད་ས་མེད་ཏེ་སྟབས་མ་བདེཝ་སྦོམ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། འགོ་དཔོན་ཚུ་དང་འཁྲིལཝ་ད་སྦོ་སྙིང་མེད་པའི་ནད་གཞི་ཐོབ་མི་ཡར་སེང་འགྱོ་མི་རྒྱུ་རྐྱེན་གཙོ་བོ་ཅིག་མཁལ་རྡོག་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ཏེ་ཨིན་ཟེར་བཤད་ཅི། ཏེ་འབྲུག་མཁལ་རྡོག་གཞི་ཚོགས་ཀྱིས་བཤད་མི་ནང་མཁལ་རྡོག་གི་ནད་གཞི་ཚུ་བཀག་ནི་དང་ཧ་སུབ་སྦེ་བརྟག་དཔྱད་འབད་དགོཔ་ཁག་ཆེ་བའི་སྐོར་ལས་གོ་བརྡ་ཚུ་སྤེལ་ནི་ལུ་གཙོ་བོ་བཟུང་དོ་ཡོདཔ་ཨིན་མས། རྒྱལ་ཁབ་ནང་ལུ་མཁལ་རྡོག་གི་ན་ཚ་གྱངས་ཁ་ཡར་སེང་འགྱོཝ་ད་ར་གོ་བརྡ་དེ་སྤེལ་དགོ་པས་ཟེར་བའི་གི་ཅིག་ང་བཅས་འབྲུག་མཁལ་རྡོག་གཞི་ཚོགས་ཀྱིས་ཐེམ་ཐད་ཁ་ལས་ཕར་ཏེ་གཡུས་བདའ་སྟེ་འགྱོ་སྟེ་གི་སྦེ་གོ་བརྡ་དེ་སྤེལ་ཡི་ཟེར་ཞུ་ནི་ལགས། ད་རེས་ནངས་པ་འགྱུར་བཅོས་དེ་འདུག་ཟེར་ཞུ་ནི་སྦེ་ཨིན་ལགས། མི་གིས་མཁལ་རྡོག་གི་སྐོར་ལས་ཧ་གོཝ་མས། དེ་ཐོག་ཁ་ལུ་ད་མཁལ་རྡོག་མེདཔ་འགྱོ་མི་གི་རྒྱུ་མཚན་འདི་ཏེ་མ་བུ་ཡི་གི་ནད་གཞི་ད་ཨ་ནི་ཁྲག་ཤུགས་དང་གུ་རམ་ན་ཚ་ཨ་ནི་ཚུ་གིས་ཨིན་པས་ཟེར་བའི་གི་ཧ་གོ་སྟེ་འདུག་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་མི་སྡེ་ནང་ལས་ཕར་མཁལ་རྡོག་གི་འཕྲོད་བསྟེན་དང་སྦོ་སྙིང་མེད་པའི་ནད་གཞི་གི་སྐོར་ལས་གོ་བརྡའི་ལས་རིམ་ཚུ་ལོག་འགོ་འདྲེན་འཐབ་ནི་གི་དོན་ལུ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་འབད་དོ་ཟེར་ཨིན་མས། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ནདཔ་ཚུ་ལུ་གཟུགས་ཁར་ན་ཟུག་ཡོད་མི་འདི་རྐྱངམ་ཅིག་སྨན་བཅོས་འབད་ནི་མེད་པར་སེམས་ཁམས་དང་མི་སྡེ་གི་གནས་སྟངས་ཚུ་དང་འབྲེལ་བའི་རྒྱབ་སྐྱོར་ཚུ་འབད་དགོཔ་འདི་ཡང་ཁག་ཆེ་ནི་ཨིན་མས། ཏེ་སྤྱི་ལོ་2018ལས་ད་ལྟོ་ཚུན་ཚོད་རྒྱལ་ཁབ་ནང་པེ་ལི་ཨེ་ཊིབ་ཀེར་ཟེར་མི་གསོ་བའི་རྒྱབ་སྐྱོར་ཞབས་ཏོག་ལས་རིམ་གྱིས་ནདཔ་དང་ཁོང་གི་བཟའ་ཚང་900ལུ་རྒྱབ་སྐྱོར་ཚུ་འབད་ནུག། སྐྱེས་ལོ་61ལང་མི་ཨུ་རྒྱན་འདི་མཁལ་རྡོག་མེདཔ་ཐལ་ཡོདཔ་ལས་ཧེ་མ་ཟླཝ་དགུ་གི་རིང་ལཱ་ག་ནི་ཡང་འབད་མ་ཚུགས་པས། ཏེ་ཁོ་ར་ཁྲག་རྩ་རྐྱབ་ནི་གི་དོན་ལས་བདུན་ཕྲག་རེ་ནང་ཚར་གཉིས་དེ་རེ་སྨན་ཁང་ནང་འགྱོ་དགོ་དོ་ཡོདཔ་ལས་འཕྲལ་འཕྲལ་ར་སྐར་མ་30དེ་ཅིག་ཕར་ཚུར་འགྱོ་ནི་ནང་ལཱ་ཁག་བཏང་སྟེ་འདུག། ད་རེས་ཁོ་ར་ཐིམ་ཕུག་གི་དང་ཀོམ་ལུ་སྡོད་དོ་ཡོདཔ་ཨིན་མས། ལོ་ཀལ་ཁ་ཚབ་ཅིག་གི་ཊེསཊ་འབད་གིན་འགྱོ་ག་ལས་ཏེ་ཐེ་ཐེ་ག་ཏེ་ག་ཐོབ་པས་ལགས། མ་ནི་ཏེ་ཐེ་ཐེ་མི་ཐོབ་པས། ཏེ་ནེ་ཏེ་ཐིམ་ཕུག་གི་ཊེག་སི་ཌ་རའི་ཝར་ཚུ་སླབ་མས། རི་ཛརབ་ཨིན་རི་ཛརབ་ཨིན་ཟེར་སླབ་མས། ཏེ་ནེ་ཏེ་རི་ཛརབ་འབད་བ་ཏེ་500 600་ཨ་ནི་ལེན་ཤེས་མས་ལགས། ཏེ་ནེ་ཏེ་ཏུར་མེད་པའི་སྐབས་ལུ་ཏེ་ཨ་ཙི་ལཱ་ཁག་བཏངམ་མས་ལགས། ད་རེས་ཨོ་རྒྱན་འདི་ཁོ་རའི་ཨམ་སྲུ་དང་བུ་འདི་དང་གཅིག་ཁར་སྡོད་དོ་ཡོདཔ་ད་བུ་འདི་ལཱ་ས་འགྱོ་བའི་སྐབས་ཁྱིམ་ནང་གི་ལཱ་དང་སྨན་ཁང་ནང་འགྱོ་ནི་གི་དོན་ལས་ཁོང་བཟའ་ཚང་གཉིས་ཀྱིས་བདེ་སྡུག་སེལ་དགོཔ་ཐོན་ཏེ་འདུག། ཁོ་གི་ཨམ་སྲུ་བཟངམ་འདི་གཟུགས་ཀྱི་སྟོབས་ཤུགས་ཉམས་པའི་ནད་གཞི་ཡོདཔ་ལས་ཡར་ར་ལོང་མི་ཚུགས་དོ་ཡོདཔ་ཨིན་མས། ཏེ་ཨོ་རྒྱན་གྱིས་སླབ་མི་ནང་ཁོ་ར་སྨན་ཁང་ནང་འགྱོ་བའི་སྐབས་མོ་བལྟ་མི་མེད་པར་ལཱ་ཁག་བཏང་མས་ཟེར་བཤད་ཅི། ཨིན་རུང་གསོ་བའི་རྒྱབ་སྐྱོར་ཞབས་ཏོག་ལས་བརྟེན་ཁོང་བཟའ་ཚང་གཉིས་དུས་ཚོད་དང་ཟད་འགྲོ་གི་ཁེ་ཕན་ཚུ་བྱུང་སྟེ་ཡོདཔ་མ་ཚད་གཞན་མི་སྟབས་མ་བདེཝ་ཚུ་ཡང་སེལ་ཚུགས་ཏེ་འདུག། ནཱ་གི་སིས་ཊར་དང་བྲ་དར་ཏེ་ཡར་ལས་ང་བཅས་ཡར་འགྱོ་མ་དགོཔ་ཅིག་ནཱ་བྱོན། དེ་ནང་ལུ་ཏེ་སྨན་བཅོས་འབད་ཐོ་ཤོག་ཅིག་རྐྱབ་ག་ནི་ཨིན་ན་ག་དེ་ནང་ཟེར་དྲི་བ་དྲིས་ལན་འབད་འོང་མས་ལགས། ཏེ་ང་བཅས་ཀྱིས་ཨ་ནི་གནང་མས་ཨ་ནི་གནང་མས་སླབ་ད་ཏེ་ཁོང་གིས་ཏེ་ད་ཚར་གཅིག་ཞིབ་དཔྱད་རྐྱབ། དེ་ནང་ལུ་ཏེ་སྨན་བྱིན་འོང་འབད་འོང་མས་ལགས། ཏེ་གནམ་མེད་ས་མེད་ཕན་པ་ཏེ་གནམ་མེད་ས་མེད་ཕན་པ་འདུག་ལགས། ཏེ་གསོ་བའི་རྒྱབ་སྐྱོར་གྱི་ཞབས་ཏོག་བྱིན་མི་སྡེ་ཚན་འདི་གིས་ཁོང་བཟའ་ཚང་གཉིས་ཁྱིམ་ནང་ཟླཝ་གཅིག་ནང་ཚར་རེ་དང་ཁག་ཆེཝ་རེ་ཐོན་པའི་སྐབས་འགྱོ་དོ་ཡོདཔ་ཨིན་མས། དེ་བཟུམ་སྦེ་ཚེ་རིང་བསམ་གཏན་གྱིས་ཡང་སྐྱེས་ལོ་80་ནང་འབད་མི་ཁོ་རའི་ཨ་རྒས་དང་ཨང་རྒས་གཉིས་བལྟ་དགོ་དོ་ཡོདཔ་ད་ཁོ་གིས་སླབ་མི་ནང་གསོ་བའི་རྒྱབ་སྐྱོར་ཞབས་ཏོག་གིས་ཕན་སྦོམ་སྦེ་ར་ཐོགས་པས་ཟེར་བཤད་ཅི། དེ་ཡང་ཁོང་རྒན་རྒས་གཉིསཔོ་འདི་འཕྲལ་ཁམས་ཅིག་ཁར་གཟེར་ཁམས་ཀྱི་ནད་གཞི་ལས་བརྟེན་ཕར་ཚུར་སྤར་ནི་ནང་ཐོ་ཕོག་སྟེ་ཡོདཔ་མ་ཚད་གློ་དང་འབྲེལ་བའི་ནད་གཞི་ཡང་ཡོདཔ་ཨིན་མས། ཏེ་གསོ་བའི་རྒྱབ་སྐྱོར་ཞབས་ཏོག་སྡེ་ཚན་གྱིས་ཁོང་གཉིས་འབད་སར་གཟའ་ཟླཝ་མ་གཏོགས་ཉིནམ་ཨ་རྟག་ར་འགྱོཝ་ཨིན་མས། ཁོ་ཆ་ཁྱབ་ཀྱིས་བཅོ་ཁ་རྐྱབ་ད་ང་བཅས་ཀྱི་འདི་ཨ་ཙི་ཙི་མི་འདྲ་ཡོདཔ་ཏེ་སྨོ། ཁོ་ཆ་ཁྱབ་འདི་ཏེ་ཊེ་ནིང་འབད་ནི་འདི་གིས་ཏེ་གསོ་བའི་གི་ཏེ་ཨ་ནི་ཡོད་ནི་འདི་གིས་ཏེ་ཁོ་ཆ་ཁྱབ་ཀྱིས་མ་བཏུབ་བཏུབ་འབདཝ་ད་ར་ཏེ་གནམ་མེད་ས་མེད་ཕན་ཐོགས་ཡི་ཟེར། ཧེ་མ་བཟུམ་ཅིག་འབད་བ་ཅིན་ཨ་ཙི་ཙི་གནམ་མེད་ས་མེད་སྐད་རྐྱབ་ནི་ཡོདཔ་ཨ་ཙི་རེ། ཏེ་སྐད་རྐྱབ་མི་འདི་མ་པ་ངོ་མ་འདི་ཨ་ནི་ཨིན་མས། ཁོ་ར་གི་རྐངམ་ན་ནི་ཅིག་ཧེ་མ་ལས་ར་ཡོད། ཏེ་ཨ་ནི་འབད་ནི་འདི་གིས་ཨ་ཙི་ཙི་ཨ་ནི་དྲག་པས་ཟེར་ཞུ་ནི། དེ་ལས་གཟུགས་ཡང་གནམ་མེད་ས་མེད་མ་རྐྱབ་པར་སྨན་འདི་ཚུ་བྱིན། རྒྱལ་ཡོངས་གཙོ་བསྟེན་སྨན་ཁང་ནང་པེ་ལི་ཨེ་ཊིབ་ཀེར་གྱི་དྲུང་འཚོ་འདི་ཀུན་ལེགས་བུ་ཁྲིད་ལྕམ་ཅིག་ཨིནམ་ད་མོ་གིས་སླབ་མི་ནང་གསོ་བའི་རྒྱབ་སྐྱོར་གྱི་ཞབས་ཏོག་འདི་དོན་ཧིང་དང་འབྲེལ་བའི་ནད་གཞི་དང་ཀེན་སར་དེ་ལས་གཞན་མི་བཅོ་ཐབས་མེད་པའི་ནད་གཞི་ཡོད་མི་ཚུ་ལུ་བྱིན་དོ་ཟེར་བཤད་ཅི། ཨིན་རུང་ལས་རྒྱབ་ལངམ་སྦེ་མེད་མི་དང་མི་སྡེ་ནང་བཏུབ་མ་བཏུབ་ཀྱི་ལོ་རྒྱུས་ལེ་ཤ་སླབ་དོ་ཡོདཔ་ལས་ཞབས་ཏོག་འདི་བྱིན་ནི་ནང་ཐོ་ཕོགཔ་མས་ཟེར་ཨིན་མས། བཟའ་ཚང་གི་ནདཔ་ལུ་སླབ་མི་དེ་སྦེ་ལགས། ཁྱོད་ཀྱི་ནད་གཞི་འདི་གནམ་མེད་ས་མེད་འཚུབ་ཆེ་དྲགས་སྦེ་ཡར་སོ་ནུག། ཡང་ཅིན་ཁྱོད་ཀྱི་ཚེ་འདི་གནམ་མེད་ས་མེད་ཐུང་ཀུ་འགྱོ་ནི་མས། ཨ་བཟུམ་ཀོན་ཀླུ་ཞཱན་ཨ་ནི་ཅིག་སླབ་མི་དེ་སྦེ་ལགས། ཏེ་དེ་ལས་གཉིས་པ་བཟུམ་ད་ལྷོདཔ་ད་འདི་ཤི་ནི་ཟེར་སླབ་མི་གི་འདི་ད་ནདཔ་འདི་ཤི་རན་ཆི་ནུག། ནདཔ་འདི་ཤི་ནི་ཨིན་མས་ཟེར་སླབ་ནི་འདི་གནམ་མེད་ས་མེད་སེན་སི་ཊིབ་འདུག་ལགས། ང་བཅས་ཀྱིས་སླབ་ད་ལུ་ལགས། ག་ཅི་ཁ་ཉེས་པས་ཟེར་ཨ་ནི་བཟུམ་སྦེ་སླབ་མི་དེ་ཡོདཔ་ལགས། སོ་ཨ་ནི་འབདཝ་ད་ལུ་ནདཔ་ཤི་རནམ་ད་ལུ་ང་བཅས་ཤི་ནི་གི་སྐོར་ལས་ནདཔ་འདི་ཤི་ནི་རན་དེ་མས་ཟེར་ར་ང་བཅས་ཁོང་ལུ་སླབ་མ་ཚུགསཔ་ད་ར་ལགས། ང་བཅས་ཨེནཌ་ཨོཕ་ལའིཕ་ཀེར་འདི་ཨ་ནི་ཨེ་ཕི་ཤེནཊ་སྦེ་བྱིན་མི་ཨ་ནི་ལེགས་ཤོམ་སྦེ་བྱིན་མི་ཚུགས་ཡོདཔ་ལགས། ད་རུང་མོ་གིས་བཤད་མི་ནང་རྫོང་ཁག་སོ་སོ་ཚུ་ནང་གསོ་བའི་རྒྱབ་སྐྱོར་གྱི་ཞབས་ཏོག་དགོ་མི་ཚུ་ལུ་རྒྱལ་ཡོངས་གཙོ་བསྟེན་སྨན་ཁང་གིས་རྫོང་ཁག་སོ་སོ་གི་གསོ་བའི་འགོ་དཔོན་ཚུ་དང་མཉམ་འབྲེལ་འབད་དོ་ཟེར་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ད་ལྟོ་ཚུན་ཚོད་རྫོང་ཁག་10ལས་གསོ་བའི་འགོ་དཔོན་ཚུ་གིས་གསོ་བའི་རྒྱབ་སྐྱོར་ཞབས་ཏོག་གི་ཐད་ཁར་སྦྱོང་བརྡར་ཚུ་བྱིན་ཏེ་ཡོད་ཟེར་བཤད་ཅི། སྦྱོང་བརྡར་དེ་ལས་བརྟེན་རྒྱལ་ཁབ་ནང་མི་སྟོབས་མ་ལངམ་པའི་དཀའ་ངལ་ཚུ་སེལ་ཚུགས་པའི་ཁར་གསོ་བའི་རྒྱབ་སྐྱོར་ཞབས་ཏོག་ཚུ་ཡང་ཡར་དྲག་བཏང་ཚུགས་ནི་ཨིན་མས། སྦྱོང་བརྡར་དེ་ཡང་དྲུང་འཚོ་དང་རྫོང་ཁག་གསོ་བའི་འགོ་དཔོན་དེ་ལས་བུ་ཉེན་མེད་པའི་ནད་གཞི་གི་མགྲིན་ཚབ་ཚུ་ལུ་བྱིན་དོ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་གསོ་བའི་རྒྱབ་སྐྱོར་གྱི་ཞབས་ཏོག་འདི་འགྲོ་བ་མིའི་དབང་ཆ་ཅིག་ཨིན་པའི་ཁར་གསོ་བའི་ལས་བྱེདཔ་ཚུ་ལུ་ཕོག་པའི་གཞི་རྟེན་འགན་ཁུར་ཅིག་ཡང་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སངས་རྒྱས་ལྷུན་གྲུབ་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་གོ་ནང་ལས་ནགས་ཚལ་འགོ་དཔོན་ཚུ་གིས་གླངམོ་ཆེ་ཕྱུ་གུ་ཅིག་སྲོག་སྐྱབས་འབད་ཚུགས་ཏེ་འདུག། དེ་ཡང་ཁ་ཉིནམ་མི་ངོམ་ཅིག་གིས་འགོ་དཔོན་ཚུ་ལུ་སྙན་ཞུ་འབད་བའི་ཤུལ་མ་སྲོག་སྐྱབས་སྡེ་ཚན་གྱིས་གླངམོ་ཆེ་དེ་དུས་ཚོད་ཁར་སྲོག་སྐྱབས་འབད་ཚུགས་ནུག། ཏེ་གླངམོ་ཆེ་ཕྱུ་གུ་དེ་ཤོང་དོ་དྲགས་ཅིག་ནང་ལུ་འབུབ་རེ་ཡོད་རུང་ད་ལྟོ་ལེགས་ཤོམ་སྦེ་ར་ཡོདཔ་ཨིན་མས། སྲོག་སྐྱབས་སྡེ་ཚན་གྱིས་གླངམོ་ཆེ་དེ་ལམ་ཁར་བཏོན་ཞིནམ་ལས་སྣུམ་འཁོར་ནང་སྦེ་ཇོ་མོ་གཙང་ཁ་ལུ་བསྐྱལ་ཏེ་སྨན་བཅོས་དང་ཨོམ་ཚུ་བྱིན་ནུག། འགོ་དཔོན་ཚུ་དང་འཁྲིལཝ་ད་ལུ་གླངམོ་ཆེ་གི་ཨའི་དེ་ཉེ་འདབས་ལས་ཕར་མཐོང་པ་ཅིན་ལོག་བཏང་ནི་སྦེ་ཡོད་ཟེར་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཞུ་གེ། དབང་འདུས་ཆོས་གླིང་ཕོ་བྲང་གི་འགྲེམས་སྟོན་ཁང་དེ་ཊའིམ་མེ་ག་ཛིན་ཟེར་མི་དུས་དེབ་ནང་སྤྱི་ལོ་2025ལོ་གི་འཛམ་གླིང་གི་གསར་རྙེད་དྲག་ཤོས་ཀྱི་ཐོ་ནང་ཚུད་དེ་འདུག། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལས་འགུལ་ཚུ་ཞག་དུས་ཁར་མཇུག་བསྡུ་མ་ཚུགས་མི་ཁག་འབགཔ་ཚུ་ཤུལ་ལས་ཁག་འབགཔ་གི་ལཱ་ཚུ་ནང་བཅའ་མར་གཏོགས་མ་ཆོག་པའི་གྲོས་འདེབས་བཀོདཔ་ཨིན་མས། རྒྱལ་ཁབ་ནང་པེ་ལི་ཨེ་ཊིབ་ཀེར་ཟེར་མི་གི་གསོ་བའི་གི་རྒྱབ་སྐྱོར་ཞབས་ཏོག་ལས་རིམ་གྱིས་ལོ་བདུན་གྱི་ནང་འཁོད་ནདཔ་དང་ཁོང་གི་བཟའ་ཚང་900་ལུ་རྒྱབ་སྐྱོར་ཚུ་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཁ་མཐོ་ས་ལས་ཕར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དོ་རུང་ས་གནས་ཁག་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་16་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་བཞེངས་ནི་དང་རབ་གནས་དབང་བསྐུར་འབད་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དོན་གཉེར་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ནག་ཕོག་ནི་དེ་གིས་ལོ་ནག་གི་སྒྲིབ་བྱེད་འཛུལ་དགོཔ་འདི་ཁག་ཆེ་ནི་ཨིན་མས། ཨིན་རུང་ཁྱིམ་ལཱ་འགོ་བཙུགས་ནི་དང་ཀླུ་མཆོད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་10དང་སྐར་མ་1་ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་དང་དེ་ལས་དྲོ་པ་ཆུ་ཚོད་10དང་སྐར་མ་1་ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་17་གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་སྦྱིན་སྲེག་ཕུལ་ནི་ལྷ་གསོལ་གསོལ་ནི་དང་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབྲས་བསྟུན་གྲོས་འབད་ནི་བང་མཛོད་བཙུགས་ནི་དང་སྨན་བཟོ་ནི་དང་བསྟེན་ནི་དེ་ལས་མནའམ་གཏོང་ལེན་འབད་ནི་དང་ཞིང་ཁ་སོན་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཟླཝ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་11དང་སྐར་མ་37་ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་དེ་ལས་དྲོ་པ་ཆུ་ཚོད་11དང་སྐར་མ་37་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་གནམ་བཟང་ངན་གྱི་སྙན་ཞུ་དང་ལས་རིམ་ཚུ་གོ་རིམ་སྦེ་ཞུ་འོང་། སི་4CD པ་ལཱས་ཀྱི་ཞབས་ཏོག་འདི་འཚོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། སི་4CD པ་ལཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། The what type of care as a health worker and as a parent we can give to children for the development ཨིན་མས་ལགས། The mom emphasize འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། སི་4CD ཟེར་མི་འདི། སི་4CD པ་ལཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱིས་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་སི་4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་སྐབས་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་སྐབས་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་སི་4CD ནང་། སི་4CD པ་ལཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དྲགས་འགྱོ་ནི་ལགས། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན་ཨ་ལུ་ལུ་ བློ་ག་དེ་སྦེ་སླབ་ན་ག་ཅི་སྟོན་བྱིན་ན་ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ལུ་ཅིག་ཡར་རྒྱས་ཡར་སོ་ཡི། ཁོ་རོགས་དང་བཅས་འབྲེལ་བ་འཐབ། ཏེ་ཁ་ཡང་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་ཐོག་ནང་ཟེར་ཡར་རྒྱས་ཡར་སོ་ཡི་ལགས། C4CD པླཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པླཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCD་ST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གིས། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCD་ST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ཟླཝ་གཉིས་དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་གསུམ་དང་ཕྱེད་ཀ། ཏེ་གཅིག་འདི་ཟླཝ་བཞི་དང་ཕྱེད་ཀ། གཅིག་འདི་ཟླཝ་དྲུག་ལུ། ཏེ་གཅིག་ཟླཝ་དགུ་ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་གཉིས་ལུ། ཏེ་ལོ་གསུམ་ལུ་ལོ་བཞི་ལུ་སྦེ་འབད་དོ་ལགས། ད་དེ་BCD་ST ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་དྲུག་གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོག་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རེས་སྐབས་ནཱ་ཁབ་རྐྱབ་པར་འོང་། རེས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་གཅིག་གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་གཅིག་བཞི་བཞི་ལས་ཚུར་འདི་ཟླཝ་གསུམ་གསུམ་གྱི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུང་C4CD པླཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཞིནམ་ལས་ལགས། ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་གཉིས་གསུམ་ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨ་ཙི་དེ་ཅིག་སྦེ་མགུ་ཏོ་ཨ་ཙི་ཐུ་སུ་སྦེ་ལགས་ཐུ་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་དང་ལགཔ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་དང་ལགཔ་སྦེ་རྡོ་སི་དུང་སྐྱེས་སུ་ཟེར་དེ་སྦེ་ལགས། गर्नुको लागि उमेरको अनुसारमा राम्रो जाँदैछ, ल। अब यसै राम्रो जाँदैछ भने चाहिँ किनभने तपाईँले खेल्दैछ नि घरमा, होइन? अहिले भन्दैछ तपाईँसँग नानीसँग खेलेर बोल्दैछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་ལྟོ་ལས་རིམ་འདི་ཏེ་ང་བཅས་ནཱ་ཏེ་ཕུན་ཚོགས་གླིང་ཏེ་ཐོན་སྒོ་དང་གཟིགས་སྒོ་གི་ས་ཁོངས་ད་པེ་ཌེས་ཊི་རི་ཡན་ཊར་མི་ནཱལ་ནང་ལས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཕུལ་དོ་ཟེར་ཞུ་ནི་ཨིན་ལགས། ད་འདི་ཡང་ང་བཅས་ར་ད་རིས་ནཱ་འོང་སྦེ་བལྟཝ་ད་ལུ་ཏེ་ང་བཅས་ར་ཐོན་ས་དང་ཏེ་གཟིགས་ས་གི་ས་ཁོངས་ནང་ལུ་སྦེ་ད་རིས་ང་བཅས་ར་འཕྲུལ་རིག་གི་གསརཔ་ཅིག་བཙུགས་འབད་དེ་གིས་སྦེ་ད་ཨི་གེཊ་ཟེར་སླབ་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ར་འཕྲུལ་རིག་གི་ཏེ་རིམ་ལུགས་ཀྱི་ནང་ལུ་ད་རིས་ཏེ་གོང་འཕེལ་འགྱོ་བ་ལུ་བརྟེན་ཏེ་གིས་སྦེ་ད་རིས་ཨི་གེཊ་ཟེར་མི་འདི་ནཱ་ལུ་ཏེ་གཞི་བཙུགས་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་འབད་བ་ཅིན་ཏེ་ང་བཅས་ར་མི་རེ་རེ་བཞིན་དུ་ད་ཐོན་སྒོ་དང་གཟིགས་སྒོ་གཉིས་ཆ་ར་ནང་ལས་ཐོ་བཀོད་རེ་རེ་བཞིན་དུ་འབད་དེ་གིས་སྦེ་ཏེ་ཕར་ཚུར་ཏེ་འགྱོ་འབདཝ་ད་ལུ་དུས་ཚོད་འདི་ཚུ་ཡང་ལེ་ཤ་འགོར་ཡི་མས་ཟེར་ཞུ་ནི་ལགས། ད་རིས་ཨི་གེཊ་འཕྲུལ་རིག་གསརཔ་གཞི་བཙུགས་འབད་མི་འདི་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ཁོང་དུས་ཚོད་ཀྱི་ཐད་ལུ་འབད་རུང་འདྲ་ཏེ་ཕར་ཚུར་ང་བཅས་ར་མི་ཚུ་རྒྱུན་འགྲུལ་འཐབ་སྟེ་གིས་སྦེ་ཏེ་འབད་ཞུ་རུང་འདི་ནང་ལུ་ཁེ་ཕན་ཚུ་ག་དེ་སྦེ་ར་འབྱུང་དོ་ག་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་བཟོ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་ཕུན་ཚོགས་གླིང་གི་ཏེ་ཐོན་ས་དང་ཏེ་གཟིགས་ས་གི་ས་ཁོངས་ནང་ལུ་སྦེ་ཏེ་ད་རིས་ང་བཅས་ར་གི་འཕྲུལ་རིག་གི་འགྱུར་བ་སྦོམ་ཤོས་ཅིག་འདི་ནང་ལུ་བ་ཡོ་མེ་ཊིག་གི་ཐོག་ལས་སྦེ་ཏེ་འབད་བརྩོན་འདི་གིས་སྦེ་འདུག་ཟེར་ཞུ་ནི་ལགས། ད་རིས་ཨི་གེཊ་འདི་ཚུ་ལགས། ད་ཨ་ནི་བཟུམ་མའི་གི་འཕྲུལ་ཆས་འདི་ཚུ་གཞི་བཙུགས་འབད་དགོ་མི་གི་རྒྱུ་མཚན་ཅིག་ག་ཅི་ཨིན་ན་འཆར་གཞི་ཅིག་ག་དེ་སྦེ་འདི་ག་འདི་ཚུ་གི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། དང་པ། ད་ང་བཅས་ར་ཕུན་ཚོགས་གླིང་འདི་ང་བཅས་ར་ས་མཚམས་ཀྱི་ས་གོ་ཅིག་ནང་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གི་ད་ལྟོ་ཡོད་པའི་གི་ཏེ་འཛུལ་སྒོ་དང་ཐོན་སྒོ་གི་ས་གོ་པེ་ཌེས་ཊི་རི་ཡན་ཊར་མི་ནཱལ་འདི་ཏེ་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་ལུ་ཏེ་ང་བཅས་ར་ད་ལྟོ་ཏེ་ད་མི་རྗེ་བློན་ཆེན་ཁོ་ར་གི་ཁ་ཐུག་ལས་ཏེ་ད་ཨ་ནི་ང་བཅས་ར་གི་ད་ལྟོ་ཡོད་མི་གི་ས་གོ་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཨིན། ཨ་ནི་གིས་མི་སེར་ལུ་སྟབས་བདེ་ཏོག་ཏོ་སྦེ་དགོ་ཟེར་དེ་སྦེ་གསུངས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གསུངས་མི་གི་ཉིནམ་ལས་འགོ་བཟུང་སྟེ་སྦེ་ད་ང་བཅས་ཀྱིས་དེང་སང་གི་འགྱུར་བ་ལས་བརྟེན་ཏེ་སྦེ་འབད་ཞིན་ན་སྦེ་ཏེ་ད་ཧེ་མ་བཟུམ་ཅིག་འབད་བ་ཅིན་ང་བཅས་ར་གི་ཐོན་སྒོ་དང་འཛུལ་སྒོ་ནང་ལུ་མི་འདི་ཚུ་ཏེ་ད་ང་བཅས་ར་གི་ཏེ་ནཱ་ལས་ཐོན་འགྱོ་ཏེ་འཛུལཝ་ད་ལུ་ཅིག་ཐོན་འགྱོཝ་ད་ལུ་ཅིག་ཏེ་མི་གི་ཨ་ཙི་ཏེ་ད་མི་ཐེངས་པ་ཅིག་ནང་ག་ར་སྤུངས་ཏེ་སྦེ་འོང་སྦེ་འབདཝ་ད་ལུ་དང་པ་ར་ང་བཅས་ཀྱིས་དེ་ནང་ལུ་ཏེ་ད་ཁོང་གི་དོན་གཅོད་འབད་ནི་ནང་ལུ་ལཱ་ཁག་འདུག་ཟེར་ཞུ་ནི་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ད་མི་ཐེངས་པ་ཅིག་ནང་སྤུངས་སྦེ་འོང་མི་ནང་ལས་མི་ཚུ་གིས་སྒུག་སྡོད་ནི་ནང་ལུ་ཁོང་གིས་ཏེ་ཨ་ཙི་ལཱ་ཁག་བཏང་སྦེ་ད་ཨ་ནི་བཟུམ་སྦེ་ཐོན་ཏེ་སྦེ་འདུག་ཟེར་ཞུ་ནི། ད་ཨ་ནི་སེལ་ཐབས་ཀྱི་དོན་ལུ་ད་ང་བཅས་ར་གི་ད་ནཱ་ལས་ང་བཅས་ར་གི་བྱ་ངན་འབད་མི་ཚུ་འབད་དེ་འབད་རུང་འདྲ་མ་འབད་མི་ཚུ་འབད་དེ་འབད་རུང་འདྲ་ཏེ་འཛུལ་ཐོན་སྦེ་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་ང་བཅས་ཀྱིས་འཛུལ་མི་འདི་ག་ཨིན་ན་ཐོན་འགྱོ་མི་འདི་ག་ཨིན་ན་ལེགས་ཤོམ་སྦེ་འབད་ཚུགསཔ་སྦེ་ང་བཅས་ཀྱིས་ད་ཨ་ནི་གི་ཐོ་བཀོད་འདི་ཚུ་ལེགས་ཤོམ་སྦེ་བཞག་ཚུགས་ནི་གི་དོན་ལུ་སྦེ་ད་ང་བཅས་ར་གི་གསུང་གྲོས་འདི་ཚུ་མར་ཡོད་དེ་ཅིག་ནང་ཏེ་ད་རེས་ཀྱི་འཕྲུལ་ཆས་ར་བཟུམ་ཅིག་འབད་དེ་འབད་རུང་ཟད་འགྲོ་ལེ་ཤ་བཏང་སྟེ་སྦེ་ང་བཅས་ཀྱིས་དེ་སྦེ་གཞི་བཙུགས་འབད་ཡི་ཟེར་ཞུ་ནི། ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ད་རིས་འགོ་དང་པ་ད་འཕྲུལ་རིག་ཞབས་ཏོག་འདི་ནཱ་ཏེ་ཕུན་ཚོགས་གླིང་གི་ཏེ་ས་ཁོངས་ནང་ལུ་སྦེ་བཙུགས། ད་ནཱ་ལས་ཕར་ད་ཨ་ནི་བཟུམ་མའི་གི་འཕྲུལ་ཆས་ཚུ་ང་བཅས་ར་གཞན་ས་མཚམས་ཁྲོམ་ནང་ལས་ཕར་ཡང་གཞི་བཙུགས་འབད་ནི་གི་འཆར་གཞི་ལས་རིམ་རེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། འགོ་འདི་ང་བཅས་ནཱ་ཕུན་ཚོགས་གླིང་ལས་སྦེ་བཙུགསཔ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ད་ལྟོ་ལུང་ཕྱོགས་ཀྱི་ཏེ་ཡིག་ཚང་འདི་ཁག་ལྔ་དེ་ཅིག་ཡོད་ཟེར་ཞུ་ནི། ད་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ད་འགོ་འདི་ཕུན་ཚོགས་གླིང་ལས་བཙུགས། ད་ང་བཅས་ཀྱི་ཤུལ་མ་གི་འདི་ལས་རིམ་འདི་ཏེ་ཡར་སྤ་རོ་གནམ་གྲུ་ཐང་ནང་ལུ་སྦེ་བཙུགས་དོ་ཟེར་ཞུ་ནི་ལགས། ད་ཡར་གྱི་འདི་བཟུམ་ཅིག་འབད་བ་ཅིན་ཏེ་ནཱ་གི་བ་ཨ་ཙི་སྤུས་ཚད་ད་དྲག་ཤོས་ཅིག་ཨ་ཙི་འཇའ་ཆི་ཆི་སྦེ་ད་ང་བཅས་ཀྱིས་དེ་ལས་ཡར་སྤ་རོ་གནམ་གྲུ་ཐང་ནང་ལུ་བཙུགས་དོ། དེ་ལས་སྦེ་ང་བཅས་ཀྱིས་འགོ་བཙུགས་ཏེ་སྦེ་ཏེ་ང་བཅས་ཀྱི་ལུང་ཕྱོགས་ཡིག་ཚང་ཡོད་ས་ཅིག་ནང་ལུ་ས་མཚམས་ཀྱི་ས་གོ་ནང་ལུ་ཕར་ལུ་ཨ་ནི་གི་བཙུགས་ནི་གི་ང་བཅས་ཀྱི་ལས་རིམ་འཆར་གཞི་འདི་ཚུ་ག་ར་གྲ་སྒྲིག་སྦེ་ཡར་སོ་ཡི་ཟེར་ཞུ་ནི་ལགས། ཨ་ནི་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་ལུ་ཕན་སྦོམ་སྦེ་ཐོགས་ཚུགས་པས་ཟེར་ཏེ་ང་བཅས་ཀྱིས་ཨ་ནི་ལུ་ད་ལྟོ་གཙོ་བོ་བཏོན་ཏེ་སྦེ་ཏེ་ག་ར་གྲ་སྒྲིག་འགྱོ་སྟེ་སྦེ་ཡོད་ཟེར་ཞུ་ནི། ད་རིམ་ལུགས་ག་ཅི་ར་བཙུགས་ཏེ་གི་སྦེ་དེ་སྦེ་ཟེར་རུང་ཅིག་ཁག་ཆེ་ཤོས་འདི་ག་ཅི་མཐོངམ་སྨོ་ཟེར་བ་ཅིན་ད་ཡུན་བརྟན་གྱི་ཐོག་ལས་སྦེ་བདག་འཛིན་འབད་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཡུན་བརྟན་གྱི་ཐོག་ལས་སྦེ་ད་ལོ་གཅིག་བ་ལོ་གཅིག་ཡར་སེང་འགྱོ་སྟེ་གི་སྦེ་ཏེ་འདི་ཚུ་ག་དེ་སྦེ་མཛད་ནི་ན་ཟེར་མི་ཅིག་ལགས། ཡུན་བརྟན་ཟེརཝ་ད་ལུ་ཏེ་ད་ང་བཅས་ར་གི་ཁ་ཐུག་ལས་འདི་ད་ཨ་ནི་གི་འཕྲུལ་ཆས་འདི་ཚུ་ར་འབད་དེ་སྤུས་ཚད་ཡོད་པའི་གི་ད་འཕྲུལ་ཆས། ད་ང་བཅས་ཀྱིས་ཧེ་མ་ཏེ་ད་ཨ་ནི་གི་ཞིབ་འཚོལ་འབདཝ་ད་ར་ ཏེ་ད་འཕྲུལ་ཆས་འདི་ང་བཅས་ཀྱིས་བཙུགས་པའི་སྒང་ལས་འབད་བ་ཅིན་ཏེ་ད་ནཱ་ལོ་གཅིག་དང་གཉིས་ཀྱི་དོན་ལུ་མེན་པར་མ་གཞི་ནཱ་སྦེ་ནཱ་ལས་ལོ་བརྒྱ་བརྒྱ་སྦེ་ལང་ཚུགས་པའི་གི་འཕྲུལ་ཆས་འདི་གིས་ཕན་ཐོགས་སྦེ་ཏེ་ད་སྟབས་བདེ་ཏོག་ཏོ་སྦེ་དགོ་ཟེར་ང་བཅས་ཀྱིས་ཞིབ་འཚོལ་དེ་སྦེ་འབད་ཡི་ཟེར་ཞུ་ནི་ལགས། ད་ཨ་ནི་ང་བཅས་ར་གི་ཁ་ཐུག་ལས་འདི་ཏེ་ཡུན་བརྟན་གྱི་དོན་ལུ་སྦེ་ར་འབད་ཡི་ཟེར་ཞུ་ནི། ཏེ་ད་དེ་འབདཝ་ད་ལུ་ད་ད་རིས་ང་བཅས་ཀྱིས་འགོ་བཙུགསཔ་ཅིག་ཨིན་པས། ཨ་ནི་སྦེ་འབདཝ་ད་ལུ་མི་ཚུ་གིས་ད་དེ་འཕྲོ་ལས་ཏེ་ད་ལྟོ་ང་བཅས་ར་གི་མིག་ཏོ་ག་ཏེ་བལྟ་དགོཔ་ཨིན་ན་དེ་འཕྲོ་ལས་ཤེས་མི་ཚུགས་པས་ཟེར་ཞུ་ནི་ལགས། ད་ཉིནམ་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་འབདཝ་ད་ལུ་ཏེ་ད་བདུན་ཕྲག་གཅིག་དང་གཉིས་ཀྱི་ནང་འཁོད་ནང་ར་ལུ་མི་ཚུ་གིས་ཨ་ནི་གི་ཤུམ་འདི་ཚུ་ལང་ཤོར་ཐལ་སྦེ་འབད་བའི་སྒང་ལས་ད་ང་བཅས་ར་གིས་རྒྱ་ཆེ་ཆེ་སྦེ་ཏེ་ད་ག་ར་གིས་དཔེ་ལྟ་བཏུབ་སྦེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་ཅིག་བཙུགས་ནུག་སྨ་རེ། ཨ་ནི་ལུ་དཔེ་ལྟ་དགོ་པས་ཟེར་སླབ་ཚུགས་པའི་གི་གནས་སྟངས་ཅིག་ལུ་ཤར་ཚུགས་པའི་གི་ང་བཅས་ར་གིས་རེ་བ་དེ་སྦེ་བསྐྱེད་དེ་ཡོད་ཟེར་ཞུ་ནི། ད་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ཨ་ནི་ཨི་གེཊ་ལས་བརྟེན་ཏེ་གིས་སྦེ་ལགས། ད་གཞན་དེ་ཅིག་གིས་འབད་བ་ཅིན་ད་ལྟོ་ཚུན་ཚོད་ག་དེ་སྦེ་མཛདཔ་སྨོ་ཟེར་བ་ཅིན་ད་མི་ངོམ་རེ་རེ་བཞིན་དུ་འདི་ཚུ་ཐོ་བཀོད་འབད་དེ་གིས་སྦེ་དེ་ལས་འདི་ཚུ་མཛདཔ་ཨིན་པས་ལགས། ད་རིས་འབད་བའི་སྒང་ལས་ད་འཕྲུལ་རིག་འདི་ལས་བརྟེན་ཏེ་གིས་སྦེ་ད་ང་བཅས་ར་མི་ཚུ་ཤར་ཤར་སྦེ་ཏེ་འགྱོ་ཚུགསཔ་སྦེ་འབདཝ་ད་ལུ་འདི་གིས་ཁྱད་པར་ཅིག་ག་དེ་སྦེ་བཟོ་འོང་ག་ཟེར་མི་ཅིག་ལགས། ད་ཨ་ནི་གིས་ཁྱད་པར་སྦོམ་སྦེ་བཟོ་འོང་ཟེར་ཞུ་ནི་ལགས། ད་ཧེ་མ་ང་བཅས་ར་གི་ངོ་སྤྲོད་ལག་ཁྱེར་འདི་ཚུ་འབག་སྟེ་སྦེ་འོང་དགོ་པས་ལགས། ད་ཕྱི་ཁ་གི་འབད་བ་ཅིན་ད་ཁོང་ར་གི་པཱསི་འདི་ཚུ་འབག་འོང་དགོ་པས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལ་ལུ་གིས་ཁྲིད་ཁྲིད་ཁོང་ར་གིས་བརྗེད་ནུག་མས་ཟེར་ཞུ་ནི་ལགས། ཁྱིམ་ནང་ལུ་ནཱ་ཐོན་ར་ནཱ་ལྷོདཔ་ད་ལུ་ལོག་སྟེ་ཁྱིམ་ནང་འགྱོ་དགོ་པས་ལེན་པ་ལུ། ནཱ་ལས་ཐོན་འཛུལ་ནི་གི་དོན་ལུ། ད་ནཱ་ལས་ཕར་འབད་འབདཝ་ད་ལུ་ད་ང་བཅས་ད་ལྟོ་གི་ཨི་གེཊ་འདི་གིས་སྦེ་འབད་ཞིནམ་ལས་རང་གི་བའི་ཡོ་མེ་ཊིཀསི་འདི་རྐྱབ་དགོ་པས་ལགས། དང་པ་ར་ཨ་ནི་ག་ར་གིས་རྐྱབ་ནུག་ཟེར་ཞུ་ནི། ང་བཅས་རའི་འབྲུག་རྒྱལ་ཁབ་ནང་ལས་ཧ་ལམ་ཏེ་ག་ར་རྐྱབ་ཚར་ནུག། དེ་གི་ནང་དོན་ཉིད་ལས་ད་ལྟོ་རྒྱ་གར་གྱི་ང་བཅས་ར་གི་ཁྱིམ་ཚང་རྒྱ་གར་གྱི་ཁྱིམ་ཚང་ཚུ་གི་མི་སེར་ཚུ་གིས་ཏེ་ང་བཅས་ཧ་ལམ་ཡོདཔ་ཅིག་ཏེ་ད་སྟོང་ཕྲག་20་ལྷགཔ་ཅིག་ཏེ་ང་བཅས་ཀྱིས་རྐྱབ་ཚར་ནུག་ཟེར་ཞུ་ནི་ལགས། ད་ཨ་ནི་རྐྱབ་ཚར་ཞིནམ་ལས་ད་ང་བཅས་ཀྱིས་རང་གི་ངོ་སྤྲོད་ལག་ཁྱེར་འདི་ཚུ་འབག་མི་དགོ་པས། ད་ང་བཅས་ར་གི་ད་ནཱ་འཕྲུལ་ཆས་ཀེམ་ར་འདི་ནང་ལུ་བལྟ་བ་ཅིན་ཏེ་རང་གི་བའི་ཡོ་མེ་ཊིཀསི་རྐྱབ་ཚར་ཞིནམ་ལས་ད་ཤར་ཤར་ད་ཐོན་འགྱོ་ནི་མས། ད་དེ་གི་དུས་ཡུན་འབད་བ་ཅིན་ཏེ་ད་སྐར་ཆ་3་དང་4་དེ་ཅིག་ཨིན་པས་ཟེར་ཞུ་ནི་ཨིན་ལགས། མཐོ་ཤོས་ཨ་དེམ་ཅིག་ནང་ལུ་འབད་བའི་སྒང་ལས་དེ་གིས་ཕན་སྦོམ་སྦེ་ཐོགས་ཚུགས་ཟེར། ཏེ་ང་བཅས་ར་གིས་ད་ལྟོ་ཚུན་ཚོད་གྱལ་ནང་ལུ་སྒུག་སྦེ་སྡོད་དགོ་མི་དེ་སྡོད་མི་དགོ་པས་ཟེར། ང་བཅས་ར་ད་ཨ་ནི་གནམ་མེད་ས་མེད་ཀྱི་སྟབས་བདེ་ཏོག་ཏོ་སྦེ་འགྱོ་ནི་གི་གོ་སྐབས་ཅིག་སྦོམ་སྦེ་དེ་སྦེ་ཡོད་ཟེར་ཞུ་ནི་ཨིན། ད་རིས་ང་བཅས་ར་ནཱ་ཏེ་པེ་ཌེསི་ཊི་རི་ཡན་ཏེ་ཊར་མི་ནཱལ་ནང་ལུ་ལགས། ད་ང་བཅས་ར་མི་ཐོན་ས་དང་འཛུལ་ས་གི་ས་ཁོངས་ནང་ལུ་ད་གཞན་ཞབས་ཏོག་འདི་ཚུ་ཏེ་ག་དེ་སྦེ་ར་ཡོད་ཟེར་མི་ཅིག་ཞུ་དགོ་པས་ལགས། ད་ང་བཅས་ར་གི་ཏེ་ད་རིས་ཨ་ནི་བཟུམ་མའི་གི་འཕྲུལ་ཆས་འདི་ཚུ་བཙུགས་འབད་བའི་སྒང་ལས་ད་ཧེང་སྐལ་ར་ད་ང་བཅས་ར་མི་འདི་ཚུ་ད་འཕྲུལ་ཆས་གུ་ལས་ཕར་ཏེ་ང་བཅས་ར་གི་ཐོན་ས་དང་ཏེ་འཛུལ་ས་གི་ས་ཁོངས་ཨིན་མས། དེ་ནང་ལུ་ཁོང་ཞབས་ཏོག་འདི་ཚུ་སྤྱོདཔ་ཨིན་མས། ད་ཨ་ནི་འབདཝ་ད་ལུ་མི་མངམ་མངམ་སྦེ་འོང་མི་སྒང་ལས་གཞན་ད་འདི་དང་འབྲེལ་བའི་གི་ཏེ་ཞབས་ཏོག་འདི་ཚུ་ཡང་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ་ལགས། ད་ང་བཅས་ར་གི་ཐོན་སྒོ་དང་འཛུལ་སྒོ་པེ་ཌེསི་ཊི་རི་ཡན་ཊར་མི་ནཱལ་འདི་ཏེ་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཅིག་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གི་ད་སྤུས་ཚད་དང་ཞབས་ཏོག་ཟེརཝ་ད་ལུ་ཏེ་ད་ཅི་ཆབ་གསང་འདི་ཨིན་པས། ད་ཅི་འདི་ང་བཅས་ར་གི་གནམ་བྱཱར་འབད་བ་ཅིན་ཨེ་སི་དང་དེ་ལས་ད་ང་བཅས་ཀྱི་ཕེན་འདི་ཚུ་ཨིན་པས་ལགས། ད་ཨ་ནི་ཚུ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ཀྱི་ད་ཞབས་ཏོག་འདི་ད་ཧེ་མ་བ་དྲག་སྦེ་དགོ་པས། ཏེ་བློན་ཆེན་གྱི་ཁ་ཐུག་ལས་དམིགས་བསལ་གྱི་དེ་སྦེ་གསུངས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་འགྱུར་བ་མི་ཤོང་ཟེར། པེ་ཌེསི་ཊི་རི་ཡན་ཊར་མི་ནཱལ་འདི་ཏེ་ད་ང་བཅས་ར་གི་ཕྱི་ཁ་གི་མི་དྲག་ཤོས་ཆེ་ཆུང་མེདཔ་ག་ར་ནཱ་ལུ་འོང་དགོ་པས། ཨ་ནི་སྦེ་འོང་སྦེ་འབདཝ་ད་ལུ་ཆབ་གསང་འདི་ཚུ་ཧིང་སངས་ས་སྦེ་དགོ་པས། ནཱ་གི་ད་ཧེ་མ་གི་ཞབས་ཏོག་ག་དེ་སྦེ་ཡོད་མི་དེ་བ་ཡང་ལྷག་སྦེ་དགོ་པས། དེ་སྦེ་བཀའ་རྒྱ་དེ་སྦེ་གནང་སྟེ་སྦེ་ཡོད་པའི་གུ་ལུ་ད་ང་བཅས་ར་གི་ཡར་མར་གྱི་ལྷན་རྒྱས་ག་ར་ནཱ་བྱོན་ཏེ་ར་འབད་དེ་འབད་རུང་ཚར་གཅིག་ཨིན་ཅི་མིན་ཅི་ཏེ་ང་བཅས་ར་གི་ནཱ་གི་འཛུལ་སྒོ་དང་ཐོན་སྒོ་ནང་ལུ་བལྟ་ཞིནམ་ལས་ནཱ་གི་ཞབས་ཏོག་དང་སྤུས་ཚད་འདི་ཚུ་བལྟ་དགོ་ཟེར་བློན་ཆེན་གྱིས་དེ་སྦེ་བཀའ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ཏེ་ད་ང་བཅས་ར་གི་ནཱ་ལས་ཁུངས་ཀྱི་ཁ་ཐུག་ལས་འབད་དེ་འབད་རུང་ཧེ་མ་བ་དྲག་སྦེ་ཧེ་མ་བ་ལེགསཔ་སྦེ་ཏེ་ང་བཅས་ཀྱི་སྤུས་ཚད་ཚུ་ཏེ་ཚར་གཅིག་བ་ཚར་གཅིག་དྲག་སྦེ་དེ་སྦེ་ཕུལ་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གི་ཐད་ཁར་ལུ་ཏེ་ད་མི་རྗེ་བློན་ཆེན་གྱི་ཁ་ཐུག་ལས་ར་འབད་དེ་འབད་རུང་ཏེ་ད་མ་དངུལ་འདི་ཚུ་ཏེ་ག་དེ་ཅིག་འགྱོ་སྟེ་འབད་རུང་ཁྱད་མེད། ཏེ་ང་བཅས་ཀྱི་སྤུས་ཚད་འདི་ལེགས་ཤོམ་སྦེ་སྟོན་དགོ་ཟེར་སླབ་ཞིནམ་ལས་འབད་ཞིནམ་ལས་ཏེ་ད་ཧེ་མ་མི་དྲག་པས་ཟེར་ཞུཝ་མེན། ཏེ་ཧེ་མ་བ་འདི་ཏེ་ད་ཡོད་པའི་ལེགས་ཤོམ་སྦེ་ཡོད་པའི་སྐོར་ལུ་ད་འདི་ང་བཅས་ཀྱིས་གནམ་མེད་ས་མེད་ཀྱི་ད་སྤུས་ཚད་ལུ་གཙོ་བོ་བཏོན་དོ་ཟེར་ཞུ་ནི་ལགས། ཕུན་ཚོགས་གླིང་ས་མཚམས་ཕྱི་ཁ་ལས་ནང་ན་འཛུལ་སའི་ས་ཁོངས་ནང་མི་ཚུ་ལུ་ཞབས་ཏོག་མགྱོགས་སུ་ཅིག་སྦེ་ཕུལ་ནི་གི་དོན་ལུ་བྱ་རིམ་ཚུ་གློག་རིག་གི་ཐོག་ལས་སྦེ་བཟོ་ཡོད་མི་འདི་འཕྲལ་ཁམས་ཅིག་ཁར་སྒོ་འབྱེད་འབད་ཡོདཔ་ཨིན། ཏེ་འཕྲུལ་རིག་འདི་ནང་མི་ཚུ་གིས་ཞབས་ཏོག་ཚུ་ག་དེ་སྦེ་ལེན་དགོཔ་ཨིན་ན་ནཱ་ལས་ཕར་གོ་རིམ་སྦེ་ལམ་སྟོན་འབད་དེ་ཕུལ་གེ་ཟེར་ཞུ་ནི། དེ་ཡང་གོ་རིམ་དང་པའི་ནང་མི་ཡར་མར་འགྱོ་སའི་ས་གོ་ནང་གློག་རིག་གི་འཕྲུལ་ཆས་འདི་ལག་ལེན་འཐབ་ཐངས་ཀྱི་སྐོར་ལས་ཞུ་གེ། དང་པ་ར་གློག་རིག་གི་འཕྲུལ་ཆས་ཡོད་ས་གི་ས་གོ་ནང་འགྱོ་དགོཔ་ཨིན། དེ་ལས་གཉིས་པ་འདི་རྟ་བཀལ་བཞག་མི་གི་གདོང་ཁར་སྡོད་དགོ་པས། འཁྱུད་དེ་ཡོད་དོ་བཟུམ་སྦེ་རྟ་གི་གདོང་ཁར་སྒྱེ་ནང་སྡོད་དགོཔ་ཨིན། ཏེ་གོ་རིམ་གསུམ་པའི་ནང་ལམ་ལུགས་འདི་གྲ་སྒྲིག་འགྱོ་ཅི་རང་གི་རྐངམ་བཀལ་ས་གི་ས་གོ་རྟ་བཀལ་ཡོད་མི་གུ་ཀྲིག་ཀྲི་སྦེ་སྡོད་དགོཔ་ཨིན། དེ་གི་ཤུལ་ལས་གོ་རིམ་བཞི་པའི་ནང་རང་གི་གདོང་ཁར་པར་ཆས་བཀལ་བཞག་མི་འདི་ནང་ལུ་བལྟ་དགོཔ་ཨིནམ་ད་པར་ཆས་འདི་གིས་རང་གི་གདོང་ངོས་འཛིན་འབདཝ་ཨིན། དེའི་སྒང་རང་གི་གདོང་འདི་པར་ཆས་ནང་ལུ་ཚུདཔ་སྦེ་བལྟ་དགོཔ་ཨིན། དེ་ལས་གོ་རིམ་ལྔ་པའི་ནང་འཕྲུལ་ཆས་ཀྱིས་རང་གི་གདོང་ངོས་འཛིན་འབད་བའི་གི་སྐབས་སྒུག་སྡོད་དགོཔ་ཨིན། དེ་གི་དོན་ལས་དུས་ཡུན་སྐར་ཆ་དག་པ་ཅིག་ལས་བརྒལ་མི་དགོ། ཏེ་གོ་རིམ་མཇུག་འདི་རང་གི་གདོང་འདི་ངོས་འཛིན་འབད་ཚར་བའི་གི་ཤུལ་ལས་འཕྲུལ་ཆས་བསྡམ་ཡོད་མི་འདི་དུས་ཡུན་སྐར་ཆ་4་གི་རིང་ཕྱེ་འོང་། དེའི་སྒང་དེའི་འཕྲོ་ལས་འཐོན་འགྱོ་དགོཔ་ཨིན། དེ་མེན་པ་ཅིན་འཕྲུལ་ཆས་འདི་ལོག་སྟེ་ར་བསྡམ་ཨིན། འཛུལ་སྒོ་ནང་བྱ་རིམ་འཇམ་ཏོང་ཏོ་བཟོ་མི་འདི་གིས་མི་ཚུ་སྟབས་བདེ་ཏོག་ཏོ་དང་ཞབས་ཏོག་མགྱོགས་སུ་སྦེ་བྱིན་ཚུགས་དོ་ཡོདཔ་ཨིན་མས། ལགས་ལགས། ད་རིས་ད་ཨ་ནི་ད་ང་བཅས་ར་ཡི་གེ་འདི་ཚུ་གཞི་བཙུགས་འབད་དགོ་མི་གི་རྒྱུ་མཚན་ཅིག་ག་ཅི་ཨིན་ན་ཟེར་མི་ཅིག་ལགས། ལགས་ལགས། ད་གཙོ་བོ་ར་ང་བཅས་ཀྱིས་ནཱ་ལུ་ཡི་གེ་འདི་གཞི་བཙུགས་འབད་མི་གི་རྒྱུ་མཚན་གཙོ་བོ་ར་ང་བཅས་ནཱ་ཕུན་ཚོགས་གླིང་གི་འབྲུག་རྒྱལ་ཁབ་ཀྱི་འཛུལ་སྒོ་དང་ཐོན་ས་གི་ས་སྦོམ་ཅིག་ཨིནམ་ལས་བརྟེན་ཏེ་ལགས། ད་འདི་ནང་ལུ་འགྲོ་འགྲུལ་འབད་མི་མི་སྟོང་ཕྲག་ལས་བཅད་དེ་ཉིན་ལྟར་བཞིན་དུ་ནང་ན་ཚུར་ཕྱི་ཁར་ཐོན་འགྱོ་འབདཝ་ལས་བརྟེན་ཏེ་ལུ་ད་ང་བཅས་ཕྱི་མི་ནང་བཅས་ཀྱི་ནང་ལུ་ཞབས་ཏོག་ལེགས་ཤོམ་སྦེ་ཕུལ་ཚུགས་པའི་གི་དམིགས་པ་བསྐྱེད་དེ་ལགས། ད་ད་ལྟོ་ཚུན་ཚོད་ཀྱི་ནང་ལུ་བཟུམ་ཅིག་འབད་བ་ཅིན་ད་ག་དེ་སྦེ་ཟེར་དོ་ལགས། ད་ང་བཅས་ར་གི་ད་ཨ་ནི་ང་བཅས་ར་གི་ཐོན་ས་དང་འཛུལ་ས་གི་ས་ཁོངས་ནང་ལུ་ད་ང་བཅས་ཀྱིས་བལྟ་སྦེ་འབདཝ་ད་ལུ་མི་རེ་རེ་བཞིན་དུ་འོང་སྦེ་དེ་ནང་ལུ་ཐོ་བཀོད་འབད་དེ་གིས་སྦེ་འབདཝ་ད་ལུ་དུས་ཚོད་ཡང་འགོར་དོ་བཟུམ་ཅིག་ཚོརཝ་ཨིན་མས་ལགས། ད་ད་རིས་འདི་ཚུ་གཞི་བཙུགས་འབད་མི་ལས་བརྟེན་ཏེ་གིས་སྦེ་ཁེ་ཕན་ག་དེ་སྦེ་འབྱུང་ནི་ཨིན་ན། ད་ལྟོ་གི་གནས་སྟངས་ཅིག་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་གེ། ལགས་ལགས། ད་ཅི་ང་ད་ཅི་ཞུ་དོ་བཟུམ་སྦེ་ལགས། ད་ས་མཚམས་ཀྱི་ནང་ལུ་ད་འཛུལ་སྒོ་དང་ཐོན་ས་གི་འབདཝ་ད་ལུ་ས་གོ་སྦོམ་ཤོས་ཅིག་ནང་ལས་འབདཝ་ད་ལུ་མི་གྱངས་ཁ་ལས་བཅད་པ་ཅིན་སྟོང་ལས་འབདཝ་ད་ལུ་ཉིན་གྲངས་ལུ་དེ་སྦེ་འཛུལ་ས་དང་ཐོན་ས་འབདཝ་ད་ལུ་ད་ད་ལྟོ་གི་ང་བཅས་ཀྱི་ནང་ལུ་ག་དེ་སྦེ་འབད་དེ་ཟེར་བ་ཅིན་ནཱ་ཀའུན་ཊར་སྨོ་ལགས། ཀའུན་ཊར་གྱི་ནང་ལུ་མི་འོངམ་ད་ལུ་ཁོང་ར་གི་ངོ་སྤྲོད་ལག་ཁྱེར་སྟོན། དེ་ནང་ལུ་ད་དུས་ཡུན་འདི་ང་བཅས་གནམ་མེད་ས་མེད་མ་འགོར་ཏེ་འབད་རུང་ད་སྐར་ཆ་4-5་ལས་ལྷག་མ་འགོར་ཏེ་འབད་རུང་དེ་འབདཝ་ད་ལུ་མི་གྱངས་ཁ་ལས་གནམ་མེད་ས་མེད་འོངམ་ད་ལུ་དེ་ནང་ལུ་མི་རྒས་ན་བཅས་པའི་ལེ་ཤ་ར་འགོར་སོང་མི་ལས་བརྟེན་ཏེ་ད་ང་བཅས་ཀྱི་ཁ་ཐུག་ལས་ད་ཨ་ནེམ་ཅིག་ཨ་ཙི་འགྱུར་བ་ཅིག་ལེགས་ཤོམ་སྦེ་འབག་འོང་སྦེ་ང་བཅས་ཀྱི་ནང་ལུ་ཕྱི་མི་ནང་བཅས་ཀྱི་ཞབས་ཏོག་ཅིག་ལེགས་ཤོམ་ཕུལ་ཚུགས་པ་ཅིན་ཟེར་མནོ་སྦེ་ལགས། ད་ཨ་ནི་གི་འཕྲུལ་ཆས་ཀྱི་ཨི་གེཊ་ཀྱི་ནང་ལུ་ཞབས་ཏོག་ད་འགྱུར་བ་སྦོམ་ཤོས་ཅིག་ར་ག་ཅི་འབད་འོང་ཟེར་བ་ཅིན་ད་ང་བཅས་ཕྱི་མི་ནང་བཅས་ཀྱི་ནཱ་ལས་བྱེདཔ་འབད་རུང་འགོ་དཔོན་འབད་རུང་ཁོང་དང་མཉམ་འབྲེལ་བ་འཐབ་མ་དགོ་པས་ལགས། ད་ཁོང་ར་གིས་ནཱ་ང་བཅས་འབྲུག་པའི་མི་འབད་བ་ཅིན་ད་ལགས་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱི་ནང་ལུ་བའི་ཡོ་མེ་ཊིག་ཧེ་མ་ལས་གནང་སྟེ་བཞག་སྟེ་ཡོད་པ་ཅིན་ཁོང་ད་ང་བཅས་ཀྱི་འཕྲུལ་ཆས་ཀྱི་ནང་ལུ་པར་དང་ཨ་ནི་འདི་སྟོན་འོང་པ་ལགས། ཀེམ་ར་ནང་ལུ་ཨ་ནི་པར་སྟོནམ་ཅིག་ར་ད་དེ་འཕྲོ་ལས་ང་བཅས་ནཱ་གེཊ་འདི་སྒོ་ཕྱེ་བའི་སྒང་ལས་ད་ང་བཅས་མི་དང་མཉམ་འབྲེལ་བ་འཐབ་མ་དགོ་པས། འདི་འགྱུར་བ་སྦོམ་ཤོས་འདི་ནི། ད་འདི་ར་ཅོག་ར་གཅིག་སྦེ་ལགས། ད་ཕྱི་མི་ནང་ན་འོང་མི་འདི་ཚུ་ད་ཁོང་འདི་ང་བཅས་ཕྱི་མི་ནང་བཅས་ལས་ཁུངས་ཀྱི་ནང་ལུ་བའི་ཡོ་མེ་ཊིག་བྱིན་པ་ཅིན་འདི་དང་བསྟུན་བསྟུན་མི་གི་ད་ཨི་གེཊ་གི་ལག་ལེན་འཐབ་ཚུགས། ད་མེ་ནུ་ཨལ་ཀའུན་ཊར་ནང་ལུ་ཁོང་འགྱོ་མ་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་ཞུ་དགོ་པས་ལགས། གཙོ་བོ་ར་ད་རིས་ཁག་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་ལྟ་བཤལ་པ་འདི་ཚུ་འོང་བའི་གི་སྐབས་ལུ་ཁོང་ལུ་ང་བཅས་ར་བའི་ཡོ་མེ་ཊིག་སྨོ་ལགས། ད་རང་རང་སོའི་པར་ཆས་ཀྱི་ཐོག་ལས་སྦེ་ངོས་འཛིན་འབད་ནི་ཨིན་མས་པ་ལགས། ད་འབདཝ་ད་བའི་ཡོ་མེ་ཊིག་ཁོང་ལུ་ཡང་མེད། དེ་ལས་ལ་ལུ་ང་བཅས་ར་འབྲུག་པའི་གི་མི་འདི་ཚུ་ཡང་ད་ང་བཅས་ར་གི་བའི་ཡོ་མེ་ཊིག་འདི་ད་འདི་ལ་ལུ་གིས་མ་འབད་བར་འོང་ག་ཡང་མི་ཤེས་ཟེར་ཞུ་ནི་ལགས། ད་འབདཝ་ད་འདི་ཚུ་འོང་པ་ཅིན་ནཱ་ལུ་དཀའ་ངལ་འབྱུང་ནི་མས་པ་ལགས། ཨ་ནི་འབདཝ་ད་འདི་ཚུ་ག་དེ་སྦེ་མཛད་ནི་གི་ད་འཆར་གཞི་ལས་རིམ་རེ་བརྩམ་དོ་ག་ཟེར་མི་ཅིག་ལགས། ད་གཙོ་བོ་ར་ང་བཅས་ཕྱིའི་ལྟ་བཤལ་པ་འདི་ཚུ་འབད་བ་ཅིན་ཏེ་ལགས། ད་ལྟོ་ང་བཅས་ཀྱི་ལྟ་བཤལ་པ་དང་དེ་ལས་ད་གཞན་མི་ཉིན་ལྟར་བཞིན་དུ་ཡར་མར་འགྲོ་འགྲུལ་འབད་མི་གི་ནཱ་ཕྱིའི་ཁྱིམ་ཚང་གི་ས་མཚམས་ཀྱི་ང་བཅས་ཀྱི་ཁྲོམ་གྱི་ནང་ལུ་ཡོད་མི་གི་ད་འདི་ཚུ་ད་ལྟོ་དབྱེ་བ་མེད་པ་ལགས། ད་ང་བཅས་ནང་ལུ་དབྱེ་བ་འདི་ག་དེ་སྦེ་འབྲུག་དང་ཕྱི་མི་ཟེར། ཨ་ནི་གི་ནང་ལུ་ཁོང་ར་བའི་ཡོ་མེ་ཊིག་དང་འབྲུག་དང་ཕྱི་ང་ད་ཅི་ཞུ་བཟུམ་སྦེ་ཕྱི་མི་ནང་མི་རྩིས་དང་ཞི་བའི་ཐོ་བཀོད་ལས་ཁུངས་ཀྱི་ནང་ལུ་ཁོང་ར་གི་བའི་ཡོ་མེ་ཊིག་ཧེ་མ་ལས་ར་འབྲུག་འདི་ཡོད་པ་ཅིན་དེ་ནང་ལས་ཤར་ར་འོང་ཆོགཔ་སྦེ་ལགས། དེ་མེན་པར་ང་བཅས་ཀྱི་ཕྱི་མི་ད་ཧེ་མ་ལས་ང་བཅས་ཀྱི་ནང་ལུ་བའི་ཡོ་མེ་ཊིག་ལེན་ཏེ་ཡོད་པ་ཅིན་ཁོང་ཡང་ཤར་ར་དེ་ནང་ལུ་ང་བཅས་ཀྱི་ཉིན་ལྟར་བཞིན་དུ་ནང་ན་འོང་ཕྱི་ཁར་ཐོན་འགྱོ་མི་འདི་ཚུ་ཡང་འོང་། ཏེ་ལྟ་བཤལ་པ་འདི་ཚུ་ཡང་འོང་ལགས། ཏེ་གཙོ་བོ་ར་ང་བཅས་ཀྱི་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་བའི་ཡོ་མེ་ཊིག་འདི་ར་ང་བཅས་ཀྱི་ཨ་ནི་ལས་ཁུངས་གཉིས་ནང་ལུ་ཏེ་ཕྱི་མི་འབད་བ་ཅིན་ང་བཅས་ཕྱི་མི་ནང་བཅས་ལས་ཁུངས་ཏེ་ང་བཅས་འབྲུག་འབད་བ་ཅིན་ཏེ་ཞི་བའི་ཐོ་བཀོད་ལས་ཁུངས་དང་ཕྱི་ཁར་ཡོད་པ་ཅིན་ད་འཛུལ་ནི་འདི་ཤར་ར་ར། དེ་མེན་པའི་གི་ད་བའི་ཡོ་མེ་ཊིག་མ་འབད་བའི་མི་ངོམ་ཡོད་པ་ཅིན་དེ་ནང་ལུ་འཛུལ་མི་ཚུགས་ཟེར་འདི་མེད་ལགས། དེ་འབདཝ་ད་ལམ་ལུགས་འདི་ད་ལྟོ་ང་བཅས་ཧེ་མ་གི་ག་དེ་སྦེ་ལག་ལེན་འཐབ་སྟེ་ག་ད་ཀའུན་ཊར་ནང་ལས་འབད་འབད་ ད་འདི་ནང་ལུ་ང་བཅས་ནཱ་འདི་བཟུམ་སྦེ་ཊར་མི་ནཱལ་གྱི་ག་ར་སྒྲུབ་གཞི་ནང་ལས་ཏེ་ད་ཨ་ནི་བཙུགས་ནི་གི་ཏེ་ལས་རིམ་ཡོད་ཟེར་ཞུ་ནི་ཨིན། ད་འགོ་དང་པ་ནཱ་སྦེ་ད་འདི་གི་ཤུལ་ལས་ར་ང་བཅས་ད་སྤ་རོ་གནམ་གྲུ་ཐང་ནང་ལུ་གཞི་བཙུགས་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན། ད་མཇུག་ཅིག་ཞུ་གེ་ལགས། ད་ད་རིས་ད་ཨ་ནི་བཟུམ་མའི་ང་བཅས་ར་ད་ཨིང་སྐད་ནང་ལས་ཞུ་བ་ཅིན་ད་ཌི་ཇི་ཊལ་རེ་ཝོ་ལུ་ཤཱན་བཟུམ་ཅིག་སྦེ་ལགས། ད་རྒྱལ་ཁབ་ནང་ལུ་འཕྲུལ་རིག་གི་འགྱུར་བ་སྦོམ་ཤོས་ཅིག་སྦེ་ར་ང་བཅས་ཀྱིས་དེ་སྦེ་མཐོངམ་ཨིན་པས་ལགས། ཨ་ནི་བཟུམ་ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་མེདཔ་འབདཝ་ད་ལུ་ད་ཨ་ནི་འབདཝ་ད་ནཱ་གི་ཁ་ཐུག་ལས་འབད་རུང་ད་འགྱུར་བ་ཅིག་ག་དེ་སྦེ་གཟིགསཔ་མས་ག་ཨ་ནི་གི་སྐོར་ལས་ཅིག་ལགས། མ་པ་འདི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་རྒྱལ་ཁབ་འདི་ད་འདི་འཕྲུལ་ཆས་ཀྱི་འབད་བ་ཅིན་སྨོ་ལགས། ཨ་ནི་ད་འགྱུར་བ་སྦོམ་ཤོས་ར་འགྱོ། མི་དབང་མངའ་ཞབས་ཀྱི་ཐུགས་ཀྱི་དགོངས་བཞེད་འབད་རུང་ང་བཅས་ཀྱི་ཌི་ཇི་ཊལ་ཊེན་སི་ཕོར་མེ་ཤཱན་ཟེར་གསུངས་མི་མས། སོ་འདི་ནང་ལུ་ང་བཅས་ཀྱི་ད་ཁྱིམ་པའི་ནང་ཚུ་གི་ད་མི་དབང་མངའ་ཞབས་ཀྱི་ཐུགས་དོན་སྒྲུབ་ནི་གི་དོན་ལུ་འདི་ང་བཅས་ཁ་ཐུག་ཆུང་ཀུ་ཅིག་ད་ཨ་ནི་སྦེ་རྒྱབ་སྐྱོར་ཕུལ་ནི་གི་དམིགས་གཏད་ཨིན། ཨིནམ་ད་ལུ་ད་ང་བཅས་ཁྱིམ་པའི་ནང་ཚུ་གི་གནས་ཚུལ་འདི་འབད་བ་ཅིན་ད་འདི་གནམ་མེད་ས་མེད་འགྱུར་བ་སྦོམ་ཨིན་ཟེར་ཞུ་ནི་ཨིན་ལགས། ད་འབྲུག་རྒྱལ་ཁབ་ནང་ང་བཅས་འདི་འགོ་དང་པ་འགོ་བཙུགས་མི་འདི་ནང་ལུ་ད་ལུང་ཕྱོགས་ཀྱི་ནང་ལུ་ཡང་ད་ཁྱིམ་པའི་ནང་ཚུ་གི་ཨ་ནི་བཟུམ་སྦེ་འཛུལ་ས་དང་ཐོན་ས་གི་འདི་ད་ལྟོ་རྒྱལ་ཁབ་དག་པ་ཅིག་ཨིན་མ་ཤེས་གནམ་མེད་ས་མེད་མེད་ཟེར་ཞུ་ནི་ཨིན་ལགས། ཏེ་འདི་ནང་ལུ་འགྱུར་བ་སྦོམ་ཤོས་ར་གཙོ་བོ་ར་ང་བཅས་ཀྱི་ད་ཌི་ཇི་ཊལ་ཊེན་སི་ཕོར་མེ་ཤཱན་དང་ང་བཅས་ར་ག་ཅི་ར་འབད་རུང་འཕྲུལ་ཆས་ཀྱི་ནང་ལས་ལག་ལེན་འཐབ་ནི་དང་ཞབས་ཏོག་ཕུལ་ནི་གི་འདི་ད་འགྱུར་བ་སྦོམ་སྦེ་ར་འགྱོ་དོ་ཟེར་ཞུ་ནི་ཨིན་ལགས། ད་ད་རིས་ནཱ་ཨ་ནི་ད་ཨི་གེཊ་ནང་ལས་ཕར་ལས་ང་བཅས་ཀྱིས་གཟིགས་ཐོན་ས་གི་ས་གོ་གཟིགས་ས་གི་ས་གོ་ནང་ལུ་ད་འདི་ནང་ལུ་འབད་ཆོགཔ་མ་ཆོགཔ་ག་ཅི་ཡོདཔ་ཨིན་ན་མི་འདི་ཚུ་གིས་ཧ་གོ་དགོཔ་ག་ཅི་ཨིན་ན་རང་རང་སོ་སོ་གིས་འདི་ནང་ལུ་ཏེ་འབད་ཐངས་འདི་ཚུ་ཏེ་ང་བཅས་ར་གི་ལམ་འོང་ཐངས་འདི་ཚུ་དེ་ལས་ནཱ་འགྱོ་བའི་སྐབས་ལུ་འདི་ཚུ་འབད་བཏུབ་མ་བཏུབ་ག་ཅི་ཡོདཔ་ཨིན་ན་ཨ་ནི་ཅིག་ད་ང་བཅས་གཙོ་བོ་འདི་ཁག་ཆེ་བས་ལགས། མི་རང་རྐྱང་གིས་འབདཝ་ད་ལུ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ཞུ་ཅིག། ད་ང་བཅས་ནཱ་འཕྲུལ་ཆས་ཀྱི་འདི་ཚུ་བཙུགས་ཚར་བའི་ད་མོ་ཊ་འབདཝ་ད་ལུ་ད་ང་བཅས་ཀྱིས་ག་ཅི་མཇལ་ཡི་ཟེར་བ་ཅིན་ད་མི་མང་ཤོས་ར་ད་གསརཔ་འབདཝ་ད་ལུ་ལགས། ད་ཁོང་གིས་ཕར་ཨ་ནི་པར་གྱི་ཀེམ་ར་གི་གདོང་ཁར་ལོང་སྟེ་ཕར་གེཊ་ཕྱེ་སྟེ་འབད་རུང་ད་ང་བཅས་ཁྱིམ་པའི་ནང་ཚུ་གི་ཆ་རོགས་འདི་ཚུ་ལུ་སྒུག་སྟེ་མེད་པ་ལགས། སོང་ཟེར་སླབ་ནི་གི་དོན་ལུ་ད་དེ་སྦེ་སྒུག་སྟེ་མི་དགོ་ཟེར་ཏེ་སྒོ་ཕྱེ་ཅིག་ར་ཤར་ར་བྱོན་ཆོག་ཆོགཔ་ཨིན། དེ་མེན་པ་ཅིན་ཕར་སྒོ་བསྡམ་ཅིག་ང་བཅས་ཕར་དེ་འགྱོ་ཅིག་ད་རུང་ཨ་ནི་སྒོ་བརྡུང་སྦེ་ཨ་ནི་གི་ཉེན་ཁ་འདུག། ཏེ་དེ་མེན་པ་ཅིན་ཏེ་ང་བཅས་ཀྱི་ནང་ལུ་ད་ལ་ལུ་སྤྱན་ཤེལ་སྨོ་ལགས་གནགཔོ་སྦེ་བཙུགས་ཞྭམོ་རེ་བཙུགས་དེ་ལས་ཨ་ནི་ཁ་རས་རེ་བཙུགས་སྦེ་འབད་བ་ཅིན་འདི་ནང་ལུ་ཨ་ནི་ཀེམ་ར་གི་ནང་ལུ་རང་གི་ཨ་ནི་གཙོ་བོ་ར་ཕེ་ཤལ་རི་ཀོག་ནི་ཤཱན་ཟེར་ཞུ་ནི་ཨིན་པ་ལགས། ཨ་ནི་འདི་ངོས་འཛིན་འབད་མ་བཏུབ་པར་ཏེ་སྒོ་ཕྱེ་མི་བཏུབ་ལགས། སོ་ཨ་ནི་འདི་ཚུ་ཐུགས་ཁར་བསྣམས་ཏེ་ཏེ་རང་གི་ཞལ་རས་དེ་ལས་མིག་ཤེལ་དེ་ལས་ཞྭམོ་རེ་བཙུགས་ཏེ་ཡོད་པ་ཅིན་ཨ་ནི་འདི་ཚུ་ཕུད་དེ་ནཱ་བྱོན་པ་ཅིན་ཏེ་ཤར་ར་བྱོན་ཚུགས་ཟེར་ཞུ་ནི། ད་ལྟོ་བཟུམ་ཅིག་འབད་བ་ཅིན་ཏེ་ཨི་གེཊ་ཟེར་ཨི་ལེག་ཊོ་ནིག་གེཊ་ཨ་ནི་བཟུམ་ཅིག་སི་ཀེན་འབད་དེ་གིས་སྦེ་བཟོ་གནང་མི་འདི་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ང་བཅས་ར་སི་ཀེན་འབདཝ་ཅིན་དེ་འཕྲོ་ལས་ག་ནི་འབད་མ་དགོ་པར་ཕྲང་ཕྲང་ས་བྱོན་ཐོབ་པས་ལགས། ཨ་ནི་འབདཝ་ད་དུས་ཡུན་ཉུང་སུ་ལག་ལེན་འཐབ་པ་གིས་མ་ཚད་དེ་ལས་ང་བཅས་ཨ་ཙི་ནཱ་སྡོད་མི་ཞབས་ལུ་ཡང་སྟབས་བདེ་ཏོག་ཏོ་སྦེ་རང་གི་དུས་ཚོད་འདི་ཨ་ཙི་ལག་ལེན་འཐབ་ཚུགས་པས་ཟེར་ཞུ་ནི་ཨིན། སྔོན་མ་འབད་བ་ཅིན་འདི་ང་བཅས་ནཱ་ཨའི་ཌི་ཀཱཌ་གི་ཐྲུ་སྦེ་པོརོ་སེསི་འོང་པ་ལགས། ཨ་ནི་འབདན་འདི་ལའིན་ནང་སྒུག་སྦེ་ཏེ་ཊའིམ་ཡང་ཨ་ཙི་ཀོན་སིའུ་མིང་འདི་པ་ལགས། ད་ཨ་ནི་ཨི་གེཊ་བཟོ་སྦེ་རང་བའི་ཡོ་མེ་ཊིག་ར་རྐྱབ་པ་ཅིན་འདི་ཇསཊ་རང་གི་ཕེསི་ཅིག་བཟོ་སྦེ་ཨ་ནི་འབད་བ་ཅིན་ཨོ་ཝར་ཀོན་བི་ནི་ཡེནཊ་སྦེ་མགྱོགས་པ་ར་བཟོཝ་མས་ཟེར་ཞུ་ནི་ལགས། ཨེན་ཊི་རི་ཨེག་ཛིཊ་ཚུ་ཡང་ག་ར་ཀོན་བི་ནི་ཡེནཊ་སྦེ་ལེགས་ཤོམ་འདུག་ཟེར་ཞུ་ནི་ལགས། ཨི་གེཊ་གིས་གནམ་མེད་ས་མེད་ཕན་ཐོགས་པས་ལགས། पहिला म लाइनमा बस्यो भने धोका छ, टाइम बेसी वेस्टेज हुँदै थियो। अहिले यो मेसिन भयो भने छिट्टो काम हुँदैछ। ད་ལྟོ་འདི་སྟབས་བདེ་ལགས། ཨ་ནི་བཟུམ་སྦེ་འཕྲུལ་ཆས་ཨ་ནི་བཟུམ་སྦེ་ཚུད་དེ་ལགས། གཞན་འདི་ང་བཅས་མར་ལས་མི་ཧ་ལམ་ཅིག་ལན་སྒྲིག་སྦེ་སྡོད་དགོ་ལགས། ཨ་ནི་བཟུམ་སྦེ་འཕྲུལ་ཆས་བཙུགསཔ་ད་འདི་ཤར་ར་བྱོན་ཐོབ་པས། ཨ་ཙི་ཚབ་ཚབ་སྦེ་འདི་འབད་རུང་། ད་རེས་འབད་བ་ཅིན་ཏེ་གནམ་མེད་ས་མེད་ཁྱད་པར་འདུག་ཟེར་ཞུ་ནི་ལགས། ཏེ་ད་རེས་འབད་བ་ཅིན་ཨ་ནི་བའི་ཡོ་མེ་ཊིག་གི་འཕྲུལ་ཆས་ལས་བརྟེན་ཏེ་སྦེ་ང་བཅས་ར་ཅེའུ་སྟོནམ་ཅིག་ཤར་ར་ཤར་ར་འགྱོ་ནི་འདི་གིས་མི་འདི་ཚུ་ཐོགས་ཆགས་མེད་པར་འགྱོ་ཚུགས་པ་ལས་བརྟེན་ཏེ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཧེ་མ་འབད་བ་ཅིན་གྱལ་ནང་ལུ་སྒུག་གནམ་མེད་ས་མེད་གྱལ་རྩ་ཕར་ཐོ་བཀོད་རྐྱབ་མི་རྐྱབ་མ་ཚར་སྦེ་གནམ་མེད་ས་མེད་ལཱ་ཁག་འདུག། ད་རེས་འདི་ཧིང་སངས་ས་སྦེ་ཕར་ལས་ཚུར་འཛུལ་ཅིག་ཐོན་འགྱོ་ཚུགས་པས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ད་རིས་ང་བཅས་ར་ནཱ་ཏེ་ཕུན་ཚོགས་གླིང་གི་ཏེ་ཐོན་སྒོ་དང་ཏེ་ང་བཅས་ར་གཟིགས་སྒོ་གི་ཏེ་ས་ཁོངས་ནང་ལུ་སྦེ་ཨིན་ཟེར་ཞུ་ནི་ལགས། དེ་ནང་ལུ་ང་བཅས་ར་གི་ད་ཡོངས་གྲགས་ལུ་པེ་ཌེ་སི་ཊི་རི་ཡན་ཏེ་ཊར་མི་ནཱལ་ཟེར་ཏེ་དེ་སྦེ་ར་སླབ་ཨིན་མས་ཟེར་ཞུ་ནི་ལགས། དེ་ནང་ལུ་ད་རིས་ག་ཅི་གཞི་བཙུགས་འབད་དེ་གི་སྦེ་འདུག་ཟེར་བ་ཅིན་ང་བཅས་ར་ཏེ་འཕྲུལ་རིག་གི་འགྱུར་བ་སྦོམ་ཤོས་ཅིག་ད་ཨི་གེཊ་ཟེར་ཏེ་ང་བཅས་ར་གི་ཏེ་འཕྲུལ་རིག་གི་ཞབས་ཏོག་འདི་ཚུ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་རིས་ང་བཅས་ར་ཏེ་ཨི་གེཊ་ལས་བརྟེན་ཏེ་གི་སྦེ་སྤྱིར་བཏང་མི་སེར་ལུ་ཕན་ག་དེ་སྦེ་ཐོགས་དོ་ག། ད་ནཱ་ལས་ཕར་ད་ང་བཅས་ར་གི་ས་མཚམས་ཀྱི་ཁྲོམ་ནང་ལས་ཕར་འབད་དེ་འབད་ཞུ་རུང་ཨ་ནི་བཟུམ་མའི་གི་ཞབས་ཏོག་འདི་ཚུ་ཏེ་བཙུགས་ནི་གི་འཆར་གཞི་ལས་རིམ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་བཟོ་སྟེ་གི་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ། སྤྲོ་ཁང་ལྟེ་བ། མི་མང་འཛོམས་ས་དང་ས་ཁོངས། གཙུག་སྡེ། མི་མང་སྐྱེལ་འདྲེན། གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཐེངས་21པ་འདི་རང་ཟླ་དང་པའི་ཚེས་15ལས་19་སྤྱི་ཟླ་གསུམ་པའི་སྤྱི་ཚེས་14ལས་18ཚུན་ཉིན་གྲངས་ལྔའི་རིང་ལུ་གཡང་རྩེ་རབ་སྡེའི་བླམ་གནས་ཏེ་དབུ་བཞུགས་ཐོག་དགེ་སློང་ཞལ་གྲངས་350ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་གོང་འཁོད་ཚེས་གྲངས་འདི་ཁར་ལྷག་བསམ་རྣམ་པར་དག་པའི་སྒོ་ལས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་དད་ཅན་ཡོངས་ཀྱིས་ཚོགས་རྫས་རེ་ཕུལ་ནིའི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བའི་ཁ་ཟས་ཀྱི་རིགས་ཚུ་ཕུལ་གནང་ཟེར་སྨོན་ལམ་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་རབ་སྡེ་སློབ་དྲུང་ཆེན་དང་གཅིག་ཁར་17992410དང་སྲོལ་འཛིན་འགོ་དཔོན་དང་གཅིག་ཁར་17495597གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་སྐུ་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ། མཛད་འཕྲིན་དར་ཞིང་རྒྱས། འབངས་འཁོར་རྣམས་དགའ་བདེའི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་རྒྱལ་བ་བྱམས་པའི་གདན་ས་བུམ་ཐང་བྱམས་པ་ལྷ་ཁང་ནང་རང་ཟླ་དང་པའི་22ལས་26ཚུན་ཉིན་གྲངས་ལྔའི་རིང་རྡོ་རྗེ་རྩེ་དགོན་པའི་སྤྲུལ་སྐུ་ངག་དབང་འཇིགས་མེད་རྣམ་རྒྱལ་དབུ་བཞུགས་ཐོག་22ལུ་མངོན་རྟོགས་ཚོགས་འཁོར་དང་23ལས་25ཚུན་འཕོ་བའི་ལུང་གནང་ནི་དང་26ལུ་གཏང་རག་གི་ཚོགས་འཁོར་གནང་ནི་ཨིནམ་ལས་དད་ལྡན་ཡོངས་ཞལ་ཕྱག་དང་ཞལ་རས་བསྣམས་ཏེ་བྱོན་གནང་ཟེར་དྷརྨ་མདོ་ཆོས་ཚོགས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17942965དང་1785935ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་ལྟར་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་19ལས་29ཚུན་གྲུབ་དབང་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་མ་བྱོན་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS online platform གི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་ཚུ་ནང་གྲོས་འཆར་གྱི་ཡི་གུ་ཚུ་སྤྱི་ཟླ་བཞི་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དབང་འདུས་ཆོས་གླིང་ཕོ་བྲང་གི་འགྲེམས་སྟོན་ཁང་འདི་ཊའིམ་མེ་ག་ཛིན་ཟེར་མིའི་དུས་དེབ་ནང་སྤྱི་ལོ་2025ལོ་གི་འཛམ་གླིང་གི་གསར་རྙེད་དྲག་ཤོས་ཀྱི་ཐོ་ནང་ཚུད་དེ་འདུག། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལས་འགུལ་ཚུ་ཞག་དུས་ཁར་མཇུག་བསྡུ་མ་ཚུགས་མི་ཁག་འབགཔ་ཚུ་ཤུལ་ལས་ཁག་འབག་གི་ལཱ་ནང་ལུ་བཅའ་མར་གཏོགས་མ་ཆོག་པའི་གྲོས་འདེབས་བཀོདཔ་ཨིན་མས། རྒྱལ་ཁབ་ནང་པེ་ལི་ཨེ་ཊིབ་ཀེར་ཟེར་མི་གི་གསོ་བའི་གི་རྒྱབ་སྐྱོར་ཞབས་ཏོག་ལས་རིམ་གྱིས་ལོ་བདུན་གྱི་ནང་འཁོད་ནདཔ་དང་ཁོང་གི་བཟའ་ཚང་900ལུ་རྒྱབ་སྐྱོར་ཚུ་འབད་ནུག། ད་གནས་ཚུལ་ཁ་གསལ། བུམ་ཐང་ལུ་ཡོད་པའི་དབང་འདུས་ཆོས་གླིང་ཕོ་བྲང་གི་འགྲེམས་སྟོན་ཁང་འདི་ཊའིམ་མེ་ག་ཛིན་ཟེར་མི་ཨ་མི་རི་ཀ་གི་གནས་ཚུལ་དུས་དེབ་ནང་ལུ་སྤྱི་ལོ་2025ལོ་གི་འཛམ་གླིང་གི་གསར་རྙེད་དྲག་ཤོས་ཀྱི་ཐོ་ནང་ཚུད་དེ་འདུག། ཏེ་དབང་འདུས་ཆོས་གླིང་ཕོ་བྲང་འདི་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་སྐུ་འཁྲུངས་ས་འབདཝ་ལས་འབྲུག་ལུ་ཕོ་བྲང་རྙིང་ཤོས་ཅིག་ཨིན་མས། ཉམས་གསོ་ཞུ་མི་འགྲེམས་སྟོན་ཁང་འདི་ནང་ལུ་རྒྱལ་ཁབ་ཀྱི་སྲོལ་རྒྱུན་བཟངམ་ཚུ་ཡ་མཚན་ཅན་སྦེ་མཇལ་ཚུགསཔ་ཨིན་མས། ཏེ་ཕོ་བྲང་འདི་ན་ཧིང་ཉམས་གསོ་ཞུ་སྟེ་སྦེ་འགྲེམས་སྟོན་ཁང་དང་ལམ་སྲོལ་ལྟེ་བ་ལུ་བསྒྱུར་བཅོས་འབད་ཡོདཔ་ད་འདི་ནང་སྐྱོན་བྲལ་ཅན་གྱི་ཅ་རྙིང་དང་ཡིག་ཆ་དེ་ལས་སྒྱུ་རྩལ་གྱི་འགྲེམས་སྟོན་ཁང་27ཡོདཔ་ཨིན་མས། དུས་དེབ་འདི་གིས་ལོ་ལྟར་བཞིན་དུ་ར་ཞུ་ཡིག་ཚུ་བཙུགས་ཏེ་སྦེ་འཛམ་གླིང་ནང་འཁོད་ཀྱི་གནས་ཚུལ་བསྡུ་ལེན་པ་དང་རྒྱབ་སྐྱོར་འབད་མི་ཚུ་ལས་ཟ་ཁང་དང་འགྲེམས་སྟོན་ཁང་དེ་ལས་གླིང་ག་གི་གདམ་ཁ་ཚུ་བསྡུ་ལེན་འབདཝ་ཨིན་མས། དེ་ཡང་ལས་སྡེ་འདི་གིས་ཉམས་མྱོང་གསརཔ་དང་སྤྲོ་བ་ཆེ་བའི་གི་གནས་ཚུལ་ཚུ་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་དབང་འདུས་ཆོས་གླིང་གི་ཕོ་བྲང་འདི་དུས་ཅི་གསར་རྙེད་དྲག་ཤོས་100གི་གྲངས་སུ་ཚུད་དེ་ཡོདཔ་ཨིན་མས། དུས་ཅི་ཊའིམསི་མེ་ག་ཛིན་ཟེར་བའི་གི་རྒྱལ་སྤྱི་གི་གནས་ཚུལ་ཅིག་ནང་ལུ་ཏེ་ང་བཅས་ར་དབང་འདུས་ཆོས་གླིང་རྫོང་གི་འགྲེམས་སྟོན་ཁང་དང་ལམ་སྲོལ་ལྟེ་བ་འདི་ཁྱད་འཕགས་ཅན་གྱི་ས་གོ་ཅིག་སྦེ་དབྱིན་ལོ་2025གི་ནང་འཁོད་ལུ་ངེས་པར་དུ་ལྷོད་དགོ་པའི་གི་ས་གོ་ཅིག་སྦེ་ངོས་འཛིན་འབད་དེ་གི་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་གིས་ང་བཅས་ར་ནཱ་དབང་འདུས་ཆོས་གླིང་རྫོང་གི་ལས་འགུལ་ནང་ལུ་ལཱ་འབད་མི་ག་ར་གནམ་མེད་ས་མེད་སེམས་དགའ་སྟེ་ཡོད་ལགས། ད་ཨ་ནི་ངོས་འཛིན་འདི་ང་བཅས་འགྲེམས་སྟོན་ཁང་དང་ལམ་སྲོལ་ལྟེ་བ་ལུ་རྐྱངམ་ཅིག་མེན་པར་སྤྱིར་བཏང་གི་ང་བཅས་འབྲུག་རྒྱལ་ཁབ་ལུ་ངོས་འཛིན་ཨིན་པས་ཟེར་ཞུ་ནི་ཨིན་ལགས། ང་བཅས་ར་ནཱ་གི་ལམ་སྲོལ་ལུ་ངོས་འཛིན་ཨིན་པས་ཟེར་ཞུ་ནི། ང་བཅས་ར་ནཱ་གི་ཁྱད་ཆོས་ཐུན་མོང་མ་ཡིན་པའི་གི་ལམ་སྲོལ་དེ་ཚུ་ལུ་ངོས་འཛིན་དང་ངོས་ལེན་སྦོམ་ཡོད་པའི་གི་རྟགས་མཚན་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་ངོས་འཛིན་ལས་བརྟེན་ཏེ་གི་སྦེ་ཁེ་ཕན་འདི་ག་ཅི་འོང་ཟེར་བ་ཅིན་ང་བཅས་ར་རྒྱལ་སྤྱི་གི་ལྟ་སྐོར་པ་ཚུ་གི་བར་ན་ལུ་ང་བཅས་ཀྱི་སྐོར་ལས་འབྲུག་རྒྱལ་ཁབ་ཀྱི་སྐོར་ལས་ཧ་གོ་ནི་གི་གོ་སྐབས་ཨིན་མས་པ། ཁོང་ལུ་གོ་བརྡ་སྤྲོད་ནི་གི་གོ་སྐབས་ཨིན་པས། དེ་ལས་བརྟེན་ཏེ་གི་སྦེ་ང་བཅས་ར་འབྲུག་རྒྱལ་ཁབ་དང་ཏེ་ཁྱད་པར་དུ་ང་བཅས་བུམ་ཐང་ལུ་ཏེ་ལྟ་སྐོར་པ་མང་སུ་ཅིག་སྦེ་འོང་ནི་སྦེ་རེ་བ་ཡོད་ལགས། སྤྱི་ལོ་2025ལོའི་ཨའི་ཌོ་ལིནསི་ཨ་ཝརཌསི་གི་དུས་སྟོན་ལས་རིམ་ནང་ལུ་འབྲུག་རྒྱལ་ཁབ་འདི་ལྟ་བཤལ་གྱི་ས་གོ་དྲག་ཤོས་ཅིག་སྦེ་ངོས་འཛིན་འབད་ནུག། ཏེ་སི་རན་ཌི་པི་ཨེན་ཟེར་མི་གི་ལྟ་བཤལ་དང་འབྲེལ་བའི་གི་མི་སྡེ་ཚུ་གི་ཚོགས་རྒྱན་བཙུགས་ཏེ་འབྲུག་རྒྱལ་ཁབ་ཀྱིས་དེ་བཟུམ་མའི་གི་ངོས་འཛིན་ཐོབ་མི་འདི་ད་རེས་འགོ་དང་པ་ཨིན་མས། མི་སྡེ་འདི་ཡང་འཛམ་གླིང་ནང་ལྟ་བཤལ་གྱི་ས་གོ་དྲག་ཤོས་ཚུ་ངོས་འཛིན་འབད་མི་ཁྱད་དུ་འཕགས་པའི་གི་བཟོ་བཀོདཔ་དང་ཟ་ཁང་གི་འཐུས་མི་སྡེ་ཚན་ཅིག་ཨིན་མས། ལྟ་བཤལ་ལས་ཁུངས་དང་འཁྲིལཝ་ད་དེ་བཟུམ་མའི་གི་ངོས་འཛིན་ལས་བརྟེན་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ལྟ་བཤལ་གྱི་ས་གོ་ཡོངས་གྲགས་ཅན་ཅིག་དང་དགའ་ཤོས་ཅིག་སྦེ་བཟོ་ཚུགས་ཟེར་བཤད་ཅི། ང་བཅས་འབྲུག་རྒྱལ་ཁབ་ལུ་སེ་རན་ཌི་པི་ཨེན་ཟེར་ཁོང་གི་ལས་རིམ་ལས་སྡེ་ཁག་ཅིག་ཡོདཔ་ལགས། དེ་གིས་དེ་ནང་ལུ་བཅའ་མར་གཏོགས་མི་འདི་ད་ལྟ་བཤལ་པ་ཚུ་རྒྱལ་ཁབ་མ་འདྲཝ་མ་འདྲཝ་ལུ་འགྱོཝ་ད་ལུ་ད་ཨ་རྟག་བཟུམ་སྦེ་དེ་སྦེ་ར་ཕར་འགྱོ་ལྟ་ནི་གི་མེན་པར་ལགས། ད་མ་འགྱོ་བའི་ཧེ་མ་ཁོང་གི་རེ་བ་ག་ཅི་ཨིན་ན་ཕར་ལུ་དེ་ལས་ལས་རིམ་ནང་ལུ་ག་ཅི་འདི་ལེགས་ཤོམ་འདུག་ག་ཁོང་ར་གི་རེ་བ་དང་འཁྲིལ་ཏེ་གི་སོ་ཨ་ནི་བཟུམ་གྱི་ནང་ལུ་ཤུགས་བཏོན་མི་ཅིག་མེན་པ་ལགས། དེ་ངོས་འཛིན་འདི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་འབྲུག་རྒྱལ་ཁབ་ལུ་ཨ་ནི་བཟུམ་ངོས་འཛིན་གནང་མི་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་ངོས་འཛིན་འདི་ད་འདི་ནང་ལུ་བཅའ་མར་གཏོགས་མི་འདི་ར་རྒྱལ་ཁབ་ལེགས་ཤོམ་ཀོ་རི་ཡ་བཟུམ་སྦེ་ཇ་པཱན་བཟུམ་སྦེ་འདུག་ལགས། ཏེ་དེ་ནང་ལས་ང་བཅས་འབྲུག་རྒྱལ་ཁབ་ལུ་ངོས་འཛིན་དེ་སྦེ་གནང་མི་འདི་ཏེ་འབྲུག་ང་བཅས་ལྟ་བཤལ་གྱི་ལས་སྡེ་ཁག་དང་དེ་ལས་འབྲུག་རྒྱལ་ཁབ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ཨིན་ལགས། ཞིབ་འཚོལ་སྙན་ཞུ་དང་འཁྲིལཝ་ད་འབྲུག་ལུ་ན་ཧིང་ཚུན་ཚོད་དབང་པོ་ལུ་ཐོ་ཕོག་མི་ཨ་ལུ་བརྒྱ་ཆ་70མ་ལངམ་ཅིག་སློབ་གྲྭ་ནང་འགྱོ་མ་ཚུགས་པར་འདུག་ཟེར་ཨིནམ་ད་དེ་ཡང་ཨ་ལུ་2600ལྷགཔ་ཅིག་ཨིན་མས། ཏེ་ཤེས་རིག་གི་གྲོས་བསྡུར་ལས་རིམ་ཅིག་ནང་གསལ་ཞུ་འབད་མི་དང་འཁྲིལ་བ་ཅིན་ཁོང་མང་ཤོས་ཅིག་ར་དབང་པོ་ལུ་ཐོ་སྦོམ་སྦེ་ཕོག་མི་ཚུ་ཨིན་མས་ཟེར་བཤད་ཅི། ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་ཉིནམ་གཉིས་ཀྱི་ཤེས་རིག་གྲོས་བསྡུར་ལས་རིམ་ནང་ཤེས་རིག་མཁས་མཆོག་ཚུ་གིས་གྲལ་ཁར་གཏོགས་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་ཤེས་རིག་སྤུས་ཚད་དང་གྲལ་ཚུ་ཡར་དྲག་གཏང་ནི་གི་ཐབས་ལམ་ཚུ་བསྟན་ནུག། ཏེ་གྲོས་བསྡུར་ལས་རིམ་འདི་ནང་ཞིབ་འཚོལ་གྱི་ལས་འགུལ་13གསལ་ཞུ་འབད་ནུག། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལཝ་ད་དབང་པོ་ལུ་ཐོ་ཕོག་མི་ཨ་ལུ་བརྒྱ་ཆ་70མ་ལངམ་ཅིག་སློབ་གྲྭ་ནང་མི་འགྱོ་དོ་ཡོདཔ་མ་ཚད་སློབ་གྲྭ་ནང་འགྱོ་མི་སློབ་ཕྲུག་4000དེ་ཅིག་དབང་པོ་ལུ་ཐོ་ཕོག་མི་ཚུ་ཨིན་ཟེར་བཤད་ཅི། ཞིབ་འཚོལ་ཅིག་དང་འཁྲིལ་བ་ཅིན་དབང་པོ་ལུ་ཐོ་ཕོག་མི་ཨ་ལུ་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ལཱ་འབད་ནི་གི་དོན་ལས་ཁྱད་རིག་དང་ལྡན་པའི་ལས་བྱེདཔ་མ་ལང་པའི་དཀའ་ངལ་འདི་སྦོམ་སྦེ་ར་འདུག་ཟེར་ཨིན་མས། སྲིད་བྱུས་ཀྱི་ཐད་ཁར་འདི་ང་བཅས་ར་ད་མ་པ་ང་བཅས་ར་སྲིད་བྱུས་ཡོད་ལགས། ང་བཅས་ར་དབང་པོ་སྐྱོན་ཅན་གྱི་དོན་ལས་ལགས། ཨ་ལུ་དབང་པོ་སྐྱོན་ཅན་གྱི་དོན་ལས་སྤྱིར་བཏང་གི་སྲིད་བྱུས་ཅིག་ཡོད། དེ་འབདཝ་ད་ང་བཅས་ར་ད་ཐད་ཨ་ལུ་དབང་པོ་སྐྱོན་ཅན་སློབ་གྲྭ་ནང་ལས་ཐོན་འགྱོ་མི་ཚུ་ལོག་སྟེ་ག་དེ་སྦེ་ལོག་སྟེ་སློབ་གྲྭ་ནང་ལུ་འོང་ཚུགས་ག། ཨ་ནི་གི་སྲིད་བྱུས་ཅིག་ཡོད་པ་ཅིན་གནམ་མེད་ས་མེད་ཕན་ནི་གི་གོ་སྐབས་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ཕམ་ལ་ལུ་ཅིག་གིས་ཁོང་རའི་ལཱ་གི་འགན་ཁུར་དང་མ་དངུལ་དང་འབྲེལ་བའི་སྟབས་མ་བདེཝ་ཚུ་ལུ་བརྟེན་ཨ་ལུ་ཚུ་ལུ་ཤེས་ཡོན་བྱིན་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་དང་གཅིག་ཁར་ཞིབ་འཚོལ་དེ་གིས་སློབ་ཕྲུག་ཚུ་སློབ་གྲྭ་ནང་ལས་འཐོན་སྡོད་ནི་གི་ཉེན་ཁ་ཚུ་ཧ་སུ་ཅིག་སྦེ་ངོས་འཛིན་འབད་དེ་ཐབས་ལམ་ཚུ་བཏོན་དགོ་པའི་རྒྱབ་གཉེར་འབདཝ་ཨིན་མས། ཏེ་ཞིབ་འཚོལ་ཚུ་གིས་དབང་པོ་ལུ་ཐོ་ཕོག་མི་ཨ་ལུ་ཚུ་གི་དཀའ་ངལ་ཚུ་ངོས་འཛིན་འབད་དེ་ཐབས་ལམ་ཚུ་བཏོན་ཞིནམ་ལས་མི་ཚེ་གནས་སྟངས་ཡར་དྲག་བཏང་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་བི་དཱ་དང་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་འཕྲུལ་དེབ་བཀོད་མི་དེ་ཆ་འཇོག་གྲུབ་པ་ཅིན་ལས་འགུལ་ཚུ་ཞག་དུས་ཁར་མཇུག་བསྡུ་མ་ཚུགས་མི་ཁག་འབགཔ་ཚུ་གིས་ཤུལ་ལས་ཁག་འབག་གི་ལཱ་ཚུ་ནང་བཅའ་མར་གཏོགས་མི་ཆོག་ནི་ཨིན་མས། ཏེ་བཟོ་སྐྲུན་གཡས་གཡོན་གྱི་སྙན་ཞུ་དང་འཁྲིལཝ་ད་ལམ་ལུགས་འདི་ལུ་བརྟེན་ཏེ་གནས་ཐོག་ལེགས་ཤོམ་ཡོད་མི་ཁག་འབགཔ་ཚུ་གིས་རྐྱངམ་ཅིག་རིན་བསྡུར་ཚུ་ནང་གྲལ་ཁར་གཏོགས་ཚུགས་ཟེར་ཨིན་མས། དེ་ཡང་ད་རེས་རྒྱལ་ཁབ་ནང་ལུ་ཁག་འབག་གི་ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པའི་གནད་དོན་དེ་ཡར་སེང་འགྱོ་དོ་ཡོདཔ་ལས་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ལས་འགུལ་གྱི་ཞག་དུས་ལུ་གནསཔ་མ་གནསཔ་ཚུ་ལྟ་རྟོག་འབད་ནི་གི་དོན་ལས་རང་དབང་བསྐྱར་ཞིབ་ཚོགས་ཆུང་གི་དབྱེ་ཞིབ་ལམ་ལུགས་ཅིག་བཟོ་དགོཔ་འདུག་ཟེར་ཨིན་མས། ཏེ་རང་དབང་བསྐྱར་ཞིབ་ཚོགས་ཆུང་གི་འཐུས་མི་ཚུ་ཡང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལས་ལས་འགུལ་འཛིན་སྐྱོང་པ་དང་འབྲུག་གི་གནས་ཚད་ལས་ཁང་ནང་ལས་སྤུས་ཚད་ལྟ་རྟོག་མཁས་མཆོག་དེ་ལས་དངུལ་རྩིས་ལྷན་ཁག་ནང་ལས་དངུལ་རྩིས་མཁས་མཆོག་དང་མཁོ་སྒྲུབ་དང་གཞུང་ཆེན་ལས་ཁུངས་ནང་ལས་མཁོ་སྒྲུབ་འགོ་དཔོན་དེ་བཟུམ་སྦེ་སྒེར་གྱི་ལས་སྡེ་ཅིག་ནང་ལས་བཟོ་བཀོདཔ་ཅིག་བརྩིས་ཏེ་འབྲེལ་ཡོད་ལས་སྡེ་གི་མི་ངོམ་ཚུ་འོང་ནི་ཨིན་མས། དེ་ཡང་ཚོགས་ཆུང་འདི་གིས་ཁག་འབག་གི་ལཱ་ཚུ་ནང་བཅའ་མར་གཏོགས་ནི་གི་ཁྱད་ཚད་ཚུ་ཚང་དོ་ཡོདཔ་ཨིན་ན་དང་མེན་ན་གི་ཐད་ཁར་དབྱེ་ཞིབ་འབད་ནི་ཨིན་མས། དེ་སྒང་ལས་འགུལ་ཚུ་ཞག་དུས་ཁར་མཇུག་བསྡུ་མ་ཚུགས་མི་དང་ཁྱད་ཚད་མ་ལྡན་མི་ཁག་འབགཔ་ཚུ་འབད་བ་ཅིན་རིན་བསྡུར་ཚུ་ནང་གྲལ་ཁར་གཏོགས་མི་བཅུག་ནི་ཨིན་མས། ཏེ་གྲོས་འདེབས་འདི་ལས་བརྟེན་ཁག་འབག་གདམ་ཁ་གི་བྱ་རིམ་ཚུ་ནང་དྭངས་གསལ་དང་དྲང་བདེན་འོང་ནི་ཨིནམ་མ་ཚད་འགྲོ་སོང་ཐེབས་གནས་མི་དང་ལས་འགུལ་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པའི་དཀའ་ངལ་ཚུ་སེལ་ཚུགས་ནི་ཨིན་མས། ལམ་ལུགས་འདི་གིས་ཁག་འབགཔ་ཚུ་ལུ་འགན་འཁྲི་བཀལ་ཚུགས་ནི་ཨིནམ་ལས་གཞི་རྟེན་མཐུན་རྐྱེན་གོང་འཕེལ་དང་མི་མང་ལཱ་གི་སྤུས་ཚད་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་འབྲུག་བཟོ་སྐྲུན་ཚོགས་པ་གིས་གྲོས་འདེབས་འདི་ཚུ་ལུ་རྒྱབ་སྐྱོར་དང་ངོས་ལེན་ཡོད་ཟེར་ཨིནམ་ད་དེ་ཡང་གནད་དོན་འདི་ལས་བརྟེན་དོ་འགྲན་དང་ལཱ་གི་གནས་སྟངས་འདི་ལེགས་ཤོམ་བཟོ་ཚུགས་ཟེར་བཤད་ཅི། ཁ་ཐུག་ལས་ཡང་ཐརཌ་པར་ཊི་མོ་ནི་ཊ་རིང་ཨེ་ཇེན་སི་ཟེར་ཏེ་གཞུང་ལུ་ཏེ་གཞུང་གིས་ང་བཅས་ལུ་ལཱ་གནངམ་ད་ལུ་གཞུང་དང་ང་བཅས་དེ་ལས་ཐརཌ་པར་ཊི་ཅིག་གཞི་བཙུགས་འབད་དེ་གིས་སྦེ་ཏེ་ང་བཅས་ཀྱིས་ལཱ་འབདཝ་ད་ལུ་ལཱ་འདི་ཚེ་ཁར་ག་དེ་སྦེ་འབད་ནི་ཨིན་ན། འཆར་གཞི་འདི་ཚུ་ག་དེ་སྦེ་བརྩམ་ནི་ཨིན་ན། ཏེ་འདི་གི་ནང་འདི་ལས་ཏེ་ལཱ་གི་སྤུས་ཚད་འདི་ཏེ་བཏུབ་ག་མི་བཏུབ་པས་ག་ཏེ་འདི་ཚུ་གཞི་བཙུགས་གནང་ཟེར་ང་བཅས་ཀྱིས་ཏེ་ཧེ་མ་ལས་ར་ཞུ་བ་ཕུལ་ཏེ་ཡོད་པས་ལགས་ཞུ་ནི། ཏེ་འདི་དང་ལྟ་སྟངས་འདི་གིས་སྦེ་ཏེ་ད་ལྟོ་ཡར་རྩིས་ཞིབ་དབང་འཛིན་གྱི་ཁ་ཐུག་ལས་དེ་སྦེ་ཏེ་བསམ་འཆར་གནངམ་ད་ལུ་ཏེ་ང་བཅས་ཀྱིས་ཡར་གཞུང་ལུ་བསམ་འཆར་ཕུལ་མི་དང་ལྟ་མཐུན་སྦེ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་འབད་བ་ཅིན་མི་མང་བཟོ་སྐྲུན་གྱི་ལཱ་ཚུ་ནང་སྐྱོན་ལེ་ཤ་ར་ཡོདཔ་མ་ཚད་བརྟག་ཞིབ་ཚུ་ཡང་ལེགས་ཤོམ་སྦེ་མ་འབད་བར་འདུག་ཟེར་ཨིན་མས། དེ་གིས་སྦེ་འགྲོ་སོང་ཐེབས་གནས་དོ་ཡོདཔ་མ་ཚད་ཞབས་ཏོག་ཚུ་ཡང་ལེགས་ཤོམ་སྦེ་བྱིན་མི་ཚུགས་དོ་ཡོདཔ་ལས་འཕྲལ་འཕྲལ་ར་ཉམས་བཅོས་ཚུ་འབད་དགོཔ་ཐོན་ཏེ་འདུག། ཏེ་གཞུང་གིས་ལོ་ལྟར་བཞིན་དུ་ར་མི་མང་བཟོ་སྐྲུན་ལས་སྡེ་ཚུ་ནང་དངུལ་ཀྲམ་ས་ཡ་ལས་བཅད་དེ་འགྲོ་སོང་བཏང་དོ་ཡོདཔ་ཨིན་མས། དེ་ཡང་རྩིས་ལོ་2020དང་2021ནང་གཞུང་གིས་འཁོར་ལམ་དང་ཟམ་དེ་ལས་ཞིང་ཆུ་དང་ཆུ་བཀྲམ་སྤེལ་ཚུ་བརྩིས་ཏེ་མི་མང་བཟོ་སྐྲུན་ནང་དངུལ་ཀྲམ་ཐེར་འབུམ་17ལྷགཔ་ཅིག་འགྲོ་སོང་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་རྩེ་ནོར་རྒྱས་སྒང་རྒེད་འོག་ལྟེ་བའི་ལམ་འདི་གནས་སྟངས་སྐྱོ་དྲགས་སྦེ་ར་ལུས་ཏེ་ལོ་ལེ་ཤ་སོང་བའི་ཤུལ་མ་ད་རེས་ཉམས་བཅོས་འབད་ནི་འགོ་བཙུགས་ཏེ་འདུག། དེ་ཡང་འཕྲལ་ཁམས་ཅིག་ཁར་གཞུང་གིས་རྒེད་འོག་ལྟེ་བའི་ལམ་ཉམས་བཅོས་ཀྱི་ལཱ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་མི་དང་བསྟུན་ཏེ་ཨིན་མས། དེ་གིས་སྦེ་རྒེད་འོག་ཚུ་ལུ་མ་དངུལ་དང་ཁྱད་རིག་གི་སྟབས་མ་བདེཝ་ཡོད་མི་ཚུ་སེལ་ཚུགས་ཏེ་འདུག། ཀི་ལོ་མི་ཊར་17འབད་མི་ནོར་རྒྱས་སྒང་རྒེད་འོག་ལྟེ་བའི་ལམ་འདི་ལོ་ངོ་བདུན་ལྷགཔ་ཅིག་གི་རིང་ཉམས་བཅོས་ཀྱི་ལཱ་ག་ནི་ཡང་མ་འབད་བར་ལུས་སོཔ་ཨིན་མས། ཏེ་གནམ་བྱཱར་ལུ་ལམ་འདི་དང་དེའི་འདམ་པ་དང་ཧོ་ཀ་ཚུ་ལས་བརྟེན་ས་གནས་ཀྱི་མི་སེར་དང་རྒྱུན་འགྲུལ་འཐབ་མི་ཚུ་ལུ་དཀའ་ངལ་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། ཨིན་རུང་ད་རེས་རྩི་ནག་བཏང་ནི་གི་དོན་ལུ་ས་རུད་རྡོ་རུད་ཚུ་བླུགས་པའི་སྒང་ཡོདཔ་ལས་མི་ཚུ་སེམས་དགའ་སྟེ་འདུག། एकदमै राम्रो खुसी छ हामीलाई चाहिँ यो। རྒེད་འོག་ལྟེ་བའི་ལམ་འདི་ལོག་རྩི་ནག་བཏང་སྟེ་སྦེ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ཏེ་གསོ་བའི་སློབ་བུ་དང་ཅ་ཆས་ཚུ་ཁྲོམ་ཁར་སྐྱེལ་ནི་གི་དོན་ལས་ལམ་འདི་མེད་ཐབས་མེདཔ་ཅིག་ཨིན། एउटा घोरेनमै जस्तो। यही रोड युज गर्छ हामीले चाहिँ बेसी नै। अब हाम्रो फार्म रोड छ छनु त, तर यसबाटै ब्रान्च ལམ་འདི་ཏིང་འབྲུག་རྒེད་འོག་གི་སྤྱི་འོག་དག་པ་ཅིག་གིས་ལག་ལེན་འཐབ་ཨིན། ཏེ་གནམ་བྱཱར་གྱི་སྐབས་ལུ་འགྲོ་འགྲུལ་འབད་ནི་འདི་གནམ་མེད་ས་མེད་ལཱ་ཁག་འདུག། ཨིན་རུང་ད་རེས་ལཱ་ཚུ་འགོ་བཙུགས་ཏེ་ཡོདཔ་ལས་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་ཡོད། यो मेन्टेनेन्सले चाहिँ अब अझै राम्रो हुन्छ होला भन्ने हामीले एकदम आशा राखेको छ। ད་ལྟོ་ཚུན་ཚོད་ཀྱི་བར་ན་འདི་ང་བཅས་ག་རི་ཆུང་ཀུ་འདི་གནམ་མེད་ས་མེད་ལཱ་ཁག་རྐྱབ་སྟེ་ཡོད་ལགས། མར་ལས་བརྡུང་ས་ལས་བརྡུང་གདོང་ཁ་ལས་བརྡུང་ས་ལས་བརྡུང་རྒྱབ་ཁ་ལས་བརྡུང་ས་ལས། དེ་ལས་མང་ཤོས་ཅིག་ར་ཨ་ནི་མོན་སུན་སི་ཛན་ཟེར་སླབ་ནི་འདུག་པ་ལགས། ཨ་ནི་གི་དུས་ཚོད་ནང་འདི་ང་བཅས་ག་རི་ཆུང་ཀུ་འདི་སྤར་ས་ར་མེད་ལགས། ད་སྦོ་ལོགས་ནང་འཛུལ་འགྱོ་ནི་ར་ཨིན་ལགས། ད་ད་ལས་ཕར་འདི་ང་བཅས་མི་སེར་ནཱ་སྤང་ར་གི་ནོར་རྒྱས་སྒང་རྒེད་འོག་གི་མི་སེར་ག་ར་ཕན་ཐོགས་མནོ་བའི་རེ་བ་བསྐྱེད་དེ་ར་ཡོད་ལགས། ད་ང་བཅས་ག་ར་རྩ་ལངས་ཏེ་ནམ་མཇུག་བསྡུ་འོང་ག་ཟེར་རྩ་ལངས་ཏེ་ར་ཡོད་ཟེར་ཞུ་ནི་ལགས། ཏེ་ལས་འགུལ་དེ་ནང་ལམ་རྩི་ནག་བཏང་ནི་དང་ཆུའི་ཡུར་བ་སེལ་ནི་དེ་ལས་རྩིགཔ་རྐྱབ་ནི་གི་ལཱ་ཚུ་ཚུད་དེ་ཡོདཔ་ཨིན་མས། ཨིན་རུང་ལམ་གྱི་རྒྱ་ཚད་དེ་མི་ཊར་ཕྱེད་དང་བཞི་ལས་བརྒལ་མེདཔ་ལས་ཉམས་བཅོས་ཀྱི་ལཱ་ཚུ་འབད་བའི་སྐབས་སྣུམ་འཁོར་ཚུ་རྒྱུན་འགྲུལ་འཐབ་མ་བཅུག་པར་བཞག་དགོཔ་ཐོན་ནི་བཟུམ་ཅིག་ཡོདཔ་ལས་མི་ཚུ་ལུ་སྟབས་མ་བདེཝ་ཐོན་ནི་ཨིན་མས། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་ས་གོ་ལ་ལུ་ཅིག་ནང་ལམ་རྒྱ་སྐྱེད་འབད་ནི་གི་ཞུ་བ་ཕུལ་ཏེ་ཡོདཔ་ལས་དབང་འཛིན་ཚུ་སྣང་བ་འདྲོངས་ནི་ལུ་སྒུག་པའི་སྒང་ར་འདུག། དེ་ཡང་ནོར་རྒྱས་སྒང་རྒེད་འོག་བདག་སྐྱོང་དང་འཁྲིལཝ་ད་ས་གོ་16ནང་ལམ་རྒྱ་སྐྱེད་འབད་དགོཔ་ཡོདཔ་ལས་ད་རེས་ཉམས་བཅོས་ཀྱི་ལཱ་ཚུ་འབད་བའི་སྐབས་གནད་དོན་འདི་ཚུ་སེལ་ཚུགས་ཟེར་བཤད་ཅི། ཏེ་ལམ་ཉམས་བཅོས་ཀྱི་ལཱ་འདི་ལོ་གཅིག་ལྷགཔ་ཅིག་འགོར་ནི་བཟུམ་ཅིག་ཡོདཔ་ད་ལཱ་འདི་མཇུག་བསྡུ་བའི་སྒང་ལས་ནོར་རྒྱས་སྒང་རྒེད་འོག་དང་བསྟན་འབྲུག་རྒེད་འོག་གི་ཁྱིམ་གུང་པ་600ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་སྤྱི་ལོ་1998ལུ་མཁལ་རྡོབ་མེདཔ་ཐལ་ཏེ་སྦེ་ཁྲག་བསལ་རྐྱབ་དགོཔ་ཐོན་མི་ནདཔ་གསུམ་ལས་བརྒལ་མེད་རུང་ད་རེས་ནདཔ་400ལྷགཔ་ཅིག་ལུ་ལྷོད་དེ་ཡོདཔ་ཨིན་མས། དེ་མ་ཚད་རྒྱལ་ཁབ་ནང་མཁལ་རྡོབ་དང་འབྲེལ་བའི་ནད་གཞི་ཡོད་མི་ནདཔ་500ལྷགཔ་ཅིག་ཡོདཔ་ཨིན་མས། ཏེ་ཁ་ཙ་ཕུན་ཚོགས་གླིང་ལུ་འཛམ་གླིང་མཁལ་རྡོབ་ཀྱི་ཉིནམ་བརྩི་སྲུང་འབད་མི་དང་བསྟུན་འབྲུག་མཁལ་རྡོབ་གཞི་ཚོགས་ནང་ལས་འགོ་དཔོན་ཚུ་གིས་མཁལ་རྡོབ་ཀྱི་ནདཔ་ཡར་སེང་འགྱོ་མི་དེ་ཚ་གྱང་ཆེ་བའི་གནད་དོན་ཅིག་ཨིན་ཟེར་བཤད་ནུག། ཆུ་ཁ་སོ་ནམ་སྒང་སློབ་གྲྭ་ཆུང་བ་ནང་སྦེ་ཉིནམ་བརྩི་སྲུང་འབད་བའི་སྐབས་གསོ་བའི་འགོ་དཔོན་དང་འབྲུག་མཁལ་རྡོབ་གཞི་ཚོགས་ནང་ལས་འགོ་དཔོན་ཚུ་གིས་མཁལ་རྡོབ་དང་འབྲེལ་བའི་ནད་གཞི་ཚུ་བཀག་ཐབས་འབད་ནི་དང་ཧ་སུབ་སྦེ་བརྟག་དཔྱད་འབད་དགོཔ་དེ་ལས་འདི་དང་འབྲེལ་བའི་ཉེན་ཁ་ཚུ་གི་སྐོར་ལས་ཤེས་དགོཔ་ཁག་ཆེ་ཟེར་ཨིན་མས། ད་ང་བཅས་རྒྱལ་ཁབ་ནང་ལུ་མཁལ་རྡོབ་ཀྱི་ན་ཚ་གི་སྐོར་ལས་ཞུ་དགོཔ་ཅིག་འབད་བ་ཅིན་གནམ་མེད་ས་མེད་ཚ་གྱང་ཅན་གྱི་ས་གོ་ནང་ལྷོད་ཅི་ཟེར་ཞུ་ནི་ལགས། མཁལ་རྡོབ་ཀྱི་ན་ཚ་འདི་ཡར་སེང་འགྱོཝ་ད་ར་ཏེ་ང་བཅས་རྒྱལ་ཁབ་ལུ་ར་སྐུ་གྱོང་སྦོམ་ཨིན་པས་ཟེར་ཞུ་ནི། འདི་ག་དེ་སྦེ་སྨོ་ཟེར་བ་ཅིན་སྨན་བཅོས་རྐྱབ་དགོ་པ་ལུ་ཕྱི་རྒྱལ་ཁབ་ལུ་མི་ཟད་འགྲོ་བཏང་དགོ་པ་ལུ་ཏེ་ཨ་ནི་འབདཝ་ད་ལུ་ཏེ་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་གནམ་མེད་ས་མེད་ཐོ་ཕོག་སྟེ་འདུག་ཟེར་ཞུ་ནི་ལགས། འདི་རྐྱངམ་ཅིག་མེན་ང་བཅས་ར་ན་ཚ་ཐོབ་མི་མི་ངོམ་དང་རང་གི་སྤུན་ཆ་འདི་ཚུ་ལུ་ཡང་གནམ་མེད་ས་མེད་ཏེ་སྟབས་མ་བདེཝ་སྦོམ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། འགོ་དཔོན་ཚུ་དང་འཁྲིལཝ་ད་འབུ་སྙིང་མེད་པའི་ནད་གཞི་ཐོབ་མི་ཡར་སེང་འགྱོ་མི་རྒྱུ་རྐྱེན་གཙོ་བོ་ཅིག་མཁལ་རྡོབ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ཏེ་ཨིན་ཟེར་བཤད་ཅི། ཏེ་འབྲུག་མཁལ་རྡོབ་གཞི་ཚོགས་ཀྱིས་བཤད་མི་ནང་མཁལ་རྡོབ་ཀྱི་ནད་གཞི་ཚུ་བཀག་ནི་དང་ཧ་སུབ་སྦེ་བརྟག་དཔྱད་འབད་དགོཔ་ཁག་ཆེ་བའི་སྐོར་ལས་གོ་བརྡ་ཚུ་སྤེལ་ནི་ལུ་གཙོ་བོ་བཟུང་དོ་ཡོདཔ་ཨིན་མས། རྒྱལ་ཁབ་ནང་ལུ་མཁལ་རྡོབ་ཀྱི་ན་ཚ་གྱངས་ཁ་ཡར་སེང་འགྱོཝ་ད་ར་གོ་བརྡ་སྤྲོད་སྤེལ་དགོ་པས་ཟེར་བའི་གི་ཅིག་ང་བཅས་འབྲུག་མཁལ་རྡོབ་གཞི་ཚོགས་ཀྱིས་ཐེམ་ཐད་ཁ་ལས་ཕར་ཏེ་གཡུས་བདའ་སྟེ་འགྱོ་སྟེ་གི་སྦེ་གོ་བརྡ་སྤྲོད་སྤེལ་ཡི་ཟེར་ཞུ་ནི་ལགས། ད་རེས་ནངས་པ་འགྱུར་བཅོས་འདི་འདུག་ཟེར་ཞུ་ནི་སྦེ་ཨིན་ལགས། མི་གིས་མཁལ་རྡོབ་ཀྱི་སྐོར་ལས་ཧ་གོཝ་མས། དེ་ཐོག་ཁ་ལུ་ད་མཁལ་རྡོབ་མེདཔ་འགྱོ་མི་གི་རྒྱུ་མཚན་འདི་ཏེ་མ་བུ་གི་ནད་གཞི་ད་ཨ་ནི་ཁྲག་ཤུགས་དང་གུ་རམ་ན་ཚ་ཨ་ནི་ཚུ་གིས་ཨིན་པས་ཟེར་བའི་གི་ཧ་གོ་སྟེ་འདུག་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་མི་སྡེ་ནང་ལས་ཕར་མཁལ་རྡོབ་ཀྱི་འཕྲོད་བསྟེན་དང་འབུ་སྙིང་མེད་པའི་ནད་གཞི་གི་སྐོར་ལས་གོ་བརྡའི་ལས་རིམ་ཚུ་ལོག་འགོ་འདྲེན་འཐབ་ནི་གི་དོན་ལུ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་འབད་དོ་ཟེར་ཨིན་མས། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ནདཔ་ཚུ་ལུ་གཟུགས་ཁར་ན་ཟུག་ཡོད་མི་འདི་རྐྱངམ་ཅིག་སྨན་བཅོས་འབད་ནི་མེད་པར་སེམས་ཁམས་དང་མི་སྡེ་གི་གནས་སྟངས་ཚུ་དང་འབྲེལ་བའི་རྒྱབ་སྐྱོར་ཚུ་འབད་དགོཔ་འདི་ཡང་ཁག་ཆེ་ནི་ཨིན་མས། ཏེ་སྤྱི་ལོ་2018ལས་ད་ལྟོ་ཚུན་ཚོད་རྒྱལ་ཁབ་ནང་པེ་ལི་ཨེ་ཊིབ་ཀེར་ཟེར་མི་གི་གསོ་བའི་གི་རྒྱབ་སྐྱོར་ཞབས་ཏོག་ལས་རིམ་གྱིས་ནདཔ་དང་ཁོང་གི་བཟའ་ཚང་900ལུ་རྒྱབ་སྐྱོར་ཚུ་འབད་ནུག། སྐྱེས་ལོ་61ལང་མི་ཨོ་རྒྱན་འདི་མཁལ་རྡོབ་མེདཔ་ཐལ་ཡོདཔ་ལས་ཧེ་མ་ཟླཝ་དགུ་གི་རིང་ལཱ་ག་ནི་ཡང་འབད་མ་ཚུགས་པས། ཏེ་ཁོ་ར་ཁྲག་བསལ་རྐྱབ་ནི་གི་དོན་ལས་བདུན་ཕྲག་རེ་ནང་ཚར་གཉིས་དེ་རེ་སྨན་ཁང་ནང་འགྱོ་དགོ་དོ་ཡོདཔ་ལས་འཕྲལ་འཕྲལ་ར་སྐར་མ་30དེ་ཅིག་ཕར་ཚུར་འགྱོ་ནི་ནང་ལཱ་ཁག་བཏང་སྟེ་འདུག། ད་རེས་ཁོ་ར་ཐིམ་ཕུག་གི་དང་ཀོམ་ལུ་སྡོད་དོ་ཡོདཔ་ཨིན་མས། ལོ་ཀལ་ཁ་ཚབ་ཅིག་གི་ཊེསཊ་འབག་གིན་འགྱོ་ག་ལས་ཏེ་ཐེ་ཐེ་ག་ཏེ་གར་ཐོབ་པས་ལགས། མ་བྱོན་ཏེ་ཐེ་ཐེ་མི་ཐོབ་པས། ཏེ་ནི་ཏེ་ཐིམ་ཕུག་གི་ཊེག་སི་ཌྲའི་བར་ཚུ་སླབ་མས། རི་ཛརབ་ཨིན་རི་ཛརབ་ཨིན་སླབ་མས། ཏེ་ཨ་ནཱ་ལས་ཏེ་རི་ཛརབ་འབད་བ་ཏེ་500 600ཨ་ནཱ་ལེན་ཤེས་མས་ལགས། ཏེ་ཨ་ནཱ་ཏེ་ཏུར་མེད་པའི་སྐབས་ལུ་ཏེ་ཨ་ཙི་ལཱ་ཁག་བཏངམ་མས་ལགས། ད་རེས་ཨོ་རྒྱན་འདི་ཁོ་རའི་ཨམ་སྲུ་དང་བུ་འདི་དང་གཅིག་ཁར་སྡོད་དོ་ཡོདཔ་ད་བུ་འདི་ལཱ་ས་འགྱོ་བའི་སྐབས་ཁྱིམ་ནང་གི་ལཱ་དང་སྨན་ཁང་ནང་འགྱོ་ནི་གི་དོན་ལས་ཁོང་བཟའ་ཚང་གཉིས་ཀྱིས་བདེ་སྡུག་སེལ་དགོཔ་ཐོན་ཏེ་འདུག། ཁོ་གི་ཨམ་སྲུ་བཟངམོ་འདི་གཟུགས་ཀྱི་སྟོབས་ཤུགས་ཉམས་པའི་ནད་གཞི་ཡོདཔ་ལས་ཡར་ར་ལོང་མི་ཚུགས་དོ་ཡོདཔ་ཨིན་མས། ཏེ་ཨོ་རྒྱན་གྱིས་སླབ་མི་ནང་ཁོ་ར་སྨན་ཁང་ནང་འགྱོ་བའི་སྐབས་མོ་བལྟ་མི་མེད་པར་ལཱ་ཁག་བཏངམ་མས་ཟེར་བཤད་ཅི། ཨིན་རུང་གསོ་བའི་རྒྱབ་སྐྱོར་ཞབས་ཏོག་ལས་བརྟེན་ཁོང་བཟའ་ཚང་གཉིས་དུས་ཚོད་དང་ཟད་འགྲོ་གི་ཁེ་ཕན་ཚུ་བྱུང་སྟེ་ཡོདཔ་མ་ཚད་གཞན་མི་སྟབས་མ་བདེཝ་ཚུ་ཡང་སེལ་ཚུགས་ཏེ་འདུག། ནཱ་གི་སིས་ཊར་དང་བྲ་དར་ཏེ་ཡར་ལས་ང་བཅས་ཡར་འགྱོ་མ་དགོཔ་ཅིག་ནཱ་བྱོན། དེ་ནང་ལུ་ཏེ་སྨན་བཅོས་འབད་ཁྲག་ཤུགས་ཅེཀ་རྐྱབ་ག་ནི་ཨིན་ན་ག་དེ་ཨིན་ན་ཟེར་དྲི་བ་དྲིས་ལན་འབད་འོང་ལགས། ཏེ་ང་བཅས་ཀྱིས་ཨ་ནི་ནང་མ་ཨ་ནི་ནང་མ་སླབ་ད་རུང་ཏེ་ཁོང་གིས་ཏེ་ད་ཚར་གཅིག་ཞིབ་དཔྱད་རྐྱབ། དེ་ནང་ཏེ་སྨན་བྱིན་འོང་འབད་འོང་ལགས། ཏེ་གནམ་མེད་ས་མེད་ཕན་པ་ཏེ་གནམ་མེད་ས་མེད་ཕན་པ་འདུག་ལགས། ཏེ་གསོ་བའི་རྒྱབ་སྐྱོར་གྱི་ཞབས་ཏོག་བྱིན་མི་སྡེ་ཚན་འདི་གིས་ཁོང་བཟའ་ཚང་གཉིས་ཁྱིམ་ནང་ཟླཝ་གཅིག་ནང་ཚར་རེ་དང་ཁག་ཆེཝ་རེ་ཐོན་པའི་སྐབས་འགྱོ་དོ་ཡོདཔ་ཨིན་མས། དེ་བཟུམ་སྦེ་ཚེ་རིང་བསམ་གཏན་གྱིས་ཡང་སྐྱེས་ལོ་80གྲངས་ནང་འབད་མི་ཁོ་རའི་ཨ་རྒས་དང་ཨང་རྒས་གཉིས་བལྟ་དགོ་དོ་ཡོདཔ་ད་ཁོ་གིས་སླབ་མི་ནང་གསོ་བའི་རྒྱབ་སྐྱོར་ཞབས་ཏོག་གིས་ཕན་སྦོམ་སྦེ་ར་ཐོགས་པས་ཟེར་བཤད་ཅི། དེ་ཡང་ཁོང་རྒན་རྒས་གཉིསཔོ་འདི་འཕྲལ་ཁམས་ཅིག་ཁར་ཟས་ཁམས་ཀྱི་ནད་གཞི་ལས་བརྟེན་ཕར་ཚུར་སྤར་ནི་ནང་ཐོ་ཕོག་སྟེ་ཡོདཔ་མ་ཚད་གློ་དང་འབྲེལ་བའི་ནད་གཞི་ཡང་ཡོདཔ་ཨིན་མས། ཏེ་གསོ་བའི་རྒྱབ་སྐྱོར་ཞབས་ཏོག་སྡེ་ཚན་གྱིས་ཁོང་གཉིས་འབད་སར་གཟའ་ཟླཝ་མ་གཏོགས་ཉིནམ་ཨ་རྟག་ར་འགྱོཝ་ཨིན་མས། ཁོ་ཆ་ཁྱབ་ཀྱིས་བཅོ་ཁ་རྐྱབ་ད་ང་བཅས་ཀྱི་འདི་ཨ་ཙི་ཙི་མི་འདྲ་ཡོདཔ་ཏེ་སྨོ། ཁོ་ཆ་ཁྱབ་འདི་ཏེ་ཊེ་ནིང་འབད་ནི་འདི་གིས་ཏེ་གསོ་བའི་གི་ཏེ་ཨ་ནི་ཡོད་ནི་འདི་གིས་ཏེ་ཁོ་ཆ་ཁྱབ་ཀྱིས་མ་བཏུབ་བཏུབ་འབདཝ་ད་ར་ཏེ་གནམ་མེད་ས་མེད་ཕན་ཐོགས་ཡི་ཟེར། ཧེ་མ་བཟུམ་ཅིག་འབད་བ་ཅིན་ཨ་ཙི་ཙི་གནམ་མེད་ས་མེད་སྐད་རྐྱབ་ནི་ཨིན་པས་ཟེར། ཏེ་སྐད་རྐྱབ་མི་འདི་མ་པ་ངོ་མ་འདི་ཨ་ནི་ཨིན་མས། ཁོ་ར་གི་རྐངམ་ན་ནི་ཅིག་ཧེ་མ་ལས་ར་ཨིན། ཏེ་ཨ་ནི་འབད་ནི་འདི་གིས་ཨ་ཙི་ཙི་ཨ་ནི་དྲག་པས་ཟེར་ཞུ་ནི། དེ་ལས་གཟུགས་ཡང་གནམ་མེད་ས་མེད་མ་རྐྱབ་པར་སྨན་འདི་ཚུ་བྱིན། རྒྱལ་ཡོངས་གཙོ་བསྟེན་སྨན་ཁང་ནང་པེ་ལི་ཨེ་ཊིབ་ཀེར་གྱི་དྲུང་འཚོ་འདི་ཀུན་ལེགས་བུ་ཁྲིད་ལྕམ་ཅིག་ཨིནམ་ད་མོ་གིས་སླབ་མི་ནང་གསོ་བའི་རྒྱབ་སྐྱོར་གྱི་ཞབས་ཏོག་འདི་དོན་ཧིང་དང་འབྲེལ་བའི་ནད་གཞི་དང་ཀེན་སར་དེ་ལས་གཞན་མི་བཅོ་ཐབས་མེད་པའི་ནད་གཞི་ཡོད་མི་ཚུ་ལུ་བྱིན་དོ་ཟེར་བཤད་ཅི། ཨིན་རུང་ལས་རྒྱབ་ལངམ་སྦེ་མེད་མི་དང་མི་སྡེ་ནང་བཏུབ་མ་བཏུབ་ཀྱི་ལོ་རྒྱུས་ལེ་ཤ་སླབ་དོ་ཡོདཔ་ལས་ཞབས་ཏོག་འདི་བྱིན་ནི་ནང་ཐོ་ཕོགཔ་མས་ཟེར་ཨིན་མས། བཟའ་ཚང་གི་ནདཔ་ལུ་སླབ་མི་དེ་སྦེ་ལགས། ཁྱོད་ཀྱི་ནད་གཞི་འདི་གནམ་མེད་ས་མེད་ཚབས་ཆེ་དྲགས་སྦེ་ཡར་སོ་ནུག། ཡང་ཅིན་ཁྱོད་ཀྱི་ཚེ་འདི་གནམ་མེད་ས་མེད་ཐུང་ཀུ་འགྱོ་ནི་མས། ཨ་ནི་བཟུམ་ཀོན་ཀླུ་ཞཱན་ཨ་ནི་ཅིག་སླབ་མི་དེ་སྦེ་ལགས། ཏེ་དེ་ལས་གཉིས་པ་བཟུམ་ད་ལྷོདཔ་ད་འདི་ཤི་ནི་ཟེར་སླབ་མི་གི་འདི་ད་ནདཔ་འདི་ཤི་རན་ཆི་ནུག། ནདཔ་འདི་ཤི་ནི་ཨིན་མས་ཟེར་སླབ་ནི་འདི་གནམ་མེད་ས་མེད་སེན་སི་ཊིབ་འདུག་ལགས། ང་བཅས་ཀྱིས་སླབ་ད་ལུ་ལགས། ག་ཅི་ཁ་ཉེས་པས་ཟེར་ཨ་ནི་བཟུམ་སྦེ་སླབ་མི་དེ་ཡོདཔ་ལགས། སོ་ཨ་ནི་འབདཝ་ད་ལུ་ནདཔ་ཤི་རནམ་ད་ལུ་ང་བཅས་ཤི་ནི་གི་སྐོར་ལས་ནདཔ་འདི་ཤི་ནི་རན་དེ་མས་ཟེར་ར་ང་བཅས་ཁོང་ལུ་སླབ་མ་ཚུགསཔ་ད་ར་ལགས། ང་བཅས་ཨེནཌ་ཨོཕ་ལའིཕ་ཀེར་འདི་ཨ་ནི་ཨེ་ཕི་ཤེནཊ་སྦེ་བྱིན་མི་ཨ་ནི་ལེགས་ཤོམ་སྦེ་བྱིན་མི་ཚུགས་པས་ལགས། ད་རུང་མོ་གིས་བཤད་མི་ནང་རྫོང་ཁག་སོ་སོ་ཚུ་ནང་གསོ་བའི་རྒྱབ་སྐྱོར་གྱི་ཞབས་ཏོག་དགོ་མི་ཚུ་ལུ་རྒྱལ་ཡོངས་གཙོ་བསྟེན་སྨན་ཁང་གིས་རྫོང་ཁག་སོ་སོ་གི་གསོ་བའི་འགོ་དཔོན་ཚུ་དང་མཉམ་འབྲེལ་འབད་དོ་ཟེར་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ད་ལྟོ་ཚུན་ཚོད་རྫོང་ཁག་10ལས་གསོ་བའི་འགོ་དཔོན་ཚུ་གིས་གསོ་བའི་རྒྱབ་སྐྱོར་ཞབས་ཏོག་གི་ཐད་ཁར་སྦྱོང་བརྡར་ཚུ་བྱིན་ཏེ་ཡོད་ཟེར་བཤད་ཅི། སྦྱོང་བརྡར་དེ་ལས་བརྟེན་རྒྱལ་ཁབ་ནང་མི་སྟོབས་མ་ལངམ་པའི་དཀའ་ངལ་ཚུ་སེལ་ཚུགས་པའི་ཁར་གསོ་བའི་རྒྱབ་སྐྱོར་ཞབས་ཏོག་ཚུ་ཡང་ཡར་དྲག་བཏང་ཚུགས་ནི་ཨིན་མས། སྦྱོང་བརྡར་དེ་ཡང་དྲུང་འཚོ་དང་རྫོང་ཁག་གསོ་བའི་འགོ་དཔོན་དེ་ལས་བུ་ཉེན་མེད་པའི་ནད་གཞི་གི་མགྲིན་ཚབ་ཚུ་ལུ་བྱིན་དོ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་གསོ་བའི་རྒྱབ་སྐྱོར་གྱི་ཞབས་ཏོག་འདི་འགྲོ་བ་མིའི་དབང་ཆ་ཅིག་ཨིན་པའི་ཁར་གསོ་བའི་ལས་བྱེདཔ་ཚུ་ལུ་ཕོག་པའི་གཞི་རྟེན་འགན་ཁུར་ཅིག་ཡང་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སངས་རྒྱས་ལྷུན་གྲུབ་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་གོ་ནང་ལས་ནགས་ཚལ་འགོ་དཔོན་ཚུ་གིས་གླངམོ་ཆེ་ཕྱུ་གུ་ཅིག་སྲོག་སྐྱབས་འབད་ཚུགས་ཏེ་འདུག། དེ་ཡང་ཁ་ཉིནམ་མི་ངོམ་ཅིག་གིས་འགོ་དཔོན་ཚུ་ལུ་སྙན་ཞུ་འབད་བའི་ཤུལ་མ་སྲོག་སྐྱབས་སྡེ་ཚན་གྱིས་གླངམོ་ཆེ་དེ་དུས་ཚོད་ཁར་སྲོག་སྐྱབས་འབད་ཚུགས་ནུག། ཏེ་གླངམོ་ཆེ་ཕྱུ་གུ་དེ་ཤོང་དོ་དྲགས་ཅིག་ནང་འབུཔ་རིལ་ཡོད་རུང་ད་ལྟོ་ལེགས་ཤོམ་སྦེ་ར་ཡོདཔ་ཨིན་མས། སྲོག་སྐྱབས་སྡེ་ཚན་གྱིས་གླངམོ་ཆེ་དེ་ལམ་ཁར་བཏོན་ཞིནམ་ལས་སྣུམ་འཁོར་ནང་སྦེ་ཇོ་མོ་གཙང་ཁ་ལུ་བསྐྱལ་ཏེ་སྨན་བཅོས་དང་ཨོམ་ཚུ་བྱིན་ནུག། འགོ་དཔོན་ཚུ་དང་འཁྲིལཝ་ད་ལུ་གླངམོ་ཆེ་གིས་ཨའི་དེ་ཉེ་འདབས་ལས་ཕར་མཐོང་པ་ཅིན་ལོག་བཏང་ནི་སྦེ་ཡོད་ཟེར་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཞུ་གེ། དབང་འདུས་ཆོས་གླིང་ཕོ་བྲང་གི་འགྲེམས་སྟོན་ཁང་འདི་ཊའིམ་མེ་ག་ཛིན་ཟེར་མི་གི་དུས་དེབ་ནང་ལུ་སྤྱི་ལོ་2025ལོ་གི་འཛམ་གླིང་གི་ས་གནས་དྲག་ཤོས་ཀྱི་ཐོ་ནང་ཚུད་དེ་འདུག། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལས་འགུལ་ཚུ་ཞག་དུས་ཁར་ལུ་མཇུག་བསྡུ་མ་ཚུགས་མི་ཁག་འབག་ཚུ་ཤུལ་ལས་ཁག་འབག་གི་ལཱ་ཚུ་ནང་ལུ་བཅའ་མར་གཏོགས་མ་ཆོག་པའི་གྲོས་འདེབས་བཀོདཔ་ཨིན་མས། རྒྱལ་ཁབ་ནང་པེ་ལི་ཊིབ་ཀེར་ཟེར་མི་གི་གསོ་བའི་གི་རྒྱབ་སྐྱོར་ཞབས་ཏོག་ལས་རིམ་གྱིས་ལོ་བདུན་གྱི་ནང་འཁོད་ནདཔ་དང་ཁུངས་འདི་བཟའ་ཚང་900ལུ་རྒྱབ་སྐྱོར་ཚུ་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཁ་མཐོ་ས་ལས་ཕར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་སང་ཉིན་ཁ་ལས་ཕར་རླུང་འཚུབ་ཕོག་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་16གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་བཞེངས་ནི་དང་རབ་གནས་དབང་བསྐུར་འབད་ནི། གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི། རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ནག་ཕོགཔ་ལས་ལོ་ནག་གི་གྲོས་བྱེད་མཛད་དགོཔ་འདི་ཁག་ཆེ་ནི་ཨིན་མས། ཏེ་ནངས་པ་གི་ཉིནམ་འདི་ཁར་ལུ་ཁྱིམ་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ནངས་པ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་10དང་སྐར་མ་1ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་དང་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་17གཟའ་ཟླ་བ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་སྦྱིན་སྲེག་ཕུལ་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་བང་མཛོད་བཙུགས་ནི་དང་སྨན་བཟོ་ནི་དང་བསྟེན་ནི་དེ་ལས་མནའམ་གཏོང་ལེན་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཟླཝ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་11དང་སྐར་མ་37ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་དེ་ལས་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་ཐེངས་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་དེ་རང་ཟླ་དང་པའི་ཚེས་20དང་21 སྤྱི་ཟླ་གསུམ་པའི་སྤྱི་ཚེས་19དང་20ཚུན་ཉིན་གྲངས་གཉིས་ཀྱི་རིང་འཚོགས་ནི་སྦེ་གཏན་འཁེལ་སོང་ཡོདཔ་ལས་དེའི་སྐབས་རྩིས་ལོ་2025དང་26ལོའི་འཆར་དངུལ་དང་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2024དང་25ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་བཅད་མ་ཚུགས་པའི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུ་གི་འཐུས་མི་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་འགོ་དཔོན་གཞན་ཡང་འབྲེལ་ཡོད་འཐུས་མི་ཚུ་སྤྱི་ཟླ་གསུམ་པའི་སྤྱི་ཚེས་19དྲོ་པ་ཆུ་ཚོད་8ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་3Gསིམ་ལག་ལེན་འཐབ་མི་ཚོང་མགྲོན་པ་ཚུ་གིས་4Gདང་5Gསིམ་གསརཔ་བཙུགས་ནི་གི་དོན་ལུ་འབྲུག་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1600ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེའི་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་ཧ་ཏི་སར་ལེནཌ་ཀཱས་ཊམ་སི་ཊེ་ཤཱན་དང་བསམ་གྲུབ་ལྗོངས་མཁར་ད་རང་ག་ལེནཌ་ཀཱས་ཊམ་སི་ཊེ་ཤཱན་ས་གོ་གཉིས་ལས་རྒྱ་གར་ལུ་རྒྱལ་ཁབ་ནང་ལས་རྡོག་མ་ཕྱིར་ཚོང་འཐབ་ཆོགཔ་བཟོ་ཡི་ཟེར་ཨིན་མས། དེ་འབདཝ་ལས་འབྲུག་མི་ཕྱིར་ཚོང་འཐབ་མི་ཚུ་གིས་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་ཚོང་ཟོག་ཐོ་ཡིག་རྡོག་མའི་ལྗིད་ཚད་ཚུ་མེ་ཊིག་ཊཱན་གྱི་ཐོག་ལུ་དགོཔ་དང་དེ་བཟུམ་སྦེ་ར་འབྲུག་བཟའ་ཆས་དང་སྨན་རིགས་དབང་འཛིན་ལས་ཕའི་ཊོ་སེ་ནི་ཊ་རི་ཆོག་ཐམ་དེ་ལས་ECMS་ཉོག་མེད་ལག་ཁྱེར་དེ་ལས་BTFN་ལས་One Time Export Registration་ཚུ་དགོ་ཟེར་ཨིན་མས། དེ་བཟུམ་སྦེ་ར་རྒྱ་གར་གྱི་ནང་འདྲེན་པ་ཚུ་གིས་འབད་རུང་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་IGST་ཐོ་བཀོད་ལག་ཁྱེར་APEDA་ལག་ཁྱེར་Authorized Dealership Code་དེ་ལས་FSSAI་ནང་འདྲེན་ཆོག་ཐམ་དང་DGFT་ལས་Port Specific་ཐོ་བཀོད་ལག་ཁྱེར་ཚུ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་དགེ་ལེགས་ཕུག་དང་མོང་སྒར་ལུ་ཡོད་པའི་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེའི་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཝའི་ཨ་པ་ལགས། ཝའི། ག་ཅི་འབད་དོ་སྨོ་ད། ག་རི་ནང་སྦུག་ན་ར་སྡོད་པས། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱི་ད་ཧང་ཙམ་ཅིག་ལས་མ་ཐོབ་བོ། ཝའི། ཏོ་ཙ་ཁེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་ཝའི་ཟེར། ངེའི་ཕམ་གྱིས་ཤུལ་བཞག་འདི་ང་ཝའི། ཨ་ནི་ཟེར་ཏོ་ཙ། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དེ་དུས་ར་ནཱ་ཁྱིམ་ནང་ཧེ་རེམ་ཅིག་རྐྱབ་རྐྱབ། དེ་ལས་ང་གྱལ་དར་རྐྱབ། མར་ས་ཁར་བུད་ཅིན་འབྲུག་སི་མེནཊ་འདི། ད་མར་ས་ཁར་རྐྱབ་རྐྱབ་ལས་ཕོ་ར་མ་བཏུབ་སྟེ། འབྲུག་སི་མེནཊ་ཡ། ཨའོ་མ་ཤེས་མས་ཁོ་ར། ད་འབདན་ཡ་ཁོ། དོགས་པ་ཟ་མི་དགོ་པས་ད་འབདན། འབྲུག་སི་མེནཊ་འདི། པི་ཅི་ལ་ནི་འདི་གིས་ཝའི། ཡེབ་ཏ་ཅི་ལ་འགྱོ་མས། ཆུ་རི་ལུ་མེད་པར་སི་ཏ་ཁོ་ཏ་ཐོབ་མས། དཀྲུག་ད་ཁྱོད་ར་དཀྲུག་ད། ཨེ་ཨིན་ན། ཡ་ཐུ་ད་ཐུ་ད། ཐུ་ད། པི་ཅི་པི་ཅི་ནུ་གོ་ཤི་ཝ། ཁོ་ར། ཨིན་མས་མས་ར་ཤིང་ན་མི་དེ་ལས་བདེན་པས་ཁོ་ར། ཨིན་མས་གོ་ཤི་ད་འབདན། འབྲུག་སི་མེནཊ་གིས་ཁྱིམ་རྐྱབ་པ་ཅིན་ཝའི། གི་གི་གི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝའི། ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ནུས་པ་འདུག་མས། ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། སི་ཕོར་སི་ཌི་པ་ལཱས་ཀྱི་ཞབས་ཏོག་འདི་གསོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། སི་ཕོར་སི་ཌི་པ་ལཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ་what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། སི་ཕོར་སི་ཌི་ཟེར་མི་འདི། སི་ཕོར་སི་ཌི་པ་ལཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་དཔེ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་པི་ཨེཆ་སི་ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ཨོ་ཨར་སི་ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ཨོ་ཨར་སི་ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་སི་ཕོར་སི་ཌི་སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་ཁར་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་ཁར་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་སི་ཕོར་སི་ཇི་ནང་། སི་ཕོར་སི་ཌི་པ་ལཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡན་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དྲགས་འགྱོ་ནི་ལགས། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་སི་ཕོར་སི་ཌི་བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ལུ་ཅིག་ཡར་རྒྱས་ཡར་སོ་ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡང་ལེགས་ཤོམ་སྦེ་བདའ། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་ཐངས་ནང་ཡར་རྒྱས་ཡར་སོ་ཡི་ལགས། སི་ཕོར་སི་ཌི་པ་ལཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་དགོ་འདོད་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། སི་ཕོར་སི་ཌི་པ་ལཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་དེ་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། འདི་ནམ་དང་ནམ་ར་སྤྲོདཔ་སྨོ། བི་སི་ཌི་ཨེསི་ཊི་ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས་བི་སི་ཌི་ཨེསི་ཊི་ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ལོ་གཉིས་དང་ཟླཝ་གཉིས་དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་གསུམ་དང་ཕྱེད་ཀ། ཏེ་གཅིག་འདི་ཟླཝ་བཞི་དང་ཕྱེད་ཀ། གཅིག་འདི་ཟླཝ་དྲུག་ལུ། ཏེ་གཅིག་ཟླཝ་དགུ་ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་གཉིས་ལུ། ཏེ་ལོ་གསུམ་ལུ་ལོ་བཞི་ལུ་སྦེ་འབད་དོ་ལགས། ད་ཏེ་བི་སི་ཌི་ཨེསི་ཊི་ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་དྲུག་གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོག་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། ཏེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རེས་སྐབས་ནཱ་ཁབ་རྐྱབ་པར་འོང་། རེས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་ཨེམ་སི་ཨེཆ་གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་གཅིག་གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་གཅིག་བཞི་བཞི་ལས་ཚུར་འདི་ཟླཝ་གསུམ་གསུམ་གྱི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུང་སི་ཕོར་སི་ཌི་པ་ལཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་གཉིས་གསུམ་ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨེ་སི་ཌི་ཅིག་སྦེ་མགུ་ཏོ་ཨ་ཙི་འཐུ་སོང་བས་ལགས་འཐུ་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་ནང་ལས་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་ནང་ལས་སི་དོ་སི་དོ་སྐྱེས་སོ་ཟེར་སྡོད་པས་ལགས། अरूको लागि उनीहरूको आन्सरमा राम्रो जाँदैछ, होइन? अब यसै राम्रो जाँदैछ भने चाहिँ किनभने तपाईँले खेल्दैछ नि घरमा, होइन? अहिले भन्दैछ तपाईँसँग नानीसँग खेलेर बोल्दैछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། སྤྱི་ལོ་2022སྤྱི་ཟླ་2པའི་ནང་ལུ་མངོན་པར་མཐོ་བའི་གསེར་ཁྲི་རྩ་བ་ལས་ས་སྐྱོང་མིའི་དབང་པོ་མི་དབང་མངའ་བདག་རིན་པོ་ཆེ་མཆོག་གིས་ཟླ་ངོ་གསུམ་གྱི་ནང་འཁོད་སོ་ནམ་དང་ནགས་ཚལ་ལྷན་ཁག་དང་བདེ་སྲུང་རྒྱལ་ཡོངས་ཞབས་ཏོག་མཉམ་འབྲེལ་ཐོག་ལས་རྫོང་ཁག་20ཁྱབ་པའི་ཤིང་འབྲས་ཀྱི་ལྕངམ་ས་ཡ་1ལྷགཔ་ཅིག་བཙུགས་དགོ་པའི་བཀའ་རྒྱ་གསེར་གྱི་ཐིགས་པ་གནང་ཡོདཔ་བཞིན་དུ་ལས་རིམ་འདི་ཟླ་ངོ་གསུམ་གྱི་རིང་ལུ་འགྲུབ་ཚུགསཔ་སྦེ་བརྩམས་ཏེ་ཡོད། ཤིང་འབྲས་ཀྱི་ལྕངམ་འདི་ཡང་ངོས་ལེན་དང་དཔལ་འབྱོར་བརྩི་མཐོང་འཕེལ་ཐབས་ལུ་རྫོང་ཁག་20གི་གུང་པ་ཆ་མཉམ་ལུ་མི་དབང་མངའ་བདག་རིན་པོ་ཆེ་གསོལ་རས་སྦེ་གནང་ཡོདཔ་ཨིན། གསེར་ཁྲི་རྩ་བ་ལས་གནང་མི་བཀའ་སློབ་འདི་གིས་གྲོང་གསེབ་མི་སེར་ལུ་ཟས་བཅུད་དང་འོང་འབབ་གོང་འཕེལ་གཏང་ནི་གི་དམིགས་ཡུལ་ཨིནམ་མ་ཚད་ཤིང་འབྲས་ཀྱི་ལས་སྣ་ནང་ལུ་ལཱ་གཡོག་གི་གོ་སྐབས་སྤྲོད་ཐབས་ལུ་ཨིན། དེ་མ་ཚད་བདེ་སྲུང་སྟོང་ཕྲག་ལས་བཅད་དེ་མཉམ་འབྲེལ་འབད་ཚུགས་མི་འདི་གིས་གྲོང་གསེབ་ཀྱི་ས་གཞི་དང་མི་སེར་སོ་ནམ་པ་ཚུ་གིས་ང་བཅས་རའི་མི་སྡེ་དང་མིའི་འཚོ་སྐྱོང་ནང་ལུ་ཁག་ཆེ་བའི་ཕྱག་ཕྱིད་ཞུ་མི་འདི་ལུ་དགའ་ཚོར་བསམ་ཚུགས་པའི་གོ་སྐབས་ཅིག་ཡང་ཆགས་ཡི། ཕར་ཁྲོམ་ཁར་སྡོད་མི་དང་ནཱ་གཡུས་ཁར་སྡོད་མི་འབདཝ་ད་ལགས། ང་བཅས་གཡུས་ཁ་ལུ་འབད་བ་ཅིན་ཏེ་ག་ཅི་ར་འབད་རུང་སྟབས་མ་བདེཝ་མིན་འདུག་སྨོ་ལགས། ག་ཅི་ར་འབད་རུང་རང་གཡུས་ཁ་ལས་འཐོན་ཚུགས་པས་ལགས། ཏེ་ཕར་ཁྲོམ་ཁ་བཟུམ་ཅིག་འབད་བ་ཅིན་ཏེ་ཐ་ན་སབ་ཇི་ཅིག་ལས་བརྒལ་མ་ལས་ར་ཏི་རུ་གུ་བཀལ་སྦེ་ཉོ་བཟའ་དགོ་པས་ཟེར་ཞུ་ནི་སྦེ་ཨིན་ལགས། ཕར་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ནཱ་བཞིན་ལཱ་གཡོག་མ་ཐོབ་པར་སྡོད་མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འདུག་ཟེར་ཞུ་ནི་སྦེ་ཨིན་ལགས། དང་ཕུ་ས་ང་བཅས་ར་ལུ་དགོ་པའི་གི་ཡོན་ཏན་འདི་ཚུ་ཡང་མ་འདྲཝ་མ་འདྲཝ་ལེ་ཤ་གནང་ཨ་ནི་བཟུམ་འབདཝ་ད་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་གནས་ཚད་ཀྱི་བདེ་སྲུང་རྒྱལ་ཡོངས་ཞབས་ཏོག་གིས་ཤིང་གི་ལྕངམ་ས་ཡ་1བཙུགས་ནིའི་སྒོ་འབྱེད་འདི་ཡང་སྤྱི་ལོ་2022སྤྱི་ཟླ་3པའི་སྤྱི་ཚེས་15འི་དྲོ་པ་ཆུ་ཚོད་6ལུ་མི་དབང་རྒྱལ་པོའི་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་6བཞེས་པའི་དུས་སྟོན་ལུ་སོ་ནམ་དང་ནགས་ཚལ་ལྷན་ཁག་གིས་ཨལ་མོནཌ་གི་ལྕངམ་དྲུག་མི་དབང་རྒྱལ་སྲས་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་ཕུལ་ཞིནམ་ལས་ཐིམ་ཕུག་ཆ་འདུས་ལྕང་རྒེད་འོག་ཡུལ་སྲིད་སྤང་ལུང་ཕྱོགས་ནང་ལུ་མི་རྗེ་སོ་ནམ་བློན་པོ་གིས་གཙོས་རྫོང་བདག་བདེ་སྲུང་ཡིག་ཚང་གི་ཡོངས་ཁྱབ་མདོ་ཆེན་སོ་ནམ་ལས་ཁུངས་ཀྱི་མདོ་ཆེན་དང་འགོ་དཔོན་དེ་བཟུམ་སྦེ་ཡུལ་སྲིད་སྤང་ལུང་ཕྱོགས་ནང་ཡོད་པའི་བདེ་སྲུང་དང་མི་སེར་སོ་ནམ་པ་ཚུ་འཛོམས་ཐོག་བརྩི་སྲུང་ཞུ་ས་སྐུ་མགྲོན་གཙོ་བོ་གིས་གཙོས་ཏེ་འདི་ཁར་བཅའ་མར་གཏོགས་མི་ཚུ་གིས་ས་སྐྱོང་མིའི་དབང་པོ་དཔལ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་42བཞེས་པའི་དུས་སྟོན་བརྩི་སྲུང་ཞུ་ནིའི་ཕྱིར་དུ་ཤིང་གི་ལྕངམ་42བཙུགས་ཏེ་ཡོད། དེ་བཟུམ་སྦེ་རྫོང་ཁག་20ནང་ལུ་ཡང་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནིའི་ལས་རིམ་འདི་འགོ་བཙུགས་གནང་ཡི། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་གི་འབྲུག་མི་སེར་སོ་ནམ་པ་ཆ་ཁྱབ་ལུ་ཕན་ཐབས་ཀྱི་ཕྱིར་དུ་བཀའ་སློབ་བཟངམོ་ཅིག་ག་ཅི་གནང་ཡི་ཟེར་བ་ཅིན་ང་བཅས་ར་གི་རྒེད་འོག་205ནང་ལུ་སྡོད་པའི་གི་མི་སེར་སོ་ནམ་པ་ལུ་ཕན་ནི་གི་ཕྱིར་དུ་ང་བཅས་ར་གི་ཤིང་འབྲས་གོང་ཚད་སྦོམ་ཡོད་མི་གི་རིགས་རྣམས་ས་ཡ་1དེ་ཅིག་བཙུགས་དགོ་པའི་གི་བཀའ་ཕེབས་ཅི་ཟེར་ཞུ་ནི་ལགས། ཏེ་ཨ་ནི་བཀའ་ཕེབས་པའི་གི་ནམ་དུས་ལུ་ཡང་དམིགས་འདུན་ཁག་གཉིས་སྦེ་འདུག་ཟེར་ཞུ་ནི་ལགས། དངམ་ང་བཅས་ར་གི་མི་སེར་སོ་ནམ་པ་ཆ་ཁྱབ་ལུ་འཚོ་བའི་གི་གནས་སྟངས་ལུ་ཕན་ཐོགས་ནི་ཅིག་དང་དེ་ལས་འོང་འབབ་ལུ་ཡར་སེང་བཏང་ནི་གི་སྦེ་དམིགས་འདུན་ཅིག་ཨ་ནི་ཨིན་མས་ཟེར་ཞུ་ནི། གཉིས་པ་ཟེརཝ་ད་ལུ་ང་བཅས་ར་གི་ན་གཞོན་བདེ་སྲུངཔ་ཆ་ཁྱབ་ལུ་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་མི་སེར་ཆ་ཁྱབ་ལུ་ཆ་རོགས་འབད་བཅུག་ནི་གི་དམིགས་འདུན་དེ་སྦེ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་དང་ལྟར་དུ་གི་སྦེ་ང་བཅས་ར་གི་སོ་ནམ་ལྷན་ཁག་གི་ཁ་ཐུག་ལས་ཤིང་གི་ལྕངམ་ས་ཡ་1འདི་ག་ཏེ་ལས་མཁོ་སྒྲུབ་འབད་ནི་གི་ཨིན་ན་གི་འཆར་གཞི་བརྩམས་སྦེ་འབདཝ་ད་ལུ་ང་བཅས་ར་གི་ནང་འཁོད་ནང་ལས་འབུམ་2དེ་ཅིག་བ་ལྷགཔ་ཐོན་མ་ཚུགས་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་ས་ཡ་1བཙུགས་དགོ་པའི་གི་བཀའ་དང་འཁྲིལ་ཏེ་གི་སྦེ་འབུམ་8དེ་ཅིག་འདི་ང་བཅས་ར་གི་ཕྱིའི་རྒྱལ་ཁབ་ང་བཅས་ཀྱི་རྒྱ་གར་གྱི་མངའ་སྡེ་ཀཱཤ་མིར་དང་པན་ཇབ་ཨ་ནི་འདི་ཚུ་ནང་ལས་མཁོ་སྒྲུབ་འབད་དེ་གི་སྦེ་གྲ་སྒྲིག་བཟོ། ཤིང་གི་ལྕངམ་ས་ཡ་1དང་སྟོང་ཕྲག་20དེ་ཅིག་གི་རྩིས་ང་བཅས་ར་གིས་བཙུགས་ཚར་ཡི་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་དང་དེའི་གྱངས་ཁ་བཀྲམ་སྤེལ་འབད་མི་འདི་ཚུ་ཡང་ས་ཆའི་གནས་ཚད་རང་བཞིན་གནས་སྟངས་དང་འཁྲིལ་ཏེ་ཨིནམ་ལས་བརྟེན་སོ་ནམ་ལས་ཁུངས་ཀྱི་འོག་ལུ་ཡོད་པའི་མཁས་མཆོག་ཚུ་གི་བཀའ་སློབ་བཞིན་དུ་ཤིང་འབྲས་ཀྱི་རིགས་22དེ་ཅིག་ལས་འགུལ་འདིའི་དོན་ལུ་གདམ་ཁ་རྐྱབ་སྟེ་ཡོད། བོ་དྷི་ཤིང་སྟོང་ཕྲག་ལྔ་ལྷག་ཙམ་ཅིག་ཡང་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནིའི་ལས་འགུལ་འདིའི་གྲལ་ཁར་ཚུད་དེ་ཡོདཔ་ཨིན། དཔེར་ན་རྫོང་ཁག་ཏེ་ལྷག་པར་དུ་གུ་མ་རྒེད་འོག་ནང་ལུ་བོ་དྷི་ཆེན་བཙུགས་ནི་གི་ཏེ་ལྕངམ་ཡོདཔ་ཅིག་600ལྷག་ཙམ་ཅིག་ཏེ་མི་སེར་ལུ་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་གཞན་འདི་ང་བཅས་ར་འབྲུག་པའི་གི་མི་སེར་ག་ར་ཏེ་ད་ཨ་ནི་བཟུམ་མའི་གི་ཆེནམ་གྱི་ལྕངམ་འདི་ལགས། ད་ཐ་ན་བལ་པོ་གི་གནས་སྐོར་འགྱོཝ་དང་སྒྲིག་བཞག་ཏེ་ཕར་ལས་ཕར་ཡང་ཉོ་སྲོལ་འདུག་ལགས། ཨིན་དེ་ར་འབད་ས་ཅིག་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཞབས་ས་ལས་གསོལ་རས་ཨ་ནི་བཟུམ་སྦེ་གནང་མི་འདི་ཏེ་གནམ་མེད་ས་མེད་ཀྱི་སྐལ་བ་དང་ལྡན་མི་ཅིག་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་རིན་ཐང་ཆེ་བའི་ལྕངམ་ཚུ་ཡང་སའི་གནས་སྟངས་དང་ཆགས་ཚུལ། གནམ་གཤིས་གནས་སྟངས། ཚོང་གི་གོ་སྐབས་དང་ཤིང་གི་རིགས་མ་འདྲཝ་ཚུ་འཛུགས་སྐྱོང་འབད་ཚུགས་ནིའི་དོན་ལུ་འོས་འབབ་ལྡན་པའི་ལྕངམ་ཚུ་གལ་གནད་ཅན་ཅིག་སྦེ་གཙོ་རིམ་བཟུང་སྟེ་ཡོད། ལས་འགུལ་འདི་ལུ་དགོས་མཁོ་ཆེ་བའི་ལྕངམ་ལངམ་སྦེ་མཁོ་སྒྲུབ་འབད་ནིའི་འགན་ཁག་འདི་ཡང་སོ་ནམ་ལས་ཁུངས་འོག་ལུ་ཡོད་པའི་རྒྱལ་ཡོངས་སོན་རིགས་ལྟེ་བ་ལུ་བྱིན་ཏེ་ཡོདཔ་ལས་ཡིག་ཚང་གིས་ལྕངམ་ཚུ་རྒྱལ་ཁབ་ནང་འཁོད་དང་ཕྱི་ལས་བསྡུ་སྒྲིག་འབད་དེ་འདུག། ལྕངམ་མེདཔ་ཐལ་མི་ཚུ་སོར་ཡོད་པའི་ལྕངམ་གྱི་གྱངས་ཁ་ཚུ་བརྩིས་ཏེ་ཡོངས་བསྡོམས་ལྕངམ་ས་ཡ་གཅིག་དང་འབུམ་གཅིག་ལྷགཔ་ཅིག་བཀྲམ་སྤེལ་འབད་དེ་འདུག། རྒྱལ་ཁབ་ནང་འཁོད་ལས་དགོས་མཁོ་ཆེ་བའི་ལྕངམ་བརྒྱ་ཆ་20ཐོན་ཡོདཔ་ཨིན་རུང་བརྒྱ་ཆ་80དེ་ནང་འདྲེན་འབད་དེ་འདུག། སྤྱི་ལོ་2022སྤྱི་ཟླ་3པའི་སྤྱི་ཚེས་7ལས་12ཚུན་ཉིན་གྲངས་ལྔ་གི་རིང་ལུ་སོ་ནམ་ལས་ཁུངས་ཀྱི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཁག་གིས་ཤིང་འབྲས་ཀྱི་ལྕངམ་བཙུགས་ནི་དང་འཛིན་སྐྱོང་འཐབ་ཐངས་ཀྱི་སྐོར་ལས་བདེ་སྲུང་234ལུ་སྦྱོང་བརྡར་བྱིན་ཏེ་ཡོད། རིག་རྩལ་གོང་འཕེལ་ལས་རིམ་དེ་ཡང་Mobile Operation Data Acquisition Platform ལག་ལེན་འཐབ་ཐོག་ལས་ཤིང་འབྲས་ཀྱི་ལྕངམ་བཙུགས་ཡོད་མི་ཚུ་ཇི་ཨོ་ཀོ་ཌིང་ཐོག་ལས་ལྕངམ་གྱི་ཁ་གསལ་ཐོ་བཀོད་འབད་ནིའི་ཕྱིར་དུ་ཨིན་པས། རྫོང་ཁག་20ནང་ལུ་ཁྱབ་སྦེ་ཤིང་གི་ལྕངམ་ས་ཡ་གཅིག་བཙུགས་ནི་གི་དོན་ལས་སྦྱོང་བརྡར་འབད་ཡོད་མི་བདེ་སྲུང་ཚུ་རྒེད་འོག་205ནང་ལུ་བདེ་སྲུང་ཡོངས་བསྡོམས་1884གིས་འགོ་འབྱེད་སྦེ་བསྐྱལ་ཏེ་ཡོད། བདེ་སྲུངཔ་ཚུ་ཤིང་འབྲས་བཙུགས་པའི་སྐབས་ལུ་ལམ་སྟོན་འབད་ནི་གི་དོན་ལས་སོ་ནམ་ལས་ཁུངས་ཀྱིས་ཤིང་འབྲས་འཛུགས་སྐྱོང་གི་ལག་དེབ་དཔེ་སྐྲུན་འབད་ཡོད་མི་དེ་ཡང་ཡོངས་འབྲེལ་ཐོག་ལས་བལྟ་ཚུགས་ནི་གི་དོན་ལུ་QRC ཀོཌ་བཟོ་སྟེ་ཡོདཔ་མ་ཚད་དཔེ་སྐྲུན་འབད་ཡོད་པའི་ལག་དེབ་1500དེ་ཅིག་བདེ་སྲུང་ཡིག་ཚང་བརྒྱུད་དེ་བཀྲམ་སྤེལ་འབད་དེ་ཡོད། ཤིང་འབྲས་ཀྱི་ལྕངམ་བཙུགས་པར་མ་འགྱོ་བའི་ཧེ་མ་བདེ་སྲུང་1884ལུ་བདེ་སྲུང་འགོ་འབྱེད་ཚུ་གིས་ཤིང་འབྲས་ཀྱི་ལྕངམ་བཙུགས་ནི་དང་ལྡུམ་ར་འཛིན་སྐྱོང་གི་སྐོར་ལས་ཁ་བཀོད་ལེགས་ཤོམ་སྦེ་འབད་དེ་ཡོདཔ་མ་ཚད་རྫོང་ཁག་20ནང་ལུ་བགོ་བཀྲམ་འབད་ཡོད་པའི་བདེ་སྲུངཔ་ཚུ་གིས་མི་སེར་ཚུ་ལུ་ཤིང་འབྲས་ལྡུམ་རའི་བཟོ་བཀོད་སྡོང་བཀོ་ནི་དང་གཞི་བཙུགས་འབད་ནི་ནང་ལུ་གྲོགས་རམ་འབད་དེ་ཡོད། བདེ་སྲུང་གྱངས་ཁ་མངམ་སྦེ་ལས་འགུལ་འདི་ནང་ལུ་མཉམ་འབྲེལ་འབད་མི་དེ་གིས་མཉམ་འབྲེལ་ཉམས་མྱོང་ཐོབ་མ་ཚད་གཡུས་ཁའི་མི་ཚུ་དང་འབྲེལ་བ་འཐབ་སྟེ་གཡུས་ཁའི་འཚོ་བའི་གནས་སྟངས་ཀྱི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཏེ་འདུག། སོ་ནམ་ལས་ཁུངས་ཀྱི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ། རྫོང་ཁག་སོ་ནམ་སྡེ་ཚན་དང་རྒེད་འོག་སོ་ནམ་དང་རྒྱ་སྐྱེད་ལས་རོགསཔ་ཚུ་ལས་འཕྲུལ་རིག་དང་བཅའ་སྒྲིག་གི་རྒྱབ་སྐྱོར་ལེན་ཡོདཔ་མ་ཚད་ཤིང་གི་ལྕངམ་ཚུ་ཡང་རྒེད་འོག་བརྒྱུད་དེ་གཡུས་སྒོ་ཁ་ལས་ཕར་བཀྲམ་སྤེལ་དེ་ཡང་བདེ་སྲུང་ཚུ་གིས་འབད་དེ་ཡོད། ཡར་ལས་ལྕངམ་ལྷོད་མི་ཚུ་མི་སེར་ཚུ་ལུ་ང་བཅས་ཀྱིས་བཀྲམ་སྤེལ་འབད་འབདཝ་ད་ལུ་ཏེ་དང་པ་འབདཝ་ད་ང་བཅས་བདེ་སྲུངཔ་ཅིག་སྦེ་གཉིས་པ་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་མ་བྱོན་རུང་བྱོན་བྱོནམ་བཟུམ་ལུ་སྐུ་ཚབ་སྦེ་བྱོན་བཟུམ་ཅིག་ཨིན་ཟེར་ཁོང་གི་ངོ་དང་དགའ་ཚོར་བསྐྱེད་སླབ་པ་ལེན་ཞིནམ་ལས་ང་བཅས་ལུ་གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་འབད་རུང་འདི་ལྕངམ་འདི་ང་བཅས་ཀྱི་མི་ཚེ་གཅིག་གི་བར་ན་ང་བཅས་ར་གི་བུ་གཞི་ལས་བདག་འཛིན་འཐབ་སྦེ་བཟའ་ནི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་དེ་སྦེ་སླབ་སྦེ་ཁོང་ར་གིས་ཨ་ནི་བཀའ་དྲིན་དགའ་ཚོར་དེ་སྦེ་བསམ་སྦེ་ཞུ་ནི་ལགས་མི་སེར་ཚུ་གིས། བདེ་སྲུང་1884ག་ར་ཤིང་འབྲས་ལྡུམ་རའི་བཟོ་བཀོད་སྡོང་བཀོ་ནི་དང་བཙུགས་ཐངས་ཀྱི་སྐོར་ལས་ཁ་བཀོད་ལེགས་ཤོམ་སྦེ་ཐོབ་པས་མ་ཚད་རྫོང་ཁག་རང་སོའི་སོ་ནམ་འགོ་དཔོན་དང་སོ་ནམ་རྒྱ་སྐྱེད་ལས་རོགསཔ་ཚུ་གིས་འཕྲུལ་རིག་དང་འབྲེལ་བའི་གྲོགས་རམ་ཚུ་ཤིང་འབྲས་ཀྱི་ལྕངམ་ལེགས་ཤོམ་སྦེ་སྐྱེ་ཐབས་ལུ་ག་དེ་དྲག་དྲག་བྱིན་ཏེ་ཡོད། བདེ་སྲུངཔ་ཚུ་གིས་མི་དབང་མངའ་ཞབས་མཆོག་ལས་གསོལ་རས་སྦེ་གནང་ཡོད་པའི་ཤིང་འབྲས་ཀྱི་ལྕངམ་ཚུ་ཡང་བགོ་བཀྲམ་དང་བཙུགས་ནི་ནང་ལུ་གྲོགས་རམ་ག་དེ་དྲག་དྲག་འབད་དེ་ཡོད། མི་དབང་མངའ་བདག་རྒྱལ་པོ་གིས་ཨ་ནི་ང་བཅས་ལུ་སྐྱིད་སྡུག་སྦེ་ཤིང་ལྕངམ་གནང་མི་འདི་ད་ང་བཅས་ར་ནཱ་བཙུགས་ང་བཅས་ལས་འདི་གིས་གནང་ཤིང་ལྕངམ་གནངམ་མ་ཚད་ནཱ་བདེ་སྲུངཔ་སྦེ་ང་ཆ་རོགས་སྦེ་བཏང་ང་བཅས་ལུ་བཙུགས་ནི་བསྟན། དེ་ལཱ་འབད་ཐངས་འདི་ཚུ་ང་བཅས་མ་ཤེས་མི་ཚུ་བདེ་སྲུངཔ་བསྟན། དེ་ལས་མི་དབང་མངའ་བདག་རྒྱལ་པོ་གིས་ང་བཅས་ལུ་ཨ་ནི་སྐྱིད་སྡུག་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ར་ཞུ་དགོ་པས་ལགས། ད་ག་སོ་ནམ་ལས་ཁུངས་ལུ་འབད་རུང་ཧེ་མ་མ་མཐོང་མི་ཤིང་ཚུ་ཐོབ། ཤིང་ལྕངམ་ཚུ་ཐོབ། ཧེ་མ་ང་བཅས་འདི་ཤིང་ཚུ་མཐོང་ར་མ་མཐོང་ལགས། ཏེ་ད་ལྟོ་ཨ་ནི་སྦེ་ང་བཅས་ཀྱིས་མ་མཐོང་མི་ཤིང་འདི་ཚུ་ང་བཅས་ལུ་མཐོང་ས་ཐོནམ་ད་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་ས་ཡ་གཅིག་འདི་རྫོང་ཁག་20ནང་ལུ་ས་ཁ་མཐོ་བའི་གུང་པ་46,000ལྷག་ཙམ་ཅིག་དང་ ས་ཁམས་དམའ་བའི་གུང་པ་སྟོང་ཕྲག་43ལྷགཔ་ཅིག་ལུ་བཀྲམ་སྤེལ་འབད་ཡོདཔ་མ་ཚད་གཙུག་སྡེ་སློབ་གྲྭ་དང་གྲྭ་ས་ཚུ་ནང་ལུ་ཡང་བཙུགས་ཏེ་ཡོད། ཁྲག་འཐུང་འཁོར་ལོས་སྒྱུར་བའི་རྒྱལ་པོ་དང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་དང་། གང་ལ་གང་འདུལ་དེ་ལ་དེ་སྟོན། བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། ཏེ་གཅིག་མངའ་བདག་རིན་པོ་ཆེ་གིས་དེ་བཟུམ་མའི་གསོལ་ར་གནང་འབདཝ་ད་ལུ་ང་བཅས་ཐ་ན་ཆུང་ཆུང་ཐ་མ་ཨ་ལུ་ཆུང་ཀུ་ཅིག་གི་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་གནམ་མེད་ས་མེད་སྤྲོ་བ་ལེན་ཏེ་གིས་སྦེ་ལགས། ད་ཨ་རྟག་མི་ད་གཡུས་ཁ་ལུ་མི་རྒས་ཤོས་ཅིག་གི་ལས་འབད་དེ་འབད་ཟེར་མངའ་བདག་རིན་པོ་ཆེ་གིས་གནང་མི་གསོལ་ར་འདི་ང་ར་ར་མཇུག་བཙུགས་དགོ་ཟེར། ད་ཕར་ས་གོ་ནང་འབད་དེ་འབད་ཟེར་ར་ཁོང་ར་གིས་ར་མཇུག་བཙུགས་ཏེ་གིས་སྦེ་མི་རྒས་ཤོས་ཚུ་གིས་ཐུགས་སྨོན་ནི་མ་བཏུབ་བཏུབ་སྦེ་གནང་། ཏེ་ང་བཅས་ཀྱི་ས་གོ་སྤྱི་འོག་དྲུག་ག་ར་ཁྱབ་སྟེ་ཡོད་ལགས། མི་སེར་གྱིས་ཏེ་ཨ་ནཱ་ལུ་ཏེ་བཅོམ་སྟེ་ཏེ་ཨ་ནཱ་གནང་མི་ནང་ལུ་ཏེ་ང་བཅས་མངའ་བདག་རིན་པོ་ཆེ་ལུ་སྐུ་ཚེ་བར་ཆད་ཞུགས་མ་ཚུགས། སྨན་གྱི་ཆུ་ཡང་རེ་བཅུག། རྐྱེན་བར་ཆད་ཞུགས་མ་ཚུགས། ཚེ་སྲོག་དགྲ་ལས་སྒྲོལ་བཅུག་ཟེར། ང་བཅས་ར་གི་ལོ་བརྒྱ་དང་བརྒྱ་ཡི་བར་ན་ལུ་ཨོ་རྒྱན་རིན་པོ་ཆེ་ལུ་གསོལཝ་བཏབ་སྟེ་གིས་སྦེ་ད་ནི་ཡང་ཨ་ནི་ཤིང་འདི་གིས་ང་བཅས་མི་སེར་ལུ་ཕན་བརྒྱ་དང་བརྒྱ་སྦེ་ར་ཐོགས་བཅུག་ཟེར་གྱི་སྨོན་ལམ། སྤྱི་ལོ་2022སྤྱི་ཟླ་བདུན་པའི་སྤྱི་ཚེས་11ཚུན་ཤིང་འབྲས་ཀྱི་ལྕངམ་ས་ཡ་1,020,000དེ་ཅིག་རྒྱལ་ཁབ་མཐའ་དབུས་མེད་པར་བཙུགས་ཡོད་མི་ཚུ་ཡང་Mobile Operation Data Acquisition ཐོག་ལས་Geo Coded འབད་དེ་ཡོདཔ་ལས་ལྟ་རྟོག་དང་ལོག་ཤུལ་ལས་འཛིན་སྐྱོང་འབད་ནི་ནང་ལུ་འཇམ་ཏོང་ཏོ་འོང་ནི་ཨིན་པས། རྫོང་ཁག་20ནང་ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་བཟངམ་གནང་དེ་ལས་དེ་ལུ་ང་བཅས་ཀྱིས་གྲུབ་འབྲས་ཕུལ་ནི་གི་དེ་ཤིང་ཏོག་ལྕངམ་ས་ཡ་གཅིག་དེ་སྒྲུབ་ནི་གི་དམིགས་ཡུལ་དེ་ལུ་ཏེ་ཨ་ནཱ་ལུ་ང་གིས་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། དང་པ་ཅིག་ནཱ་ལྷན་ཁག་གི་ཁ་ཐུག་ལས་སྦྱོང་བརྡར་གནང་། ཏེ་གཉིས་པ་ལུ་ང་བཅས་ར་གི་བདེ་སྲུང་དང་དེ་ལས་རྫོང་ཁག་སོ་སོ་ནང་ཕར་དེ་ལས་ཁོང་ར་མི་སེར་གྱི་ཁ་ཐུག་ལས་ཏེ་རྒྱབ་སྐྱོར་ཧྲིལ་བུམ་སྦེ་གནང་སྟེ་ས་ཡ་གཅིག་འདི་ང་བཅས་ཀྱིས་ཏེ་དེ་ནང་ལས་རུང་ཚད་ལས་སྦེ་བརྒལ་ཏེ་ཏེ་ཡོདཔ་ཅིག་སྟོང་ཕྲག་20དེ་ཅིག་ཐེབས་ཏེ་དེ་ལུ་ང་བཅས་ཀྱིས་གྲུབ་འབྲས་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་20ནང་ལུ་བདེ་སྲུང་རྒྱལ་ཡོངས་ཞབས་ཏོག་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་མཇུག་བསྡུའི་རྟེན་འབྲེལ་འདི་ནང་ལུ་ཆུ་ཁ་བྱང་འདུས་བོང་སྒོ་རྒེད་འོག་ནང་ལུ་བརྩི་སྲུང་ཞུ་ས་མི་རྗེ་བསོད་ནམས་བློན་པོ། སྐྱབས་ཆ་དང་བོང་སྒོ་གི་ཆེ་མཐོ་ཅན་གྱི་འཐུས་མི། བདེ་སྲུང་ཡིག་ཚང་གི་ངོ་ཚབ། སོ་ནམ་ལས་ཁུངས་ཀྱི་མདོ་ཆེན་དང་འགོ་དཔོན། རྫོང་ཁག་གི་འགོ་དཔོན། ས་གནས་གཞུང་གི་འགོ་ཁྲིདཔ། མི་སེར་སོ་ནམ་པ་དང་འབྲེལ་ཡོད་བདེ་སྲུང་ཚུ་བཅའ་མར་གཏོགས་མི་ཚུ་འཛོམས་ཐོག་བརྩི་སྲུང་ཞུ་ཡི། མཇུག་བསྡུའི་དུས་སྟོན་རྟེན་འབྲེལ་འདི་ནང་ལུ་ཡང་འབྲུག་གི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་42བཞེས་པའི་དུས་སྟོན་བརྩི་སྲུང་ཞུ་ནིའི་ཕྱིར་དུ་གུ་ལི་ལྕངམ་42བཙུགས་ཡོདཔ་མ་ཚད་མི་སྡེ་དང་བདེ་སྲུང་གི་ཁ་ཐུག་ལས་ཐུགས་སྤྲོའི་ལས་རིམ་ཚུ་ཕུལ་ཐོག་མཇུག་བསྡུ་གནང་ཡི། དམིགས་ཡུལ་ངོ་མ་འདི་ར་ང་བཅས་ར་ཏེ་གྲོང་གསེབ་ནང་གི་མི་སེར་ཚུ་ཏེ་འོང་འབབ་ཡར་སེང་བཏང་ནི། ཏེ་ཟས་བཅུད་ཅན་ཐོབ་ནི། ཏེ་འདི་གུ་ཁག་ཆེ་ཤོས་ཅིག་ད་རེས་ང་བཅས་ར་བདེ་སྲུངཔ་འདི་ནང་ལུ་བཅའ་མར་གཏོགས་དགོ་མི་འདི་གཙོ་བོ་ར་ང་བཅས་ར་བདེ་སྲུངཔ་ཨ་ལུ་ཚུ་མང་ཤོས་ཅིག་ཏེ་ན་གཞོན་སྦེ་ཏེ་དཔེ་ཆ་ཚུ་མང་ཤོས་ཅིག་ཕྱི་ཁར་ཕར་བལྟ། ཏེ་ང་བཅས་ར་རྒེད་འོག་དང་གྲོང་གསེབ་ནང་ཕར་ལུ་ཏེ་ལམ་ལུས་སི་ཏེ་མི་སེར་དང་གཅིག་ཁར་འབྲེལ་བ་འཐབ་ནི། ཏེ་ང་བཅས་ར་གྲོང་གསེབ་ནང་ལུ་སྟབས་བདེཝ་མ་བདེཝ་ཚུ་ག་དེ་སྦེ་འདུག་ག། དཀའ་ངལ་ཚུ་ག་དེ་སྦེ་འདུག་ག། གོ་སྐབས་ཚུ་ག་དེ་སྦེ་འདུག་ག། ད་འདི་ང་བཅས་ར་གྲོང་གསེབ་ཀྱི་མི་སེར་དང་བདེ་སྲུངཔ་གཅིག་ཁར་འོང་ཞིནམ་ད་སྦེ་གཅིག་གཅིག་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་ཏེ་དམིགས་ཡུལ་ཨ་ནི་གསུམ་གུ་གཞི་བཞག་སྦེ་སྤྱིར་བཏང་ཆུ་ཁ་རྫོང་ཁག་ནང་ལུ་ཏེ་ང་བཅས་དུས་ཅི་ཏེ་གྲུབ་འབྲས་སྦོམ་སྦེ་ར་བྱུང་ཡི་ཟེར། ང་བཅས་ཆུ་ཁ་རྫོང་ཁག་མི་སེར་ག་ར་གི་ཁ་ཐུག་ལས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་ལུ་ཨིན་དམ་པའི་ཉིད་ལས་ར་ཏེ་བཀའ་དྲིན་ཆེ་ཟེར་ཞུ་དོ་ལགས། ད་མངའ་བདག་རྒྱལ་པོའི་ང་བཅས་ལུ་ལས་འགུལ་ཨ་ནི་བཟུམ་ཅིག་ཨ་ནི་འཆར་གཞི་ནང་ཨ་ནི་བཟུམ་ཅིག་སྦེ་གནང་འབདཝ་ད་ལུ་མ་ལྷོད་སའི་ས་གོ་ནང་ལས་ཕར་ལྷོད། དེ་ལས་ཡོན་ཏན་མ་འདྲཝ་མ་འདྲཝ་འདི་ཚུ་ཐོབ། མི་སེར་འདི་ཚུ་དང་གཅིག་ཁར་འབྲེལ་བ་འཐབ། མི་སེར་འདི་ཚུ་གི་བྱ་སྤྱོད་འདི་ཚུ་ག་དེ་སྦེ་ཨིན་ན་འདི་ཚུ་ག་ར་ཧ་གོ་འབདཝ་ད་ལུ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན། ད་ལྟོའི་ལས་འགུལ་འདི་མཐའ་འཁྱོལ་ཅན་ཅིག་ལུ་འགྱུར་ཡོདཔ་བཞིན་དུ་འཕྲོ་མཐུད་ལས་སྣ་ནང་ལུ་ཡང་ལྷན་ཁག་གི་ཁ་ཐུག་ལས་ཤིང་གི་ལྕངམ་བཙུགས་ཡོད་མི་ས་གོ་ནང་འགྱོ་སྟེ་ཤིང་ཚུ་ལྟ་རྟོག་འབད་ནི་དང་ལེགས་ཤོམ་སྦེ་མ་སྐྱེ་མི་ཚུ་གསོ་ཞིནམ་ལས་ཁག་ཆེ་བའི་ཐབས་ལམ་ཚུ་སྒྲིག་ནི་ཨིན། ལས་འགུལ་འདི་ལས་བརྟེན་གྲུབ་འབྲས་འདི་ཡང་ལོ་བཞི་དང་ལྔའི་ནང་འཁོད་ཐོན་ཚུགས་པའི་རེ་བ་ཡོདཔ་ལས་བརྟེན་ལྷན་ཁག་གིས་མ་འོངས་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་འཆར་གཞི་འདི་ཡང་འཕྲོ་མཐུད་དེ་ལོ་ངོ་བཞི་དེ་ཅིག་གི་རིང་ལུ་ད་ལྟོའི་འགྲོ་ལུགས་བཞིན་དུ་ར་འགོ་འདྲེན་འཐབ་ནི་གི་འཆར་གཞི་འདུག། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཐེངས་21པ་འདི་རང་ཟླ་དང་པའི་ཚེས་15ལས་19སྤྱི་ཟླ་3པའི་སྤྱི་ཚེས་14ལས་18ཚུན་ཉིན་གྲངས་ལྔའི་རིང་ལུ་གཡང་རྩེ་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་350ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་གོང་འཁོད་ཚེས་གྲངས་འདི་ཁར་ལྷག་བསམ་རྣམ་པར་དག་པའི་སྒོ་ལས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་དད་ཅན་ཡོངས་ཀྱིས་ཚོགས་རྫས་རེ་ཕུལ་ནིའི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བའི་ཁ་ཟས་ཀྱི་རིགས་ཚུ་ཕུལ་གནང་ཟེར་སྨོན་ལམ་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་རབ་སྡེ་སློབ་དྲུང་ཆེན་དང་གཅིག་ཁར་17992410དང་སྲོལ་འཛིན་འགོ་དཔོན་དང་གཅིག་ཁར་17495597གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་སྐུ་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ། མཛད་འཕྲིན་དར་ཞིང་རྒྱས། འབངས་འཁོར་རྣམས་དགའ་བདེའི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་རྒྱལ་བ་བྱམས་པའི་གདན་ས་བུམ་ཐང་བྱམས་པ་ལྷ་ཁང་ནང་རང་ཟླ་དང་པའི་22ལས་26ཚུན་ཉིན་གྲངས་ལྔའི་རིང་རྡོ་རྗེ་རྩེ་དགོན་པའི་སྤྲུལ་སྐུ་ངག་དབང་འཇིགས་མེད་རྣམ་རྒྱལ་དབུ་བཞུགས་ཐོག་22ལུ་མངོན་རྟོགས་ཚོགས་འཁོར་དང་23ལས་25ཚུན་འཕོ་བའི་ལུང་གནང་ནི་དང་26ལུ་གཏང་རག་གི་ཚོགས་འཁོར་གནང་ནི་ཨིནམ་ལས་དད་ལྡན་ཡོངས་ཞལ་ཕྱག་དང་ཞལ་རས་བསྣམས་ཏེ་བྱོན་གནང་ཟེར་དྷརྨ་མདོ་ཆོས་ཚོགས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17942965དང་17805935ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་ལྟར་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་19ལས་29ཚུན་འབྲུག་འབངས་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་མ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS online platform གི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་ཚུ་ནང་གྲོས་འཆར་གྱི་ཡི་གུ་ཚུ་སྤྱི་ཟླ་བཞི་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་བརྒྱད་དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་དྲུག་དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་ཐེངས་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་དེ་རང་ཟླ་དང་པའི་ཚེས་20དང་21སྤྱི་ཟླ་གསུམ་པའི་སྤྱི་ཚེས་19དང་20ཚུན་ཉིན་གྲངས་གཉིས་ཀྱི་རིང་ཚོགས་ནི་སྦེ་གཏན་འཁེལ་སོང་ཡོདཔ་ལས་དེའི་སྐབས་རྩིས་ལོ་2025དང་26ལོའི་འཆར་དངུལ་དང་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2024དང་25ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒྱལ་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་བཅད་མ་ཚུགས་པའི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུ་གི་འཐུས་མི་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒྱལ་འོག་བདག་སྐྱོང་འགོ་དཔོན་གཞན་ཡང་འབྲེལ་ཡོད་འཐུས་མི་ཚུ་སྤྱི་ཟླ་གསུམ་པའི་སྤྱི་ཚེས་19དྲོ་པ་ཆུ་ཚོད་8ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་3G སིམ་ལག་ལེན་འཐབ་མི་ཚོང་མགྲོན་པ་ཚུ་གིས་4G དང་5G སིམ་གསརཔ་བཙུགས་ནི་གི་དོན་ལུ་འབྲུག་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་160000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེ་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་ཧ་ཏི་སར་ལེནཌ་ཀཱས་ཊམསི་སི་ཊེ་ཤཱན་དང་བསམ་གྲུབ་ལྗོངས་མཁར་ད་རང་ག་ལེནཌ་ཀཱས་ཊམསི་སི་ཊེ་ཤཱན་ས་གོ་གཉིས་ལས་རྒྱ་གར་ལུ་རྒྱལ་ཁབ་ནང་ལས་རྡོག་མ་ཕྱིར་ཚོང་འཐབ་ཆོགཔ་བཟོ་ཡི་ཟེར་ཨིན་མས། དེ་འབདཝ་ལས་འབྲུག་མི་ཕྱིར་ཚོང་འཐབ་མི་ཚུ་གིས་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་ཚོང་ཟོག་ཐོ་ཡིག་རྡོག་མའི་ལྗིད་ཚད་ཚུ་མེ་ཊིག་ཊོན་གྱི་ཐོག་ལུ་བཀོདཔ་དང་དེ་བཟུམ་སྦེ་ར་འབྲུག་བཟའ་ཆས་དང་སྨན་རིགས་དབང་འཛིན་ལས་ཕའི་ཊོ་སེ་ནི་ཊ་རི་ཆོག་ཐམ་དེ་ལས་ECMS ཉོག་མེད་ལག་ཁྱེར་དེ་ལས་BTFN ལས་ One Time Export Registration ཚུ་དགོ་ཟེར་ཨིན་མས། དེ་བཟུམ་སྦེ་ར་རྒྱ་གར་གྱི་ནང་འདྲེན་པ་ཚུ་གིས་འབད་རུང་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་IGST ཐོ་བཀོད་ལག་ཁྱེར་APEDA ལག་ཁྱེར་ Authorized Dealership Code དེ་ལས་FSSAI ནང་འདྲེན་ཆོག་ཐམ་དང་DGFT ལས་ Port Specific ཐོ་བཀོད་ལག་ཁྱེར་ཚུ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་དགེ་ལེགས་ཕུག་དང་མོང་སྒར་ལུ་ཡོད་པའི་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེ་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཝའི་ཨ་པ་ལགས། ཝའི། ག་ཅི་འབད་དོ་སྨོ་ད། ག་རི་ནང་སྦུག་ན་ར་སྡོད་པས། ཁྱིམ་ནང་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱི་ད་ཧང་ཅམ་ཅིག་ལས་མ་ཐོབ་བོ། ཝའི། ཏོ་ཙ་ཁེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་ཝའི་ཟེར། ངེའི་ཕམ་གྱིས་ཤུལ་བཞག་འདི་ང་ཝའི། ཨ་ནི་ཟེར་ཏོ་ཙ། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དུས་དུས་ར་ནཱ་ཁྱིམ་ནང་ཧེ་ཧེ་རེམ་ཅིག་རྐྱབ་རྐྱབ། དེ་ལས་ང་གྱེས་ཐག་རྐྱབ། མར་ས་ཁར་བུད་ཅིན་འབྲུག་སི་མེནཊ་འདི། ད་མར་ས་ཁར་རྐྱབ་རྐྱབ་སྦེ་ཕོ་ར་མ་བཏུབ་སྟེ། འབྲུག་སི་མེནཊ་འདི་ཡ། ཨའོ་མ་ཤེས་མས་ཁོ་ར། ད་འབདན་མ་ཡ་ཁོ། དོགས་པ་ཟ་མི་དགོ་མས་ད་འབདན། འབྲུག་སི་མེནཊ་འདི། པི་ཅི་ལ་ནི་འདི་གི་ཝའི། ཡེབ་ད་ཅི་ལ་འགྱོ་མས། ཆུ་རི་ལུ་མེད་པར་ས་ཆ་ཁོ་ད་ཐོབ་མས། དཀྲུག་ད་ཁྱོད་ར་དཀྲུག་ད། ཨེ་ཨིན་ན། ཡ་ཐུབ་ད་ཐུབ་ད། Kuzuzangpo, this is the English news segment of the BBS. I'm Pupkem. In the headlines. Time magazine names Wangdue Choling Palace Museum among world's greatest places of 2025. Royal Audit Authority proposes pre-qualification system to exclude contractors with history of delays from future bidding. And palliative care provides vital support to over 900 patients in 7 years. The Wangdue Choling Palace Museum in Bumthang has been featured in Time magazine's World's Greatest Places of 2025 list. As the birthplace of the nation's first king, Gongsa Ugyen Wangchuck, it is one of the oldest palaces in Bhutan. The newly restored museum offers a remarkable glimpse into the country's rich heritage. Restored and transformed into a museum and cultural center last year, the museum features 27 gallery rooms showcasing rare artifacts, manuscripts, and artistic displays. Each year, Time, the renowned American news magazine, gathers nominations for places such as resorts, cruises, restaurants, museums, and parks from its global network of correspondents and contributors through an application process. They focus on destinations that offer fresh and exciting experiences. Wangdue Choling is among the magazine's 100 greatest places to stay and visit this year. My team and I at the Wangdue Choling Palace Museum and Cultural Center are elated. We are thrilled by the mention of our Palace Museum and Cultural Center on Times Magazine's Greatest Places to Visit in 2025 la. This is a significant acknowledgement, global acknowledgement, not just for the Wangdue Choling Palace Museum and Cultural Center, but Bhutan at large, for our efforts, consistent and significant efforts in the preservation and promotion of our culture and heritage la. We are also very hopeful that this recognition and mention in that reputed Times Magazine will bring about visibility, global visibility and awareness among the global travelers and result in greater footfall of tourists in Bhutan and particularly in Bumthang. Bhutan has been awarded the most desired preferred destination at the 2025 Eidolons Awards. This is the first time Bhutan has received the recognition voted on by the Serendipians. Serendipians is an exclusive network of the world's most distinguished luxury travel designers, resorts, hoteliers, and destinations dedicated to creating bespoke travel experiences. The Department of Tourism says the award will promote Bhutan, attracting those seeking curated, immersive, and high-value experiences. Bhutan, we're very happy that Bhutan is awarded as the most desired and preferred destination by the community of Serendipians. There are about 600 members of Serendipians, and these are travel designers who curate unique and immersive travel experiences. And because Bhutan prioritizes such kind of experiences, personalized, immersive destination, that is why it's rightly awarded Bhutan as the most desired and preferred destination, and among some of the top destinations like Korea and Japan. Nearly 70% of children with disabilities remain out of school as of last year in Bhutan. That is over 2,600 children. One of the research findings presented at the Educational Uptake Forum in Thimphu said most of these children have severe disabilities. Educators attended the two-day forum, which ended today. They explored ways to enhance educational quality and inclusivity in the country. 13 research projects were presented at the forum. According to the Education Ministry, nearly 70% of children with disabilities do not go to school, and some 4,000 school-going children live with disabilities. One of the research findings highlighted the acute shortage of qualified professionals to work with children with disabilities. We already have a national policy for people living with disabilities, but when it comes to policies, the standards for children who are out of school, particularly children with disabilities, yes, there is a need, so that it creates an awareness for every you know, everyone in the community. Additionally, some parents find it difficult to fully support their children's education because of work responsibilities and financial difficulties. Meanwhile, the research recommends early warning systems to identify students at risk of dropping out and intervene early. The findings represent a significant step towards improving the lives of children with disabilities by outlining their problems and offering solutions for a positive change. For Sangay Chozom and Kinley Bidha, Devika Pradhan for BBS News. If the Royal Audit Authority or RAA's recommendations come through, contractors failing to deliver projects on time will not be allowed to bid for future projects. The authority's report on determining construction duration recommended a pre-qualification system that will ensure only contractors with proven track record of delivering projects on time are allowed to bid for contracts. This is because of the increasing cases of delayed construction in the country. The authority recommends the establishment of a performance rating system by an independent review committee that will monitor adherence to project timelines. The independent review committee will comprise of members from relevant agencies, including a project manager from the Ministry of Infrastructure and Transport, a quality control expert from the Bhutan Standards Bureau, a finance expert from the Ministry of Finance, a procurement officer from the Department of Procurement and Properties, and a design consultant from a private agency. The committee will evaluate eligibility for future bidding processes. Contractors with a history of delays or inefficiencies may find themselves excluded from upcoming tenders, while those demonstrating consistency and reliability will be favored. The recommendation is expected to bring transparency and fairness into the contractor selection process, reducing risks of project delays and cost overruns. By holding contractors accountable for their past performance, the system seeks to enhance the overall quality of infrastructure development and public works. The Construction Association of Bhutan welcomed the proposal, highlighting its potential to create a more competitive and merit-based environment. This is very timely. We have always propagated with the government on several occasions years before today on instituting a third-party monitoring mechanism whereby the third party will monitor the quality and schedule of the work. In the report, RAA highlighted that public sector infrastructure constructions are riddled with delays, defective works, and inefficient monitoring and supervision. Such problems usually lead to increasing costs, ineffective service delivery, and need for regular maintenance. The government spends millions of ngultrum annually in public sector construction. In the financial year 2020 to 2021, the government spent over 17 billion ngultrum in construction of public infrastructure, including roads, bridges, irrigation channels, drainage, and water supply, among others. Samten Dolker, BBS News. After years of deteriorating conditions and neglect, the long-awaited resurfacing of Nogegang Gewog Center or GC Road in Samtse is finally underway. This was possible after the government's recent decision to transfer the maintenance of GC roads back to the Department of Surface Transport, relieving gewogs with long stretches, limited budgets and technical expertise from the burden of road upkeep. The 17-kilometer Nogegang GC Road, one of the most remote in Samtse, remained without major repairs for nearly 7 years. It had become especially treacherous during the monsoon, with deep potholes and muddy sections making travel difficult for residents and commuters. Now workers are repairing the base course in preparation for blacktopping, bringing much needed relief to the people who rely on this road. एकदमै राम्रो खुसी छ हामीलाई चाहिँ यो। We are extremely happy that our GC road is being resurfaced. This road is crucial, especially during medical emergencies and for transporting goods to the market. यदि आफ्नो एउटा घुरेनमै जस्तो। यही रोड युज गर्छ हामीले चाहिँ बेसी नै। A few gewogs of Tendu Gewog also use this GC road as it connects with our farm road. Traveling was very difficult, especially during the monsoon. But now that the work has started, we look forward to a better road. Black top भएर पछाडि र अझै यो मेन्टेनेन्सले चाहिँ ད་ལྟོ་ཚུན་ཚོད་ཀྱི་བར་ན་འདི་ང་བཅས་ག་རི་ཆུང་ཀུ་འདི་གནམ་མེད་ས་མེད་ལཱ་ཁག་རྐྱབ་སྟེ་ཡོད་ལགས། The road was full of potholes, making travel extremely difficult, particularly during the monsoon. Many preferred to use Bolero pickup trucks to avoid damages to their cars. But with the resurfacing work now underway, we are excited for a smoother journey. མི་སེར་ག་ར་ཕན་ཐོགས་ནི་རེ་བ་བསྐྱེད་དེ་ར་ལགས། Improvement works include blacktopping, drainage construction, and installation of permanent structures such as retaining walls and causeways. However, challenges remain. The existing road, with a width of just 3.5 meters, may require temporary closures, causing short-term inconveniences to commuters. To address this, a proposal for widening critical sections has been submitted, and authorities are awaiting approval to proceed. According to the Norgay Gewog administration, the road has 16 critical points with sharp turns and steep inclines. They assured that these will all be addressed during resurfacing to improve safety. The project is expected to take over a year to complete. Once finished, it will benefit over 600 households in Norgay and nearby villages in Tendruk Gewog, improving travel and connectivity. For Pasang Dorji in Samtse, Karma Samten Wangda, BBS News. From just three in 1998, today there are more than 400 patients undergoing dialysis in Bhutan. Additionally, there are more than 500 people suffering from kidney-related diseases in the country. Marking the World Kidney Day in Phuentsholing yesterday, officials from the Bhutan Kidney Foundation highlighted that this increasing trend is a growing concern. During the World Kidney Day observance at Sonamgang Primary School, health officials and representatives from the Bhutan Kidney Foundation emphasized the importance of prevention, early detection, and understanding the risks associated with kidney diseases. This year's global theme, Are Your Kidneys Okay? Detect Early, Protect Kidney Health, focuses on raising awareness about the organ's health. ང་བཅས་རྒྱལ་ཁབ་ནང་ལུ་མཁལ་རྡོག་གི་ན་ཚ་གི་སྐོར་ལས་ཞུ་དགོཔ་ཅིག་འབད་བ་ཅིན། When it comes to kidney-related diseases, we have reached a concerning stage. Increase in such diseases is a burden to the country, with patient referrals and treatments incurring huge expenses. Moreover, it will be challenging not just for the patient, but for family too. ང་བཅས་ར་ན་ཚ་ཐོབ་མི་མི་ངོམ་དང་རང་གི་སྤུན་ཆ་འདི་ཚུ་ལུ་ཡང་གནམ་མེད་ས་མེད་ཏེ་སྟབས་མ་བདེཝ་སྦོམ་སྦེ་ཐོན་ཏེ་ཡོད་ཟེར་ཞུ་ནི། Officials said that the growing number of non-communicable diseases is directly linked to an increase in kidney-related problems. The Bhutan Kidney Foundation said it has made it a priority to raise awareness to ensure early detection and prevention. རྒྱལ་ཁབ་ནང་ལུ་མཁལ་རྡོག་གི་ན་ཚ་གྱངས་ཁ་ཡར་སེང་འགྱོཝ་ད་ར་གོ་བ་བརྡ་སྤྲོད་འབད་དགོ་པས། With the increase in people suffering from kidney diseases in the country, we have prioritized awareness and advocacy. We have traveled into the villages to meet people and explain them about the diseases. There are some changes as people now understand how kidney functions. ད་ཨ་ནི་ཁྲག་ཤུགས་དང་གུ་རམ་ན་ཚ་ཨ་ནི་ཚུ་གིས་ཨིན་པས་ཟེར་བའི་གི་ཧ་གོ་སྟེ་འདུག་ཟེར་ཞུ་ནི་ལགས། He said the foundation is working closely with the health ministry to once again go back into the communities and work on awareness programs for NCDs and kidney health. For Kinley Dem in Phuentsholing, Namgay Dem, BBS News. A warm meal, a kind word, and a little joy can bring comfort to those going through life-threatening illnesses. Since 2018, palliative care services in the country have helped 900 patients facing terminal illnesses, offering relief from pain and emotional distress. By addressing physical, psychological, and spiritual needs, palliative care is designed to prevent and relieve suffering by ensuring early identification, accurate assessment, and effective treatment of pain and other issues. 61-year-old Ugyen has not been able to work for the past 9 months due to kidney failure. He goes to the hospital twice a week for dialysis and sometimes finds it difficult to afford the 30-minute commute to the hospital and back to Yidakom in Thimphu. ལོ་ཀཱལ་ཁ་ཚུབ་ཅུ་གི་ཊེག་སི་པར་ཀིང་འགྱོ་ག་ལས་ཏེ། I have to go to the local taxi parking area to go to Khatsarupchu. Sometimes I find a taxi, but other times I do not. When that happens, the taxi drivers in Thimphu say that the taxi is reserved and I have to pay between 500 and 600 ngultrum. It can be difficult when we don't have enough money. ཏེ་ནེ་ཏེ་ཏུར་མེད་པའི་སྐབས་ལུ་ཏེ་ཨ་ཙི་ལཱ་ཁག་དོ་མས་ལགས། He lives with his wife and son. But on weekdays, when his son leaves for work, it's just the two of them managing on their own. His wife, Zam, has been suffering from inflammatory myopathy, which has left her permanently bedridden. Inflammatory myopathy is an autoimmune disease characterized by muscle inflammation and weakness, potentially affecting other organs and tissues. Ugyen shares that it is often difficult to find a caregiver for his wife when he goes to the National Referral Hospital for his dialysis sessions. For Ugyen and Zam, palliative care has alleviated some of their burdens, saving them time and money in hospital visits and providing relief from their pain. ནཱ་གི་སིས་ཊར་དང་བྲ་དར་ཏེ་ཡར་ལས་ང་བཅས་ཡར་འགྱོ་མ་དགོཔ་ཅིག་ནཱ་བྱོན། The nurses come here to provide us with checkups and medicine without having to go to the hospital. They take our blood and ask us about our ailments, and then they give us the appropriate medication. This service is very helpful. ཅེཀ་ཨཔ་ཏེ་ནཱ་ཏེ་སྨན་བྱིན་འོང་འབདཝ་ལགས། The palliative care team visits them at home once a month and whenever required. Likewise, Tsering Samten, taking care of his grandparents in their 80s, says the palliative care has been a great support. Both recently suffered a stroke that has left them with limited mobility. The grandparents also have chronic obstructive pulmonary disease, a chronic lung condition. The palliative care team visits them daily except for Sundays. ཁོ་ཆ་ཁྱབ་ཀྱིས་བཅོ་ཁ་རྐྱབ་ད་ང་བཅས་ཀྱིས་འདི་ཨ་ཙི་ཙི་མི་འདྲ་ཡོདཔ་ཏེ་སྨོ། ཁོ་ཆ་ཁྱབ་འདི་ཏེ་ཊེ་ནིང་འབད་ནི། Their care is different from us because they are trained professionals. Their treatment has helped us a lot. Before, my grandparents were in constant pain, especially in their legs, but now they are doing better and experiencing less discomfort. རྐངམ་ན་ནི་ཅིག་ཧེ་མ་ལས་ར་ཡོད། ད་ཨ་ནི་འབད་ནི་འདི་གིས་ཨ་ཙི་ཙི་ཨ་ནི་དྲག་པས་ཟེར་ཞུ་ནི། Doctor Kilip Bhuti, the only palliative care physician at the National Referral Hospital, says the hospital provides holistic care for patients living with advanced cancer, heart failure, and chronic obstructive pulmonary disease, among other terminal diseases. Their approach goes beyond medical treatment, incorporating spiritual and traditional healing. However, she said that limited staff and cultural taboos around discussing death make it challenging to provide palliative care. We requested by the families and relatives not to, you know, share the news of their diagnosis and their poor prognosis part, you know, their life span, you know, which is very limited. So that is one part. And second one is talking about dying. Dying is still a very sensitive topic, you know. I think most of our people believe that talking about it brings bad luck. So, you know, if we don't talk about dying, then we are not able to give a very, you know, holistic and then effective end of life care. She added that the palliative care unit at the National Referral Hospital collaborates with health officials from other districts to provide basic palliative care to those in need. According to the Health Ministry, health officials from 10 districts have received training in palliative care so far. This initiative aims to address the shortage of human resource in the country while enhancing the delivery of palliative care. The training has been extended to dungtsos, physicians, district public health officials, and non-communicable disease focal person, among others. The World Health Organization recognizes the access to palliative care as a fundamental human rights and a responsibility of healthcare providers. With camera person Sangay Lhendup, this is Singye Dema for BBS News. Before we wind up, here is a heartwarming rescue that has captured hearts on social media. A Facebook post from Jomotsangkha Wildlife Sanctuary shows a male elephant calf trapped in a gorge. Rescue teams arrived just in time after an individual informed them on Wednesday morning. Despite the fall, the calf was found active and capable of walking. They guided him to the road and then transported him to Jomotsangkha, where he was treated and fed Lactogen infant milk. Officials said if the mother or the herd is found nearby, the calf will be returned to facilitate a reunion. A reminder of the headlines. Time magazine names Wangdue Choling Palace Museum among world's greatest places of 2025. Royal Audit Authority proposes pre-qualification system to exclude contractors with history of delays from future bidding. And palliative care provides vital support to over 900 patients in 7 years. In the weather forecast from the National Centre for Hydrology and Meteorology, mostly cloudy weather is expected over the country with light rain in a few places towards the evening and night hours for the next 2 days. Thunderstorms and gusty winds are likely over isolated places of the country during the same period. And on Monday, mostly cloudy to cloudy weather with light rain is expected, with light rain or snowfall over high altitude areas and passes. Strong gusty wind is also in forecast. That is all we have from the newsroom. All our stories are on our website, bbs.bt, and our social media platforms. Thank you for watching. See you next time with more news and updates. The headquarters Royal Bhutan Army in Lungtenphu announces the availability of four females in SSC W35 for pre-commission training in India. The candidates must have a bachelor's degree in any engineering or IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age when joining the institutions with minimum height of 5 feet 2 inches and unmarried. The selection will be based on assessment consisting of preliminary medical test, psychometric test, written exams, physical test, viva and performance in classes 10, 12 and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu on 24th of March 2025 from 9 a.m. to 6 p.m. Mandatory documents required to be produced are given in the application or registration form. For further details, please call 17418936 before 9 p.m. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Bhutan Telecom Limited notifies its valued customers using 3G SIM to visit their customer care counter to replace with 4G or 5G SIM at your convenience. For support services, please call 1600. The export of areca nut from Bhutan to India has been formalized through Hatisar Land Customs Station from Gelephu and Daranga Land Customs Station from Samdrup Jongkhar. All Bhutanese exporters are required to ensure compliance with the following requirements: a valid trade license, pro forma invoice, consignment weight, phytosanitary certificate from BFDA, ECMS clearance, and one-time export registration through BTFN. Additionally, Indian importers should have the following documents: valid trade license, IGST registration certificate, APEDA certificate, importer-exporter code, or an authorized dealership code. FSSAI import license, and port-specific registration certificate issued by the DGFT. For further enquiries, contact Regional Agricultural Marketing Cooperative Office in Gelephu and Mongar. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer 322600 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No! Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickie to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickie, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsumo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans Bhutan Trail, which is in about 9 months, October, right? October the 17th is our start date, and on the itinerary, it's 37 days. That's the plan that we have, with all those different sections along the way, and there'll be various events along the way as well. So, walking Trans Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans Bhutan Trail? If you could explain that. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't want to say anything like spraining my ankle. I don't even want to think about that. But I mean, there's going to be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, opening your heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, 9 more months, and then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you Running 59. Oh, running 59. A little bit more time. Not 59 yet. Yeah, yeah. So, in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans-Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans-Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. And I just want to feel as if I've seen some of that huge range of culture and people and in the course of walking across Bhutan. Yeah, just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans-Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans-Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans-Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about, you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tsering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, Anila. And tashi delek, la. Thank you. Thank you. The headquarters Royal Bhutan Army in Lungtenphu announces the availability of four females in SSC W35 for pre-commission training in India. The candidates must have a bachelor's degree in any engineering or IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age when joining the institutions with minimum height of 5 feet 2 inches and unmarried. The selection will be based on assessment consisting of preliminary medical test, psychometric test, written exams, physical test, viva and performance in classes 10, 12 and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu on 24th of March 2025 from 9 a.m. to 6 p.m. Mandatory documents required to be produced are given in the application or registration form. For further details, please call 17418936 before 9 PM. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 PM. For further details or to view the terms of reference, please call 02322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Bhutan Telecom Limited notifies its valued customers using 3G SIM to visit their customer care counter to replace with 4G or 5G SIM at your convenience. For support services, please call 1600. The export of areca nut from Bhutan to India has been formalized through Hatisar Land Customs Station from Gelephu and Daranga Land Customs Station from Samdrup Jongkhar. All Bhutanese exporters are required to ensure compliance with the following requirements: a valid trade license, pro forma invoice, consignment weight, phytosanitary certificate from BFDA, ECMS clearance, and one-time export registration through BTFN. Additionally, Indian importers should have the following documents: valid trade license, IGST registration certificate, APEDA certificate, importer-exporter code, or an authorized dealership code, FSSAI import license, and port-specific registration certificate issued by the DGFT. For further enquiries, contact Regional Agricultural Marketing Cooperative Office in Gelephu and Mongar. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer 322600 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, this is the English news segment of the BBS. I'm Pupkem. In the headlines. Time magazine names Wangdicholing Palace Museum among world's greatest places of 2025. Royal Audit Authority proposes pre-qualification system to exclude contractors with history of delays from future bidding. And palliative care provides vital support to over 900 patients in 7 years. The Wangdicholing Palace Museum in Bumthang has been featured in Time magazine's World's Greatest Places of 2025 list. As the birthplace of the nation's first king, Gongsa Ugyen Wangchuck, it is one of the oldest palaces in Bhutan. The newly restored museum offers a remarkable glimpse into the country's rich heritage. Restored and transformed into a museum and cultural center last year, the museum features 27 gallery rooms showcasing rare artifacts, manuscripts, and artistic displays. Each year, Time, the renowned American news magazine, gathers nominations for places such as resorts, cruises, restaurants, museums, and parks from its global network of correspondents and contributors through an application process. They focus on destinations that offer fresh and exciting experiences. Wangdicholing is among the magazine's 100 greatest places to stay and visit this year. My team and I at the Wangdicholing Palace Museum and Cultural Center are elated. We are thrilled by the mention of our Palace Museum and Cultural Center on Times Magazine's Greatest Places to Visit in 2025 la. This is a significant acknowledgement, global acknowledgement, not just for the Wangdicholing Palace Museum and Cultural Center, but Bhutan at large, for our efforts, consistent and significant efforts in the preservation and promotion of our culture and heritage la. We are also very hopeful that this recognition and mention in that reputed Times Magazine will bring about visibility, global visibility and awareness among the global travelers and result in greater footfall of tourists in Bhutan and particularly in Bumthang. Bhutan has been awarded the most desired preferred destination at the 2025 Eidolons Awards. This is the first time Bhutan has received the recognition voted on by the Serendipians. Serendipians is an exclusive network of the world's most distinguished luxury travel designers, resorts, hoteliers, and destinations dedicated to creating bespoke travel experiences. The Department of Tourism says the award will promote Bhutan, attracting those seeking curated, immersive, and high-value experiences. Bhutan, we're very happy that Bhutan is awarded as the most desired and preferred destination by the community of Serendipians. There are about 600 members of Serendipians, and these are travel designers who curate unique and immersive travel experiences. And because Bhutan prioritizes such kind of experiences, personalized, immersive destination, that is why it's rightly awarded Bhutan as the most desired and preferred destination, and among some of the top destinations like Korea and Japan. Nearly 70% of children with disabilities remain out of school as of last year in Bhutan. That is over 2,600 children. One of the research findings presented at the Educational Uptake Forum in Thimphu said most of these children have severe disabilities. Educators attended the two-day forum, which ended today. They explored ways to enhance educational quality and inclusivity in the country. 13 research projects were presented at the forum. According to the Education Ministry, nearly 70% of children with disabilities do not go to school, and some 4,000 school-going children live with disabilities. One of the research findings highlighted the acute shortage of qualified professionals to work with children with disabilities. We already have a national policy for people living with disabilities, but when it comes to policies, the standards for children who are out of school, particularly children with disabilities, yes, there is a need, so that it creates an awareness for you know, everyone in the community. Additionally, some parents find it difficult to fully support their children's education because of work responsibilities and financial difficulties. Meanwhile, the research recommends early warning systems to identify students at risk of dropping out and intervene early. The findings represent a significant step towards improving the lives of children with disabilities by outlining their problems and offering solutions for a positive change. For Sangay Chozom and Kinley Bidha, Devika Pradhan for BBS News. If the Royal Audit Authority or RAA's recommendations come through, contractors failing to deliver projects on time will not be allowed to bid for future projects. The authority's report on determining construction duration recommended a pre-qualification system that will ensure only contractors with proven track record of delivering projects on time are allowed to bid for contracts. This is because of the increasing cases of delayed construction in the country. The authority recommends the establishment of a performance rating system by an independent review committee that will monitor adherence to project timelines. The independent review committee will comprise of members from relevant agencies, including a project manager from the Ministry of Infrastructure and Transport, a quality control expert from the Bhutan Standards Bureau, a finance expert from the Ministry of Finance, a procurement officer from the Department of Procurement and Properties, and a design consultant from a private agency. The committee will evaluate eligibility for future bidding processes. Contractors with a history of delays or inefficiencies may find themselves excluded from upcoming tenders, while those demonstrating consistency and reliability will be favored. The recommendation is expected to bring transparency and fairness into the contractor selection process, reducing risks of project delays and cost overruns. By holding contractors accountable for their past performance, the system seeks to enhance the overall quality of infrastructure development and public works. The Construction Association of Bhutan welcomed the proposal, highlighting its potential to create a more competitive and merit-based environment. This is very timely. We have always propagated with the government on several occasions years before today on instituting a third-party monitoring mechanism whereby the third party will monitor the quality and schedule of the work. In the report, RAA highlighted that public sector infrastructure constructions are riddled with delays, defective works, and inefficient monitoring and supervision. Such problems usually lead to increasing costs, ineffective service delivery, and need for regular maintenance. The government spends millions of ngultrum annually in public sector construction. In the financial year 2020 to 2021, the government spent over 17 billion ngultrum in construction of public infrastructure, including roads, bridges, irrigation channels, drainage, and water supply, among others. Samten Dolker, BBS News. After years of deteriorating conditions and neglect, the long-awaited resurfacing of Nogegang Gewog Center or GC Road in Samtse is finally underway. This was possible after the government's recent decision to transfer the maintenance of GC roads back to the Department of Surface Transport, relieving gewogs with long stretches, limited budgets and technical expertise from the burden of road upkeep. The 17-kilometer Nogegang GC Road, one of the most remote in Samtse, remained without major repairs for nearly 7 years. It had become especially treacherous during the monsoon, with deep potholes and muddy sections making travel difficult for residents and commuters. Now workers are repairing the base course in preparation for blacktopping, bringing much needed relief to the people who rely on this road. एकदमै राम्रो खुसी छ हामीलाई चाहिँ यो। We are extremely happy that our GC road is being resurfaced. This road is crucial, especially during medical emergencies and for transporting goods to the market. फेरि आफ्नो एउटा घुरेनमै जस्तो। यही रोड युज गर्छ हामीले चाहिँ बेसी नै। A few Chiwogs of Tendu Gewog also use this GC road as it connects with our farm road. Traveling was very difficult, especially during the monsoon. But now that the work has started, we look forward to a better road. Black top भएर पछाडि र अझै यो मेन्टेनेन्सले चाहिँ ད་ལྟོ་ཚུན་ཚོད་ཀྱི་བར་ན་འདི་ང་བཅས་ག་རི་ཆུང་ཀུ་གནམ་མེད་ས་མེད་ལཱ་ཁག་རྐྱབ་སྟེ་ཡོད་ལགས། The road was full of potholes, making travel extremely difficult, particularly during the monsoon. Many preferred to use Bolero pickup trucks to avoid damages to their cars. But with the resurfacing work now underway, we are excited for a smoother journey. མི་སེར་ག་ར་ཕན་ཐོགས་ནི་རེ་བ་བསྐྱེད་དེ་རེད་ལགས། Improvement works include blacktopping, drainage construction, and installation of permanent structures such as retaining walls and causeways. However, challenges remain. The existing road, with a width of just 3.5 meters, may require temporary closures, causing short-term inconveniences to commuters. To address this, a proposal for widening critical sections has been submitted, and authorities are awaiting approval to proceed. According to the Norgay Gewog administration, the road has 16 critical points with sharp turns and steep inclines. They assured that these will all be addressed during resurfacing to improve safety. The project is expected to take over a year to complete. Once finished, it will benefit over 600 households in Norgay and nearby villages in Tendu Gewog, improving travel and connectivity. For Pasang Dorji in Samtse, Karma Samten Wangda, BBS News. From just three in 1998, today there are more than 400 patients undergoing dialysis in Bhutan. Additionally, there are more than 500 people suffering from kidney-related diseases in the country. Marking the World Kidney Day in Phuentsholing yesterday, officials from the Bhutan Kidney Foundation highlighted that this increasing trend is a growing concern. During the World Kidney Day observance at Sonamgang Primary School, health officials and representatives from the Bhutan Kidney Foundation emphasized the importance of prevention, early detection, and understanding the risks associated with kidney diseases. This year's global theme, Are Your Kidneys Okay? Detect Early, Protect Kidney Health, focuses on raising awareness about the organ's health. ང་བཅས་རྒྱལ་ཁབ་ནང་ལུ་མཁལ་རྡོག་གི་ན་ཚ་གི་སྐོར་ལས་ཞུ་དོ་ཅིག་འབད་བ་ཅིན། When it comes to kidney-related diseases, we have reached a concerning stage. Increase in such diseases is a burden to the country, with patient referrals and treatments incurring huge expenses. Moreover, it will be challenging not just for the patient, but for family too. ན་ཚ་ཐོབ་མི་མི་ངོམ་དང་རང་གི་སྤུན་ཆ་འདི་ཚུ་ལུ་ཡང་གནམ་མེད་ས་མེད་ཏེ་སྟབས་མ་བདེཝ་སྦོམ་སྦེ་ཐོན་ཏེ་ཡོད་ཟེར་ཞུ་ནི། Officials said that the growing number of non-communicable diseases is directly linked to an increase in kidney-related problems. The Bhutan Kidney Foundation said it has made it a priority to raise awareness to ensure early detection and prevention. རྒྱལ་ཁབ་ནང་ལུ་མཁལ་རྡོག་གི་ན་ཚ་གྱངས་ཁ་ཡར་སོང་འགྱོཝ་ད་ར་གོ་བ་བརྡ་སྤྲོད་འབད་དགོ་པས། With the increase in people suffering from kidney diseases in the country, we have prioritized awareness and advocacy. We have traveled into the villages to meet people and explain them about the diseases. There are some changes as people now understand how kidney functions. ད་ཨ་ནི་ཁྲག་ཤུགས་དང་གུ་རམ་ན་ཚ་ཨ་ནི་ཚུ་གི་ཨིན་པས་ཟེར་བའི་གི་ཧ་གོ་སྟེ་འདུག་ཟེར་ཞུ་ནི་ལགས། He said the foundation is working closely with the health ministry to once again go back into the communities and work on awareness programs for NCDs and kidney health. For Kinley Dem in Phuentsholing, Namgay Dem, BBS News. A warm meal, a kind word, and a little joy can bring comfort to those going through life-threatening illnesses. Since 2018, palliative care services in the country have helped 900 patients facing terminal illnesses, offering relief from pain and emotional distress. By addressing physical, psychological, and spiritual needs, palliative care is designed to prevent and relieve suffering by ensuring early identification, accurate assessment, and effective treatment of pain and other issues. 61-year-old Ugyen has not been able to work for the past 9 months due to kidney failure. He goes to the hospital twice a week for dialysis and sometimes finds it difficult to afford the 30-minute commute to the hospital and back to Gidakом in Thimphu. Local I have to go to the local taxi parking area to go to Khatso Drupchu. Sometimes I find a taxi, but other times I do not. When that happens, the taxi drivers in Thimphu say that the taxi is reserved and I have to pay between 500 and 600 ngultrum. It can be difficult when we don't have enough money. He lives with his wife and son. But on weekdays, when his son leaves for work, it's just the two of them managing on their own. His wife, Zam, has been suffering from inflammatory myopathy, which has left her permanently bedridden. Inflammatory myopathy is an autoimmune disease characterized by muscle inflammation and weakness, potentially affecting other organs and tissues. Ugyen shares that it is often difficult to find a caregiver for his wife when he goes to the National Referral Hospital for his dialysis sessions. For Ugyen and Zam, palliative care has alleviated some of their burdens, saving them time and money in hospital visits and providing relief from their pain. ནཱ་གི་སིས་ཊར་དང་བྲ་དར་ཏེ་ཡར་ལས་ང་བཅས་ཡར་འགྱོ་མ་དགོཔ་ཅིག་ནཱ་བྱོན། The nurses come here to provide us with checkups and medicine without having to go to the hospital. They take our blood and ask us about our ailments, and then they give us the appropriate medication. This service is very helpful. ཕྱེ་རྐྱབ་ཏེ་ནཱ་ཏེ་སྨན་བྱིན་འོང་འབདཝ་ལགས། The palliative care team visits them at home once a month and whenever required. Likewise, Tsering Samten, taking care of his grandparents in their 80s, says the palliative care has been a great support. Both recently suffered a stroke that has left them with limited mobility. The grandparents also have chronic obstructive pulmonary disease, a chronic lung condition. The palliative care team visits them daily except for Sundays. ཁོ་ཆ་ཁྱབ་ཀྱིས་བཅོ་ཁ་རྐྱབ་ད་ང་བཅས་ཀྱིས་འདི་ཨ་ཙི་ཙི་མི་འདྲ་ཡོདཔ་ཏེ་སྨོ། ཁོ་ཆ་ཁྱབ་འདི་ཏེ་ཊེ་ནིང་འབད་ནི། Their care is different from us because they are trained professionals. Their treatment has helped us a lot. Before, my grandparents were in constant pain, especially in their legs, but now they are doing better and experiencing less discomfort. རྐངམ་ན་ནི་ཅིག་ཧེ་མ་ལས་ར་ཡོད། ད་ཨ་ནི་འབད་ནི་འདི་གིས་ཨ་ཙི་ཙི་ཨ་ནི་དྲག་པས་ཟེར་ཞུ་ནི། Doctor Kile Buti, the only palliative care physician at the National Referral Hospital, says the hospital provides holistic care for patients living with advanced cancer, heart failure, and chronic obstructive pulmonary disease, among other terminal diseases. Their approach goes beyond medical treatment, incorporating spiritual and traditional healing. However, she said that limited staff and cultural taboos around discussing death make it challenging to provide palliative care. We're requested by the families and relatives not to, you know, share the news of their diagnosis and their poor prognosis part, you know, their life span, you know, which is very limited. So that is one part. And second one is talking about dying. Dying is still a very sensitive topic, you know. I think most of our people believe that talking about it brings bad luck. So, you know, if we don't talk about dying, then we are not able to give a very, you know, holistic and then effective end of life care. She added that the palliative care unit at the National Referral Hospital collaborates with health officials from other districts to provide basic palliative care to those in need. According to the Health Ministry, health officials from 10 districts have received training in palliative care so far. This initiative aims to address the shortage of human resource in the country while enhancing the delivery of palliative care. The training has been extended to Dungtsos, physicians, district public health officials, and non-communicable disease focal person, among others. The World Health Organization recognizes the access to palliative care as a fundamental human rights and a responsibility of healthcare providers. With camera person Sangay Lhendup, this is Singye Dema for BBS News. Before we wind up, here is a heartwarming rescue that has captured hearts on social media. A Facebook post from Jomotsangkha Wildlife Sanctuary shows a male elephant calf trapped in a gorge. Rescue teams arrived just in time after an individual informed them on Wednesday morning. Despite the fall, the calf was found active and capable of walking. They guided him to the road and then transported him to Jomotsangkha, where he was treated and fed Lactogen infant milk. Officials said if the mother or the herd is found nearby, the calf will be returned to facilitate a reunion. A reminder of the headlines. Time magazine names Wangdue Choling Palace Museum among world's greatest places of 2025. Royal Audit Authority proposes pre-qualification system to exclude contractors with history of delays from future bidding. And palliative care provides vital support to over 900 patients in 7 years. In the weather forecast from the National Centre for Hydrology and Meteorology, mostly cloudy weather is expected over the country with light rain in a few places towards the evening and night hours for the next 2 days. Thunderstorms and gusty winds are likely over isolated places of the country during the same period. And on Monday, mostly cloudy to cloudy weather with light rain is expected, with light rain or snowfall over high altitude areas and passes. Strong gusty wind is also in forecast. That is all we have from the newsroom. All our stories are on our website, bbs.bt, and our social media platforms. Thank you for watching. See you next time with more news and updates. The Headquarters Royal Bhutan Army in Lungtenphu announces the availability of four females in SSC W35 for pre-commission training in India. The candidates must have a bachelor's degree in any engineering or IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age when joining the institutions, with minimum height of 5 feet 2 inches and unmarried. The selection will be based on assessment consisting of preliminary medical test, psychometric test, written exams, physical test, viva and performance in classes 10, 12 and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu on 24th of March 2025 from 9 a.m. to 6 p.m. Mandatory documents required to be produced are given in the application or registration form. For further details, please call 17418936 before 9 p.m. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Bhutan Telecom Limited notifies its valued customers using 3G SIM to visit their customer care counter to replace with 4G or 5G SIM at your convenience. For support services, please call 1600. The export of areca nut from Bhutan to India has been formalized through Hatisar Land Customs Station from Gelephu and Daranga Land Customs Station from Samdrup Jongkhar. All Bhutanese exporters are required to ensure compliance with the following requirements: a valid trade license, pro forma invoice, consignment weight, phytosanitary certificate from BFDA, ECMS clearance, and one-time export registration through BTFN. Additionally, Indian importers should have the following documents: valid trade license, IGST registration certificate, APEDA certificate, importer-exporter code, or an authorized dealership code, FSSAI import license, and port-specific registration certificate issued by the DGFT. For further enquiries, contact Regional Agricultural Marketing Cooperative Office in Gelephu and Mongar. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer, 322600, during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickie to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickie, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic, But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsomo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans Bhutan Trail, which is in about 9 months, October, right? October the 17th is our start date, and on the itinerary, it's 37 days. That's the plan that we have, with all those different sections along the way, and there'll be various events along the way as well. So, walking Trans Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers. And it's not easy. You know, the chances of blisters, the chances of, I mean, I don't want to say anything like spraining my ankle. I don't even want to think about that. But I mean, there's going to be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, opening your heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have like 9 more months, and then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk. So a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you Running 59. Oh, running 59. A little bit more time. Not 59 yet. Yeah, yeah. So in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans-Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans-Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And that you're genuinely excited. So, what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. And I just want to feel as if I've seen some of that huge range of culture and people and in the course of walking across Bhutan. Yeah, just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans-Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans-Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans-Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question on that note. What message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about, you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tsering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, Anila. And tashi delek, la. Thank you. Thank you. The headquarters Royal Bhutan Army in Lungtenphu announces the availability of four females in SSC W35 for pre-commission training in India. The candidates must have a bachelor's degree in any engineering or IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age when joining the institutions with minimum height of 5 feet 2 inches and unmarried. The selection will be based on assessment consisting of preliminary medical test, psychometric test, written exams, physical test, viva and performance in classes 10, 12 and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu on 24th of March 2025 from 9 a.m. to 6 p.m. Mandatory documents required to be produced are given in the application or registration form. For further details, please call 17418936 before 9 p.m. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Bhutan Telecom Limited notifies its valued customers using 3G SIM to visit their customer care counter to replace with 4G or 5G SIM at your convenience. For support services, please call 1600. The export of areca nut from Bhutan to India has been formalized through Hatisar Land Customs Station from Gelephu and Daranga Land Customs Station from Samdrup Jongkhar. All Bhutanese exporters are required to ensure compliance with the following requirements: a valid trade license, pro forma invoice, consignment weight, phytosanitary certificate from BFDA, ECMS clearance, and one-time export registration through BTFN. Additionally, Indian importers should have the following documents: valid trade license, IGST registration certificate, APEDA certificate, importer-exporter code, or an authorized dealership code, FSSAI import license, and port-specific registration certificate issued by the DGFT. For further enquiries, contact Regional Agricultural Marketing Cooperative Office in Gelephu and Mongar. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 a.m. For any inquiries, please contact the procurement officer 322600 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.